འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ནདཔ་གི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་300་དེ་ཅིག་ནང་ལུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ཏེ་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་འདི་ཚུ་བྱུང་སྟེ་ར་འདུག། དེ་གསོ་བའི་ལྷན་ཁག་དང་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ལུ་ས་གནས་ལ་ལུ་ཅིག་ནང་ལས་ཕར་གློག་མེ་བརྟན་ཏོག་ཏོ་མེད་མི་དང་ཡོངས་འབྲེལ་གྱི་བརྒྱུད་ལམ་འདི་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་སྦེ་དཀའ་ངལ་འདི་ཐོནམ་མས་ཟེར་ཨིན་པས། ད་རེས་ནདཔ་གི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་58དང་གསོ་བའི་གཞི་རྟེན་སྨན་ཁང་186ནང་ལག་ལེན་འཐབ་དོ་ཡོདཔ་ད་ཧེ་མའི་ཟླཝ་ཚུན་ཚོད་ནདཔ་བརྒྱ་ཆ་92དེ་ཅིག་ལམ་ལུགས་འདི་ནང་ཐོ་བཀོད་འབད་ནུག། ཏེ་ད་ལྟོ་ཚུན་ཚོད་གསོ་བའི་ལས་བྱེདཔ་6400དེ་ཅིག་ལམ་ལུགས་ལག་ལེན་འཐབ་མི་སྦེ་ཐོ་བཀོད་འབད་དེ་ཡོདཔ་མ་ཚད་ནདཔ་འབུམ་དྲུག་དང་སྟོང་ཕྲག་བཞི་ལྷགཔ་ཅིག་ཡང་ཐོ་བཀོད་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གནམ་གཤིས་གནས་སྟངས་དང་ས་ཆའི་དབྱིབས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཡོངས་འབྲེལ་གྱི་བརྒྱུད་ལམ་ལུ་ཐོ་ཕོག་དོ་ཡོདཔ་ལས་ལམ་ལུགས་འདི་རྒྱལ་ཁབ་ཀྱི་ས་གནས་ག་རའི་ནང་ལག་ལེན་འཐབ་ནི་འདི་གདོང་ལེན་བྱུངམ་མས་ཟེར་བཤད་ཅི། དེ་གིས་སྦེ་བརྒྱུད་ལམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གསོ་བའི་ལྷན་ཁག་གིས་སི་ཊར་ལིངཀ་གི་འཕྲུལ་རིག་འདི་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་ནདཔ་གི་བརྡ་དོན་ལམ་ལུགས་འདི་བློ་གཏད་ཚུགས་པའི་ཁར་ཉེན་སྲུང་དང་ལྡན་པའི་གནས་སྡུད་ལམ་ལུགས་ནང་བཙུགས་ཏེ་འདུག། སར་ཝར་གྱི་ཐད་ཁར་ཡོདཔ་ད་ང་བཅས་ཀྱི་བེཀ་ཨཔ་སར་ཝརསི་འདི་ཚུ་ཏེ་ང་བཅས་རི་ཇན་རི་ཕར་རལ་ཧོསི་པི་ཊལ་སྦོམ་དགེ་ལེགས་ཕུག་དང་མོང་སྒར་དེ་ལས་ང་བཅས་འཇིམ་རྡོ་ལྗོངས་ཨ་ཆུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་ལས་ང་བཅས་ཀྱི་གོ་ཝར་མེནཊ་ཌེ་ཊ་སེན་ཊར་ནང་ལུ་ཏེ་བེཀ་ཨཔ་སར་ཝརསི་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ཨིན། གཅིག་གིས་ལཱ་མ་འབད་རུང་སོ་སོ་འདི་ཚུ་གིས་ཏེ་འཕྲོ་མཐུད་དེ་ར་ལཱ་འབད་ནི་གི་དོན་ལས་ཏེ་ང་བཅས་ཀྱིས་གསོ་བའི་གི་ཞབས་ཏོག་ཕུལ་བའི་གི་སྐབས་ལུ་ཐོ་མ་ཕོག་ནི་གི་དོན་ལས་ང་བཅས་ཀྱིས་དེ་སྦེ་སར་ཝར་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི། ཏེ་སྤྱི་ཟླ་གཉིས་པའི་ནང་ཁྲག་བརྟག་དཔྱད་འབད་མི་གི་འཕྲུལ་ཆས་ཚུ་བརྩིས་ཏེ་གསོ་བའི་ཅ་ཆས་158ལྷགཔ་ཅིག་ནདཔ་གི་བརྡ་དོན་ལམ་ལུགས་དང་གཅིག་ཁར་མཉམ་སྡེབ་འབད་དེ་འདུག། ཨིན་རུང་གསོ་བའི་འཕྲུལ་ཆས་རྙིངམ་ཚུ་ནང་ལས་གནས་སྡུད་ཚུ་བརྗེ་སོར་འབད་ནི་འདི་ལཱ་ཁག་བཏང་དོ་ཡོདཔ་ལས་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ལེགས་བཅོས་འབད་དེ་བློ་གཏད་ཚུགསཔ་དང་ལེགས་ཤོམ་སྦེ་གཡོག་བཀོལ་ཚུགས་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གསོ་བའི་ལས་བྱེདཔ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། འདི་དང་གཅིག་ཁར་གསོ་བའི་ལས་བྱེདཔ་དགོངསམ་ཞུ་མི་འདི་མང་སུ་ཅིག་ཐོན་དོ་ཡོདཔ་ལས་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཐོན་འགྱོ་མི་མངམ་ཡོད་ནི་དེ་གིས་ང་བཅས་ཀྱི་ཨི་པིསི་གི་སྦྱོང་བརྡར་འདི་དང་ང་བཅས་ཀྱི་འཕྲོ་མཐུད་དེ་ར་བཞག་མ་ཚུགས་བྱིན་མ་ཚུགས་ཟེར་ཞུ་ནི་ལགས། གསོ་བའི་ལྷན་ཁག་གི་ནདཔ་གི་བརྡ་དོན་ལམ་ལུགས་ཀྱི་སྦྱོང་བརྡར་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་རྩ་གཞུང་ནང་མཉམ་སྡེབ་འབད་ནི་གི་འཆར་གཞི་འདུག། དེ་ཡང་གསོ་བའི་ལས་བྱེདཔ་གསརཔ་ཚུ་གཡོག་ནང་འཛུལཝ་ཅིག་ར་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། དེ་མ་ཚད་ལྷན་ཁག་དེ་གིས་གསོ་བའི་ལྟེ་བ་ག་རའི་ནང་ལས་བྱེདཔ་གསརཔ་ཚུ་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་ནདཔ་གི་བརྡ་དོན་ལམ་ལུགས་ཀྱི་སྡེ་ཚན་ཚུ་ཡང་སོ་སོ་སྦེ་ར་གཞི་བཙུགས་འབད་ནི་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ནདཔ་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་དོ་ཡོད་མི་འགྲུལ་འཕྲིན་རིམ་ལུགས་དེ་ཡང་ཡར་དྲག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ནདཔ་གི་བརྡ་དོན་ལམ་ལུགས་འདི་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཐོ་བཀོད་ཚུ་ལེགས་ཤོམ་སྦེ་འབད་ནི་དེ་ལས་ཤོག་གུ་ལག་ལེན་འཐབ་ནི་འདི་མར་ཕབ་འབད་ནི་གི་དོན་ལས་སྤྱི་ལོ་2023ལས་ལག་ལེན་འཐབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀུ་ཝེཊ་ལུ་འབྲུག་པའི་གི་སྐུ་ཚབ་ཕུརཔ་རྡོ་རྗེ་གིས་ཁ་ཙ་བ་ཡན་ཕོ་བྲང་ནང་ལུ་སྦེ་ཁོ་རའི་གི་ངོ་སྤྲོད་ཡིག་ཆ་ཚུ་ཀུ་ཝེཊ་གི་མི་དབང་རྒྱལཔོ་མཆོག་ལུ་ཕུལ་ནུག། སྐུ་ཚབ་ཕུརཔ་རྡོ་རྗེ་གིས་མི་དབང་རྒྱལཔོ་དང་གཅིག་ཁར་མཇལ་འཕྲད་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་རྣམས་དེ་བཟུམ་སྦེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཚུ་ཕུལ་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་དོན་གཅོད་ཀྱི་མཐུན་ལམ་དེ་ཡང་སྤྱི་ལོ་1983ལུ་ཀུ་ཝེཊ་ལུ་སྦེ་འབྲུག་པའི་ཡོངས་ཁྱབ་དོན་གཅོད་ཡིག་ཚང་དེ་སྒོ་ཕྱེ་སྟེ་གཞི་བཙུགས་འབད་ནུག། དེ་ལས་སྤྱི་ལོ་1986སྤྱི་ཟླ་བཞི་པའི་ནང་དོན་གཅོད་ཡིག་ཚང་དེ་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ཡོདཔ་ཨིན་མས། ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་ཡིག་ཚང་དེ་སྤྱི་ལོ་2010སྤྱི་ཟླ་12པའི་ནང་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། མོང་སྒར་ཀུ་རི་ཟམ་པ་ལུ་ཤིང་ཅིག་འགྱེལ་འོང་བའི་རྐྱེན་ངན་ནང་སྐྱེས་ལོ་60ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཤིང་དེ་ཁ་ཙ་ཕྱི་རུ་གནམ་བྱཱར་ཕོག་པའི་གི་ཤུལ་མ་ཚེ་འདས་ཁོ་ར་སྡོད་ས་གི་གནས་སྐབས་ཀྱི་ཁྱིམ་གུ་ལུ་ཕོག་ནུག་ཟེར་ཨིན་པས། ཏེ་རྐྱེན་ངན་དེ་བྱུང་བའི་གི་སྐབས་ལུ་ཚེ་འདས་དེ་དང་གཅིག་ཁར་སྡོད་མི་གི་ཕོ་རྒས་གཞན་དེ་ལུ་ཡང་རྨ་སྐྱོན་དེ་ཚུ་བྱུང་ཡོདཔ་ད་ད་རེས་ཕོ་རྒས་དེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་དེ་ཚུ་འབད་དོ་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ཉིནམ་ཕྱེད་ཚུན་བཟང་མི་ལུ་བསྟུན་ཏེ་སྦེ་ལྷ་གསོལ་གསོལ་ནི་དང་ཁྱིམ་ཐོག་བཀབ་ནི། གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་བརྩི་ནི། དུས་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། རླུང་རྟ་ཕྱག་ནི་དང་ཁྱིམ་གསར་པའི་ནང་འཛུལ་ནི་དེ་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི། སྦྱིན་སྲེག་འབད་ནི། ཁྱིམ་གསར་པའི་ནང་འཛུལ་ནི། རིག་གནས་ཡིག་རྩིས་ལྷབ་ནི། བང་རྩིས་བཙུགས་ནི། རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི། གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི། ཞིང་ཁར་སོན་བཏབ་ནི། དུར་ས་བཅད་ནི་དང་དེ་བཟུམ་སྦེ་ས་བརྐོ་རྡོ་སློག་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་དེ་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནངས་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨི་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨི་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨི་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་ཐོབ་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨི་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ཡམས་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་བེ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025་ལོའི་སློབ་རིམ་12་པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5་པའི་སྤྱི་ཚེས་10་ལས་19་ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt་དང་http://admission.rub.edu.bt་ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་བེ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry་གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་པྲོ་གརམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེམ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་ནད་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ཡམས་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་ཀྱིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100,045་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་གཟིངས་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་དགའ་དགོན་པའི་སྤྱི་འོག་འདི་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་དགའ་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་དགའ་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726ལུ་སྤ་དགའ་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་དགའ་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་དགའ་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱ་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་འདི་སླབ་འགྱོ་བ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་གི་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོང་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གིས་ནི་ནཱ་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་འབད་སོང་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། ཏེ་ང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གི་སྨོན་ལམ་ག་བཏབ་ཐོན་འདི་གི་གཉིས་དོན་གསུམ་ཟེར་ཏེ་ཨ་ཕི་ནང་ཨ་ནི་སྦེ་ཞུ་ཡི། ཏེ་ཨ་ནི་གདན་ས་འདི་ཟླཝ་10པའི་སྐུ་ཆས་སྒང་བླམ་ཆོསཔ་བཏང་མི་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅག་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅག། ཏེ་ལོག་བཅག་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱང་། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་ད་རིས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་འབདན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ཨ་ནི་རྒྱལཔོ་འདི་ཏེ་ཨ་ནི་སྦེ་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་དེ་སྦེ་འབད་སོང་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་སོ་ནུག་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེད་ཉེ་ས་རྫོགས་སོ་སྨ་རེ་མནོ་ཅིག། ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོག་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་ནི་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་སོ་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནང་སྐྱེལ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ཁ་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་སྦོམ་འདི་རྡོ་དྭངས་མའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་རྡོ་དྭངས་མའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་སྐུ་རིམ་ཞག་16་འདི་རྡོ་དྭངས་མའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིསཔ་འདི་གིས་རྐྱབ་བཏང་ལགས། ཏེ་རྡོ་དྭངས་མའི་ཀུན་རིག་ཞག་16་འདི་གསོལ་གསོལ་འདི་གསོལ་གསོལ་ཕོག་འདི་ཨ་ནི་དྲངས་མས་ལགས། ཏེ་ད་ལས་རྡོ་དྭངས་མའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ནེམ་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཕྱ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་བུ་ཚུ་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཤ་ནེམ་འགོ་བཙུགས་ཏེ་དེ་ང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་ང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཚོགས་ས་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་ཕྱིར་འདི་ཕྱིར་བཏང་ས་ཅིག་ལོང་། ཕྱི་ཙོག་ཨ་མ་གི་མདུན་ལམ་སྦྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་དེ། ལོ་3་ག་ཅི་ཤེས་པ་ཁེབ་ས་ང་ལང་མས་སྨོ། ཏེ་ཧེ་མ་འབད་བ་ཅིན་སྤ་ཁ་དགོན་པའི་ལྷ་ཁང་འདི་ནང་ལུ་སྐུ་མཆོད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་རྡོ་དྭངས་མའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལཝ་ཁྲུས་གསོལཝ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལཝ་ཁྲུས་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ལས་རྩ་བླ་མའི་ཧེ་མ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ལས་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཟན་རྐྱབ། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ཨིན། ནོར་གྱི་ཤིང་བཏེག་ལྷོ་བསྐོར་སྦེ་སྦེ་བཤམས་ཏེ་གཞན་ཆོས་སྡེ་ཅིག་ཡོད། ད་ཨ་ནཱ་ཁྲུས་གནང་ཆུ་མོ་ངན་ལ་འགྱིམ་སྟེ་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལ་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་འགྲིབ་འགྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ངན་ལ་འགྱིམ་ནི་ཆུ་མིག་བྱང་ཆུབ་བདུད་རྩི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩི་ཆུ་འདི་ཨ་ཕི་ནང་ཨིན། ཆུ་མོ་ངན་ལ་འགྱིམ་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་བུམ་སྡེ་བཏང་དེམ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲལ་ཁྲལ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་འབད་ཝའི་སེམས་རྐྱབ་མེན་ན་ཟེར་ཁྲལ་ཁྲལ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མེ་ལྕེ་བཞེས་ཡར་སོ་སྟེ་མེ་ལྕེ་མ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་ཏེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་20000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས་གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ཏེ་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞིས་དང་ཏེ་གྲྭ་ནཱ་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡང་མནོཝ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཐོན་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕོམ་འདི་འབད་ས་བསམ་གྲུབ་ལྗོངས་མཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་རེ་རེ་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱབ་སྡོད་ས་རྒྱབ་མ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་བུང་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་ཡོང་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མི་འབད་བ་ལགས། ད་ཨ་ཙི་སེམས་ཡེངས་ནི་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་ཏེ་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་ཁྲིད་དེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཙི་སེམས་ཕམ་མས་ལགས། ཨ་ཁ་མི་ཤེསཔ་ད་ང་བཅས་དྲོ་པ་ལྟ་བའི་སྒང་ལས་གནམ་ཡང་པུ་ར་དམར་སེར་སུ་འགྱོ་དོ་ལགས། དེ་ལས་ག་ཅི་སྦེ་ཨིན་ན་ཟེར་མནོ་ས་ཧ་ག་ཡར་ལྟ་ལུ་པུ་ར་མེ་བཞེས་ཅི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལྷ་ཁང་མེ་འབུདཔ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ལྷ་ཁང་མེ་བཞེས་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་པ་དགོན་པ་གི་བླམ་སྦེ་མཛད་ནུག་པ། ཏེ་ང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་ཏེ་ང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་མི་འབད་ག་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་པ་ག་གཡུས་ཁ་གི་ཏེ་རྩ་འགེངས་འདི་ཏེ་འབད་བ་ཅིན་ང་བཅས་མར་རྩ་འགེངས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ས་ཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུ་ཡི་ཟེར་མས། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་པ་ག་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་འགེངས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་འདུག་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲ་ཁྲ་ར་ཏེ་ཞལ་གྱི་ཤོག་གུ་དྲག་སྟེ་འདུག་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་འགེངས་འདི་ད་བཞུགས་སྒོ་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གིས་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་འདུག་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབ་ད་དྲག་པོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་འགེངས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་ཡང་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་ལྟ་བར་སོང་ཟེར་ལྟ་བར་འགྱོཝ་ད་འབད་ཟེར། ཏེ་ཨ་ནཱ་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པུ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ནང་ཨ་ནི་མཆོད་རྟེན་འདི་བཞེངས་ཡང་ན་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་རའི་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ངོ་མ་འདི་འབད་བ་ཅིན་ནི་གསེར་ཕྲེང་སྦེ་ཅིག་ཡོད་པས། ད་དེ་མེ་འཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཨ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་ནང་ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་ འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་རྒཔོ་དང་རྒན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་རྒཔོ་རྒན་པའི་རྒས་ཤོས་ཅིག་གིས་སླབ་མི་ནང་། པ་རྒཔོ་དང་རྒན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་པ་རྒཔོ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་པ་རྒཔོ་ལས་ཆོས་ཞུ་ཚུགསཔ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ཨའོ་ག་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་འདི་བཞུགས་ས་སྟབས་གང་གནསཔ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཁྱོད་ལུ་ཐུགས་སྨོན་ཅིག་གནང་ཨའོ། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཁྱོད་ལུ་ཐུགས་སྨོན་ནང་ལུ་མ་ཡི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངསམ་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་སྡེ་སྲིད་ཅིག་གི་གུ་ལས་བཞེས་བཞེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་རྒཔོ་དང་རྒན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་ང་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་ཏེ་ཁྱོད་ལས་ཕྱག་གཡོག་བཏངམ་ཅིག་ནཱ་ཨིན། བཀའ་འགྱུར་རྟེན་འདི་ཞལ་ཕྱེཝ་ཅིག་ད་རེས་ཏེ་གཙང་སྦེ་འབོ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་རྟེན་འདི་པོ་ཏི་གཅིག་གི་རྒྱུད་སྐབས་འདི་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་རྒཔོ་དང་རྒན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་སི་སུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མེད་ཨ་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་བ་ཅིན་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནག་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནག་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་ཚུ་ཡོད་དེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ས་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་པ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་ལྷང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་སྟ་གོན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་སྟ་གོན་གནངམ་ཨིན་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷངམ་ཨིན་མས། ས་ལྷང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་དེ་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མས་ཟེར་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེའི་བར་དུ་ལུ་ད་ངེ་གི་མི་ཚེ་ཟེར་རུང་ང་གིས་སྔོན་མ་ཨ་ནཱ་ལུ་ཏེ་ཤོང་མནོ་གི་མནོ་ས་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ནང་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་བཞུགས་བཞིན་དུ་ལུ་ནི་ནང་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙི་འདི་གསེར་གྱི་ཏོག་ཙི་འདི་ས་ཁར་རྐྱབ། མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོག་ལྷབ་ཅིག་འགྱོ་ནི་འདི་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཀ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པའི་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་དེ་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་223364540གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་ནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་གཏོགས་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་ནད་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད་ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་བུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོན་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྒྲོག་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ནདཔ་གི་བརྡ་དོན་ལམ་ལུགས་འདི་སྨན་ཁང་300ནང་ལུ་ལག་ལེན་འཐབ་དོ་ཡོདཔ་ཨིན་རུང་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་དམག་འཁྲུག་འདི་ཚུ་ལས་བརྟེན་ཏེ་སྦེ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་འདི་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ནདཔ་གི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་300ནང་ལུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ཏེ་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་བྱུང་སྟེ་ར་འདུག། དེ་གསོ་བའི་ལྷན་ཁག་དང་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ལུ་ས་གནས་ལ་ལུ་ཅིག་ནང་ལས་ཕར་གློག་མེ་བརྟན་ཏོག་ཏོ་མེད་མི་དང་ཡོངས་འབྲེལ་གྱི་བརྒྱུད་ལམ་དེ་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་སྦེ་དཀའ་ངལ་འདི་ཐོནམ་མས་ཟེར་ཨིན་པས། ད་རེས་ནད་པའི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་58དང་གསོ་བའི་གཞི་རྟེན་སྨན་ཁང་186ནང་ལག་ལེན་འཐབ་དོ་ཡོདཔ་ད་ཧེ་མའི་ཟླཝ་ཚུན་ཚོད་ནདཔ་བརྒྱ་ཆ་92དེ་ཅིག་ལམ་ལུགས་འདི་ནང་ཐོ་བཀོད་འབད་ནུག། ཏེ་ད་ལྟོ་ཚུན་ཚོད་གསོ་བའི་ལས་བྱེདཔ་6400དེ་ཅིག་ལམ་ལུགས་ལག་ལེན་འཐབ་མི་སྦེ་ཐོ་བཀོད་འབད་དེ་ཡོདཔ་མ་ཚད་ནདཔ་འབུམ་དྲུག་དང་སྟོང་ཕྲག་བཞི་ལྷགཔ་ཅིག་ཡང་ཐོ་བཀོད་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གནམ་གཤིས་གནས་སྟངས་དང་ས་ཆའི་དབྱིབས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཡོངས་འབྲེལ་གྱི་བརྒྱུད་ལམ་ལུ་ཐོ་ཕོག་དོ་ཡོདཔ་ལས་ལམ་ལུགས་འདི་རྒྱལ་ཁབ་ཀྱི་ས་གནས་ག་རའི་ནང་ལག་ལེན་འཐབ་ནི་འདི་གདོང་ལེན་བྱུངམ་མས་ཟེར་བཤད་ཅི། དེ་གིས་སྦེ་བརྒྱུད་ལམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གསོ་བའི་ལྷན་ཁག་གིས་སི་ཊར་ལིངཀ་གི་འཕྲུལ་རིག་འདི་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་ནད་པའི་བརྡ་དོན་ལམ་ལུགས་འདི་བློ་གཏད་ཚུགས་པའི་ཁར་ཉེན་སྲུང་དང་ལྡན་པའི་གནས་སྡུད་ལམ་ལུགས་ནང་བཙུགས་ཏེ་འདུག། སར་ཝར་གྱི་ཐད་ཁར་ཡོདཔ་ད་ང་བཅས་ཀྱི་བེཀ་ཨཔ་སར་ཝརསི་འདི་ཚུ་ཏེ་ང་བཅས་རི་ཇན་རེ་ཕར་ཧོསི་པི་ཊལ་སྦོམ་དགེ་ལེགས་ཕུག་དང་མོང་སྒར་དེ་ལས་ང་བཅས་འཇིམ་རྡོ་ལྗོངས་ཨ་ཆུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་ལས་ང་བཅས་ཀྱི་གོ་ཝར་མེནཊ་ཌེ་ཊ་སེན་ཊར་ནང་ལུ་ཏེ་བེཀ་ཨཔ་སར་ཝརསི་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། གཅིག་གིས་ལཱ་མ་འབད་རུང་སོ་སོ་འདི་ཚུ་གིས་ཏེ་འཕྲོ་མཐུད་དེ་ར་ལཱ་འབད་ནི་གི་དོན་ལས་ཏེ་ང་བཅས་ཀྱིས་གསོ་བའི་གི་ཞབས་ཏོག་ཕུལ་བའི་གི་སྐབས་ལུ་ཐོ་མ་ཕོག་ནི་གི་དོན་ལས་ང་བཅས་ཀྱིས་དེ་སྦེ་སར་ཝར་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི། ཏེ་སྤྱི་ཟླ་གཉིས་པའི་ནང་ཁྲག་བརྟག་དཔྱད་འབད་མི་གི་འཕྲུལ་ཆས་ཚུ་བརྩིས་ཏེ་གསོ་བའི་ཅ་ཆས་158ལྷགཔ་ཅིག་ནད་པའི་བརྡ་དོན་ལམ་ལུགས་དང་གཅིག་ཁར་མཉམ་སྡེབ་འབད་དེ་འདུག། ཨིན་རུང་གསོ་བའི་འཕྲུལ་ཆས་རྙིངམ་ཚུ་ནང་ལས་གནས་སྡུད་ཚུ་བརྗེ་སོར་འབད་ནི་འདི་ལཱ་ཁག་བཏང་དོ་ཡོདཔ་ལས་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ལེགས་བཅོས་འབད་དེ་བློ་གཏད་ཚུགསཔ་དང་ལེགས་ཤོམ་སྦེ་གཡོག་བཀོལ་ཚུགས་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གསོ་བའི་ལས་བྱེདཔ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། འདི་དང་གཅིག་ཁར་གསོ་བའི་ལས་བྱེདཔ་དགོངསམ་ཞུ་མི་འདི་མང་སུ་ཅིག་ཐོན་དོ་ཡོདཔ་ལས་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཐོན་འགྱོ་མི་མངམ་ཡོད་ནི་དེ་གིས་ང་བཅས་ཀྱི་ཨི་པིསི་གི་སྦྱོང་བརྡར་འདི་དང་ང་བཅས་ཀྱི་འཕྲོ་མཐུད་དེ་ར་བཞག་མ་ཚུགས་བྱིན་མ་ཚུགས་ཟེར་ཞུ་ནི་ཨིན་ལགས། གསོ་བའི་ལྷན་ཁག་གི་ནད་པའི་བརྡ་དོན་ལམ་ལུགས་ཀྱི་སྦྱོང་བརྡར་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་རྩ་གཞུང་ནང་མཉམ་སྡེབ་འབད་ནི་གི་འཆར་གཞི་འདུག། དེ་ཡང་གསོ་བའི་ལས་བྱེདཔ་གསརཔ་ཚུ་གཡོག་ནང་འཛུལཝ་ཅིག་ར་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། དེ་མ་ཚད་ལྷན་ཁག་དེ་གིས་གསོ་བའི་ལྟེ་བ་ག་རའི་ནང་ལས་བྱེདཔ་གསརཔ་ཚུ་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་ནད་པའི་བརྡ་དོན་ལམ་ལུགས་ཀྱི་སྡེ་ཚན་ཚུ་ཡང་སོ་སོ་སྦེ་ར་གཞི་བཙུགས་འབད་ནི་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ནདཔ་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་དོ་ཡོད་མི་འགྲུལ་འཕྲིན་རིམ་ལུགས་དེ་ཡང་ཡར་དྲག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ནད་པའི་བརྡ་དོན་ལམ་ལུགས་དེ་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཐོ་བཀོད་ཚུ་ལེགས་ཤོམ་སྦེ་འབད་ནི་དེ་ལས་ཤོག་གུ་ལག་ལེན་འཐབ་ནི་དེ་མར་ཕབ་འབད་ནི་གི་དོན་ལས་སྤྱི་ལོ་2023ལས་ལག་ལེན་འཐབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་དེ་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་དེ་སང་ཕོད་ལས་སློབ་རིམ་12ཀྱི་ཆོས་རྒྱུགས་ཀྱི་ལག་ཁྱེར་དེ་ཚུ་གུ་ལུ་འབྲུག་གི་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་ཀེམ་བྲིཇ་གི་ཐིའུ་གཉིས་ཆ་ར་འོང་ནི་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཆོས་རྒྱུགས་འགོ་འདྲེན་འཐབ་པའི་ཤུལ་ལུ་སང་ཕོད་ལས་སློབ་རིམ་12པའི་སློབ་ཕྲུག་ཚུ་གི་གྲུབ་འབྲས་ལག་ཁྱེར་ནང་ཚོགས་སྡེ་དང་ཀེམ་བྲིཇ་གི་ཐིའུ་གཉིས་ཆ་ར་རྐྱབ་ནི་ཨིན་མས། དེ་འབདཝ་ལས་སློབ་ཕྲུག་ཚུ་གི་ལག་ཁྱེར་དེ་རྒྱལ་སྤྱིའི་གནས་ཚད་ཁར་ངོ་སྦྱོར་ཡོདཔ་སྦེ་བཟོ་ནི་ལུ་ཕན་ཐོགས་ནི་ཨིནམ་སྦེ་བཤད་ཅི། ཏེ་ཀེམ་བྲིཇ་གི་ངོས་ལེན་འབདཝ་མས་ལགས། ང་བཅས་ཀྱི་ད་ང་བཅས་བྷུ་ཊཱན་གྱི་སྤུས་ཚད་དེ་ཡང་ཁོང་གི་སྤུས་ཚད་དང་གཅིག་ཁར་འདྲན་འདྲ་ཡོད་པའི་གི་རྟགས་མཚན་འདི་སྟོནམ་འབད་དོ་བ་ལགས། ཨ་ནི་སར་ཊི་ཕི་ཀེ་ཤཱན་ཟེར་མི་དེ་ཨ་ནི་ཐོབ་ཞིནམ་ལས་དེ་ལས་རེ་ཀོག་ནི་ཤཱན་གོ་ལོ་བཱལ་རེ་ཀོག་ནི་ཤཱན་མ་པ་ལས་ར་མི་འདྲ་ཟེར་ཞུ་ནི་སྦེ་ཨིན་ལགས། ཏེ་ཨེཌ་མི་ཤཱན་ཅིག་འབད་དེ་འབད་རུང་ཡང་འཇམ་ཏོང་ཏོ་སྦེ་ཐོབ་ནི་གི་གོ་སྐབས། དེ་ལས་གཡོག་ཅིག་འབད་རུང་ཡང་ཐོབ་ནི་གི་ལགས། ཕྱི་རྒྱལ་ཁབ་ནང་ལས་ཕར་གཡོག་ཅིག་འཚོལ་ཏེ་གི་འབད་རུང་ཡང་དེ་གི་ངོས་ལེན་འབདཝ་མ་གཏོགས་ཅིག་དེ་ལས་ངོས་ལེན་འབདཝ་ཐོག་ལུ་ཏེ་གོ་སྐབས་ཡང་མངམ་སྦེ་ཐོབ་ནི་གི་གོ་སྐབས་ཨིན་ཟེར་ཞུ་ནི་སྦེ། འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་ཚུ་གིས་ཆོས་རྒྱུགས་ནང་གནས་སྐབས་དང་བློ་རིག་ལག་ལེན་འཐབ་དགོ་པའི་དྲི་བ་ཚུ་བཀོད་འོང་ཟེར་ཨིན་མས། ད་རེས་ངོ་སྦྱོར་གྱི་ལས་སྒོ་འདི་མོ་བཏབ་ཀྱི་ལས་རིམ་ཅིག་ཨིནམ་དང་འབྲེལ་ད་རེས་སློབ་རིམ་11པའི་སློབ་ཕྲུག་ཚུ་གིས་སང་ཕོད་སློབ་རིམ་12པ་མཐར་འཁྱོལ་བའི་ཤུལ་ལུ་ངོ་སྦྱོར་ལག་ཁྱེར་འདི་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཀུ་ཝེཊ་ལུ་འབྲུག་པའི་གི་སྐུ་ཚབ་ཕུརཔ་རྡོ་རྗེ་གིས་ཁ་ཙ་བ་ཡན་ཕོ་བྲང་ནང་ལུ་སྦེ་ཁོ་རའི་གི་ངོ་སྤྲོད་ཡིག་ཆ་ཚུ་ཀུ་ཝེཊ་གི་མི་དབང་རྒྱལཔོ་མཆོག་ལུ་ཕུལ་ནུག། སྐུ་ཚབ་ཕུརཔ་རྡོ་རྗེ་གིས་མི་དབང་རྒྱལཔོ་དང་གཅིག་ཁར་མཇལ་འཕྲད་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་རྣམས་དེ་བཟུམ་སྦེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཚུ་ཕུལ་ནུག། ཏེ་འབྲུག་དང་ཀུ་ཝེཊ་གྱི་བར་ན་དོན་གཅོད་ཀྱི་མཐུན་ལམ་དེ་ཡང་སྤྱི་ལོ་1983ལུ་ཀུ་ཝེཊ་ལུ་སྦེ་འབྲུག་པའི་ཡོངས་ཁྱབ་དོན་གཅོད་ཡིག་ཚང་འདི་སྒོ་ཕྱེ་སྟེ་གཞི་བཙུགས་འབད་ནུག། དེ་ལས་སྤྱི་ལོ་1986སྤྱི་ཟླ་བཞི་པའི་ནང་དོན་གཅོད་ཡིག་ཚང་འདི་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ཡོདཔ་ཨིན་མས། ཏེ་འབྲུག་ལུ་ཀུ་ཝེཊ་གྱི་སྐུ་ཚབ་ཡིག་ཚང་འདི་སྤྱི་ལོ་2010སྤྱི་ཟླ་12པའི་ནང་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། རྩི་རང་ལུ་ད་རེས་ཕྱི་རུ་ཆུ་ཚོད་5:30ལུ་སེརཝ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་སེར་གེ་ཐང་རྒེད་འོག་ནང་ལུ་ཨེ་མ་དང་གེ་ཛ་དེ་ལས་བྱོ་དང་གཞན་མི་ལོ་ཐོག་གི་རིགས་དེ་ཚུ་ས་གཞི་ཨེ་ཀར་ལས་བཅད་དེ་སྦེ་མེདཔ་བཏང་ནུག། དེ་བཟུམ་སྦེ་རྫོང་ཁག་དེ་ནང་གི་གཞན་མི་རྒེད་འོག་དེ་ཚུ་ནང་ལས་ལོ་ཐོག་དང་ཚོད་བསྲེ་དེ་ལས་ཤིང་འབྲས་ཀྱི་ཤིང་དེ་ཚུ་གུ་ལུ་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་འབད་ཡོདཔ་ཨིན་པས། ཏེ་རྫོང་ཁག་རྐྱེན་ངན་མགྲིན་ཚབ་ཀྱིས་བཤད་མི་ནང་ལུ་ཁོང་གི་ཁ་ཐུག་ལས་རྒེད་འོག་བདག་སྐྱོང་གི་འགོ་དཔོན་དེ་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་གནོད་སྐྱོན་གྱི་སྙན་ཞུ་དེ་ཏེ་སེར་གེ་ཐང་རྒེད་འོག་བདག་སྐྱོང་ལས་རྐྱངམ་ཅིག་ཐོབ་ཅི་ཟེར་ཨིན་པས། ད་རུང་འགོ་དཔོན་གྱིས་སླབ་མི་ནང་ལུ་གནོད་སྐྱོན་གྱི་སྙན་ཞུ་དེ་ཚུ་གསལ་རི་རི་སྦེ་ཧ་གོ་ནི་གི་དོན་ལུ་ནངས་པ་ལས་ཞིབ་དཔྱད་མཐིལ་ཕྱིན་སྦེ་ར་འབད་འོང་ཟེར་ཨིན་པས། མོང་སྒར་ཀུ་རི་ཟམ་པ་ལུ་ཤིང་ཅིག་འགྱེལ་འོང་བའི་རྐྱེན་ངན་ནང་ལུ་སྐྱེས་ལོ་60ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཤིང་དེ་ཁ་ཙ་ཕྱི་རུ་གནམ་བྱཱར་ཕོག་པའི་གི་ཤུལ་ལུ་ཚེ་འདས་ཁོ་ར་སྡོད་ས་གི་གནས་སྐབས་ཀྱི་ཁྱིམ་གུ་ལུ་ཕོག་ཡོདཔ་ཨིན་པས། མི་ཌལ་ཨིསཊ་ལུ་དམག་འཁྲུག་ལང་མི་དེ་ཏེ་ཡུན་འགྱངས་སྦེ་ར་ལུས་པ་ཅིན་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་དེ་ཚུ་ཐོན་ཏེ་སྡོད་ནི་གི་ཉེན་ཁ་འདུག་ཟེར་ཨིན་པས། ཏེ་ད་རུང་རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་ཨེ་ཤི་ཡ་གི་རྒྱལ་ཁབ་དེ་ཚུ་གིས་སོ་ནམ་གྱི་དོན་ལུ་ཏེ་མི་ཌལ་ཨིསཊ་གི་ལུང་ཕྱོགས་ལུ་བརྟེན་དོ་ཡོདཔ་ལས་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། རྒྱལ་སྤྱིའི་དངུལ་འབྲེལ་ཚོགས་པ་གིས་ཕོ་ཚོད་དཔག་མི་ནང་ཨེ་ཤི་ཡ་ལུང་ཕྱོགས་ནང་སོ་ནམ་གྱི་རིགས་ལག་ལེན་འཐབ་སྟེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་བརྒྱ་ཆ་4དེ་ཅིག་འབད་དོ་ཡོདཔ་ཨིནམ་ད་དེ་ཡང་ཡོ་རོབ་དང་ཕྱདཔ་ད་ལོག་ཐབས་ཀྱི་རྩིས་ཨིན་མས། ཏེ་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་སོ་ནམ་དེ་ཅིག་ཐོན་དོ་མེདཔ་ལས་སོ་ནམ་མང་ཤོས་ར་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་དོ་ཡོདཔ་ཨིན་མས། དེ་འབདཝ་ལས་རྒྱལ་སྤྱིའི་དངུལ་འབྲེལ་ཚོགས་པ་དང་འཁྲིལཝ་ད་སོ་ནམ་གྱི་གོང་ཡར་འཛེགས་མི་དེ་གིས་སྤྱིར་བཏང་ལུ་ཅ་ནམ་གྱི་གོང་ཡར་འཛེགས་ནི་ཨིནམ་ལས་དཔལ་འབྱོར་ཡར་དྲག་བཏང་ནི་ལུ་ཐོ་ཕོག་འོང་ཟེར་བཀོད་ནུག། ཏེ་ཕོ་ཚོད་དཔག་མི་དང་འཁྲིལཝ་ད་བྱེལཝ་དེ་ཡུན་འགྱངས་སྦེ་ར་ལུས་པ་ཅིན་ཨེ་ཤི་ཡ་གི་དཔལ་འབྱོར་གནས་སྟངས་དེ་ན་ཧིང་བརྒྱ་ཆ་5དེ་ཅིག་འབད་ས་ལས་དུས་ཅི་བརྒྱ་ཆ་4.4ལུ་མར་ཕབ་ད་སང་ཕོད་བརྒྱ་ཆ་4.2ལུ་བུད་ནི་བཟུམ་ཅིག་འདུག་ཟེར་ཨིན་མས། རོའི་ཊརསི་གིས་སྙན་ཞུ་འབད་མི་ནང་བྱེལཝ་དེ་ལས་བརྟེན་འཕྲུལ་ཆས་བཟོ་སྐྲུན་དང་བཟའ་འཐུང་བཟོ་སྦྱོར་གྱི་ལས་སྡེ་ཚུ་ནང་སོ་ནམ་དང་འབྲེལ་བའི་རྫས་སྦྱོར་ཚུ་ཐོབ་ནི་དེ་ལཱ་ཁག་བཏང་འོང་ཟེར་བཀོད་ནུག། ཏེ་རྒྱལ་སྤྱིའི་དངུལ་འབྲེལ་ཚོགས་པ་དང་འཁྲིལཝ་ད་ཨེ་ཤི་ཡ་ལུ་ཅ་ནམ་གྱི་གོང་ཚད་ཡར་སེང་སྟེ་ན་ཧིང་བརྒྱ་ཆ་1.4འབད་ས་ལས་དུས་ཅི་བརྒྱ་ཆ་2.6ལུ་འཛེགས་ནི་དང་སང་ཕོད་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་འབདཝ་ལས་སྲིད་བྱུས་བརྩམ་མི་ཚུ་གིས་གནས་སྟངས་དང་བསྟུན་ཉེན་ཁ་དང་གནོད་པ་མར་ཕབ་འབད་ཚུགས་པའི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཨིན་རུང་སོ་ནམ་གོང་ཚད་ཕབ་ཆག་དང་ཚད་འཛིན་སྦོམ་སྦེ་ར་འབད་ནི་འོང་ཟེར་ཨིནམ་ད་དེ་ཡང་ཟད་འགྲོ་སྦོམ་གནས་ནི་ཨིནམ་ལས་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ནདཔ་གི་བརྡ་དོན་ལམ་ལུགས་འདི་སྨན་ཁང་300ནང་ལུ་ལག་ལེན་འཐབ་དོ་ཡོདཔ་ཨིན་རུང་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་དམག་འཁྲུག་དེ་ཚུ་ལས་བརྟེན་ཏེ་སྦེ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་དེ་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཆུ་ཚོད་བཟང་མི་ལུ་བསྟུན་ཏེ་སྦེ་ལྷ་གསོལ་གསོལ་ནི་དང་ཁྱིམ་ཐོག་བཀབ་ནི། གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། དུས་ནི་སྤོ་ནི། རིག་གནས་རྩིས་ལྷབ་ནི། ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་འཛུལ་ནི་འདི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི། སྦྱིན་སྲེག་འབད་ནི། ཁྱིམ་གསར་པའི་ནང་འཛུལ་ནི། རིག་གནས་རྩིས་ལྷབ་ནི། བང་མཛོད་བཙུགས་ནི། རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི། གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི། དེ་བཟུམ་སྦེ་ཞིང་ཁར་སོན་བཏབ་ནི་དང་དུར་ས་བཅད་ནི་དང་ས་བརྐོ་རྡོ་སློག་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་གཞུང་ནས་རྟག་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་གཏོགས་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངར་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ། བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་གནས་རིམ་གསརཔ་ཅིག་CES་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ། སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ། ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ། འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ། ཉེན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ། སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས། ས་ཁོངས་ཞི་འཇམ་གྱི་ཚད་གཞི། ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པའི་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry་གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025་ལོའི་སློབ་རིམ་12་པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་པྲོ་གརམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5་པའི་སྤྱི་ཚེས་10་ལས་19་ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt་དང་ http://admission.rub.edu.bt་ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཏང་རྒེད་འོག་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི། བུམ་ཐང་རྫོང་ཁག་གི་གནས་ས་ཁར་ལུ་མི་སེར་གྱི་སྟབས་བདེཝ་མ་བདེཝ། དེ་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ག་ཅི་མཛད་དོ་ག། རྒེད་འོག་གི་འགོ་ཁྲིདཔ་ཚུ་གིས་མི་སྡེ་འགོ་ཁྲིདཔ་ཚུ་གིས་ཕྱག་ལཱ་གནང་སྟེ་གི་སྦེ་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག། ཏེ་ད་རེས་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་འགྱུར་བ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ཐལ་ཏེ་ཡོད་ག་ཤེས་ཏེ་འགོ་བཟུང་སྟེ་གི་སྦེ་དྲི་ལན་གྱི་གོ་སྐབས་ཅིག་ཞུ་འབད་ཞིནམ་ད་ལས་རིམ་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏང་རྒེད་འོག་ནང་ལུ་ལྷོད། ཏང་རྒེད་འོག་གི་རྒཔོ་ཨོ་རྒྱན་ཉི་མ་དང་གཅིག་ཁར་ཡོད་ཟེར། རྒཔོ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར། ད་ང་བཅས་ར་ས་གནས་གཞུང་གི་གནས་ས་ཁར་ལུ་ནམ་ར་འབད་རུང་གྲོས་བསྡུར་གྱི་རིམ་པ་ཅིག་ག་ཅི་འདུག་ཟེར་བ་ཅིན། ད་ས་གནས་གཞུང་འདི་ཧེ་མ་དང་ཕྱད་པ་ཅིན་ད་རེས་འགན་ཁུར་འབག་ཐངས་ཀྱི་རིམ་པ་ཚུ་དང་འཁྲིལ་འབདཝ་ད་ས་གནས་གཞུང་གི་གནས་ས་ཁར་ལུ་ཕྱག་ཞུ་མི་འགོ་ཁྲིདཔ་ཚུ་ལྕོགས་གྲུབ་ཡོད་པའི་གི་ཁར་ཉམས་མྱོང་ཡོད་མི་དགོཔ་ཐག་ཆོད་ར་ཨིན་པས་ཟེར། དེ་གུ་ཁག་ཆེཝ་འདི་ད་རེས་ཤེས་ཚད་ཀྱི་རིམ་པ་ཅིག་བཟོ་དགོ་ཟེར། མང་ཤོས་ཅིག་གིས་ཤེསཔ་མཐོངམ་ཟེརཝ་འབད་ནི་མིན་འདུག། ཆེ་འབྲིང་ཆུང་གསུམ་ཟེརཝ་འབད་ནི་མིན་འདུག། རྒན་གཞོན་བར་གསུམ་ག་ར་གིས་ལོ་རྒྱུས་སླབ་ས་གི་གཞི་ཅིག་སྦེ་འདུག་ཟེར། ད་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཤེས་ཚད་སྦོམ་ཡོདཔ་སྦེ་ཆ་བཞག་དགོ་ནི་མས་ཟེར། སློབ་རིམ་15་དེ་རེ་ད་ད་རེས་ས་གནས་གཞུང་གི་གནས་ས་ཁར་གནས་ཡུན་གཉིས་པའི་གི་དུས་ཚོད་ཁར་ལུ་ཕྱག་ཞུ་མི་ཅིག་སྦེ་འབདཝ་ད་ད་ཤེས་ཚད་ཡོད་མི་ཚུ་གིས་ཐུགས་བཞེད་གནང་དགོ་ནི་མས་པ་ལགས། ད་ཧེ་མ་འབད་བ་ཅིན་རོགས་རྒཔོ་ཟེརཝ་ད་གཡུས་ཁའི་མི་རྒན་ཤོས་ཚུ་གིས་བཅའ་མར་གཏོགས། ཏེ་རྒཔོ་སྦེ་ཁོང་གིས་ཕྱག་ཞུ་འབདཝ་ད་འདི་དང་བསྟུན་ཏེ་སྦེ་གི་ཉམས་མྱོང་ཐོབ་ལས་བརྟེན་ཏེ་གི་སྦེ་མི་ཚུ་ལུ་ཕན་ཐོགས་སྦེ་ཕྱག་ཞུ་ཚུགས་པས་ཟེར། ད་ང་བཅས་འདི་དཔེ་ཆ་ལྟ་མི་མི་ཅིག་ང་བཅས་ནཱ་ས་གོ་ནང་ལུ་ཕྱག་ཞུ་སྟེ་སྦེ་ལོ་མ་ཧེང་བཟོ་ཅིག་ཡར་སོ་ཡི། ང་བཅས་ཤེས་ཚད་ཡོདཔ་ལས་བརྟེན་ཏེ་གི་སྦེ་ཁོང་དང་ཕྱདཔ་ད་ང་བཅས་ཀྱིས་འགྱུར་བ་ཐེབས་ཅིག་འབད་ཐངས་མ་འདྲཝ་ཅིག་ཨ་ནི་འབག་འོང་ཡི་ཟེར་མི་ཅིག་ཐུགས་བཞེད་ཅིག་ག་ཅི་གནང་དོ་ཟེར་ལགས། ལགས་ལགས། ང་བཅས་རའི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་རེས་ང་བཅས་ནཱ་ཏང་རྒེད་འོག་ནང་ལུ་ཏེ་ང་བཅས་རྒེད་འོག་གི་གནས་སྟངས་དང་ཏེ་ང་བཅས་ཀྱི་འཆར་གཞི་གི་ལཱ་འདི་ཚུ་ཏེ་ག་དེ་སྦེ་ར་འགྱོ་དོ་ག་དེ་གི་གོ་སྐབས་ཅིག་གནང་མི་འདི་ལུ་ཏེ་ང་བཅས་ང་རའི་ཁ་ཐུག་ལས་ཏེ་ད་ང་བཅས་རའི་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་དུས་ཚོད་ཀྱི་ཁེ་ཕན་ལུ་ད་དེ་སྦེ་ང་རའི་ཁ་ཐུག་ལས་ཐད་ཀར་དུ་ཏེ་ནཱ་ང་བཅས་ཀྱི་སློབ་དཔོན་གྱི་ལན་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན། ཏེ་མ་པ་སྤྱིར་བཏང་ཏེ་ང་བཅས་ར་གི་ག་ཏེ་གཡུས་སྒོ་ནང་ལས་ཕར་འགྱོ་སྟེ་ར་འབད་ཟེར་རུང་མི་སེར་ཆ་ཁྱབ་ཀྱིས་ད་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ས་གནས་གཞུང་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ང་བཅས་ར་གི་ཤེས་ཚད་འདི་ཨིང་སྐད་དང་རྫོང་ཁ་གཉིས་ཆ་ར་ཏེ་ད་མཐིལ་ཕྱིན་སྦེ་ཤེས་མི་ཅིག་ར་དགོ་ནི་མས་ཟེར། དེ་ཏེ་ད་དགོ་པའི་གི་དོན་དག་འདི་ག་ཅི་སྦེ་ཨིན་ན་ཟེར་ང་བཅས་ར་གི་ཁ་ཐུག་ལས་ཏེ་ཁོང་ལུ་ད་གྲོས་བསྟུན་འབད་བལྟཝ་ད་ལུ་ད་ཁོང་གི་ཁ་ཐུག་ལས་ཤེས་ནི་འདུག་ལགས། ད་ད་རེས་ནངས་པ་ང་བཅས་ར་གི་རྒྱལ་ཁབ་འགྱུར་བ་དང་འཁྲིལ་ཏེ་འབདཝ་ད་ལུ་ལཱ་ག་ཅི་འདི་ཆུང་ཀུ་ཅིག་འབད་དེ་ར་འབད་ཟེར་རུང་ཏེ་ཡོངས་འབྲེལ་གྱི་ཐོག་ཁ་ལས་འབད་དགོ་པས། ད་མི་ལ་ལུ་གིས་ཏེ་ད་ཨོན་ལའིན་ཟེར་སླབ་མ་ཤེས་པར་ད་ཁྱོད་ཀྱིས་ཨོན་ལའིན་ཨོན་ལའིན་འདི་གིས་ང་བཅས་མགུ་འཐོམ་དོ་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་ཐ་ན་ང་བཅས་ར་གི་རྒཔོ་འདི་ཕར་བཞག་ང་བཅས་ར་གི་དམངས་མི་ཏེ་ང་བཅས་ར་གི་ས་གནས་ཀྱི་ཚོགས་པ་ལས་འགོ་བཟུང་སྟེ་ཏེ་ད་ཨིང་སྐད་ཨ་ཙི་ཅིག་མ་ཤེསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་གྱི་ཞབས་ཏོག་ཕུལ་ནི་ལུ་ཏེ་གནམ་མེད་ས་མེད་ཐོ་ཕོག་དོ་ཟེར་ལགས། ཏེ་ད་ད་ལྟོ་ང་བཅས་ར་གི་སྤྱི་འོག་ཅིག་གི་ཏེ་ས་གནས་ཀྱི་ཚོགས་པ་འདི་རོགས་ཨིང་སྐད་ཀྱི་ཤེས་ཚད་ཅིག་ཤེས་མི་འདི་གིས་འབད་བ་ཅིན་ཏེ་རོགས་མི་སེར་ཆ་ཁྱབ་ལཱ་འབད་ནཱ་ད་རྒེད་འོག་ནང་ལུ་བཅར་མ་དགོ་པར་ཏེ་ཁོང་ར་གི་ཚོགས་པ་གི་ཡང་སྤྱི་འོག་ནང་ལུ་ར་ཏེ་ལཱ་ཧ་ལམ་ཅིག་ང་བཅས་ར་གི་ཁྲལ་བཏབ་ནི་གི་འདྲཝ་ལོ། ང་བཅས་ར་གི་ཨ་ལོ་མི་རྩིས་གསར་སྐྱེས་བཙུགས་ནི་གི་འདྲཝ་ལོ། དེ་ལས་ང་བཅས་ར་གི་ཡོངས་འབྲེལ་གྱི་ལཱ་ག་ཅི་ར་འབད་རྡོ་དང་འཇིམ་གྱི་ཏེ་ད་ལཱ་ཅིག་འབད་དེ་འབད་ཟེར་རུང་ཏེ་ཨོན་ལའིན་ཡོངས་འབྲེལ་གྱི་ཐོག་ལས་བཏང་དགོ་པས་ལགས། འདི་སྦེ་ཏེ་ཁོང་མི་སེར་ཆ་ཁྱབ་ནཱ་འོང་མ་དགོ་པར་ཏེ་ཁོང་ར་གི་སྤྱི་འོག་ནང་ལུ་འབད་ཚུགས་པའི་གི་ཏེ་ད་ཁེ་ཕན་འདུག་ཟེར་ལགས། དེ་ལས་ང་བཅས་ར་གི་ད་ཨིང་སྐད་མ་ཤེས་མི་འདི་ཚུ་གི་ནང་ལུ་འབད་བ་ཅིན་ཏེ་རོགས་མི་སེར་ཆ་ཁྱབ་ལཱ་ཐོ་བཅར་ཏེ་གིས་སྦེ་ཏེ་ད་ང་བཅས་ར་ནཱ་རྒེད་འོག་ནང་ལུ་ར་འོང་དགོ་པས་ཟེར་ལགས། དེ་མེན་ཏེ་ང་བཅས་ར་གི་ཡོངས་འབྲེལ་གྱི་ཐོག་ཁར་འབད་དགོ་ལགས། དུས་ཚོད་དང་འཁྲིལ་ཏེ་འབད་དགོ་པས་ལགས། ཏེ་ད་ཁོང་ར་གི་ནང་ལུ་དུས་ཚོད་ཀྱི་དང་འཁྲིལ་སྦེ་བཅུག་བཏུབ་དགོ་པའི་སྒང་ལས་ཏེ་ཁོང་ར་གིས་མར་ས་གནས་ཀྱི་ཚོགས་པ་ལུ་སྒུག་སྡོད་པ་ཅིན་ཏེ་གནམ་མ་མཐོངམ་ལས་འདི་སྦེ་ཏེ་ང་བཅས་ར་གི་ནཱ་རྒེད་འོག་ནང་ལུ་ཏེ་ད་དོན་དག་ཡོད་རུང་མེད་རུང་ཏེ་ད་ཁོང་ར་གིས་ལཱ་ཐོ་བཅར་ཏེ་གིས་སྦེ་ཏེ་ད་འོང་དགོཔ་ཐོན་མས་ཟེར་ལགས། ད་ཅི་ང་བཅས་ར་གི་ད་ང་བཅས་ར་ནཱ་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ད་ ཏེ་ཨ་ནེམ་ཅིག་གནང་འབད་དེ་གིས་སྦེ་ཏེ་ཨ་ནཱ་ལས་འགོ་བཟུང་སྟེ་ང་བཅས་ཀྱི་ནཱ་སྟང་རྒེད་འོག་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ང་བཅས་ར་གི་ནཱ་རྒེད་འོག་ནང་གི་ཏེ་ད་ཡོད་ཤེས་ཚད་སྦོམ་ཡོད་མི་ཆ་ཁྱབ་དེ་ལས་ང་བཅས་ར་གི་འདི་ནང་ལུ་ས་གནས་ནང་ལུ་ཕྱག་ཞུ་མི་རྒཔོ་དང་དམངས་མི་འདི་ཚུ་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ང་བཅས་ཀྱི་ནོར་གྱི་འཛིན་སྐྱོང་གི་ང་བཅས་མི་སྡེ་གི་ཕཱརམ་ཅིག་བཙུགས་ཏེ་སྦེ་བཞག་ནུག་ཞུ་ནི་ལགས། ཏེ་ཨ་ནི་འདི་ད་ལྟོ་ང་བཅས་འཕྲོ་མཐུད་སྦེ་ར་འབད་བའི་སྒང་ར་ཡོད་འབད་དེ་ར་ཡོད་ཟེར་ལགས། དེ་ལས་ང་བཅས་ར་གི་ཏེ་ད་ཧང་དོ་མ་ཏེ་ང་བཅས་ར་འཛམ་བུ་གླིང་ནང་ལུ་ར་ཏེ་ནད་ཡམས་ཏེ་ད་ཀོ་བིཌ་ཅིག་ཐོན་པའི་སྒང་ལས་ཏེ་ང་བཅས་ར་གི་ག་ཅི་གི་ཐད་ཁར་ལུ་འབད་དེ་འབད་ཞིནམ་ཏེ་ད་ལཱ་ཁག་རྐྱབ་པ་ལུ་བརྟེན་ཏེ་སྦེ་ཏེ་ང་བཅས་ར་གི་ད་དེ་སྒང་ཧེ་མ་ང་བཅས་ར་གི་མི་རྗེ་ལྡོག་ཕྱོགས་འགོ་ཁྲིདཔ་ཏེ་ད་ཌོག་ཊར་པདྨ་རྒྱ་མཚོ་ཏེ་ཁོ་ར་ཕར་ལྡོག་ཕྱོགས་འགོ་ཁྲིདཔ་སྦེ་བཞུགསཔ་ད་ལུ་ཏེ་ཁོ་ར་གིས་འཆར་གཞི་ཅིག་བརྩམས་སྦེ་ཏེ་ཨའི་ཧོབ་དང་ཕམ་ནང་ལུ་ང་བཅས་ར་གི་སྟང་རྒེད་འོག་གི་ས་གནམ་མེད་ས་མེད་རྒྱ་སྦོམ་སྦེ་ར་ཡོད། ད་ཨའི་ནང་ལུ་ང་བཅས་ར་གི་སོ་ནམ་གྱི་ལས་འགུལ་ཅིག་བཙུགས་ཏེ་གིས་འབད་བ་ཅིན་ཏེ་ད་ང་བཅས་ར་གི་སྤྱིར་བཏང་སྟང་རྒེད་འོག་དང་བུམ་ཐང་སྡེ་བཞི་ནང་ལུ་ཕར་བཞག་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཁེ་ཕན་ཅིག་འབྱུང་ནི་མས་ཟེར་ཁོ་ར་ཁ་ཐུག་ལས་ཐུགས་བསམ་བཞེས་ཏེ་གིས་སྦེ་ཏེ་ཡར་ལས་རྒྱབ་སྐྱོར་འཚོལ་མར་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་འདི་འགོ་བཙུགས་ཡི་ལགས། ཏེ་འགོ་བཙུགསཔ་ད་ལུ་ཏེ་དེ་སྒང་ལུ་ཏེ་ད་དྲང་སྟེ་ར་ཞུ་དགོ། ཏེ་ད་རུང་མི་ལྡོག་ཕྱོགས་འགོ་ཁྲིདཔ་ཌོག་ཊར་པདྨ་ཁོ་ར་གིས་ཏེ་ང་བཅས་ལུ་ང་ར་ལུ་བརྒྱུད་འཕྲིན་ཅིག་གནངམ་ད་ལུ་ཏེ་ང་བཅས་རྒེད་འོག་གིས་ཏེ་རྒྱབ་སྐྱོར་འབད་དགོ་པས། ཏེ་དེ་ནང་ལུ་ལཱ་འབད་ནི་དང་དེ་ཚུ་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ལགས། ཏེ་དེ་ནང་ལུ་ཏེ་ད་ལས་འགུལ་གྱི་མ་དངུལ་གྱི་ཐོག་ལས་སྦེ་ད་རུང་ང་བཅས་ར་གི་བློན་ཆེན་གྱི་ཡིག་ཚང་ནང་ལས་གནང་གནངམ་ཨིན་པས། དེ་ལས་ང་བཅས་ར་གི་ཨོར་གེ་ནིག་གི་ཨ་ནི་ཌི་པཱརཊ་མེནཊ་ནང་ལས་གནང་གནངམ་ཨིན་པས། དེ་ལས་ང་བཅས་ར་གི་ཐ་ན་སྒོ་ནོར་དེ་ཚུ་ནང་ལས་སྦེ་ཨ་ཙི་རེ་ཆམ་ཆིམ་ཐོབ་འབདཝ་ད་ལུ་ཏེ་ད་ང་བཅས་ཀྱི་ཡང་ས་གོ་གི་གནས་སྟངས་ལས་བརྟེན་ཏེ་གིས་སྦེ་ཏེ་ད་ད་བཟུམ་ཅིག་འབད་བ་ཅིན་ཏེ་ད་ལཱ་འབད་ནི་གི་ཏེ་ད་དང་པ་ཅིག་ལུ་ང་བཅས་ཀྱི་མི་རློབས་ཀྱིས་འདང་མ་ཟིན། གཉིས་པ་ཅིག་ལུ་ང་བཅས་ཀྱི་ད་ད་རིས་ནངས་པ་གི་ད་ཡ་ང་བཅས་ཀྱི་ལས་འགུལ་འདི་ད་རུང་བློན་པོ་གི་ལས་འགུལ་འདི་ས་འབད་བ་ཅིན་ཨེ་ཀར་44དེ་ཅིག་གི་རྩིས་མས་ལགས། དེ་ནང་ལུ་ང་བཅས་ཀྱི་མི་གླ་གིས་འདང་མ་ཟིན། དེ་ལས་འཕྲུལ་ཆས་འདི་ཚུ་ཡང་གནམ་མེད་ས་མེད་ཅིག་ཏེ་དེ་ནང་ལུ་གསརཔ་འབད་ནི་གི་བཙུགས་མ་ཚུགས། ད་གསུམ་པ་གི་ཐད་ཁར་ལུ་ཏེ་ང་བཅས་ཀྱི་ཡ་འབབ་སྟངས་འདི་ས་ཁར་རྩི་ཅིག་མཐོ་སུ་ཅིག་འབདཝ་ལས་བརྟེན་ཆརཔ་གིས་སྦེ་ཏེ་ང་འདི་ནང་ལས་འགུལ་འདི་ཏེ་མཐར་འཁྱོལ་ཅན་ཅིག་འགྱོ་མ་ཚུགས་ཟེར་ཞུ་ནི་ལགས། ད་ད་རེས་ད་ནི་མཐར་འཁྱོལ་མ་ཚུགས། ཏེ་ཐང་ཐད་ཆགས་སོ་ཡི་ཟེར་མི་འདི་ཡང་ཅིག་ར་རྒྱལ་ཡོངས་ཀྱིས་ར་ཤེས་ཅི་པ་ལགས། ད་ད་ལས་ཕར་ཡང་འདང་ངེས་ས་བཞག་སྦེ་ར་ལུས་ནི་འདྲས་ཟེར་དེ་སྦེ་ཞུ་དགོ་མི་འདི་ང་ར་གིས་ལོག་ཅི་ལོག་ཅི་འདི་གུ་ཞུ་དགོ་མི་འདི་ད་ད་རེས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འཆར་གཞི་གི་གཙོ་རིམ་ཚུ་དང་འཁྲིལཝ་ད་ལུ་ས་གནས་ཀྱི་དཔལ་འབྱོར་སྒྲིང་སྒྲིང་བཟོ་དགོ་པས། མི་སེར་གྱི་འོང་འབབ་ཡར་སེང་རྐྱབ་དགོ་པས། ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བཟོ་དགོ་པས། ཨའི་གི་ལས་འགུལ་འདི་ར་སྦོམ་ཨ་ནེམ་ཅིག་འགོ་འདྲེན་འཐབ་ཚུགས་པ་ཅིན་ཡིད་ལས་བརྟེན་ཏེ་གིས་སྦེ་ས་གནས་ནང་འདི་རྒྱོབ་རྒྱོབ་འོང་ནི་མས་ཟེར་གྱི་མནོ་བསམ་ཅིག་ང་ར་གིས་བཏང་སྟེ་གིས་ད་ད་ལས་ཕར་གྱི་ལོ་རྒྱུས་ཅིག་ག་ཅི་ཡོད་ག་ཟེར་རྒཔོ་གི་ཁ་ཐུག་ལས་འདང་ངེས་ས་བཞག་སྦེ་ར་མི་ལུས་ག་ཟེར་མི་ཅིག་ལགས། ལགས་སོ་ལགས། ད་འདི་ང་བཅས་ཀྱིས་ད་ང་ར་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་འབབ་སྟངས་ཀྱི་ས་འདི་དཔྱད་པ་ཅིན་ད་ཨེ་ཀར་སྟོང་ཕྲག་ལས་ལྷག་སྟེ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ང་བཅས་ནཱ་ཏང་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ང་བཅས་ཀྱིས་ད་ལྡོག་ཕྱོགས་འགོ་ཁྲིདཔ་ལུ་ཕུལཝ་ད་ལུ་ས་ཨེ་ཀར་41དེ་ཅིག་གི་རྩིས་ཕུལ་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་གི་ཕྱེད་ཀ་འདི་ཏེ་ད་ས་གོ་ག་ར་ད་ལྟོ་ང་བཅས་ཀྱི་མི་སྡེ་གི་ང་བཅས་ཏང་འབབ་སྟངས་ཀོ་མིའུ་ནི་ཊི་ཕཱརམ་ཟེར་ཏེ་འདི་ཏེ་ང་བཅས་ཀྱི་ནོར་གྱི་ཌེ་རི་ཕཱརམ་འདི་ད་ལྟོ་ཡང་ང་བཅས་ཀྱིས་ད་འཕྲོ་མཐུད་སྦེ་ར་འབད་དེ་སྦེ་ཡོད་ཡོད་ཟེར་ལགས། ཏེ་ད་དང་ཞག་ཚར་གཅིག་ང་བཅས་ཀྱི་བློན་པོ་ཌོག་ཊར་པདྨ་གིས་ཏེ་མར་ནེ་པཱལ་ལས་ང་ལས་མེ་སེཇ་ཅིག་གནང་ནུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལགས་ལིསི་གི་ནང་ལུ་ཨ་ནི་ཅིག་འབད་ནི་ཟེར། ཏེ་དེ་སྒང་ལས་ང་བཅས་ཀྱིས་ཕར་རྫོང་ཁག་ནང་ལུ་ཞུ་བ་འབད་འབད་དེ་གིས་སྦེ་ད་ང་བཅས་ཁ་ཐུག་ལས་ཏེ་ར་བློན་པོ་ལུ་ད་ལིསི་གི་སར་ཊི་ཕི་ཀེཊ་འདི་ཚུ་ཡང་ཕུལ་ཚར་ཡི་ལགས། ཏེ་ད་ཁོ་ར་གི་ད་འཆར་གཞི་ཁོ་ར་གིས་ག་ཅི་ཡོད་ག་ད་ལྟོ་འཆར་གཞི་འདི་མཛད་ནི་ཟེར་མི་འདི་ཏེ་བློན་པོ་ཁ་ཐུག་ལས་ང་ལུ་ད་ལྟོ་ག་ནི་ཡང་མ་གསུངས་ཟེར་ལགས། དེ་འབདཝ་ད་ལུ་ཏེ་ད་ང་བཅས་ཀྱིས་འདི་ནང་ལུ་ས་གི་རྒྱ་འདི་གནམ་མེད་ས་མེད་སྦོམ་ཡོད་པ་ལས་བརྟེན་ཏེ་སྦེ་ཏེ་དང་ཞག་ང་བཅས་ར་གི་རོགས་ཌི་ཇི་པི་སི་དང་ཏེ་ང་བཅས་ར་གི་ད་ལྷན་ཁག་ང་བཅས་ར་གི་མི་ནིསི་ཊར་ཨོཕ་ཨེ་ནར་ཇི་དང་ཨ་ནི་གི་ཁ་ཐུག་ལས་ཏེ་ང་བཅས་ཡང་སོ་ལར་པྲོ་ཇེཀཊ་ཅིག་ཏེ་ད་བཙུགས་ནི་སྦེ་ཁོང་གི་ཁ་ཐུག་ལུ་ང་ལུ་གྲོས་བསྟུན་ཅིག་འབད་ང་ལུ་ཀོལ་ཅིག་གནང་སྟེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ས་གོ་འདི་ལེགས་ཤོམ་སྦེ་ར་ཡོད། ཏེ་ད་འདི་སོ་ལར་པྲོ་ཇེཀཊ་འདི་བཙུགསཔ་ད་ལུ་བཙུགས་མི་འདི་ཏེ་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྒྱུ་དངོས་བཟུམ་ཅིག་ལས་འགུལ་བཟུམ་ཅིག་ཨིན་པས་ཟེར། ཏེ་ཡར་གྱི་ས་འདི་ཏེ་ད་འབྲུག་རྒྱལ་བཞི་པ་གི་ཁ་ཐུག་ལས་སྦེ་ང་བཅས་ར་གནང་སྟེ་འབད་ཟེར་རུང་ང་བཅས་ཀྱིས་ད་ལྟོ་ཁྲམ་བཅད་ནི་གི་དབང་ཚད་ང་བཅས་ལུ་མེད་པ་ལས་བརྟེན་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱུ་དངོས་ར་ཨིན་ཟེར། ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཟེར་ཏེ་ཞུ་བ་འབད་དེ་གིས་སྦེ་ཏེ་ད་ཨའི་གི་ས་འདི་ཏེ་ད་ཐ་ན་བློན་པོ་ཁོ་ར་གི་ས་ཌེ་སི་མལ་ཨེ་ཀར་འབད་བ་ཅིན་30དེ་ཅིག་གི་རྩིས་ཏེ་ད་ང་བཅས་སོ་ལར་པྲོ་ཇེཀཊ་ནང་ལུ་ཚུད་དེ་སྦེ་ཡོད་ཟེར་ལགས། ཏེ་ཨ་ནི་སོ་ལར་པྲོ་ཇེཀཊ་འདི་གུ་ལུ་ང་བཅས་ཀྱིས་ས་ཧ་སྐོང་ཕུལཝ་ད་ལུ་ས་ཨེ་ཀར་315དེ་ཅིག་གི་རྩིས་ང་བཅས་ཀྱིས་སོ་ལར་པྲོ་ཇེཀཊ་ནང་ལུ་ཕུལ་ཏེ་གིས་སྦེ་ད་སོ་ལར་པྲོ་ཇེཀཊ་གི་ལས་འགུལ་འདི་ད་ཕྲན་བཅོས་སྦེ་ར་འགོ་བཙུགས་ནི་སྦེ་ཨ་ནི་སྦེ་ཡོད་ཟེར། ཉིན་དྲོད་ཀྱི་ལས་འགུལ་འདི་ནང་ལུ་ཏན་ཏན་སྦེ་ར་ཡར་སོ་བས་ན་ལགས། ཡར་སོ་ཡི་ལགས། ནམ་ལས་འགོ་བཙུགས་འོང་ཟེར། ད་ཨ་ནི་འདི་ཚེ་རོགས་ཕར་ང་བཅས་ར་གི་ཌི་ཇི་པི་སི་གི་ད་གཙོ་མདོ་ཆེན་པ་སངས་སར་གྱིས་ང་ལུ་ཀོལ་གནངམ་ད་ལུ་ཏེ་ད་ཁོང་གིས་ཊེན་ཌར་འདི་ཚུ་ཕུལ་སྦེ་ཚར་ཡི་ཟེར་ལགས། ད་གཞན་དེ་ཅིག་འདི་ང་བཅས་དབྱིན་ཟླ་བཞི་པམ་དེ་ཅིག་ཁར་ལུ་འགོ་བཙུགས་དགོ་པས། ཏེ་ད་ བཙུགས་ཚུགསཔ་སྦེ་ར་འབད་ནི་སྦེ་ཁས་ལེན་ཡང་ཨ་ནེ་སྦེ་ཞལ་བཞེས་མི། ཏེ་སྐབས་ཅིག་ད་ཊེན་ཌ་རིང་ནང་ལུ་སྟབས་མ་བདེཝ་ཐོན་ཐོནམ་ཨིན་ན་ཡང་ཅིན་ད་ལྟོ་ང་བཅས་ད་ཅི་ང་ཞུ་དོ་བཟུམ་སྦེ་ཏེ་ས་མར་ལམ་འོག་གི་འདི་ང་བཅས་ཀྱིས་ལྡོག་ཕྱོགས་གོ་སྒྲིག་ལུ་ས་ལིསི་ནང་ལུ་ཕུལ་བཞག། དེ་ལས་ད་རུང་ཌི་ཇི་པི་སི་ནང་ལུ་ཕུལ། ཨའི་ས་གཅིག་ནང་ལུ་ར་ང་བཅས་ཀྱིས་ད་ལིསི་ལེན་མི་གཉིས་ཐོན་པ་ལས་འདི་སྦེ་ཏེ་ང་བཅས་ཡང་ས་ཆ་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་དགོཔ་ཐོན་ཏེ་གིས་སྦེ་ཏེ་ཨ་ཙི་ཅིག་རྒྱབ་བཤུད་རྐྱབ་སྦེ་ལུས་ཅི། དེ་སྦེ་ད་འགོ་བཙུགས་ནི་འདི་ད་ཁོང་གིས་དབྱིན་ཟླ་དགུ་པ་དེ་ཅིག་ཁར་ཏེ་ཐད་རི་བ་རི་འགོ་བཙུགས་ཚུགསཔ་སྦེ་ར་འབད་ནི་ཟེར་ཨ་ནེ་སྦེ་ འདི་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར། འཆར་གཞི་གཞན་ཡང་ཡོད་པའི་གི་ཁར་ལུ་ཉིན་རེ་གློག་མེ་འདི་ཨིན་པ་ཅིན་ནཱ་ལུ་ཐག་ཆོད་ར་ཡར་སོ་ཡི་ཟེར་རྒཔོ་གིས་གསུངམ་ཨིན་པས། བློ་བདེ་ཟེར་ལགས། ད་ཅི་ནི་རྩ་ནི་གཞུང་ག་ཏེ་ར་འགྱོ་རུང་མི་ཚུ་གིས་ནཱ་རྒཔོ་ཁྱོད་ར་ལུ་འདི་ཐད་ཀར་དུ་འདི་དེ་སྦེ་ཨིན་པས་ཟེར་འདི་མི་གསུང་པས། ཨིན་རུང་ང་བཅས་ད་རྒཔོ་ཚུ་གིས་བཙག་འཐུ་ནང་ལུ་ཐོན་དོ་ད་འབད་གེ་བཅའ་གེ་ཟེར་འབད་མི་ཁས་བླངས་ཚུ་འདི་ནཱ་ཁོང་ར་རྒེད་འོག་ནང་འཛུལ་ཚར་བའི་སྒང་ལས་འདི་བརྗེད་ར་བརྗེདཔ་མས་ཟེར་ཉམས་མྱོང་དེ་ར་འདུག་ཟེར། རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཕྲང་སྟེ་གིས་སྦེ་གསུང་བཀའ་དྲིན་བསྐྱང་གནང་ཟེར། ཧེ་མ་ད་གནས་ཡུན་གཉིས་སྦེ་ཕྱག་ཞུ་མི་སྨོ་ལགས། གནས་ཡུན་གཉིས་པ་འགོ་བཙུགསཔ་ད་ལུ་མི་སེར་ལུ་འབད་གེ་བཅའ་གེ་ཟེར་མི་ཚུ་ད་རེས་ག་ཅི་ག་ཅི་ག་ཅི་ར་འབད་དེ་ཡོད་ག་ཟེར་མི་ཅིག། ལགས་སོ་ལགས། ད་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་ར་གིས་ཧེ་མ་འགོ་ཐོག་དང་པ་བཅའ་མར་གཏོགསཔ་ད་ལུ་ཏེ་ད་ང་བཅས་རའི་རྒཔོ་གི་འདི་ནང་ལུ་ཏེ་ལམ་ལུགས་དང་རྒཔོ་གི་འགན་ཁུར་འདི་ཚུ་ཏེ་ག་དེ་སྦེ་འབད་ནི་ཨིན་ན་ཏེ་ང་ལུ་ཉམས་མྱོང་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་སྦེ་ཏེ་ང་ར་གིས་ཁས་བླངས་ཆམ་ཆིམ་ཅིག་འདི་འབད་ད་ཡི་ལགས། ད་དག་པ་ཅིག་འབད། ཏེ་འདི་འབད་བའི་སྒང་ལས་ང་ར་གིས་ཁས་བླངས་འབད་མི་འདི་ཏེ་ད་རང་གི་ནཱ་ས་གནས་འགན་ཁུར་ཅིག་འབག་སྦེ་ཏེ་འགན་ཁུར་ལེན་པའི་དང་ལེན་སྦེ་ཕྱག་ཞུ་བའི་སྐབས་ལུ་ཏེ་དེ་རེས་རང་གིས་ཏེ་ད་འབད་སྒྲུབ་མ་ཚུགས་པའི་གི་ཏེ་ད་དུང་ཁ་ཡང་ཡོདཔ་མས་ཟེར་ལགས། ཏེ་ད་ད་ལྟོ་ཤོ་ཐེངས་གཉིས་པ་ནང་ལུ་ང་ར་གིས་བཅའ་མར་གཏོགསཔ་ད་ལུ་ཏེ་ང་གིས་ཁས་བླངས་ལོགས་སུ་སྦེ་འདི་མ་འབད་ལགས། ང་གིས་ནཱ་བུ་ཁོང་ར་མི་སེར་ཅིག་ལུ་ག་དེ་སྦེ་ཞུ་ཡི་ཟེར་བ་ཅིན་ང་གིས་ལོ་ལྔ་ནཱ་རྒཔོ་སྦེ་ཕྱག་ཞུ་ཡི། ད་ད་ལས་ཕར་ནཱ་བུ་ཆ་ཁྱབ་ཀྱིས་ང་གིས་ག་དེ་སྦེ་འབད་དོ་ག་ནཱ་བུ་ཆ་ཁྱབ་ཁྱོད་ར་གིས་མཁྱེན་ཟེར། ངེའི་ཁ་ཐུག་ལས་ཏེ་ཁྱོད་ར་གི་ས་གནས་ཚོགས་པ་ཆ་ཁྱབ་ཀྱིས་ཏེ་ད་ཁྱོད་ར་མི་སེར་ལས་བརྒྱུད་དེ་གིས་སྦེ་འཆར་གཞི་ད་ང་བཅས་རྒེད་འོག་ནང་ལུ་ལྷོད་མི་འདི་ང་བཅས་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་སྟེ་གིས་སྦེ་ང་གི་ཁ་ཐུག་ལས་ད་ཉེ་རིང་མེད་པར་འབད་ཞིནམ་ལས་ཏེ་སྤྱི་འོག་འདི་ངེ་གི་ཏེ་གཡུས་སྒོ་འདི་ངེ་གི་ཨིན་ཟེར་མེན་པར་འབད་ཞིནམ་ལས་ཏེ་ང་བཅས་ར་གི་སྤྱི་འོག་ག་ཏེ་ཏེ་ད་མར་ལུས་ས་ལུ་ད་ཨ་ནི་བལྟ་སྟེ་གིས་སྦེ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་གེ་ཟེར་ཏེ་ང་རའི་ཁ་ཐུག་ལས་ཁས་བླངས་ཨ་ནེ་སྦེ་ར་ཕུལ་ཏེ་སྦེ་ཡོད་ཞུ་ནི་ལགས། ཏེ་འཆར་གཞི་གི་རིམ་པ་ནང་ཚུད་མི་ཚུ་འདི་འཐུས་ཤོར་རྐྱེན་ཤོར་ག་ནི་ཡང་མེད་པར་འགྲུབ་དོ་ཟེར་ཨིན་ན་ལགས། ད་ཅི་ད་ད་རེས་རྒཔོ་གི་གནས་ཡུན་ས་གནས་གཞུང་གསུམ་པའི་གི་གནས་ཡུན་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་ལྔ་འཆར་གཞི་12ནང་ཡང་ཕྱག་དུམ་གྲ་ཅིག་ཞུ་ནི་གོ་སྐབས་ཐོབ་ཅི། ལོ་ལྔ་འཆར་གཞི་13པའི་ནང་ཡང་ད་རེས་ལྟོ་བ་རྩིས་ལོ་གཉིས་པ་འདི་ཏེ་རྩིས་ལོ་གཉིས་པ་གི་འཆར་གཞི་ཚུ་ལག་ལེན་འཐབ་པའི་སྒང་འདུག་ཟེར། ཨ་ནི་འབདཝ་ད་ལོ་ལྔ་འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་ཕྱེ་བ་ཅིན་དམིགས་ཡུལ་ལས་སྦོམ་ཨིན་ཟེར་སྨོ་ལགས། འཆར་དངུལ་ལས་འབད་རུང་ཡང་ཧ་ལམ་ལོག་ལྟབ་ཀྱི་རྩིས་ཡོད། འབདཝ་ད་ལུ་ད་ཧེ་མ་དང་ཕྱེ་བ་ཅིན་གནས་ཡུན་དང་པའི་ནང་ལུ་ང་ཨ་ནེམ་ཅིག་འབད་མ་ཚུགས་མི་འདི་ད་རེས་འཆར་གཞི་13པའི་ནང་ལུ་ང་གྲུབ་འབྲས་ཨ་ནེམ་ཅིག་སྟོན་ཚུགསཔ་ཅིག་ག་ཅི་བྱུང་ཡི་ག་ཟེར། ལགས་སོ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཧེ་མ་གི་གནས་ཡུན་ནང་ལུ་འདི་ང་རའི་ཁ་ཐུག་ལས་ཏེ་གནམ་མེད་ས་མེད་ཅིག་ཉམས་མྱོང་ཅིག་ཡང་མ་ཚུད། ཨ་ནི་འབདཝ་ལས་འདི་ཏེ་ད་འཐུས་ཤོར་རྐྱེན་ཤོར་རེ་འདི་ཨ་ཙི་བྱུང་བྱུངམ་ལགས། ད་ད་རེས་ཀྱི་གནས་ཡུན་གཉིས་པ་ནང་ལུ་ལྷོདཔ་ད་ལུ་ཏེ་ད་ང་བཅས་ར་གི་སླབ་སྲོལ་ལས་འདུག། ཏེ་ང་བཅས་ར་གི་གླང་འབད་བ་ཅིན་ཞིང་རྨོ་ཆོག་ཆོག་དང་ཏེ་ད་རྟ་འབད་བ་ཅིན་ཏེ་ད་ཁུར་ཆ་འབག་ཆོག་ཆོག་གི་དུང་ཁ་ལྷོད་པའི་སྒང་ལས་ཏེ་ད་ཨ་ནཱ་ལས་ཕར་ཏེ་ལོ་ལྔ་གི་ཉམས་མྱོང་འདི་ཏེ་ད་ད་ལྟོ་ལོ་ལྔ་ནང་ལུ་མ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ད་དེ་ནང་ལུ་རང་གི་མི་སེར་གྱི་གདོང་ཁར་ཐོན་ཏེ་གིས་སྦེ་ང་གིས་འབད་གེ་བཅའ་གེ་ཟེར་ཏེ་ཁོང་ལུ་ཞལ་གྱིས་བཞེས་ཏེ་སྦེ་ནཱ་ཐོནམ་ད་ལུ་འདི་འགྲུབ་མ་ཚུགས་པ་ཅིན་དང་པ་ཅིག་ལུ་རང་ཡང་ཏེ་ད་ངོ་ཚ་དགོ་ངོ་ཚ་ནི་གི་གཞི་ཅིག་བློ་ཕམ་ནི་གི་ཨ་ནི་ཅིག་ཨིན་པས་ཟེར་ལགས། ད་ཧེ་མ་དང་ང་ར་གིས་ཕྱེཝ་ད་ལུ་ཏེ་ད་ནཱ་ལས་སྦེ་ཁྱོད་ར་གིས་གསུང་དོ་བཟུམ་སྦེ་དུས་ཅི་གི་ང་བཅས་འཆར་གཞི་13པ་ནང་ལུ་ཏེ་ད་མ་དངུལ་ཡང་ཏེ་ད་རུང་ཧེ་མ་དང་འཆར་གཞི་12པ་དང་ཕྱེཝ་ད་ལུ་མ་དངུལ་ཡང་སྦོམ་སྦེ་ར་ཡོད། ཏེ་ཡོད་པའི་གི་ནང་ལས་ཏེ་ད་ང་བཅས་ནཱ་བུམ་ཐང་སྡེ་བཞི་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་བཞི་ནང་ལུ་ཏེ་ད་ང་ར་གིས་ག་ཏེ་འགྱོ་སྟེ་འབད་རུང་ཏེ་ད་མི་སེར་ཆ་ཁྱབ་ལུ་འབད་དེ་འབད་ཞུ་རུང་རོགས་ད་སྐུ་ལྕམ་འདི་ཚུ་ཏེ་ད་ལྷན་རྒྱས་འདི་ཚུ་ནཱ་ལས་ཕར་བྱོན་ཏེ་འབད་ཞུ་རུང་ང་ར་ཁ་ཐུག་ལས་ཨ་ནེ་སྦེ་ར་ཞུ་དོ་ལགས། ང་བཅས་བུམ་ཐང་སྡེ་བཞི་འདི་ཏེ་ད་འཚོ་བ་འདི་སྒོ་ནོར་དང་སོ་ནམ་ལུ་བརྟེན་ཏེ་ར་འབད་མི་སྡོད་མི་ཅིག་ཨིན་ཟེར། དེའི་ནང་དེ་ནང་ལས་ཏེ་ད་རུང་ཆོས་འཁོར་རྒེད་འོག་བཟུམ་ཅིག་འབད་བ་ཅིན་སོ་ནམ་དང་སྒོ་ནོར་གུ་ལས་ཕར་ལྷན་ཐབས་ང་བཅས་ར་གི་ད་དབྱར་རྩྭ་དགུན་འབུ་ལས་བརྟེན་ཏེ་འབད་འོང་འབབ་ཚུགས་ནི་ཡོད་ཟེར་ལགས། དེ་ལས་ར་ཆུ་མིག་བཟུམ་ཅིག་འབད་བ་ཅིན་ཏེ་ད་ཨིན་དེ་འདི་ང་བཅས་ནཱ་ཏང་རྒེད་འོག་ནང་ལས་ཕར་ཐོན་མས། ཐོན་ཏེ་འབད་ཞུ་རུང་ཆུ་མིག་བཟུམ་སྦེ་ཏེ་ད་ཐགས་ཀྱི་ནང་ལུ་ཤུགས་ཏེ་ད་གནམ་མེད་ས་མེད་ཅིག་བཏོན་ནི་མེད། ཏེ་ཨ་ནི་ཁོང་གི་སོ་ནམ་ནང་ལས་ཏེ་ལྷན་ཐབས་ཀྱི་དངུལ་ཁོང་ར་གི་འོང་འབབ་ཅིག་འདི་ལས་སོངམ་མས་ཟེར། ཨུ་ར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཤ་མུ་གི་ཁ་ཐུག་ལས་སྦེ་བཟོ་དོ་ཟེར། ང་བཅས་ནཱ་ཏང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་ཅིག་ཤུགས་མེད་པ་ལས་བརྟེན་ཏེ་སྦེ་ང་བཅས་ཀྱིས་ཚན་སྦོམ་ར་ད་སོ་ནམ་དང་སྒོ་ནོར་ལས་བརྟེན་ཏེ་སྦེ་བཏོན་དོ་ཟེར་འབད་དོ་ཟེར་ལགས། དེ་ཡང་འབད་བ་ལས་བརྟེན་ཏེ་སྦེ་ད་ལྟོ་ང་རའི་ཁ་ཐུག་ལས་འཆར་གཞི་13པ་འབད་དེ་འབད་ཞུ་རུང་འཆར་གཞི་12པ་འབད་རུང་ང་བཅས་ཀྱི་འཆར་གཞི་གི་འདི་མ་དངུལ་ལུ་གཟིགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་70དང་80འདི་ཏེ་ང་བཅས་ཀྱི་སོ་ནམ་དང་སྒོ་ནོར་ལུ་སྦེ་ར་ཤུགས་བཏོན་ཏེ་སྦེ་ར་ཡོད་ཡོད་ཟེར་ཞུ་ནི་ལགས། དེ་ཏེ་ང་བཅས་ཀྱིས་ཕུལ་དགོ་མི་འདི་སོ་སོ་ལས་སྡེ་དང་ལས་ཁུངས་ཚུ་ཁག་མི་ཆེ་ཟེར་ཞུ་རྩ་ལྟ་བུ་ལས་ར་མེན། འོ་དང་པ་ཅིག་ང་བཅས་ར་གི་རྒེད་འོག་འདི་ཡར་རྒྱས་འགྱོ་འགྱོཝ་ཅིག་འབད་བ་ཅིན་མི་སེར་འདི་ཡར་རྒྱས་འགྱོ་དགོ་པས་ཟེར། ཏེ་མི་སེར་ཡར་རྒྱས་འདི་ ག་ཅི་ལས་བརྟེན་ཐོན་དོ་ཟེར་བ་ཅིན་ཏེ་ང་བཅས་ནཱ་སོ་ནམ་དང་སྒོ་ནོར་ལས་བརྟེན་ཏེ་ཐོན་དོ་ཟེར། ཏེ་འདི་ནང་ལུ་ང་བཅས་གཙོ་རིམ་སྒྲིག་སྟེ་གི་སྦེ་ར་ཏེ་ད་ཤུགས་བཏོན་དོ་ཟེར་ཞུ་ནི། འཆར་གཞི་13པའི་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་ཏེ་གི་སྦེ་སོ་ནམ་དང་སྒོ་ནོར་འདི་ལེགས་ཤོམ་འགྱོ་སྟེ་ཡོད་ཟེར་བཅུད་འདི་ཨ་ནི་ཨིན་ན་ལགས། ད་གཅིག་ད་བུམ་ཐང་འདི་བུམ་ཐང་སྡེ་བཞི་ནང་ལུ་ར་གོ་སྐབས་ཅིག་ལྟ་བཤལ་ལས་བརྟེན་པའི་གི་གོ་སྐབས་འདི་ཨིན་ཟེར། ད་བུམ་ཐང་ཟེརཝ་ད་ལུ་སྟབས་བདེ་ཏོག་ཏོ་ག་ཅི་འདུག་ཟེར་བ་ཅིན་རྫོང་ཁག་གི་ཉེ་འདབས་ལུ་སྨོ་ལགས། ག་ར་ལམ་ཐད་ས་རྒེད་འོག་བཞི་བ་བརྒལ་མིན་འདུག། རྫོང་ཁག་གི་གནས་ས་ཁར་ལུ་རྫོང་ཁག་གཞན་མི་རྒེད་འོག་15ཡོད་མི་དང་བུམ་ཐང་རྫོང་ཁག་རྒེད་འོག་བཞི་ཡོད་མི་གི་འགོ་དཔོན་འདྲ་འདྲ་སྦེ་ར་ཐོབ་ཨིན་པས་ཟེར། རྫོང་ཁག་ནང་ཕྱག་ལཱ་གནང་མི་འདི་ཚུ་ཡོད་པའི་གི་ཁར་ལུ་གཅིག་འདི་གནས་བཟང་ས་རྒྱལ་རབས་ཅན་གྱི་རྩ་སྒོ་ལྷ་ཁང་དགོན་སྡེ་ལེ་ཤ་དཔེར་ན་སྟང་བཟུམ་ཅིག་འབད་རུང་སྟང་མེ་འབར་མཚོ་ལོ་ཀུན་བཟང་བྲག་ལོ་མཐོ་བ་བྲག་ལོ་ཟེར་དེ་གིས་མ་ཚད་ད་རུང་ལེ་ཤ་འདུག་ཟེར། ཨ་ནི་འབདཝ་ད་དུས་ཚོད་ཧ་གོཝ་མས་ལགས། ཨ་ནི་འབདཝ་ད་ད་ང་གནས་ཡུན་གཉིས་པ་ཡང་ཧ་ལམ་རྫོགས་ཁམས་ཅིག་ཁར་ལྷོད་དོ། དེ་ལས་ང་བཅས་ནཱ་ཡོད་མི་གི་ཁྱད་ཆོས་གནས་བཟང་ས་ཚུ་ལས་བརྟེན་ཏེ་གི་སྦེ་ང་ལྟ་བཤལ་གྱི་གོ་སྐབས་ཅིག་ཨ་ནི་བཟོ་ཚུགས་ཡི་ཟེར་མི་ཅིག་ཡོད་ག་ལགས། ལགས་སོ་ལགས། དེ་ད་ད་ལྟོ་ང་བཅས་ར་གི་ནཱ་ལས་སྦེ་ཕུན་ཚོགས་ཀྱི་གོ་སྐབས་ལེགས་ཤོམ་ཅིག་ཨིན་པས་ལགས། ད་ང་རའི་ཁ་ཐུག་ལས་ད་ང་བཅས་ནཱ་སྟང་རྒེད་འོག་གི་མི་སེར་ཆ་ཁྱབ་ཀྱིས་འདི་ནཱ་བཞུགས་མི་ཆ་ཁྱབ་ཀྱིས་འདི་མཁྱེན་ལགས། ཕྱི་ཁ་ལས་ཕར་ང་བཅས་ར་གི་སྟང་རྒེད་འོག་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ཀྱིས་མཁྱེན་ནི་འདི་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ད་ད་ལྟོ་ང་བཅས་ར་ནཱ་ལས་སྦེ་གི་གསུང་དོ་བཟུམ་སྦེ་ང་བཅས་བུམ་ཐང་ལུ་ཏེ་ད་ལྟ་བཤལཔ་འོང་རེ་འོང་ཅི་ནང་ལས་ཏེ་བརྒྱ་ཆ་ལས་100རེ་ང་བཅས་ནཱ་སྟང་ལུ་ཏེ་ད་ཞབས་མ་འགྱོ་ལུགས་བྱོན་དོ་ག་ཟེར་བ་ཅིན་ད་ག་ར་ནཱ་ལུགས་བྱོན་མི་ཟེར་བ་ཅིན་ང་རའི་ཁ་ཐུག་ལས་ཤོབ་ཨིན་ལགས། དེ་འབདཝ་ད་ལུ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་90དེ་ཅིག་གི་རྩིས་ང་བཅས་ནཱ་སྟང་རྒེད་འོག་ནང་ལུ་ཏེ་ད་ཁོང་གིས་ཞབས་མ་བཅར་བར་ཏེ་ལུགས་ཏེ་ས་ལྟ་བུ་ལས་བྱོན་ནི་མེད་ཟེར་ལགས། དེ་ཡང་ད་ཅི་ལས་སྦེ་གསུང་དོ་བཟུམ་སྦེ་དང་པ་ཅིག་ང་བཅས་མར་སྟང་མེ་འབར་མཚོ་གི་གཅིག་ལགས། གཉིས་པ་ང་བཅས་ཀྱི་ཨོ་རྒྱན་ཆོས་གླིང་གི་ད་མིའུ་ཟི་ཡམ་ཏེ་ད་ད་ལྟོ་ཡོངས་གྲགས་ཡོདཔ་ལས་བརྟེན་ཏེ་སྦེ་ཏེ་ཨ་ནི་གཉིས་ཀྱིས་སྦེ་ཏེ་ད་ལྟ་བཤལཔ་འདི་ཚུ་ག་མངམ་ར་བརྒྱ་ཆ་ལས་བྱས་པ་ཅིན་90དེ་ཅིག་གི་རྩིས་ང་བཅས་ནཱ་སྟང་ལུ་ར་ཏེ་ད་འོང་མི་ལགས། དེ་འོངམ་ད་ལུ་ཏེ་ད་ལྟོ་ང་བཅས་ནཱ་སྟང་རྒེད་འོག་ནང་ལུ་རོགས་གཞུང་གི་ཊུ་རི་ཛམ་གྱི་ཁ་ཐུག་ལས་ང་བཅས་ཀྱི་ཕཱརམ་ཧའུསི་ཟེར་ཏེ་ཤུགས་བཏོན་དགོཔ་ཨིན་པས། ཏེ་ཕཱརམ་ཧའུསི་འདི་གྱངས་ཁ་ལས་བྱས་པ་ཅིན་ང་བཅས་ནཱ་སྟང་ལུ་ཏེ་ད་དང་ཞག་ན་ཧིང་བཟུམ་ཅིག་འབད་བ་ཅིན་ཏེ་ད་དགུ་བརྒྱད་དགུ་དེ་ཅིག་གི་རྩིས་ཡོད་པས་ལགས། ཏེ་ད་དང་ཞག་ཚར་གཅིག་རོགས་ཕར་ལས་ཞིབ་དཔྱད་ནང་འོང་པའི་སྒང་ལས་ཏེ་ད་ཕཱརམ་ཧའུསི་གི་ཏེ་སྒྲིག་གཞི་ལས་འགལ་མི་ཆ་ཁྱབ་ཏེ་ཁོང་གིས་ལག་ཁྱེར་མ་གནང་པའི་སྒང་ལས་ཏེ་ད་ལྟོ་ང་བཅས་ནཱ་ལུ་ཕཱརམ་ཧའུསི་འདི་ཏེ་ད་གཉིས་གསུམ་དེ་ཅིག་ལས་བརྒལ་ཏེ་ད་ཆ་འཇོག་མ་གྲུབ་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཁ་ཐུག་ལས་ད་ས་གནས་གཞུང་སྐྱོང་དང་གཅིག་གཅིག་ལུ་ས་གནས་གཞུང་སྐྱོང་ལུ་གྲོས་འབུལ་ཅིག་ཕུལ་ཏེ་གི་སྦེ་ཏེ་ང་བཅས་ཀྱི་ཕར་རྫོང་ཁག་གི་འཆར་གཞི་འགོ་དཔོན་དང་ང་ར་དེ་ལས་ང་བཅས་ར་ཕར་ས་གནས་གཞུང་སྐྱོང་ནང་ལུ་ཏེ་ང་བཅས་ར་གི་འགོ་ཁྲིད་འཐབ་མི་སློབ་དཔོན་བསོད་ནམས་ཚེ་ལེགས་ང་བཅས་གསུམ་གྱིས་སྦེ་ང་བཅས་ཁ་ཐུག་ལས་ད་ང་བཅས་ནཱ་སྟང་རྒེད་འོག་ནང་ལུ་ད་ལྟ་བཤལཔ་ཚུ་ནདཔ་བྱོནམ་ད་ལུ་ཏེ་ད་རོགས་ཞག་ནང་ཉལ་ནི་གི་ཨོ་རྒྱན་ཆོས་གླིང་གི་ས་ཡ་གེསཊ་ཧའུསི་ཅིག་ལས་བརྒལ་མིན་འདུག། ད་ང་བཅས་ཀྱིས་ཐབས་ཤེས་ཅིག་བཏོན་དགོ་པས་ཟེར་མནོ་སྟེ་གི་སྦེ་ད་ང་བཅས་ཁ་ཐུག་ལས་ལེབ་བེཌ་ཀྱི་ཁ་ཐུག་ལས་པྲོ་ཇེཀཊ་ཀྱི་ཐོག་ལས་སྦེ་ཏེ་ད་ཕཱནཌ་EU་ཡུ་རོ་པི་ཡན་ཡུ་ནི་ཡོན་ཁ་ཐུག་ལས་ད་ཨ་ནི་གི་ཐོག་ལས་སྦེ་ང་བཅས་ཀྱིས་དུས་ཅི་ས་ཡ་3ཐོབ་སྟེ་གི་སྦེ་ད་ལྟོ་ང་བཅས་ཡར་སྒམ་གླིང་གི་ས་གོ་ནང་ལུ་ཐང་ནང་ལུ་སྦེ་ང་བཅས་ཀྱིས་ཨི་ཀོ་ལོཇ་ཨི་ཀོ་ཀེམཔ་ཅིག་སྦེ་ཀེམཔ་ཅིག་རྐྱབ་པའི་སྒང་ར་ཡོད་ཟེར་ཞུ་ནི་ལགས། ད་ཨ་ནི་དབྱིན་ཟླ་6པ་ནང་ལུ་ཏེ་ང་བཅས་ཀྱིས་ཨི་ཀོ་ཀེམཔ་འདི་ཏེ་ད་མཇུག་བསྡུ་ཚུགས་པའི་གི་རེ་བ་ཨིན། ད་རེས་ཀྱི་དབྱིན་ཟླ་9པ་ལགས། དེ་ཡང་གྲུབ་ཡང་གྲུབ་དགོ་པའི་ང་བཅས་ཀྱི་འཆར་གཞི་ནང་ལུ་ཨ་ནེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་ཀྱི་ལས་འགུལ་གྱི་ད་ལྟ་གྲངས་འབདཝ་ད་ལུ་ཏེ་ང་བཅས་ཀྱི་ནཱ་ཉེ་འདབས་ལས་ཕར་ཏེ་ཕཱརམ་ཧའུསི་ཚུ་ཤུགས་བཏོན་ནི་སྦེ་ཏེ་ང་བཅས་ཀྱི་འཆར་གཞི་ནང་ལུ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། དེ་ལས་ཅིག་ཏེ་ད་ང་བཅས་ཀྱི་ཤུལ་མ་གི་འཆར་ལོ་ནང་ལུ་ད་རུང་ཏེ་ང་བཅས་ཀྱིས་ཕར་ལས་འགུལ་གྱི་རྒྱབ་སྐྱོར་ཞུ་སྟེ་གི་སྦེ་ཏེ་ང་བཅས་མར་པ་རི་སྦྲང་ཏེ་ཡོངས་གྲགས་ལུ་པ་རི་སྦྲང་ཟེར་མི་ནང་ལུ་ཏེ་ཨ་ནི་ནང་ལུ་ཡང་ང་བཅས་ཀྱིས་ད་ཀོ་ཕི་འཐུང་ནི་གི་ཏེ་ད་ཁྱིམ་ཆུང་ཀུ་ཅིག་རྐྱབ་ནི་གི་ཏེ་ད་འཆར་གཞི་ད་ང་བཅས་ཀྱིས་བསྟུན་གྲོས་ཚུ་འབད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་ད་བུམ་ཐང་རྫོང་ཁག་ཟེར་དབུས་ཕྱོགས་ཀྱི་རྫོང་ཁག་ད་ཅི་ཞུ་དོ་བཟུམ་སྦེ་ཨིན་པས་ཟེར། རྒེད་འོག་གི་གནས་ཚད་ཁ་ལས་རྫོང་ཁག་དང་འབྲེལ་བ་འཐབ་དགོ་རུང་ས་གོ་གིས་འབད་རུང་ལམ་ཐག་གིས་འབད་རུང་ག་ར་སྟབས་བདེ་ཏོག་ཏོ་འདུག་ཟེར། ད་མ་འོངས་པའི་ནང་ལུ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ལོ་རྒྱུས་གོ་ཡང་མེན་པས་ལགས། རོགས་འཆར་གཞི་གི་གཙོ་རིམ་སྒྲིག་སྟེ་གི་སྦེ་ར་ཕྱག་ལཱ་གནང་བའི་སྒང་འདུག་ཟེར། མར་ཁེངས་ཤིང་མཁར་ལས་འགོ་བཙུགས་ནཱ་འཕྲང་ལམ་ཅིག་སེལ་ནི་གི་འཆར་གཞི་གི་རིམ་པ་གཙོ་རིམ་ཚུ་དེ་སྦེ་སྒྲིག་སྟེ་གི་སྦེ་འདུག་ཟེར། དགེ་ལེགས་ཕུག་དྲན་ཤེས་ཁྲོམ་སོ་ལས་བརྒྱུད་དེ་གི་སྦེ་ནཱ་གུ་རུ་གི་བྱོན་ལམ་བདའ་སྟེ་གི་སྦེ་བུམ་ཐང་ཚུན་ཚོད་ང་བཅས་ར་རྨི་ལམ་ཚུ་ཨ་ནེ་སྦེ་ཐོན་ནི་ཨིན་པས་ཟེར། ཨ་ནེ་འབདཝ་ད་ད་ལྟོ་ང་བཅས་ར་གི་འཆར་གཞི་གི་ལཱ་འབད་མི་འདི་གི་གྲུབ་འབྲས་ཚུ་གི་འདི་ལོག་ཤུལ་ལས་མར་ལས་ཨ་ནེ་སྦེ་གོ་སྐབས་འོང་འབད་བ་ཅིན་འདི་ཆུང་ཀུ་ཨིན་པས་པ་སྨོ་ལགས། ཨིན་འབདཝ་ད་ང་བཅས་བུམ་ཐང་རྫོང་ཁག་གི་འདི་གི་ནང་དོན་ནི་ལས་སྟང་རྒེད་འོག་གི་འདི་གྲ་སྒྲིག་རྐྱབ་དགོཔ་ཨ་ནེམ་ཅིག་ཡོད་སྨ་རེ་ཟེར། དགེ་ལེགས་ཕུག་གི་དོན་ལུ་མི་ལས་ཀྱི་གོ་སྐབས་ཚུ་ང་བཅས་ཀྱིས་སྤྱོད་ཚུགསཔ་སྦེ་འབད་ནི་གི་དོན་ལུ་ཨ་ནེམ་ཅིག་འབད་དགོ་ཟེར་བ་ཅིན་རྒཔོ་གི་ཁ་ཐུག་ལས་ཐུགས་བཞེད་ཅིག་ག་ཅི་གནང་འོང་ག་ཟེར། ལགས་སོ་ལགས། ད་ནི་འབདཝ་ད་ང་བཅས་ར་གི་ནཱ་སློབ་དཔོན་གྱིས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ད་འཆར་གཞི་ནང་ལུ་ང་བཅས་མར་ཏེ་ད་ཆུ་སྨད་རྒེད་འོག་ནང་ལས་སྦེ་ཚུད་མས་ལགས། ཆུ་སྨད་ལས་སྦེ་འབད་རུང་མར་ཤིང་མཁར་ཚུན་ཚོད་ཀྱི་ང་བཅས་ཀྱིས་འཕྲང་ལམ་ཅིག་བཏོན་ནི་གི། དེ་ལས་ད་དང་ཞག་ཚར་གཅིག་ང་བཅས་ཀྱིས་ཏེ་ད་ང་བཅས་ཀྱི་མར་ཀྲོང་གསར་ཏེ་ད་བྲག་སྟེང་གླང་མདུན་གྱི་ཏེ་ད་བརྗོད་དོན་ཅན་གྱི་འཐུས་མི་ཏེ་ང་བཅས་ཀྱི་བློན་པོ་བཀྲ་ཤིས་རྣམ་རྒྱལ་བློན་པོ་རྣམ་རྒྱལ་གྱིས་ཡང་ཏེ་ད་ང་བཅས་ནཱ་ཆུ་སྨད་ལས་སྦེ་ ཏེ་ད་མར་ང་བཅས་ཀུན་དགའ་རབ་བརྟན་ཚུན་ཚོད་ཀྱི་འཕྲང་ལམ་འདི་ཏེ་བཏོན་དགོ་པའི་གི་ཞུ་བ་ཅིག་ཡོད་དེ་གིས་སྦེ་ང་བཅས་ཁ་ཐུག་ལས་གཞུང་ལུ་ཏེ་ད་གྲོས་འབུལ་ཨ་ནི་སྦེ་ཕུལ་ཏེ་སྦེ་ཡོད་ལགས། དེ་ང་བཅས་ཀྱི་བུམ་འདི་ཏེ་ད་ང་བཅས་ཀྱི་མར་སྒྲིང་གཞི་ཁྲོམ་ནང་ལུ་འགྱོཝ་ད་ལུ་ང་བཅས་ར་གི་བུམ་ཐང་གི་མི་སེར་ཆ་ཁྱབ་ཏེ་ད་མར་ཞབས་ཏོག་ལེན་པར་འགྱོ་སྟེ་སྦེ་མར་ལས་ཆ་ཁྱབ་ཡར་ལས་འོང་སྟེ་སྦེ་ལམ་ཨ་ཙི་ཅིག་སྦེ་ཐུང་སུ་ཅིག་འགྱོ་ནི་གི་དོན་ལས་སྦེ་ཏེ་ང་བཅས་ཀྱིས་ད་འཆར་གཞི་ནང་ལུ་ལེན་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་འདི་གུ་ཐད་ཀར་དུ་ད་འདི་ཚུ་འཆར་གཞི་འདི་ཚུ་གྲུབ་སྟེ་གིས་སྦེ་ཏེ་ད་ཡར་སོངམ་འདྲཝ་ཅིག་ང་བཅས་ནཱ་ཏང་རྒེད་འོག་གི་ཁ་ཐུག་ལས་གོ་སྐབས་སྤྱོད་ནི་འདི་གིས་ད་ཅི་ང་ར་གིས་ཞུ་དོ་བཟུམ་སྦེ་ད་དང་པ་ཏེ་ད་ས་གོ་ལས་བལྟ་བ་ཅིན་ང་བཅས་ནཱ་ཏང་རྒེད་འོག་འདི་ཏེ་ད་བུམ་ཐང་སྡེ་བཞི་གི་རྒེད་འོག་བཞི་ནང་ལས་ཏེ་ད་མཐའ་ཟུར་བཟུམ་ཅིག་སྦེ་ང་བཅས་ཀྱི་ནཱ་ཏང་རྒེད་འོག་འདི་ཚུད་ཚུདཔ་ལགས། ཏེ་ཚུད་དེ་རུང་འབད་ཞིན་རུང་ཏེ་ད་ཅི་ནཱ་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་ནཱ་གནས་རྩ་ཆེ་ཏོག་ཏོ་ལེ་ཤ་ཡོད་པ་ལས་བརྟེན་ཏེ་སྦེ་དེ་ནང་ལུ་ང་བཅས་ཀྱིས་བརྟག་བཤེར་གྱི་ཤུགས་བཏོན་ནི་གི་ངོ་མ་ང་བཅས་ཀྱིས་ད་གོ་སྐབས་བཟུང་ནི་འདི་ཏེ་ང་བཅས་ཀྱི་བརྟག་བཤེར་གྱི་ག་དེ་དྲག་དྲག་མངམ་ང་བཅས་ནཱ་ཏང་རྒེད་འོག་ནང་ལུ་འབག་འོང་ནི་གི་དམིགས་གཏད་ཅིག་ཨ་ནི་ཨིན་པས་ལགས། དེ་འབག་འོང་ནི་གི་དོན་ལས་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་དང་པ་ཅིག་ལུ་ད་ལྟོ་ང་བཅས་ནཱ་ལུ་ཏེ་ཕཱརམ་ཧའུསི་འདི་ཚུ་གནམ་མེད་ས་མེད་ཅིག་མེད། ཏེ་ང་བཅས་ཀྱིས་ཕཱརམ་ཧའུསི་འདི་ག་དེ་དྲག་དྲག་བཏོན་ནི་གི་ལགས། གཉིས་པ་ཅིག་ལུ་ད་ལྟོ་ང་བཅས་ཀྱིས་ཡར་ཨི་ཀོ་ཀེམཔ་ཅིག་ལས་ཀྱི་ད་ལྟོ་འབད་མ་ཚུགས། ཤུལ་ལས་ད་རུང་འདི་ལེགས་ཤོམ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ས་གོ་འདི་ང་བཅས་ཀྱིས་ད་ལྟོ་ས་གོ་སྟོངམ་ས་གོ་དགའ་ཏོག་ཏོ་ལེ་ཤ་ཡོད་ལགས། ད་ཨ་ནཱ་ལས་ཕར་ཡང་ང་བཅས་ཀྱིས་ད་རུང་ད་ལས་འགུལ་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ང་བཅས་ཀྱིས་བརྟག་བཤེར་གྱི་ག་དེ་དྲག་དྲག་ཡར་རྒྱས་བཏང་ནི་གི་ཏེ་དམིགས་གཏད་བསྐྱེད་དེ་སྦེ་ཡོད་ཟེར་ཞུ་ནི། བརྟག་བཤེར་གུ་ར་གཙོ་རིམ་བཟུང་སྟེ་གིས་སྦེ་GMC་གི་གོ་སྐབས་འདི་ལེན་ནི་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར། ད་མཇུག་གི་གོ་སྐབས་ཅིག་ད་ཏང་འདི་ནཱ་གིས་གསུངས་དོ་བཟུམ་སྦེ་ར་ཧེ་མ་འདི་གཞུང་ལམ་ཁ་ར་ཨིན་སྨོ་ལགས། ལོག་ཤུལ་ལས་མཐའ་ཟུར་སྦེ་ཡར་སོང་རུང་འཕྲང་ལམ་མི་ནང་སྒར་དང་ཆུ་ཨུ་ར་གི་འཕྲང་ལམ་འདི་བཏོན་འབདཝ་ད་ད་ཕུགས་ཀྱི་མནོ་བསམ་འདི་བཏང་པ་ཅིན་རྒཔོ་ཁྱོད་ར་གིས་གསུངས་དོ་བཟུམ་སྦེ་ར་མས། བརྟག་བཤེར་ལས་བརྟེན་ཏེ་གོ་སྐབས་ལེ་ཤ་འདུག་ཟེར། ད་རེས་འཕྲལ་གྱི་དཀའ་ངལ་འདི་ནཱ་གཞུང་ལམ་འདི་མི་ནང་ལས་སྦེ་ཡར་སོངམ་འབདཝ་ད་ནཱ་ཏང་འདི་མཐའ་ཟུར་སྦེ་ཡར་སོང་དོ་བ་ལགས། ད་མཐའ་ཟུར་ཟེར་སྡོད་པ་ཡང་མི་བཏུབ་པས་སྨོ་ལགས། མ་འོངས་པའི་ནང་ལུ་རྒྱལ་ཁབ་ཀྱི་འགྱུར་བ་ལས་བརྟེན་ད་རེས་GMC་གི་གོ་སྐབས་ལས་བརྟེན་ཏེ་གིས་སྦེ་འགྱུར་བ་ལེ་ཤ་འོང་འབད་བ་ཅིན་འདི་དང་བསྟུན་ཏེ་སྦེ་གི་གྲ་སྒྲིག་ཅིག་རྐྱབ་དགོ་པས་ཟེར། ཨ་ནི་འབདཝ་ད་འཕྲལ་ནཱ་མི་སེར་ཚུ་མར་ལམ་མར་ལས་འཕྲང་ལམ་བཏོན་ཏེ་ནཱ་བྱེམ་ཕོག་མི་ཚུ་སེལ་ཐབས་ཀྱི་དོན་ལུ་ག་ཅི་ར་མཛད་དོ་ག་ཟེར་འཕྲལ་གྱི་གནས་སྐབས་སྨོ་ལགས། ལ་ལུ་ཚོང་བཙུགས་མི་ཚུ་ཚོང་ལམ་ལེགས་ཤོམ་འགྱོ་དགོ་པས། ཟ་ཁང་བཙུགས་སྡོད་མི་ཚུ་ཟ་ཁང་ལས་བརྟེན་པའི་གི་གོ་སྐབས་ཐོབ་དགོ་པས། ཨ་ནི་འབདཝ་ད་བརྟག་བཤེར་རྐྱངམ་ཅིག་མེན་པར་གཞན་མི་ག་ཅི་ག་ཅི་ར་ཐུགས་བཞེད་གནང་དོ་ཟེར། ད་སོ་སོ་གི་ཐད་ཁར་འབདཝ་ད་ལུ་འདི་ད་ཅི་ང་ར་ཞུ་དོ་བཟུམ་སྦེ་ད་ངོ་མ་གཙོ་བོ་འདི་ད་ང་བཅས་ར་བརྟག་བཤེར་གུ་ར་བཏོན་དགོ་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་དགེ་ལེགས་ཕུག་སྒྲིང་གཞི་གི་ཁྲོམ་གྱི་ལུ་བརྟེན་ཏེ་ང་བཅས་ཀྱིས་ཁེ་ཕན་ལེན་ནི་རྐྱངམ་ཅིག་མེན་པར་འབད་ཞིནམ་ལས་སྤྱིར་བཏང་ད་ཅི་ང་ར་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་སོ་ལར་པྲོ་ཇེཀཊ་འདི་ཏེ་འོང་མི་སྒང་ལས་ཅིག་ཨ་ནཱ་ལས་ང་བཅས་ཀྱི་ད་ལྟོ་འཕྲལ་གྱི་ནང་ལུ་ང་བཅས་ཀྱི་མི་སེར་ཆ་ཁྱབ་འོང་འབབ་གསོག་ཚུགས་པའི་གི་ས་གོ་སྦོམ་ཅིག་འདི་ནང་ལུ་ཡོད་ལགས། ཏེ་ང་ར་ཁ་ཐུག་ལས་དང་ཞག་ཡང་ཞུ་ཡི་ལགས། ཏེ་ད་རོགས་ནཱ་DGPC་དང་ཨ་ནི་ཚུ་དེ་ཅིག་ང་རའི་ཁ་ཐུག་ལས་ཏེ་ང་བཅས་ཀྱིས་ཞལ་འཛོམས་རེ་གནང་། ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་སློབ་དཔོན་བུ་ཁྱོད་ར་མར་ལས་བྱོནམ་ད་ལུ་ཏེ་ང་བཅས་ཀྱི་ཏང་གི་ལམ་གྱི་གནས་སྟངས་འདི་གཟིགས་སོང་ལགས། ལམ་གོ་ཐབས་ག་ནི་བ་མང་པ་ལུ་དེ་ལས་ལམ་གྱི་རྒྱ་ཚད་འདི་གནམ་མེད་ས་མེད་ཆུང་ངུ། ཨ་ནི་འབདཝ་ལས་བརྟེན་སྦེ་ཏེ་འདི་གི་ནང་ལུ་ང་བཅས་ཀྱིས་འགྲོ་འགྲུལ་འཐབ་ནི་ནང་ལུ་ཨ་ཙི་ཅིག་དཀའ་ངལ་དང་གདོང་ལེན་སྦོམ་སྦེ་ར་འདུག་ཟེར། ད་ཁོང་གི་ཁ་ཐུག་ལས་ང་བཅས་ཀྱི་ལམ་འདི་ལེགས་ཤོམ་ཅིག་སྦེ་རྒྱ་སྐྱེད་གནང་སྟེ་སྦེ་བཀའ་དྲིན་བསྐྱང་ད་ཟེར་ཁོང་གི་ཁ་ཐུག་ལས། དེ་ལས་གཉིས་པ་གི་ཐད་ཁར་འབདཝ་ད་ལུ་ལམ་རྒྱ་སྐྱེད་རྐྱབ་མ་ཚུགས་ཏེ་ར་འབད་དེ་གིས་འབད་ཞིནམ་ང་བཅས་ཀྱི་ལམ་དོག་ས་ཊར་ནིང་མང་སུ་ཡོད་པའི་ནང་ཡོད་མི་དེ་ཚུ་ནང་ལུ་ཨ་ཙི་ཅིག་ང་བཅས་ཀ་ཊིང་རྐྱབ་སྟེ་གིས་སྦེ་ཨ་ཙི་ཅིག་སྦོམ་ཅིག་བཟོ། ཏེ་ཨ་ནི་ནང་ལུ་འབད་བ་ཅིན་ཏེ་ད་ལྟོ་ང་བཅས་ཀྱི་ལམ་ཁ་ལས་ཕར་ནཱ་བུ་ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་མར་ལས་ཕར་ད་ལྟོ་ཚོང་ཁང་དང་དེ་ཚུ་འདི་གནམ་མེད་ས་མེད་ཅིག་ག་ནི་མེད་ལགས། ཏེ་མེད་མི་འདི་ད་ཅི་ང་ར་ཞུ་དོ་བཟུམ་སྦེ་ཏེ་ད་ཤུགས་ཆེ་སུ་ར་ཆེ་མི་ར་ད་ཅི་ང་ད་བརྟག་བཤེར་ཚུ་འོང་མི་བརྟག་བཤེར་དེ་ཚུ་རོགས་དྲང་དྲང་ཏེ་ཡར་ཨོ་རྒྱན་ཆོས་གླིང་དང་ད་མེན་པ་སོ་ལུ་རྐྱངམ་ཅིག་འབད་དགོ་ལས་ཌའི་རེཀཊ་དྲང་དྲང་ཡར་སེའུ་འདི་ཡར་ཨོ་རྒྱན་ཆོས་གླིང་ལུ་བཞེས་པ་ཅིན་མར་ལས་ཕར་གསོལ་ཇ་ཅིག་མར་མེན་པ་སོ་ལུ་བཞེས་དགོ་ལས་ཏེ་ལམ་ད་སྦེ་ང་བཅས་ཀྱིས་འདི་ད་གནམ་མེད་ས་མེད་ཅིག་ག་ནི་ཡང་མེད་ལགས། ད་ཨ་ནི་འབདཝ་ལས་བརྟེན་སྦེ་དེ་ནང་ལུ་ང་བཅས་ཀྱིས་ལམ་ཅིག་རྒྱ་སྐྱེད་དེ་ཚུ་ལེགས་ཤོམ་ཅིག་སྦེ་རྐྱབ་ཚུགས། དེ་ནང་ལུ་ང་བཅས་ཀྱིས་ད་རོགས་ཚོང་ཁང་ཉེ་འདབས་ལས་ཕར་ལམ་གྱི་སྦོ་ལོགས་ཁར་ཡོད་མི་ས་ཡོད་མི་ཆ་ཁྱབ་ཀྱིས་ཁོང་ར་གི་ཁྱིམ་རེ་རྐྱབ། དེ་ནང་ལུ་ཚོང་ཁང་ཆུང་ཀུ་རེ་རྐྱབ་པ་ཅིན་དེའི་གདོང་ཁ་ལས་ཕར་ང་བཅས་ཀྱི་པར་ཀིང་གི་སི་པེསི་ཨ་ཙི་རོགས་གེམ་དེ་ཚུ་སྐུ་ངལ་གནང་ནི་གི་ས་གོ་དེ་ཚུ་ཨ་ཙི་དགའ་ཏོག་ཏོ་རེ་བཟོ་འབད་བ་ཅིན་ཏེ་ཨ་ནི་གི་གོ་སྐབས་ཅིག་མ་གཏོགས་ཏེ་སོ་སོ་གི་ཏེ་ད་ནཱ་ང་བཅས་ནང་ལུ་ཏེ་གོ་སྐབས་གནམ་མེད་ས་མེད་ཅིག་ང་ར་གིས་ཏེ་མཇལ་མི་ཚུགས་ཟེར་ཞུ་ནི། ལགས། ཡོད་མི་ཚུ་འདི་མ་བཏུབ་བཏུབ་སྦེ་བཅོ་ནི་ཨིན་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། སྐབས་ནཱ་ལས་ཕར་ཡང་ཡོདཔ་ཅིག་ད་འོང་རྒྱལ་སྒོ་ཅིག་འདུག་ཟེར། དེ་བཟུམ་ཅིག་གི་བར་ན་ཡང་གྲུབ་འབྲས་སྦོམ་སྦེ་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ཡོད་ཟེར། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པཎ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་12པ་མཐར་འཁྱོལ་མི་དང་དེ་སྦེ་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་པྲོ་གརམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེམ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་ནང་བ་ལེན་ནི་བཟོ་སྐྲུན་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ཡམས་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བལྟ་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་གཡོག་མི་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་ནད་ཡམས་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་ཉོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་ཉོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ཡམས་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་ཀྱིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྒྲོག་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ནདཔ་གི་བརྡ་དོན་ལམ་ལུགས་འདི་སྨན་ཁང་300ནང་ལུ་ལག་ལེན་འཐབ་དོ་ཡོདཔ་ཨིན་རུང་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་དམག་འཁྲུག་འདི་ཚུ་ལས་བརྟེན་ཏེ་སྦེ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་འདི་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ནདཔ་གི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་300ནང་ལུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ཏེ་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་འདི་ཚུ་བྱུང་སྟེ་ར་འདུག། དེ་གསོ་བའི་ལྷན་ཁག་དང་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ལུ་ས་གནས་ལ་ལུ་ཅིག་ནང་ལས་ཕར་གློག་མེ་གི་ཞབས་ཏོག་མེད་མི་དང་ཏེ་ཡོངས་འབྲེལ་གྱི་བརྒྱུད་ལམ་འདི་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་སྦེ་དཀའ་ངལ་འདི་ཐོནམ་མས་ཟེར་ཨིན་པས། ད་རེས་ནདཔ་གི་བརྡ་དོན་ལམ་ལུགས་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་58དང་གསོ་བའི་གཞི་རྟེན་སྨན་ཁང་186ནང་ལག་ལེན་འཐབ་དོ་ཡོདཔ་ད་ཧེ་མའི་ཟླཝ་ཚུན་ཚོད་ནདཔ་བརྒྱ་ཆ་92དེ་ཅིག་ལམ་ལུགས་འདི་ནང་ཐོ་བཀོད་འབད་ནུག། ཏེ་ད་ལྟོ་ཚུན་ཚོད་གསོ་བའི་ལས་བྱེདཔ་6400དེ་ཅིག་ལམ་ལུགས་ལག་ལེན་འཐབ་མི་སྦེ་ཐོ་བཀོད་འབད་དེ་ཡོདཔ་མ་ཚད་ནདཔ་འབུམ་དྲུག་དང་སྟོང་ཕྲག་བཞི་ལྷགཔ་ཅིག་ཡང་ཐོ་བཀོད་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གནམ་གཤིས་གནས་སྟངས་དང་ས་ཆའི་དབྱིབས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཡོངས་འབྲེལ་གྱི་བརྒྱུད་ལམ་ལུ་ཐོ་ཕོག་དོ་ཡོདཔ་ལས་ལམ་ལུགས་འདི་རྒྱལ་ཁབ་ཀྱི་ས་གནས་ག་རའི་ནང་ལག་ལེན་འཐབ་ནི་འདི་གདོང་ལེན་བྱུངམ་མས་ཟེར་བཤད་ཅི། དེ་གིས་སྦེ་བརྒྱུད་ལམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གསོ་བའི་ལྷན་ཁག་གིས་སི་ཊར་ལིངཀ་གི་འཕྲུལ་རིག་འདི་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་ནདཔ་གི་བརྡ་དོན་ལམ་ལུགས་འདི་བློ་གཏད་ཚུགས་པའི་ཁར་ཉེན་སྲུང་དང་ལྡན་པའི་གནས་སྡུད་ལམ་ལུགས་ནང་བཙུགས་ཏེ་འདུག། སར་བར་གྱི་ཐད་ཁར་ཡོདཔ་ད་ང་བཅས་ཀྱི་བེཀ་ཨཔ་སར་བར་འདི་ཚུ་ཏེ་ང་བཅས་ཀྱི་རེ་ཕར་ཧོསི་པི་ཊལ་སྦོམ་དགེ་ལེགས་ཕུག་དང་མོང་སྒར་དེ་ལས་ང་བཅས་འཇིམ་རྡོ་ལྗོངས་ཨ་ཆུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་ལས་ང་བཅས་ཀྱི་གོ་ཝར་མེནཊ་ཌེ་ཊ་སེན་ཊར་ནང་ལུ་ཏེ་བེཀ་ཨཔ་སར་བར་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། གཅིག་གིས་ལཱ་མ་འབད་རུང་སོ་སོ་འདི་ཚུ་གིས་ཏེ་འཕྲོ་མཐུད་དེ་ར་ལཱ་འབད་ནི་གི་དོན་ལས་ཏེ་ང་བཅས་ཀྱིས་གསོ་བའི་གི་ཞབས་ཏོག་ཕུལ་བའི་གི་སྐབས་ལུ་ཐོ་མ་ཕོག་ནི་གི་དོན་ལས་ང་བཅས་ཀྱིས་དེ་སྦེ་སར་བར་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི། ཏེ་སྤྱི་ཟླ་གཉིས་པའི་ནང་ཁྲག་བརྟག་དཔྱད་འབད་མི་གི་འཕྲུལ་ཆས་ཚུ་བརྩིས་ཏེ་གསོ་བའི་ཅ་ཆས་158ལྷགཔ་ཅིག་ནདཔ་གི་བརྡ་དོན་ལམ་ལུགས་དང་གཅིག་ཁར་མཉམ་སྡེབ་འབད་དེ་འདུག། ཨིན་རུང་གསོ་བའི་འཕྲུལ་ཆས་རྙིངམ་ཚུ་ནང་ལས་གནས་སྡུད་ཚུ་བརྗེ་སོར་འབད་ནི་འདི་ལཱ་ཁག་བཏང་དོ་ཡོདཔ་ལས་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ལེགས་བཅོས་འབད་དེ་བློ་གཏད་ཚུགསཔ་དང་ལེགས་ཤོམ་སྦེ་གཡོག་བཀོལ་ཚུགས་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གསོ་བའི་ལས་བྱེདཔ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། འདི་དང་གཅིག་ཁར་གསོ་བའི་ལས་བྱེདཔ་དགོངསམ་ཞུ་མི་འདི་མང་སུ་ཅིག་ཐོན་དོ་ཡོདཔ་ལས་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཐོན་འགྱོ་མི་མངམ་ཨིན་ནི་དེ་གིས་ང་བཅས་ཀྱི་ཨི་པིསི་གི་སྦྱོང་བརྡར་འདི་དང་ང་བཅས་ཀྱིས་འཕྲོ་མཐུད་དེ་ར་བཞག་མ་ཚུགས་བྱིན་མ་ཚུགས་ཟེར་ཞུ་ནི་ཨིན་ལགས། གསོ་བའི་ལྷན་ཁག་གིས་ནདཔ་གི་བརྡ་དོན་ལམ་ལུགས་ཀྱི་སྦྱོང་བརྡར་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་རྩ་གཞུང་ནང་མཉམ་སྡེབ་འབད་ནི་གི་འཆར་གཞི་འདུག། དེ་ཡང་གསོ་བའི་ལས་བྱེདཔ་གསརཔ་ཚུ་གཡོག་ནང་འཛུལཝ་ཅིག་ར་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། དེ་མ་ཚད་ལྷན་ཁག་དེ་གིས་གསོ་བའི་ལྟེ་བ་ག་རའི་ནང་ལས་བྱེདཔ་གསརཔ་ཚུ་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་ནདཔ་གི་བརྡ་དོན་ལམ་ལུགས་ཀྱི་སྡེ་ཚན་ཚུ་ཡང་སོ་སོ་སྦེ་ར་གཞི་བཙུགས་འབད་ནི་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ནདཔ་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་དོ་ཡོད་མི་འགྲུལ་འཕྲིན་རིམ་ལུགས་དེ་ཡང་ཡར་དྲག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ནདཔ་གི་བརྡ་དོན་ལམ་ལུགས་དེ་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཐོ་བཀོད་ཚུ་ལེགས་ཤོམ་སྦེ་འབད་ནི་དེ་ལས་ཤོག་གུ་ལག་ལེན་འཐབ་ནི་དེ་མར་ཕབ་འབད་ནི་གི་དོན་ལས་སྤྱི་ལོ་2023ལས་ལག་ལེན་འཐབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སློབ་གྲྭ་གི་མཆོང་རྒྱུག་དང་བརྟག་ཞིབ་དེ་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་དེ་སང་ཕོད་ལས་སློབ་རིམ་12པའི་མཆོང་རྒྱུག་གི་ལག་ཁྱེར་དེ་ཚུ་གུ་ལུ་འབྲུག་གི་སློབ་གྲྭ་གི་མཆོང་རྒྱུག་དང་བརྟག་ཞིབ་ཚོགས་སྡེ་དང་ཀེམ་བྲིཇ་གི་ཐིའུ་གཉིས་ཆ་ར་འོང་ནི་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཆོས་རྒྱུགས་འགོ་འདྲེན་འཐབ་པའི་ཤུལ་ལུ་སང་ཕོད་ལས་སློབ་རིམ་12པའི་སློབ་ཕྲུག་ཚུ་གི་གྲུབ་འབྲས་ལག་ཁྱེར་ནང་ཚོགས་སྡེ་དང་ཀེམ་བྲིཇ་གི་ཐིའུ་གཉིས་ཆ་ར་རྐྱབ་ནི་ཨིན་མས། དེ་འབདཝ་ལས་སློབ་ཕྲུག་ཚུ་གི་ལག་ཁྱེར་འདི་རྒྱལ་སྤྱིའི་གནས་ཚད་ཁར་ངོ་སྦྱོར་ཡོདཔ་སྦེ་བཟོ་ནི་ལུ་ཕན་ཐོགས་ནི་ཨིནམ་སྦེ་བཤད་ཅི། ཏེ་ཀེམ་བི་རིཇ་གི་ངོས་ལེན་འབདཝ་མས་ལགས། ང་བཅས་ཀྱི་ད་ང་བཅས་བྷུ་ཊཱན་གྱི་པི་སི་འདི་ཡང་ཁོང་གི་པི་སི་དང་གཅིག་ཁར་འདྲན་འདྲ་ཡོད་པའི་གི་རྟགས་མཚན་འདི་སྟོནམ་འབད་དོ་བ་ལགས། ཨ་ནི་སར་ཊི་ཕི་ཀེ་ཤཱན་ཟེར་མི་འདི་ཨ་ནི་ཐོབ་ཞིནམ་ལས་དེ་ལས་རེ་ཀོག་ནི་ཤཱན་གློ་བཱལ་རེ་ཀོག་ནི་ཤཱན་མ་པ་ལས་ར་མི་འདྲ་ཟེར་ཞུ་ནི་སྦེ་ཨིན་ལགས། ཏེ་ཨེཌ་མི་ཤཱན་ཅིག་འབད་དེ་འབད་རུང་ཡང་འཇམ་ཏོང་ཏོ་སྦེ་ཐོབ་ནི་གི་གོ་སྐབས། དེ་ལས་གཡོག་ཅིག་འབད་རུང་ཡང་ཐོབ་ནི་གི་ལགས། ཕྱི་རྒྱལ་ཁབ་ནང་ལས་ཕར་གཡོག་ཅིག་འཚོལ་ཏེ་གི་འབད་རུང་ཡང་དེ་གི་ངོས་ལེན་འབདཝ་མ་གཏོགས་ཅིག་དེ་ལས་ངོས་ལེན་འབདཝ་ཐོག་ལུ་ཏེ་གོ་སྐབས་ཡང་མངམ་སྦེ་ཐོབ་ནི་གི་གོ་སྐབས་ཨིན་ཟེར་ཞུ་ནི་སྦེ་ཨིན། འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་ཚུ་གིས་ཆོས་རྒྱུགས་ནང་གནས་སྐབས་དང་བློ་རིག་ལག་ལེན་འཐབ་དགོ་པའི་དྲི་བ་ཚུ་བཀོད་འོང་ཟེར་ཨིན་མས། ད་རེས་ངོ་སྦྱོར་གྱི་ལས་སྒོ་འདི་མོ་བཏབ་ཀྱི་ལས་རིམ་ཅིག་ཨིནམ་དང་འབྲེལ་ད་རེས་སློབ་རིམ་11པའི་སློབ་ཕྲུག་ཚུ་གིས་སང་ཕོད་སློབ་རིམ་12པ་མཐར་འཁྱོལ་བའི་ཤུལ་ལུ་ངོ་སྦྱོར་ལག་ཁྱེར་འདི་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཀུ་ཝེཊ་ལུ་འབྲུག་པའི་གི་སྐུ་ཚབ་ཕུརཔ་རྡོ་རྗེ་གིས་ཁ་ཙ་བ་ཡན་ཕོ་བྲང་ནང་ལུ་སྦེ་ཁོ་རའི་གི་ངོ་སྤྲོད་ཡིག་ཆ་དེ་ཚུ་ཀུ་ཝེཊ་གི་མི་དབང་རྒྱལཔོ་མཆོག་ལུ་ཕུལ་ནུག། སྐུ་ཚབ་ཕུརཔ་རྡོ་རྗེ་གིས་མི་དབང་རྒྱལཔོ་དང་གཅིག་ཁར་མཇལ་འཕྲད་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་རྣམས་དེ་བཟུམ་སྦེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཚུ་ཕུལ་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་དོན་གཅོད་ཀྱི་མཐུན་ལམ་དེ་ཡང་སྤྱི་ལོ་1983ལུ་ཀུ་ཝེཊ་ལུ་སྦེ་འབྲུག་པའི་ཡོངས་ཁྱབ་དོན་གཅོད་ཡིག་ཚང་དེ་སྒོ་ཕྱེ་སྟེ་གཞི་བཙུགས་འབད་ནུག། དེ་ལས་སྤྱི་ལོ་1986སྤྱི་ཟླ་བཞི་པའི་ནང་དོན་གཅོད་ཡིག་ཚང་དེ་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ཡོདཔ་ཨིན་མས། ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་ཡིག་ཚང་དེ་སྤྱི་ལོ་2010སྤྱི་ཟླ་12པའི་ནང་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། འབྲུག་པའི་གི་ཐོན་སྐྱེད་དེ་ཚུ་རྒྱལ་སྤྱི་ནང་ལུ་ཚོང་འབྲེལ་འཐབ་མི་གི་གནས་སྟངས་དེ་ཡར་དྲག་འགྱོ་དོ་ཡོདཔ་ཨིན་པས། ཏེ་དེ་བྷུ་ཊཱན་སིལ་ཨེ་ཝརཌ་དང་བྷི་རེནཌ་བྷུ་ཊཱན་སར་ཊི་ཕི་ཀེ་ཤཱན་ཟེར་མི་ཚོང་འབྲེལ་གྱི་ལས་སྡེ་གཉིས་གཞི་བཙུགས་འབད་བའི་གི་ཤུལ་ལུ་ཨིན་པས། ཏེ་ཚོང་འབྲེལ་གྱི་གནས་སྟངས་དེ་ཡར་དྲག་འགྱོ་དོ་ཡོད་མི་དང་བསྟུན་ཏེ་སྦེ་ད་རེས་འབྲུག་པའི་གི་ཐོན་སྐྱེད་དག་པ་ཅིག་ར་ལས་སྡེ་དེ་གཉིས་ཀྱིས་ངོ་སྦྱོར་འབད་དེ་སྦེ་ལག་ཁྱེར་དེ་ཚུ་བྱིན་ནུག། ད་རིས་ངོ་སྦྱོར་འབད་མི་ཐོན་སྐྱེད་ཚུ་ཡང་སེར་ཤུལ་གྱི་ཐང་མའི་ཤ་བོལ་དང་སྔོ་སྨན་གྱི་ཇ་ཚུ་བརྩིས་ཏེ་གཞན་མི་ཐོན་སྐྱེད་དག་པ་ཅིག་ར་ཡོདཔ་ཨིན་མས། ཏེ་ཐོན་སྐྱེད་ཚུ་ཡང་སྤུས་ཚད་ཡོད་མི་དང་ཟས་བཅུད་ཡོད་མི་དེ་ལས་གནས་སྐབས་མ་འདྲཝ་ཚུ་ལག་ལེན་འཐབ་སྟེ་བཟོ་ཡོདཔ་ལས་ངོ་སྦྱོར་འབད་ནུག། དེ་ཡང་འབྲུག་བྲོན་ཛི་ཀཱསི་ཊིང་ཝརཀསི་གིས་བརྡུང་མི་རྡོ་རྗེ་རྒྱ་གྲམ་གྱི་གནས་ཆ་དང་དམ་ཆོས་ཀ་ལེག་ཤཱན་གྱི་ཐང་མའི་སེར་ཤུལ་གྱི་ཤ་བོལ་དེ་ལས་ཏཱ་ར་ཡ་ན་ཞིག་གསོ་ཅིག་གིས་བཟོ་མི་སོ་ཇ་གི་ཐོན་སྐྱེད་ཚུ་གིས་བྷུ་ཊཱན་སིལ་ཨེ་ཝརཌ་གི་ལག་ཁྱེར་ཐོབ་ནུག། དེ་དང་གཅིག་ཁར་ཐོན་སྐྱེད་བཟོ་མི་ལས་སྡེ་རེ་ལུ་དངུལ་ཅན་གྱི་གསོལ་ར་བྱིན་ནུག། དེ་ལས་གཞན་མི་ཐོན་སྐྱེད་12ཀྱིས་བྷི་རེནཌ་བྷུ་ཊཱན་སར་ཊི་ཕི་ཀེ་ཤཱན་ལས་ངོ་སྦྱོར་ཐོབ་ཡོདཔ་ཨིན་མས། ཏེ་ཐོན་སྐྱེད་ཚུ་ཡང་འབྱུང་ཁུངས་དང་ཡུན་བརྟན་དེ་ལས་མཐའ་འཁོར་ལུ་གནོད་པ་མེད་པའི་ཁྱད་ཚད་ལུ་གཞི་བཞག་སྟེ་བརྟག་ཞིབ་འབད་ནུག། དེ་བཟུམ་སྦེ་ངོ་སྦྱོར་གྱི་དབྱེ་ཁག་སོ་སོ་ཅིག་ནང་ལས་སྨན་ལྗོངས་གསོ་རིག་སྨན་བཟོ་ལས་འཛིན་གྱིས་བཟོ་ཡོད་མི་ཨམ་ལ་གི་ཇ་དེ་ཡང་ངོ་སྦྱོར་འབད་ཡོདཔ་ཨིན་མས། དེ་བཟུམ་སྦེ་གིརིན་ཀརཱཕཊ་བྷུ་ཊཱན་ཟེར་མི་ལས་སྡེ་གིས་བཟོ་མི་ཤ་བོལ་དང་ཀོ་ཊི་ཚུ་ཡང་ངོ་སྦྱོར་འབད་ནུག། དེ་ལས་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་ལས་བཏོན་མི་ཆུའི་ཐོན་སྐྱེད་ཚུ་ཡང་ངོ་སྦྱོར་འབད་ཡོདཔ་ཨིན་མས། ངོ་རྟགས་འདི་ཐོབ་པའི་སྒང་ལས་ཁྱོད་ར་གིས་ཏེ་ད་བཟོ་བའི་གི་བཟོ་སྐྲུན་འབད་བའི་གི་ཕར་ཅ་ཆས་འདི་ལུ་ཏེ་ད་གནམ་མེད་ས་མེད་སྤུས་ཚད་ཡོདཔ་སྦེ། ཏེ་སྤུས་ཚད་ཡོད་པའི་སྒང་ལས་ད་ག་ཅི་ར་འབད་རུང་ངོ་རྟགས་ཅིག་དགོ་པས་སྨོ་ཤིག་ལགས། ང་བཅས་ར། Naming is important. ག་ར་སླབ་ནི་ཡོདཔ་ཏེ་མིང་མེད་པ་ཅིན་ངོ་མི་ཤེས་པས་ཏེ་སྨོ། ཏེ་ཨ་ནི་མིང་འདི་ཡོདཔ་ད་ལུ་ད་ཁྱོད་ར་འདི་ནང་ལུ་ཏེ་ད་འབྲེལ་གཏོགས་འབད་མི་གི་ཚོང་འབྲེལ་ནང་ལུ་བཅའ་མར་གཏོགས་མི་གི་ཞབས་ཏོག་དང་བཟོ་སྐྲུན་ག་ཅི་ནང་ལུ་འབད་རུང་འབད་མི་ཚུ་ཁྱོད་ར་གིས་ཨ་ནི་ཚུ་ད་གོ་སྐབས་ལེན་དགོ་ལགས། ད་རེས་ལག་ཁྱེར་ཨ་ནི་ཐོབ་སྦེ་འབད་མི་འདི་གིས་ཏེ་ང་བཅས་བྷུ་ཊཱན་ཨེག་རོ་ལུ་འདི་གནམ་མེད་ས་མེད་ཕན་ཐོགས་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་འདི་གིས་ད་ངོ་རྟགས་བཟུམ་ཅིག་མས་པ་ལགས། ང་བཅས་སྤུས་ཚད་ཡོད་པའི་གི་ངོ་རྟགས་བཟུམ་ཅིག་མས། ཨ་ནི་སྦེ་འབད་ནི་འདི་གིས་ང་བཅས་ར་གི་ཚོང་དང་དེ་ལས་ང་བཅས་གཞན་དང་གཞན་ཏེ་མི་འདི་ཚུ་གིས་འབད་དེ་འབད་རུང་ཆ་བཞག་དང་དེ་ལས་ཨ་ནི་ཚུ་ཡོད་པའི་སྒང་ལས་ང་བཅས་ལུ་འདི་ཚོང་རྐྱབ་མི་ཅིག་སྦེ་འབད་ནི་འདི་གིས་ཚོང་མངམ་བཙོང་ཚུགས་ནི་མས། ལྟ་མ་འདི་གནམ་མེད་ས་མེད་ང་བཅས་ཀྱི་དོན་ལས་ཁག་ཆེ་ལགས། བི་ཀོཛ་ག་ཅི་ཟེར་ན་ང་བཅས་ཀྱིས་ད་ང་བཅས་ཚོང་རྐྱབ་པའི་སྒང་ལས་ང་བཅས་ཀྱི་ད་མར་ཀེ་ཊིང་ཟེར་ཞུ་མི་སྨོ་ལགས། བི་ཟི་བི་ལི་ཊི་ཟེར་སླབ་མས། ད་ཨ་ནི་གི་དོན་ལས་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་ཐོབ་པས་ཟེར་སེམས་དགའ་ཡི། དེ་ལས་ང་བཅས་ཚོང་ལམ་གྱི་དོན་ལས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད་ལགས། ཨ་ནི་འདི། ལག་པ་གིས་བཟོ་མི་གི་ལག་བཟོ་འདི་ཚུ་སྤུས་ཚད་ཡོད་ཟེར་སླབ་སྟེ་འབད་རུང་ར་ཏེ་དེ་བཟུམ་གྱི་ལག་ཁྱེར་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བློ་རྐྱངམ་ཅིག་སླབ་པའི་ཁུངས་མིན་འདུག་པ་ལགས། ཏེ་སོ་ཨ་ནི་བཟུམ་གྱི་ལག་ཁྱེར་འདི་ཚུ་ཡོདཔ་འབདཝ་ད་ལུ་ཏེ་ང་བཅས་ཀྱིས་མི་གཞན་མི་ལུ་སླབ་ད་ལུ་ང་བཅས་ར་ལུ་ཡང་གོ་སྐབས་ལེགས་ཤོམ་ཐོབ་པས། ཏེ་དེ་ལས་དེ་དང་གཅིག་ཁར་ལུ་ང་བཅས་ཀྱི་ཅ་ལ་འདི་སྤུས་ཚད་ཡོད་ཟེར་ང་བཅས་སྤོབས་དང་གཅིག་ཁར་སྦེ་ང་བཅས་ར་གིས་ཞུ་ཚུགས་པས་པ་ལགས། ཚོང་འབྲེལ་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་ངོ་སྦྱོར་འབད་མི་འདི་ལས་བརྟེན་ཐོན་སྐྱེད་འདི་ཚུ་རྒྱལ་སྤྱིའི་ཚོང་འབྲེལ་ལས་རིམ་ནང་ལས་ཕར་བཙོང་ཚུགས་ནི་ནང་ཕན་ཐོགས་ཟེར་ཨིན་མས། པོ་རོ་མོ་ཤ་ནཱལ་སར་ཊི་ཕི་ཀེཊ་ཟེར་སླབ་པ་ལགས་ལག་ཁྱེར་ཐོབ་པ་ལགས། ཏེ་ཨ་ནི་འདི་ལག་ལེན་འཐབ་ཞིནམ་ལས་ཁོང་ཚོང་རྐྱབ་ད་ལུ་ལགས་ ང་བཅས་འབྲུག་ནང་འབྲུག་རྒྱལ་ཁབ་ནང་ཚོང་རྐྱབ་རུང་ར་ཕྱི་ཁར་ཚོང་རྐྱབ་སྟེ་འབད་རུང་ར་ཁོང་པོ་རོ་མོ་ཤ་ནཱལ་ཨེཀ་ཊི་བི་ཊིསི་གི་དོན་ལུ་སྨོ་ལགས། ཨ་ནི་ལག་ལེན་འཐབ་བཏུབ་ལགས། ཌི་པཱརཊ་མེནཊ་གིས་སྦེ་ཆ་རོགས་འབད་འོང་པ་ལགས། ཏེ་དཔེར་ན་འབད་བ་ཅིན་ཊེཌ་ཕེརསི་འདི་ཚུ་ཨེག་ཛི་བི་ཤཱནསི་ཨེགསི་པོསི་དང་དེ་ལས་རོཌ་ཤོསི་དང་པོབ་ཨཔ་ཨི་ཝེནཊསི་ལ་སྦེ་ལེ་ཤ་འབད་ནི་ཡོད་པ་ལགས། ད་ཨ་ནཱ་འབདཝ་ད་ཡང་ཁོང་ཐོབ་མི་འདི་ཚུ་ལུ་ཏེ་འགོ་དང་པ་ར་ཁོང་ལུ་པཱར་ཊི་སི་པེཊ་འབད་བཅུག་ནི་ཡོད་ལགས། ཏེ་བྲེནཌ་བྷུ་ཊཱན་སར་ཊི་ཕི་ཀེ་ཤཱན་འདི་སྤྱི་ལོ་2016ལུ་གཞི་བཙུགས་འབད་བའི་ཤུལ་ད་ལྟོ་ཚུན་ཐོན་སྐྱེད་100ལྷགཔ་ཅིག་ངོ་སྦྱོར་འབད་ཡོདཔ་ཨིན་མས། དེ་བཟུམ་སྦེ་བྷུ་ཊཱན་སིལ་ཨ་ཝརཌ་འདི་སྤྱི་ལོ་2009ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཐོན་སྐྱེད་120ལྷགཔ་ཅིག་ལུ་ལག་ཁྱེར་བྱིན་ནུག། ཏེ་མདང་ཞག་སྤྱི་ཟླ་2པའི་ནང་ལས་སྡེ་འདི་གཉིས་ཀྱིས་འགོ་འདྲེན་འཐབ་མིའི་ལས་རིམ་ནང་གྲལ་ཁར་གཏོགས་མི་80མ་ལངམ་ཅིག་ཐོན་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ངོ་སྦྱོར་དང་ལག་ཁྱེར་བྱིན་མི་འདི་ནང་འཁོད་ཀྱི་ཐོན་སྐྱེད་ཚུ་རྒྱ་སྐྱེད་བཏང་ནི་ལུ་རྒྱབ་སྐྱོར་འབད་ནི་དང་ལས་རིམ་འདི་གི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྩི་རང་ལུ་ད་རེས་ཕྱི་རུ་ཆུ་ཚོད་5:30དེ་ཅིག་ཁར་ལུ་སེརཝ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་གསེར་གྱི་ཐང་རྒེད་འོག་ནང་ལུ་ཨེ་མ་དང་གེ་ཛ་དེ་ལས་བྱོ་དང་གཞན་མི་ལོ་ཐོག་གི་རིགས་འདི་ཚུ་ས་གཞི་ཨེ་ཀར་ལས་བཅད་དེ་མེདཔ་བཏང་ད་ནུག། ཏེ་དེ་བཟུམ་སྦེ་རྫོང་ཁག་འདི་ནང་གི་གཞན་མི་རྒེད་འོག་འདི་ཚུ་ནང་ལུ་ལོ་ཐོག་དང་ཚོད་བསྲེ་དེ་ལས་ཤིང་འབྲས་ཀྱི་ཤིང་འདི་ཚུ་ལུ་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་ཡོདཔ་ཨིན་པས། ཏེ་རྫོང་ཁག་རྐྱེན་ངན་མགྲིན་ཚབ་ཀྱིས་བཤད་མི་ནང་ལུ་ཁོང་གི་ཁ་ཐུག་ལས་རྒེད་འོག་བདག་སྐྱོང་གི་འགོ་དཔོན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཡོད་རུང་ད་ལྟོ་ཚུན་ཚོད་ལུ་གནོད་སྐྱོན་གྱི་སྙན་ཞུ་འདི་གསེར་གྱི་ཐང་རྒེད་འོག་བདག་སྐྱོང་གིས་རྐྱངམ་ཅིག་ཐོབ་ཅི་ཟེར་ཨིན་པས། ད་རུང་འགོ་དཔོན་འདི་གིས་སླབ་མི་ནང་ལུ་གནོད་སྐྱོན་གྱི་སྙན་ཞུ་འདི་ཚུ་གསལ་རི་རི་སྦེ་ཧ་གོ་ཚུགས་ནི་གི་དོན་ལུ་ནངས་པ་ལས་ཞིབ་དཔྱད་འདི་ཚུ་མཐིལ་ཕྱིན་སྦེ་ར་འབད་འོང་ཟེར་ཨིན་པས། མོང་སྒར་ཀུ་རི་ཟམ་པ་ལུ་ཤིང་ཅིག་འགྱེལ་འོང་བའི་གི་རྐྱེན་ངན་ནང་ལུ་སྐྱེས་ལོ་60ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཤིང་དེ་ཁ་ཙ་ཕྱི་རུ་གནམ་བྱཱར་ཕོག་པའི་གི་ཤུལ་མ་ཚེ་འདས་ཁོ་ར་སྡོད་ས་གི་གནས་སྐབས་ཀྱི་ཁྱིམ་གུ་ལུ་ཕོག་ནུག་ཟེར་ཨིན་པས། ཏེ་རྐྱེན་ངན་དེ་བྱུང་བའི་གི་སྐབས་ལུ་ཚེ་འདས་དང་གཅིག་ཁར་སྡོད་མི་གི་གཞན་མི་ཕོ་སྐྱེས་འདི་ལུ་ཡང་རྨ་སྐྱོན་འདི་ཚུ་བྱུང་ཡོདཔ་ད་ད་རེས་ཕོ་སྐྱེས་དེ་རྒྱལ་པོའི་ཞིང་སྨན་ཁང་ནང་ལུ་སྨན་བཅོས་འབད་བའི་བསྒང་ར་ཡོདཔ་ཨིན་མས། སྤུ་ན་ཁ་རྫོང་ཁག་ཆུ་སྦུག་རྒེད་འོག་ཡ་བི་སྤྱི་འོག་ཁ་ཐུག་འགྱོ་ས་གི་སོ་ནམ་ཞིང་ལམ་འདི་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ལས་མི་འདི་ཚུ་གིས་ཚ་གྱང་འདི་ཚུ་ལང་ཚ་གྱང་འདི་ཚུ་བཤད་དོ་ཡོདཔ་ཨིན་པས། ཏེ་མི་འདི་ཚུ་དང་འཁྲིལཝ་ད་ལུ་ཞིང་ལམ་འདི་ལས་བརྟེན་ཏེ་སྦེ་རྐྱེན་ངན་འདི་ཚུ་སྦོམ་སྦེ་ར་མ་ཐོནམ་ལས་ར་ཉམས་བཅོས་འབད་དགོཔ་འདུག་ཟེར་བཤད་ཅི། མ་གཞི་ལམ་འདི་སྤུ་ན་ཁ་དང་མགར་ས་གི་གཞུང་ལམ་ཁ་ལས་ཀི་ལོ་མི་ཊར་ཕྱེད་ཀ་ལྷགཔ་ཅིག་ལས་བརྒལ་མེད་རུང་སྣུམ་འཁོར་མང་སུ་ཅིག་སྦེ་རྒྱུན་འགྲུལ་འཐབ་ས་ཅིག་ཨིན་མས། ཏེ་ལམ་འདི་གིས་ཡེ་བི་ས་སྤྱི་འོག་གི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། དེ་མ་ཚད་ལམ་འདི་ལྟ་བཤལཔ་ཚུ་གིས་ཁམས་གསུམ་གཡུལ་ལས་རྣམ་རྒྱལ་མཆོད་རྟེན་ནང་འགྱོ་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་མོ་ཆུ་བདའ་སྟེ་འབྲུག་ཐང་འགྱོ་སའི་ས་གོ་ནང་ཡང་ལམ་དེ་ལས་འགྱོཝ་ཨིན་མས། ཨིན་རུང་ལམ་འདི་རྒྱ་ཆུང་ཀུ་འབད་བའི་ཁར་རྩི་ནག་ཚུ་སྤོ་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ལམ་འདི་བསལ་ཏེ་ལོ་10ལང་སོ་ཡི་ཟེར་བཤད་ཅི། མ་གཞི་ལམ་འདི་ཀ་སྦིས་ས་རྒེད་འོག་ནང་ཚུད་དོ་ཡོད་རུང་ཕན་འདི་ཆུ་སྦུག་རྒེད་འོག་ཡེ་བི་ས་སྤྱི་འོག་གི་མི་སེར་ཚུ་ལུ་ཐོགས་དོ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཉམས་བཅོས་སྦོམ་སྦེ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། རྒེད་འོག་ག་ར་ཆེ་རིགས་ཆེ་སུ་ནང་ལས་བཙག་དགོཔ་འབད་ནི་གི་འདི་ཉེན་ཁ་འདི་གནམ་མེད་ས་མེད་ཉེན་ཁ་ཆེཝ་སྦེ་ར་ཡར་སོ་ཡི་ཟེར་ཞུ་སྟེ་ཞུ་ནི་ཨིན་ལགས། ད་ལེགས་བཅོས་འདི་འགན་ཁུར་འདི་ག་ལུ་ཕོགཔ་ཨིན་ན་ང་བཅས་ཀྱི་ད་ནཱ་གི་ད་རུང་རྒེད་འོག་བདག་སྐྱོང་འདི་ཚུ་ལས་བསྟུན་གྲོས་ཕུལ་ཡི་ལགས། ཕུལཝ་ད་ལུ་ད་ཕར་ཁ་ཐུག་འབད་བ་ཅིན་ཏེ་ཆུ་སྦུག་རྒེད་འོག་ཨིན་ཟེར། ནཱ་ཁ་ཐུག་འབད་བ་ཅིན་ཀ་བརྗིད་རྒེད་འོག་ཨིན་ཟེར། ད་ཨ་ནི་ལམ་གྱི་གནས་སྟངས་འདི་རྩ་ལས་སྤུ་ལས་ར་དཀའ་ངལ་འདི་སེལ་མ་ཚུགས་ཟེར་ཞུ་ནི་ཨིན་ལགས། ད་འབདན་ནཱ་ལས་གྱེན་འདི་ཛ་དྲག་སྦེ་ལགས། ཏེ་ལམ་འདི་ག་ར་ཧ་ཀ་ཧོ་ཀ་ཐོན་སོང་སྦེ་ཞིནམ་ལས་ཏེ་གནམ་མེད་ས་མེད་དཀའ་ངལ་འདུག་ལགས། ཏེ་ད་དོ་རུང་ཡར་ལས་མར་འོངམ་དྲག་སྦེ་ཏེ་ནཱ་ལས་ཡར་དོ་ཅིག་འབག་སྦེ་འགྱོ་ཚེ་འདི་ཏེ་ཡར་ལས་ག་རི་ཅིག་འོང་འབདཝ་ད་ཏེ་དེ་ནང་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཏེ་ད་དོ་རུང་ཌེ་བ་ལི་འདི་ཏེ་རོགས་གཉིསཔ་ཅིག་འབདན་དྲག་སྦེ་ཏེ་ཌེ་བ་ལི་ལགཔ་གསརཔ་ཅིག་འབད་འབདཝ་ད་ཏེ་རོགས་ཡར་ལས་རྒྱུན་གྱི་ག་རི་འོང་མར་ལས་འོང་འབད་རུང་ཏེ་དེ་ནང་ལུ་གནམ་མེད་ས་མེད་དཀའ་ངལ་འདི་ད་ལོ་ཡོདཔ་ཅིག་ལྔ་དྲུག་དེ་ཅིག་མ་གཏོགས་ཐོན་དོ་ལགས། ཆརཔ་ཤུགས་སྦེ་རྐྱབ་འབདཝ་ད་ཧ་ཀ་ཧོ་ཀ་ཐོན། ཏེ་ཧ་ཀ་ཧོ་ཀ་ནང་ལས་མར་འཛེག་སོང་ཅི་ལགས་ཡར་བཏེག་མི་ཚུགས་པས་ལགས། གནམ་མེད་ས་མེད་ལཱ་ཁག་འདུག་ལགས། ཏེ་གཅིག་འདི་ག་ཅི་འདུག་ཟེར་བ་ཅིན་ཏེ་ད་ལམ་འདི་རྒྱ་ཆུང་ར་ཆུང་ནི་འདི་གིས་ཨ་ཙི་ཅིག་གནམ་མེད་ས་མེད་དཀའ་ངལ་ཨ་ནི་ཐོནམ་མས་ལགས། ཏེ་ད་ལྟོ་མི་ལུ་འདི་ད་ལྟོ་དཀའ་ངལ་ག་ནི་མ་ཐོན་ལགས། ཏེ་ག་རི་ལུ་ཨ་ཙི་རེ་དཀའ་ངལ་ཞུགས་ཏེ་ཡོད་ལགས། ད་ཨ་ནི་སྦེ་ར་ཞབས་ཏོག་ཅིག་སྦེ་འབད་བ་ཅིན་ཏེ་ད་མི་ལུ་ཡང་གནམ་མེད་ས་མེད་དཀའ་ངལ་ཐོན་ནི་མས་ལགས། མི་ལུ་ཐུག་གི་སྦེ་སྦེ་དཀའ་ངལ་བྱུང་ནི་བཟུམ་ཅིག་འདུག་ལགས། གནམ་བྱཱར་སོངམ་ལས་ཏེ་ད་གནམ་མེད་ས་མེད་ཀྱི་ཅིག་འོ་ཆརཔ་ཤུགས་སྦེ་རྐྱབ་འོང་ལས་ཏེ་ལམ་ཧེ་མ་ལས་ཨིན་མི་ཚུ་ག་ར་ཧོ་ཀ་བཏོན་བཞག། འབད་ག་ལས་ཏེ་ག་རི་ཡར་འཛེགས་མ་ཐེག། འཛེགས་མ་ཐེག་འབད་རུང་ཏེ་ག་རི་ཡར་ལས་མར་རྐྱབ་པ་ལས་ང་བཅས་ཨ་ནཱ་འདི་ཉེན་ཁ་སྦོམ་སྦེ་ར་ཆགས་སོང་མས་ལགས། ག་རི་འབོ་ཏོ་རི་ད་འོ་ཚུ་འོང་མི་ཤུལ་ཁ་ལུ་ང་བཅས་ཁྱིམ་དང་ཏེ་མི་དང་སྡེ་མི་དང་ག་ཟེར་མནོ་སྦེ་སྦེ་ཚད་བརྒལ་འབག་འབག་ས་ར་ཨ་ནི་སྦེ་ར་འདི་དགོཔ་བྱུང་ཡི་ལགས། ཏེ་གནད་དོན་འདི་རྫོང་ཁག་ཚོགས་འདུ་ནང་ཚར་ལེ་ཤ་ཅིག་ར་གྲོས་བསྡུར་འབད་ནུག། ད་རེས་རྫོང་ཁག་བདག་སྐྱོང་གིས་ལམ་འདི་ཤུལ་མའི་རྩིས་ལོ་ནང་ཉམས་བཅོས་འབད་ནི་གི་གཙོ་རིམ་ཡོདཔ་ལས་དངུལ་ཀྲམ་ས་ཡ་4་དེ་ཅིག་གྲོས་འཆར་བཀོད་དེ་འདུག། ང་བཅས་ཀྱི་མ་དངུལ་ཚད་གཞི་འདི་འབད་བ་ཅིན་ད་ལྟོ་རུང་ཨིན་ཅི་རིག་ཁ་ཐུག་ལས་འབདཝ་ད་འབུམ་40་དེ་ཅིག་གི་རྩིས་ཁྲ་བཏོན་ནུག་ཟེར་ཞུ་ནི་ལགས། ད་ནི་ང་བཅས་ར་ཕར་གནང་བ་ཕུལ་ཞིནམ་ལས་གནང་བ་འདི་ཆ་འཇོག་གྲུབ་ཐོནམ་བཟུམ་ཅིག་ཨིན་པ་ཅིན་འདི་ཏེ་ད་ག་ནང་འགོ་བཙུགས་མ་ཚུགས་རུང་ཏེ་དུས་ཅི་ཡོད་ཅི་ཨིན་ད་10་11་བར་ཅིག་ལས་འདི་འགོ་བཙུགས་ལཱ་འབད་ཚུགས་འོང་ནི་རེ་བ་ཡོད་ཟེར་ཞུ་དོ་ལགས། ཏེ་ལམ་འདི་ཉམས་བཅོས་འབད་བའི་སྒང་ལས་ས་གནས་ཀྱི་མི་སེར་དང་ལྟ་བཤལཔ་ཚུ་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་བཟུམ་སྦེ་ཚོད་བསྲེ་མང་སུ་སྦེ་བཏོན་མི་ཡེ་བི་ས་སྤྱི་འོག་ལུ་ཡང་ཐོན་སྐྱེད་ཚུ་ཁྲོམ་ཁར་སྟབས་བདེ་ཏོག་ཏོ་སྦེ་བསྐྱལ་ནི་ནང་ཕན་ཐོགས་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་འཁྲུག་ལང་མི་འདི་ཡུན་རིངམོ་སྦེ་ར་ལུས་པ་ཅིན་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་འདི་ཚུ་ཐོན་ཏེ་ར་སྡོད་ནི་གི་ཉེན་ཁ་འདུག་ཟེར་ཨིན་པས། ད་རེས་རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་ཨེ་ཤི་ཡ་གི་རྒྱལ་ཁབ་འདི་ཚུ་གིས་ས་སྣུམ་གྱི་དོན་ལུ་ཏེ་མི་ཌལ་ཨིསཊ་གི་ལུང་ཕྱོགས་ལུ་བརྟེན་དོ་ཡོདཔ་ལས་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། རྒྱལ་སྤྱིའི་དངུལ་འབྲེལ་ཚོགས་པ་གིས་ཕོ་ཚོད་དཔག་མི་ནང་ཨེ་ཤི་ཡ་ལུང་ཕྱོགས་ནང་ས་སྣུམ་གྱི་རིགས་ལག་ལེན་འཐབ་སྟེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་བརྒྱ་ཆ་4་དེ་ཅིག་འབད་དོ་ཡོདཔ་ཨིནམ་ད་དེ་ཡང་ཡོ་རོབ་དང་ཕྱདཔ་ད་ལོག་ཐབས་ཀྱི་རྩིས་ཨིན་མས། ཏེ་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་ས་སྣུམ་དེ་ཅིག་ཐོན་དོ་མེདཔ་ལས་ས་སྣུམ་མང་ཤོས་ར་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་དོ་ཡོདཔ་ཨིན་མས། དེ་འབདཝ་ལས་རྒྱལ་སྤྱིའི་དངུལ་འབྲེལ་ཚོགས་པ་དང་འཁྲིལཝ་ད་ས་སྣུམ་གྱི་གོང་ཡར་འཛེགས་མི་དེ་གིས་སྤྱིར་བཏང་ལུ་ཅ་རྣམ་གྱི་གོང་ཡར་འཛེགས་ནི་ཨིནམ་ལས་དཔལ་འབྱོར་ཡར་དྲག་བཏང་ནི་ལུ་ཐོ་ཕོག་འོང་ཟེར་བཀོད་ནུག། ཏེ་ཕོ་ཚོད་དཔག་མི་དང་འཁྲིལཝ་ད་བྱེལཝ་དེ་ཡུན་འགྱངས་སྦེ་ར་ལུས་པ་ཅིན་ཨེ་ཤི་ཡ་གི་དཔལ་འབྱོར་གནས་སྟངས་དེ་ན་ཧིང་བརྒྱ་ཆ་5་དེ་ཅིག་འབད་ས་ལས་དུས་ཅི་བརྒྱ་ཆ་4.4་ལུ་མར་ཕབ་ད་སང་ཕོད་བརྒྱ་ཆ་4.2་ལུ་བུད་ནི་བཟུམ་ཅིག་འདུག་ཟེར་ཨིན་མས། རོའི་ཊརསི་གིས་སྙན་ཞུ་འབད་མི་ནང་བྱེལཝ་དེ་ལས་བརྟེན་འཕྲུལ་ཆས་བཟོ་སྐྲུན་དང་བཟའ་འཐུང་བཟོ་སྦྱོར་གྱི་ལས་སྡེ་ཚུ་ནང་ས་སྣུམ་དང་འབྲེལ་བའི་རྫས་སྦྱོར་ཚུ་ཐོབ་ནི་དེ་ལཱ་ཁག་བཏང་འོང་ཟེར་བཀོད་ནུག། ཏེ་རྒྱལ་སྤྱིའི་དངུལ་འབྲེལ་ཚོགས་པ་དང་འཁྲིལཝ་ད་ཨེ་ཤི་ཡ་ལུ་ཅ་རྣམ་གྱི་གོང་ཚད་ཡར་སེང་སྟེ་ན་ཧིང་བརྒྱ་ཆ་1.4་འབད་ས་ལས་དུས་ཅི་བརྒྱ་ཆ་2.6་ལུ་འཛེགས་ནི་དང་སང་ཕོད་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་འབདཝ་ལས་སྲིད་བྱུས་བརྩམ་མི་ཚུ་གིས་གནས་སྟངས་དང་བསྟུན་ཉེན་ཁ་དང་གནོད་པ་མར་ཕབ་འབད་ཚུགས་པའི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཨིན་རུང་ས་སྣུམ་གོང་ཚད་ཕབ་ཆ་དང་ཚད་འཛིན་སྦོམ་སྦེ་ར་འབད་ནི་འོང་ཟེར་ཨིནམ་ད་དེ་ཡང་ཟད་འགྲོ་སྦོམ་གནས་ནི་ཨིནམ་ལས་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་དེ་ཚུ་ད་རུང་ས་ཅིག་ལོག་སྟེ་སྦེ་ཞུ་གེ། ནདཔ་གི་བརྡ་དོན་ལམ་ལུགས་འདི་སྨན་ཁང་300་ནང་ལུ་ལག་ལེན་འཐབ་དོ་ཡོདཔ་ཨིན་རུང་ལམ་ལུགས་འདི་ཧྲིལ་བུམ་སྦེ་གཡོག་བཀོལ་ནི་གི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། རྒྱལ་སྤྱིའི་དངུལ་འབྲེལ་ལས་སྡེ་དང་འཁྲིལཝ་ད་ལུ་དམག་འཁྲུག་དེ་ཚུ་ལས་བརྟེན་ཏེ་སྦེ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ནུས་ཤུགས་དང་འབྲེལ་བའི་གི་དཀའ་ངལ་དེ་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཕུབ་སྟེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3་པའི་གི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟང་མི་ལུ་བསྟུན་ཏེ་སྦེ་ལྷ་གསོལ་གསོལ་ནི་དང་ཁྱིམ་ཐོག་བཀབ་ནི། གོ་གནས་གསར་བསྐོ་འབད་ནི། དགའ་སྟོན་རྟེན་འབྲེལ་བརྩི་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ལས་འབད་བསྟུན་གྲོས་འབད་ནི། ཚོང་ལས་གསརཔ་འགོ་བཙུགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་འཛུལ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གནམ་གཏོང་ལེན་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་ཚེས་8་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི། སྦྱིན་སྲེག་འབད་ནི་དང་ཁྱིམ་གསར་པའི་ནང་འཛུལ་ནི། རིག་གནས་ཡིག་རྩིས་ལྷབ་ནི། བང་རྫས་བཙུགས་ནི། རྟེན་འབྲེལ་བརྩི་ནི། ལས་འབད་བསྟུན་གྲོས་འབད་ནི། གཉེན་རྐྱབ་ནི་དང་གནམ་གཏོང་ལེན་འབད་ནི། ཞིང་ཁར་སོན་བཏབ་ནི། དུར་ས་བཅད་ནི་དང་ས་བརྐོ་རྡོ་སློག་འབད་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་བི་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་པྲོ་གརམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བལྟ་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ལས་རིམ་བཟོ་མི་སྡེ་ཚན་ཅིག་རྫོང་ཁག་གི་གནས་ཚད་ཁ་ལས་ཕར་ཏེ་ལས་རིམ་ཅིག་བཟོ་བའི་བསྒང་ར་ཡོད་ཟེར། ད་རེས་བཟུམ་ཅིག་འབད་བ་ཅིན་ནཱ་བུམ་ཐང་རྫོང་ཁག་ཨུ་ར་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ལས་རིམ་དེ་སྦེ་བཟོ་དགོ་མི་གི་དམིགས་ཡུལ་འདི་ག་ར་གིས་མཁྱེན་གསལ་ཆེ་ལགས། ད་རེས་ཨིནམ་འདྲཝ་ཅིག་འབད་བ་ཅིན་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་རིམ་པ་ཚུ་ཡང་རྫོང་ཁག་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་འགོ་འདྲེན་འདི་འཐབ་མི་དང་འཁྲིལ་ཏེ་གི་སྦེ་ས་གོ་ནང་ལུ་གྲུབ་འབྲས་ཚུ་ག་དེ་སྦེ་ཐོན་དོ་ག། སྟབས་མ་བདེཝ་འདི་ཚུ་ག་དེ་སྦེ་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ང་བཅས་ར་མི་སྡེ་འགོ་ཁྲིདཔ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་ཕྱག་ལཱ་ག་དེ་སྦེ་གནང་དེས་ག། དེ་ཚུ་ལས་བརྟེན་ཏེ་གི་སྦེ་ས་གོ་ནང་ཕན་ཐོགས་གྲུབ་འབྲས་ག་ཅི་ར་ཐོན་ཏེ་ཡོད་ག་གོ་གཞི་བཟུང་སྟེ་གི་སྦེ་ཏེ་ལས་རིམ་ཚུ་རིམ་པ་སྒྲིག་སྟེ་གི་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་བུམ་ཐང་ཨུ་ར་རྒེད་འོག་ནང་ལས་ཕུལ་དོ་ཟེར། ད་ཨུ་ར་རྒེད་འོག་འདི་ཏེ་དམིགས་བསལ་གྱི་ལས་རིམ་ཅིག་སྦེ་མནོ་བསམ་བཏང་དོ་ཟེར། དུས་མིན་བཙག་འཐུ་རྐྱབ་སྟེ་གི་སྦེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་རྒཔོ་གསརཔ་ཅིག་ཏེ་བཙག་འཐུ་གྲུབ་སྟེ་གི་སྦེ་ཡོད་ཟེར། ད་རྒཔོ་གསརཔ་ཟེརཝ་ད་ལུ་ད་ལྟོ་དུས་ཚོད་ལས་བཅད་སོང་པ་ཅིན་ཟླ་བ་བདུན་དེ་ཅིག་ཕྱག་ཞུཝ་ཨིན་པས་ཟེར། ད་ཨིན་པའི་གི་ཁར་ལུ་ཏེ་རྒཔོ་ཆུང་ཁོ་ར་བཟུམ་ཅིག་འབད་བ་ཅིན་ད་རེས་ན་གཞོན་རྫོང་ཁག་20རྒེད་འོག་205ནང་ལས་རྒཔོ་ཆུང་ཤོས་ལོ་ངོ་ལས་བཅད་སོང་ལོ་ངོ་27བ་བརྒལ་མ་འགྱོ་བས་ཟེར། ཨིན་རུང་ནཱ་ས་གནས་ཀྱི་མི་སེར་ཚུ་གིས་བློ་གཏད་དང་ཡིད་ཆེས་སྦོམ་སྦེ་གནང་སྟེ་གི་སྦེ་ད་རེས་བཙག་འཐུ་གྲུབ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ཁོ་ར་གི་ད་ལྟོ་ཚུན་ཚོད་ཀྱི་ཉམས་མྱོང་ནཱ་ལས་ཕར་གྱི་འཆར་གཞི་རེ་བ་ཚུ་ག་དེ་སྦེ་ར་ཡོད་ག་གོ་གཞི་བཟུང་སྟེ་གི་སྦེ་ལས་རིམ་འདི་དུམ་གྲ་ཅིག་སོ་སོ་ཅིག་སྦེ་ཕུལ་དགོ་འདྲས་ཟེར་མནོ་བསམ་དེ་སྦེ་བཏང་སྟེ་གི་སྦེ་ཡོད་ཟེར། ད་ད་རེས་ང་ར་གི་སྐུ་མགྲོན་ནཱ་རྒཔོ་འཆི་མེད་སྟོབས་རྒྱས་གནམ་མེད་ས་མེད་བྱོན་པ་ལེགས་སོ་ཡོད་ཟེར་ལས་རིམ་ནང་ལུ་ལགས། ད་དང་པ་ར་རྒཔོ་ཁྱོད་ར་ལུ་བཀྲ་ཤིས་བདེ་ལེགས་ཟེར་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་མི་སེར་གྱི་བློ་གཏད་དང་ཡིད་ཆེས་སྦོམ་སྦེ་ར་འདུག་ཟེར། ང་བཅས་ནཱ་ས་གོ་ནང་འོངམ་ད་རྒཔོ་ཁོ་ར་ལོ་ན་ཚོད་ཆུང་ཀུ་འབད་རུང་ས་གོ་གི་གནས་སྟངས་འདི་ལེགས་ཤོམ་སྦེ་ར་ཤེས་ཟེར། ཧེ་མ་དཔེ་ཆ་ལྟ་ཡུདཔ་ཅིག་ཁ་ལས་ཏེ་ནཱ་གཡུས་ཁ་ལུ་ལཱ་འབད་དེ་གི་སྦེ་ལོ་ངོ་ལེ་ཤ་བྱོན་ཏེ་གི་ཏེ་མི་སེར་གྱི་བློ་གཏད་མི་འདི་འདི་ཨིན་པས་གསུངས་ཏེ་ཟེར། ང་བཅས་ཀྱི་ཁ་ཐུག་ལས་འབད་རུང་དེ་སྦེ་ར་མཐོངམ་མས་ཟེར་ལགས། དེ་འབདཝ་ད་དང་པ་ར་ནཱ་རྒཔོ་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་རྒཔོ་ཟེརཝ་ད་ལུ་བཙག་འཐུ་ལས་གྲུབ་པའི་གི་རྒཔོ་མི་སྡེ་གི་འགོ་ཁྲིདཔ་ཨིན་པས་ཟེར། དམངས་གཙོའི་རིང་ལུགས་ནང་རྒཔོ་གི་འགན་ཁུར་འདི་ཆུང་ཀུ་མེན་པས་ཟེར། ཨིན་རུང་ནཱ་རྒཔོ་ཁྱོད་ར་ལོ་ངོ་ཆུང་ཀུ་ཨིན་པས། ད་ལྟོ་དུས་ཚོད་ཨ་ནེམ་ཅིག་ནང་ར་ང་མི་སྡེ་འགོ་ཁྲིདཔ་འབད་ནི་ང་རྒཔོ་སྦེ་འབད་ནི་ཟེར་མི་གི་བློ་སྟོབས་དང་སེམས་ཤུགས་ཅིག་ག་ཅི་ལས་བརྟེན་ཏེ་གི་སྦེ་བྱུང་ཡི་ག་ཟེར་མི་ཅིག་འགོ་བཙུགས་དགོ་འདྲས་ཟེར། ལགས་སོ་ལགས། ཏེ་དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་མའི་གི་གོ་སྐབས་དང་ཏེ་དམིགས་བསལ་གྱི་ཏེ་ལས་རིམ་དེ་བཟུམ་ཅིག་བཟོ་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དུས་ཚོད་ཨེམ་ཅིག་ཁ་ནང་ལུ་ལགས་ན་གཞོན་འབད་བའི་སྐབས་ལུ་ཏེ་གོ་སྐབས་དེ་བཟུམ་ཅིག་མ་ལེན་པ་ཅིན་ཏེ་ང་བཅས་ར་གི་ཏེ་ མི་དབང་མངའ་བདག་རིན་པོ་ཆེ་གིས་གོ་སྐབས་གནང་མི་འདི་ཏེ་ང་བཅས་ཀྱིས་མ་ལེན་དོ་བཟུམ་སྦེ་འགྱོ་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་འདི་བཟུམ་མའི་བཅའ་མར་གཏོགས་དགོ་མི་དམིགས་ཡུལ་ངོ་མ་འདི་ར་ལགས་ཏེ་རང་གཡུས་ཁ་ལུ་སྡོད་མི་མི་ཅིག་སྦེ་གཡུས་ཁ་ལུ་དཀའ་ངལ་ག་བཟུམ་ཅིག་ཡོད་ག་ཏེ་ཨ་ནི་ཚུ་ལེགས་ཤོམ་སྦེ་ཧ་གོ་ལས་བརྟེན་ཏེ་གིས་སྦེ་ཏེ་ང་ཡང་འདི་ནང་ལུ་མི་སེར་གྱི་དཀའ་ངལ་འདི་ང་གིས་སེལ་མི་ཚུགས་ག་མནོ་སྟེ་གིས་སྦེ་ང་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས། ད་ཅི་འདི་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་རྒཔོ་ཁྱོད་ར་གིས་མཁྱེན་ཡང་མཁྱེན་པས། མི་སེར་གྱིས་འབད་རུང་ཁོ་གིས་ཤེས་ཟེར་བློ་གཏད་དེ་གིས་སྦེ་གདམ་འཐུ་གནང་གནངམ་ཨིན་པས་ཟེར། ད་ང་བཅས་ར་ཕྱི་ཁ་ལས་མཐོང་མི་དང་ནང་ན་རང་ས་གོ་ནང་ལྷོད་མི་གི་གནས་སྟངས་འདི་ནམ་ར་འབད་རུང་མ་འདྲཝ་ཅིག་སྦེ་ཐོན་འབད་དོ་པ་ལགས། ཨ་ནི་འབདཝ་ད་རྒཔོ་ཁྱོད་ར་བཟུམ་ཅིག་ལུ་འབད་བ་ཅིན་ད་ང་རྒཔོ་སྦེ་འབད་དགོ་པས་ཟེར་མི་གི་ཐུགས་བཞེད་འདི་ཧེ་མ་ལས་གནང་ཅི་འདུག། ཨིན་རུང་ལོ་ན་ཚོད་ཀྱིས་སྦེ་དུམ་གྲ་ཅིག་སྟབས་མ་བདེཝ་ཐོན་སོ་འདུག་སྨོ་ལགས། ཨིན་རུང་ད་རེས་དུས་མིན་བཙག་འཐུ་ནང་ལུ་རྒཔོ་ཁྱོད་ར་གིས་སྤྲོ་བ་དང་འདོད་བསྐྱེད་དེ་གིས་སྦེ་བཅའ་མར་གཏོགས། མི་སེར་གྱིས་རྒྱབ་སྐྱོར་དེ་སྦེ་གནང་འབདཝ་ད་གོ་སྐབས་སྦོམ་ཨིན་པས་ཟེར། ཨ་ནི་འབདཝ་ད་རང་གིས་ཕྱི་ཁ་ལས་མཐོང་མི་གི་དཀའ་ངལ་འདི་ནཱ་ས་གོ་ནང་ལྷོད་སྦེ་རང་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་འདི་འབད་ཚུགསཔ་དང་མ་ཚུགས་པའི་གི་གདོང་ལེན་དཀའ་ངལ་ལས་མི་ཐོན་པས་ག་ཟེར། ཕྱི་ཁ་ལས་མཐོང་མི་གི་དཀའ་ངལ་འདི་ནང་ན་ལྷོདཔ་ད་རང་གིས་འབད་ཚུགས་པའི་གི་གོ་སྐབས་སྦེ་ར་འདི་གཟིགསཔ་མས་ག་ཟེར་ལགས། ད་མ་པ་དཀའ་ངལ་འདི་ད་མ་པ་རང་གིས་ཧ་གོ་ལགས། གཡུས་ཁ་གི་དཀའ་ངལ་ག་བཟུམ་ཅིག་དགོཔ་ཨིན་ན་ག་བཟུམ་ཨིན་ན། ཏེ་འདི་ཚུ་དཀའ་ངལ་འདི་ད་སེལ་ཐབས་ཀྱི་དོན་ལུ་ག་བཟུམ་ཅིག་ཡོད་ག་ཏེ་ང་ར་གིས་ང་འབད་བ་ཅིན་ལགས་ཏེ་ད་ལྟོ་ང་བཅས་རྒེད་འོག་ནང་ལུ་ཏེ་མི་སྟོབས་ཀྱི་དཀའ་ངལ་གནམ་མེད་ས་མེད་ཐོན་ཏེ་ཡོད་ལགས། ཏེ་འདི་ཚུ་ཡང་ཏེ་སེལ་ཐབས་ཀྱི་དོན་ལུ་ང་ར་གིས་ཏེ་ག་ཏེ་ར་ད་ཞལ་འཛོམས་གནང་སྟེ་གིས་འབད་རུང་ར་ཏེ་ང་བཅས་རྒེད་འོག་ནང་ལུ་ཏེ་ད་སོ་ནམ་གྱི་ཨ་ནི་མེད་ལགས། ཏེ་ཨ་ནི་ཡང་དགོ་པས་ཟེར་ཏེ་ང་ར་གིས་ག་ཏེ་འགྱོ་རུང་ར་ཏེ་དེ་བཟུམ་ཞུ་སྟེ་ར་ཨིན་ལགས། ཏེ་གཅིག་འབད་བ་ཅིན་ང་བཅས་ནཱ་རྒེད་འོག་ནང་ལུ་སི་སི་ཟེར་མེད་ལགས། ཏེ་ད་རྒྱལ་ཁབ་ཡར་རྒྱས་དང་བསྟུནམ་ད་ལུ་ཏེ་ང་བཅས་ར་གི་མི་སེར་ལུ་ཞབས་ཏོག་ཕུལ་དགོ་པ་ཅིན་ག་ར་ཏེ་ཡོངས་འབྲེལ་གྱི་ཐོག་ལས་ཕུལ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་སི་སི་འདི་མ་པ་ལས་མེདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་ར་གིས་ཏེ་ད་ཕར་རྫོང་ཁག་ནང་ལས་ཕར་ལུ་ཏེ་ཞུ་སྦེ་ཏེ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཏེ་སི་སི་ཡང་ཏེ་མགྱོགས་པ་ར་ཏེ་ང་བཅས་ནཱ་རྒེད་འོག་ནང་ལུ་ལྷོད་ནི་གི་ལས་རིམ་ཚུ་ཡོད་ཟེར་ཞུ་དོ་ལགས། ལགས། ཅིག་ད་ཕྱི་ཁ་ལས་རང་གི་དམིགས་ཡུལ་ཅིག་འདུག་པ་སྨོ་ལགས། མི་སེར་གྱི་དཀའ་ངལ་སྐྱིད་སྡུག་ཨ་ནི་སྦེ་ཡོད། ཨ་ནི་འདི་རང་གིས་སེལ་དགོ་པས་ཟེར། ཏེ་ནཱ་ས་གོ་ནང་ལྷོདཔ་ད་དཀའ་ངལ་ཅིག་མི་སྟོབས་འདི་ད་མི་སྟོབས་འདི་དཀའ་ངལ་ཡོདཔ་ཐག་ཆོད་ར་ཨིན་ཟེར། ད་རབ་ཏུ་བྱུང་པ་ཅིན་འདི་རྒེད་འོག་ནང་ལུ་རྩིས་འཛིན་པ་ཅིག་དགོ་པས། དེ་ལས་བཟོ་རིག་པ་ཅིག་དགོ་པས་སྨོ་ལགས། འཆར་གཞི་གོང་འཕེལ་གྱི་ལཱ་འབདཝ་ད་འདི་ཚུ་མེད་ཐབས་མེདཔ་ཅིག་ཨིན་པས་ཟེར། ཨིན་རུང་རྒཔོ་ཁྱོད་ར་གིས་རྒེད་འོག་གཞན་ཁར་ཡོད་མི་ཚུ་ཡང་ནཱ་མེད་པའི་གི་ལོ་རྒྱུས་སྦེ་གསུངས་དེས་ཟེར། སོ་ནམ་རྒྱ་སྐྱེད་འགོ་དཔོན་མེད་དོ་འོང་ནི་མས། ཏེ་བརྡ་དོན་ལྟེ་བའི་ནང་ལཱ་འབད་མི་ཧེ་མ་འབད་བ་ཅིན་སྨོ་ལགས། དེ་ཚུ་ད་རེས་རྒེད་འོག་ནང་ལུ་བརྡབ་འབད་མི་ནཱ་ཕྱག་ཞུ་སྟེ་གིས་འབད་མི་འབདཝ་ད་དེ་ཚུ་གནམ་མེད་ས་མེད་ཐབས་ཆག་སི་སི་ཅིག་ཨིན་པས། ཨིན་རུང་ཕར་རྫོང་ཁག་དང་ཐེམ་ཐེ་ཁ་ལས་ཕར་ཞུ་སྦེ་ཕྲན་བཅུ་ར་ལྷོད་ནི་གི་ཨིན་ཟེར་ཨིན་ན་ལགས། ནམ་དེ་ཅིག་ཁར་ལྷོད་ཚུགས་ག་ཟེར་ལྷོད་པ་ཅིན། ད་ཏ་རིག་15་དེ་ཅིག་ཁར་འདི་ནཱ་ང་བཅས་རྒེད་འོག་ནང་ལུ་ལྷོདཔ་སྦེ་ར་ཏེ་འབད་ནི་སྦེ་ཕར་རྫོང་ཁག་ད་དྲག་ཤོས་རྫོང་བདག་གིས་དབུ་མཛད་པའི་གི་དྲག་ཤོས་རྫོང་རབ་ཚུ་གིས་ཏེ་ད་མགྱོགས་པ་ར་ད་ཏ་རིག་15་གི་ནང་གི་ནང་ནཱ་ལྷོདཔ་སྦེ་ར་ཏེ་ད་ཨ་ནི་གི་ད་ཨ་ནི་འདི་ད་སྒོ་ནོར་དང་ད་བསོད་ནམས་འདི་ད་ལྟོ་ཏན་ཏན་ཅིག་སླབ་མི་ཚུགས་པས་ལགས། དེ་ཡང་ག་དེ་སྨོ་ཟེར་བ་ཅིན་ད་ཁོང་གིས་ཕར་རྫོང་ཁག་ནང་ལུ་ཏེ་དགོ་ནི་སྦེ་ཏེ་ང་བཅས་ར་གི་ཕར་གཡོག་གི་ས་སྟོང་དེམ་ཅིག་ཡོད་ཟེར་ཏེ་ཁོང་གིས་གསལ་བརྡ་འབད་རུང་ར་དེ་ནང་ལུ་ཏེ་བཅའ་མར་གཏོགས་མི་མ་ཐོན་མི་སྒང་ལས་ཏེ་ཁོང་གིས་ཡང་ནཱ་བྱིན་ཐབས་ཅིག་མིན་འདུག་ཟེར་ཏེ་དེ་སྦེ་གསུངམ་མས་ལགས། ཏེ་ད་སི་སི་གི་ཐད་ཁར་ལྷོདཔ་ད་འདི་ད་མགྱོགས་པ་ར་ཏེ་ལྷོད་ནི་གི་ཏེ་ཡོད་ཟེར་ཞུ་དོ་ལགས། ལགས། ཏེ་ཅིག་ཨ་ནི་ཞུ་དགོ་ནི་མས་ཟེར་ལགས། ད་རྒཔོ་ཁྱོད་ར་གིས་ད་ལྟོ་ཕྱག་ཞུ་སྟེ་གིས་སྦེ་ཟླ་ངོ་བདུན་དེ་ཅིག་བ་བརྒལ་མ་འགྱོ་བས་ཟེར། ཨ་ནི་ཟླ་ངོ་བདུན་གྱི་ནང་འཁོད་ནང་ལུ་ང་ས་གནས་གཞུང་དང་འབྲེལ་བའི་གི་འགན་ཁུར་འབག་ཐངས་ཨ་ནི་སྦེ་ལྷབ་ཅི་ཟེར། དེ་དང་བསྟུན་ཏེ་གིས་སྦེ་ང་ཉམས་མྱོང་ཨ་ནི་ཐོབ་ཅི་ཟེར་མི་ཅིག་ག་ཅི་ཡོད་ག་ཟེར། ལགས་ལགས། ད་ཉམས་མྱོང་གི་ཐད་ཁར་ལྷོདཔ་ད་འདི་ད་ལེ་ཤ་ར་ཡོད་ལགས། ད་དཔེ་འབད་བ་ཅིན་ད་ང་རང་མི་ཆུང་ཀུ་ཅིག་སྦེ་མི་སྦོམ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ནི་ཨིན་ན། ད་མི་སེར་གྱི་དཀའ་ངལ་འདི་ད་ཨ་ནི་བཟུམ་ཅིག་འདུག། ཏེ་དཀའ་ངལ་འདི་ག་ཏེ་འགྱོ་སྟེ་སེལ་ནི་ཨིན་ན་ག་ལུ་ཞུ་ནི་ཨིན་ན་དེ་ཚུ་གནམ་མེད་ས་མེད་ཤེས་ཅི་ཟེར་ཞུ་ནི་ཨིན་ལགས། དེ་མ་ཚད་ད་འཆར་གཞི་གི་ལཱ་ཚུ་ཏེ་ག་དེ་སྦེ་ཁོང་ལུ་ལེགས་ཤོམ་སྦེ་ཏེ་བཟོ་སྟེ་ཕུལ་ནི་ཨིན་ན། ཏེ་འཆར་གཞི་ཧེ་མ་བརྩམས་ཏེ་ཡོད་མི་ཚུ་ང་གིས་ལེགས་ཤོམ་སྦེ་ཏེ་བདག་འཛིན་འབད་དེ་གིས་སྦེ་ཏེ་ལཱ་ཚུ་རང་གིས་འགོ་འདྲེན་འཐབ་སྟེ་གིས་ག་དེ་སྦེ་འབད་ནི་ཨིན་ན་དེ་ཚུ་ཡང་ཏེ་ང་གིས་གནམ་མེད་ས་མེད་ཉམས་མྱོང་ཐོབ་ཅི་ཟེར་ཞུ་ནི། ལགས། ཅིག་ད་རྒཔོ་ཟེརཝ་ད་ལུ་ནཱ་ལས་གསུང་དོ་བཟུམ་སྦེ་ར་ཨིན་ཐེམ་ཐེ་ཁ་ལས་ཕར་འབྲེལ་བ་འཐབ་དགོཔ་ཐོནམ་མས་སྨོ་ལགས། ཡིག་ཚང་ཁག་མ་འདྲཝ་ནང་ལས་ཕར་ཏེ་རོགས་འགོ་དཔོན་སྦོམ་ཏེ་མི་ཆེ་འབྲིང་ཆུང་གསུམ་དང་གཅིག་ཁར་བློ་སླབ་འབྲེལ་བ་འཐབ་དགོཔ་ཐོནམ་འབདཝ་ད་ལོ་ན་ཚོད་གཞོནམ་ཚུ་ལུ་དཀའ་ངལ་དང་སྟབས་མ་བདེཝ་ཅིག་ ད་རང་ལོ་ན་ཚོད་གཞོནམ་སྦེ་རོགས་ཁ་ཐུག་ལས་ར་ལུ་ཆ་བཞག་དང་ཡིད་ཆེས་ཆེམ་ཅིག་མི་བསྐྱེདཔ་འོང་ཟེར། ཡང་ཅིན་མ་རང་གིས་ཞུ་མི་འདི་རོགས་ཀྱིས་གསན་མི་བཏུབ་འོང་། རང་ཟེར་མི་འདི་ལོ་ན་ཚོད་གཞོནམ་ཨིན་ཟེར། ད་རང་ཨ་ནི་སྦེ་འབྲེལ་བ་འཐབ་སྦེ་འགྱོཝ་ད་ལུ་ཨ་ནི་བཟུམ་མའི་གི་དཀའ་ངལ་ལས་ཐོན་ཡི་ག་ལགས། ད་རྒཔོ་གཞོནམ་ཚར་ཅིག་ཨིན་པས། ང་བཅས་ཁ་ཐུག་ལས་གནམ་མེད་ས་མེད་ངོས་ལེན་དང་ཡིད་ཆེས་ཀྱི་འབད་དགོཔ་ཅིག་མིན་འདུག་ཟེར་གི་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་རེ་མི་སེར་གྱི་ཁ་ཐུག་ལས་འབད་རུང་འབྲེལ་བ་འཐབ་དགོ་མི་གི་འགོ་དཔོན་དང་ཡིག་ཚང་ཁག་ལས་འབད་རུང་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན་ནི་འདུག་ག་ལགས། ཏེ་ལགས་ལགས། ད་ལྟོ་ང་ར་ད་ཕྱག་ཞུ་སྟེ་གི་སྦེ་ཏེ་ད་ངོ་བདུན་དེ་ཅིག་ཡར་སོ་ཡི་ལགས། ཏེ་འདི་ནང་ལུ་འདི་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ང་བཅས་ནཱ་བུམ་ཐང་རྫོང་ཁག་འདི་ཏེ་ལཱ་ག་ཅི་ར་འབད་རུང་སྟབས་བདེ་བས་ལགས། ཏེ་དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་རྫོང་རབ། དེ་ལས་ལས་ཁུངས་ནང་ལུ་ཕྱག་ལཱ་མཛད་མི་འདི་ཚུ་ག་ར་ཏེ་གཅིག་གིས་གཅིག་ཏེ་མཉམ་འབྲེལ་གྱི་ཐོག་ལས་ལཱ་འབད་བའི་སྒང་ལས་ཏེ་འདི་ཚུ་གིས་ཏེ་དཀའ་ངལ་ག་བཟུམ་ཅིག་ག་བཟུམ་ང་ལུ་ཨ་ནི་བཟུམ་ཅིག་དགོ་པས་ཟེར་ཏེ་ཞུ་ཅི་ར་ཏེ་རོགས་ག་ར་གིས་ཏེ་རྒྱབ་སྐྱོར་གནང་འབད་བའི་སྒང་ལས་ཏེ་འདི་བཟུམ་གྱི་དཀའ་ངལ་དང་གདོང་ལེན་མ་ཐོན་ཟེར་ཞུ་ནི་ལགས། ཏེ་གཡུས་ཁ་ལས་ཕར་འགྱོ་སྟེ་འབད་རུང་ར་ཏེ་མི་ཚུ་གིས་ག་ར་གིས་ཏེ་ང་ལུ་ཏེ་ཕར་ངོས་ལེན་འབད་དེ་གི་སྦེ་ཏེ་རྒྱབ་སྐྱོར་གནང་གནང་ས་ཡོད་ཟེར་ཞུ་དོ་ལགས། ལགས། ཏེ་གཅིག་ནཱ་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་འཆར་གཞི་གི་རིམ་པ་ལས་བཅད་སོང་པ་ཅིན་འདི་ལོ་ལྔ་འཆར་གཞི་12པ་འདི་དང་པ་ཅིག་སྨོ་ལགས། འཆར་གཞི་13པ་འགོ་བཙུགས་ཚརཝ་ད་ལས་ཀྱི་ནཱ་རྒེད་འོག་ནང་ཕྱག་ཞུ་ནི་གི་གོ་སྐབས་མ་ཐོབ་འབདཝ་ད་ལུ་ད་དུས་ཚོད་ཚུ་གི་ནང་འཁོད་ནང་ད་རྒཔོ་གི་གནས་ཡུན་ལོ་ལྔ་འདི་ཧ་ལམ་མཇུག་བསྡུ་རན་དོ་སྨོ་ལགས། ཨ་ནི་གནས་ཡུན་ལོ་ལྔ་འདི་ནང་ལུ་རྒེད་འོག་ནང་ལུ་སྟབས་མ་བདེཝ་ཨ་ནི་ཨ་ནི་ཡོད་མི་ཚུ་ད་མི་སེར་གྱི་སྟབས་མ་བདེཝ་ཨ་ནི་ཨ་ནི་སྦེ་ཡོད་མི་ཚུ་ཨ་ནེམ་ཅིག་བསལ་ཚར་ནུག་ཟེར། ད་ལྟོ་ད་གནས་ཡུན་འདི་ཡོདཔ་ཅིག་མཇུག་བསྡུ་རན་མས་སྨོ་ལགས། ད་ངོ་བརྒྱད་དགུ་དེ་ཅིག་བ་བརྒལ་མིན་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ད་ཁྱོད་ར་གིས་འབད་ཚུགསཔ་ཨ་ནེམ་ཅིག་འདུག་ཟེར་མི་ཅིག་ཐུགས་བཞེད་ག་ཅི་གནངམ་མས་ཟེར་ལགས། ལགས་སོ་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་འདི་ལགས་ད་ང་བཅས་ཀྱི་ནཱ་རྒེད་འོག་ནང་ལུ་ཏེ་ཨ་ནི་མི་སྟོབས་མེད་པའི་གི་ཨ་ནི་ཚུ་འདི་ང་བཅས་ཀྱིས་ཏེ་ང་ར་གིས་ཏེ་མཉམ་འབྲེལ་འབད་དེ་ར་ཏེ་ད་ང་བཅས་ནཱ་མེད་དེ་འབད་རུང་ར་ཏེ་ཕར་གཞན་མི་གི་ཚུ་ལས་ང་གིས་མི་སེར་ལུ་ཞབས་ཏོག་ག་ཅི་དགོཔ་ཨིན་ན་ཏེ་ང་བཅས་ཨ་ནི་དགོ་མི་ཆ་ཁྱབ་ཏེ་གཞན་མི་ཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ལུ་ཕུལ་བཞིན་དུ་ར་ཡོད་ལགས། དེ་མ་ཚད་ཏེ་ཧེ་མ་ད་འཆར་གཞི་13པའི་གི་ལས་སྣ་ཚུ་ཏེ་ད་བརྩམས་ཏེ་བཞག་སྟེ་གི་འབད་རུང་ར་ཏེ་ལཱ་འདི་ཚུ་རང་གི་བསྐྱོད་ཐངས་དང་རང་གི་ལྟ་རྟོག་མ་འབད་བ་ཅིན་ཏེ་འདི་ཚུ་འཕྲོ་བརླག་འགྱོ་ནི་གི་ཉེན་ཁ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ཏེ་ར་འགྱོ་སྟེ་གི་འབད་རུང་ར་ཏེ་ཨ་ནི་འཆར་གཞི་ཚུ་ཏེ་འབད་ད་ལྟོ་འབད་འཕྲོ་ཡོད་མི་ཚུ་ལེགས་ཤོམ་སྦེ་བརྟག་ཞིབ་བྱས་ཏེ་གི་སྦེ་ཏེ་སྤུས་ཚད་ལེགས་ཤོམ་སྦེ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཏེ་འདི་ཚུ་བཟོ་ནི་གི་འཆར་གཞི་ཡོད། ལགས། ཏེ་ད་འཆར་གཞི་གི་རིམ་པ་ལས་བཅད་སོང་པ་ཅིན་རྒཔོ་ཁྱོད་ར་གིས་ཐུགས་བཞེད་སྦོམ་སྦེ་གནང་སྟེ་གི་སྦེ་འཆར་གཞི་སྦོམ་སྦེ་ར་འདུག་ཟེར། ད་རང་གི་ཁ་ཐུག་ལས་འཆར་གཞི་ཨ་ནི་སྦེ་ཡོད་ཡོད་ཟེར་བ་ཧ་ཟེར་རྒྱུ་མིན་འདུག་སྨོ་ལགས། དང་པ་ར་རང་གིས་ཧ་གོ་དགོཔ་འདི་ནཱ་ས་གོ་ནང་གི་དཀའ་ངལ་འདི་ཧ་གོ་ཟེར་ཏེ་དེ་སྦེ་ར་གསུངམ་མས་ཟེར། ཨིན་རུང་ད་ལྟོ་ལས་རིམ་ནང་ལུ་ཅིག་ང་བཅས་ཨུ་ར་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ལྟོ་དཀའ་ངལ་འདི་ཨ་ནི་ཨ་ནི་ཚུ་ཡོད་ཡོད་ཟེར་མི་ཅིག་ག་ཅི་ཡོད་ག་ཟེར། ལགས་སོ། ད་དཀའ་ངལ་འདི་ད་ལེ་ཤ་ར་ཡོད་ཟེར་ཞུ་དོ་ལགས། ཏེ་ང་བཅས་ནཱ་བུམ་ཐང་རྫོང་ཁག་ནང་ལུ་ད་ལྟོ་སོ་ནམ་གྱི་ཀེ་བ་གི་ལཱ་འབད་མི་མང་ཤོས་ར་ང་བཅས་ནཱ་རྒེད་འོག་ནང་ལུ་འོང་ལགས། ཨ་ནི་འབདཝ་ད་ལུ་ད་མི་སེར་ཚུ་གིས་ད་རང་གི་མི་ཚེ་འདི་ལེགས་ཤོམ་སྐྱོང་ནི་གི་དོན་ལས་ཏེ་ད་ཀེ་བ་ཚུ་གནམ་མེད་ས་མེད་བཙུགས་མས་ལགས། ད་ཀེ་བ་བཙུགས་དཀའཝ་སྤྱད་དེ་དོ་རུང་ད་མ་ཕན་ཚུན་ལས་འབག་འབདཝ་ད་ལུ་ཀེ་བ་གི་གོང་མི་ཐོབ་པས་ལགས། ཏེ་དུས་ཅི་འདི་ཏེ་ང་བཅས་ནཱ་རྒེད་འོག་ནང་ལས་ཏེ་སྤྱི་འོག་གསུམ་འདི་ཏེ་ཀེ་བ་ལེགས་ཤོམ་སྦེ་བཙོང་ཚུགས་ཡི་ལགས། ཏེ་མཐའ་མཇུག་ལུ་ནཱ་ཤིང་གཉེར་གྱི་སྤྱི་འོག་གི་ཀེ་བ་འདི་ད་བཙོང་ར་མ་ཚུགས་པར་ད་ད་རེས་ནངས་པ་ཡང་ཏེ་ཕར་ཏེ་ང་བཅས་ར་གི་ཏིལ་པ་ནང་ལུ་བསྡམས་སྦེ་ཏེ་ཀེ་བ་ཚུ་དེ་སྦེ་ར་ཡོད་ཟེར་ཞུ་དོ་ལགས། ད་ཨ་ནི་ཚུ་ཨ་ནི་ད་དཀའ་ངལ་འདི་ད་སྦོམ་སྦེ་ར་ཡོད་ལགས། ཏེ་གཅིག་འདི་མི་སྟོབས་ཀྱི་ལགས། ད་སི་སི་གིས་འབད་བའི་སྒང་ལས་ཏེ་ད་ཡོངས་འབྲེལ་གྱི་ཐོག་ལས་འབད་དགོ་པས་ལགས། ཏེ་ཡོངས་འབྲེལ་གྱི་ཐོག་ཁ་ལས་འབདཝ་ད་ཏེ་མི་སེར་ཚུ་ལུ་འདི་བཟུམ་མའི་གི་ཡོན་ཏན་མེད་པའི་སྒང་ལས་ཏེ་ལཱ་ཁག་འདུག་ལགས། ཏེ་ག་ཅི་འབད་རུང་ད་འདི་ས་ཁྲལ་ཅིག་བཏབ་རུང་ར་ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་པས་ལགས། ཏེ་རང་གི་མི་ཚེ་གི་ཨ་ནི་ཨིན་ཤུ་རེནསི་བཏབ་རུང་ར་ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཚུ་གནམ་མེད་ས་མེད་དཀའ་ངལ་ཡོད་ལགས། སི་སི་མེད་པའི་སྒང་ལས། ད་གཅིག་འདི་ང་བཅས་སྒོ་ནོར་མས་ལགས། ད་སྒོ་ནོར་གྱི་ཐད་ཁར་ཡོདཔ་ད་ལུ་ལགས། ད་སྒོ་ནོར་འདི་ད་ད་རེས་ནངས་པ་ང་བཅས་སེམས་ཅན་རྟ་གིས་ང་བཅས་ནོར་ཚུ་བཞག་ནི་མེད་ལགས། ད་ཏེ་སྐབས་ད་ཧ་ལམ་ཉིནམ་གསུམ་དེ་ཅིག་ནང་ནོར་ལྔ་ལྔ་ཨ་ནི་ཚུ་བསད་མས་ལགས། ད་ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་སྒོ་ནོར་འདི་མེདཔ་འགྱོ་ཅི་འབད་བ་ཅིན་སེམས་ཅན་རྟ་འདི་གིས་ཏེ་ཨ་ནི་ནོར་འདི་ཏེ་ནདཔ་བཏོན་བཞག་འབད་བ་ཅིན་ད་མ་པ་ང་བཅས་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་མེད་ཟེར་ང་ཞུ་ནི་མེད་ལགས། ཏེ་ཁོང་ཕར་ཐག་རིང་ས་ལས་འོངམ་ད་ལུ་ཏེ་ང་བཅས་ནོར་འདི་ད་སེམས་ཅན་རྟ་གིས་ནདཔ་བཏོན་བཞག་ཏེ་དེ་འཕྲོ་ལས་ང་བཅས་ཀྱིས་སྨན་བཅོས་འབད་མ་ཚུགས་འབད་བའི་སྒང་ལས་ཏེ་འདི་གིས་གནམ་མེད་ས་མེད་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་སོ་ནམ་གྱི་ཐད་ཁར་འབད་རུང་ར་ལགས། ད་སོ་ནམ་གྱི་ཡང་ད་མ་པ་ཏེ་ང་བཅས་ ང་བཅས་ཀྱིས་ཕར་ཞུ་བ་ཕུལ་བཞིན་དུ་ཏེ་ཕར་རྫོང་ཁག་ནང་ལས་འབད་དོ་ལགས། འབད་ནི་འདི་ཏེ་ཨིན་རུང་ར་ཏེ་རང་གི་ནང་ལུ་ཡོད་མི་དང་ཏེ་ཐག་རིང་སར་ཡོད་མི་འདི་ཨ་ཙི་མི་འདྲཝ་ཡོད་ཟེར་ཞུ་ནི་ལགས། ཏེ་རང་གི་ནང་རྒེད་འོག་ནང་ལུ་ཡོད་པ་ཅིན་འདི་དེ་འཕྲོ་ལས་ར་ཏེ་མི་སེར་གྱི་དཀའ་ངལ་སེལ་ཚུགས་ནི་གི་འདུག་ལགས། ཏེ་ཨ་ནི་འབདཝ་ད་ཐག་རིང་སར་འབད་ནི་འདི་གིས་ཏེ་ཨ་ནི་ཨ་ཙི་ཅིག་ཏེ་དཀའ་ངལ་འདི་སེལ་མི་ཚུགས་ཟེར་ཞུ་ནི་ལགས། ད་སོ་ནམ་གྱི་འབད་བ་ཅིན་དཔེ་འབད་བ་ཅིན་ལགས་ང་བཅས་ད་སོ་ལར་ཕེན་སིང་འབད་རུང་སྨོ་ལགས་དུས་ཚོད་ཁར་ལྷོད་མི་ཚུགས་པས་ལགས། ད་ཀེ་བ་བཙུགས་རནམ་ད་རུང་ད་ཀེ་བ་བཙུགས་ཚར་ཡི་ལགས་ལ་ལུ། དེ་འབདཝ་ད་སོ་ལར་ཕེན་སིང་འདི་ད་ད་རིས་ནངས་པ་ཙམ་ཅིག་ཡོད་ཅི་ལགས། ད་ཨ་ནི་འབདཝ་ད་ལུ་ད་དུས་ཚོད་ཁར་ལུ་ཏེ་སྤྲོད་མི་ཚུགས་པའི་དཀའ་ངལ་དེ་ལེ་ཤ་ར་བྱུངམ་མས་ཟེར་ཞུ་ནི་ལགས། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ན་ཐབས་ཤེས་གནས་སྐབས་གཅིག་འདི་མི་བཏུབ་ར་དགོ་པས་ཟེར་སྐབས་ཁྱོད་ར་གིས་ད་ཅི་གསུངས་དེ་སྨོ་ལགས། དེ་ཚུ་ཞུ་བ་ཡང་ཕུལ་ཏེ་མགྱོགས་པ་ར་ལྷོད་ནི་ཨིན་ཟེར་ག་དེ་སྦེ་གནང་ཡི་ཟེར། ད་གཅིག་འདི་དཀའ་ངལ་འདི་ཚུ་དེ་སྦེ་ཡོདཔ་ད་ལུ་མི་སྡེ་གི་འགོ་ཁྲིདཔ་ར་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལུ་སྦེ་བཙག་འཐུ་གནང་མས་སྨོ་ལགས། ཨ་ནི་འབདཝ་ད་སྐབས་ཁྱོད་ར་གིས་ང་འགན་ཁུར་ཨ་ནི་བཟུམ་ཅིག་འབག་སྟེ་གི་སྦེ་དཀའ་ངལ་ཨ་ནི་ཚུ་ང་གིས་སེལ་ཚུགསཔ་ཅིག་ཨ་ནི་འདུག་ཟེར་མི་ཅིག་བློ་སྟོབས་ཅིག་རང་ལུ་གནས་སྐབས་ཅིག་ཐོན་ནི་འདུག་ག་ཟེར་ག་དེ་སྦེ་འདུག། ང་བཅས་ཀྱིས་ད་ཕར་རྫོང་ཁག་ནང་ལུ་ཞུ་སྟེ་གི་སྦེ་ད་མགྱོགས་པ་ར་འབད་དགོ་པས། ཨིན་ཅི་མིན་ཅི་ཨ་ནི་འབད་དགོ་པས་ལགས། ཏེ་རང་གིས་ད་འབད་གེ་ཟེར་བ་ཅིན་ཏེ་རང་ཡང་ཨ་ཙི་ཅིག་ཨ་ནི་ག་ཅི་ལོ་ལགས་ཉམས་མྱོང་ཅིག་མེད། ཏེ་ཨ་ནི་ནང་ལུ་ཁྱད་ཚད་ནང་སོང་དགོ་པས་པ་ཏེ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་གིས་ཨ་ནི་བཟུམ་ཅིག་མེད་པའི་སྒང་ལས་ཏེ་ལཱ་ཁག་རྐྱབ་མས་ལགས། ཏེ་ཨིན་རུང་ར་ཏེ་ཕར་རྫོང་ཁག་རྒེད་འོག་སོ་སོ་ནང་ལུ་ཕར་ཡོད་མི་ཏེ་སོ་ནམ་དང་ཏེ་སྒོ་ནོར་ཨ་ནི་ཚུ་ལུ་ཞུ་སྟེ་གི་སྦེ་ཏེ་ཨ་ནི་བཟུམ་འབད་དོ་ཟེར་ཞུ་ནི་ལགས། ཏེ་ཅིག་ཨ་ནི་ཞུ་དགོ་པས་ཟེར། ས་གོ་ནང་འདི་སྟབས་བདེཝ་མ་བདེཝ་ག་ཅི་ར་ཐོན་ཏེ་འབད་རུང་འབྲེལ་བ་འཐབ་ས་གི་ཡིག་ཚང་ལེ་ཤ་ཡོདཔ་ཏེ་སྨོ་ལགས། ཡིག་ཚང་ཚུ་དང་འབྲེལ་བ་འཐབ། ཏེ་ཡིག་ཚང་ཚུ་ལས་རང་གིས་ཞུ་མི་འདི་ངོས་ལེན་དུ་འཕྲོ་ལས་གནང་ག་མེན་ན་འདི་ཏེ་རོགས་ཁོང་ལུ་ཡང་རག་ལས་པས་སྨོ་ལགས། ཏེ་རང་གིས་ཞུ་མི་འདི་རོགས་ཀྱིས་ཐབས་ཤེས་གནས་སྐབས་དུ་འཕྲོ་ལས་བཏོན་ཏེ་གི་སྦེ་རྒྱབ་སྐྱོར་མ་གནངམ་འདྲཝ་ཅིག་འབད་བ་ཅིན་ས་གོ་གི་དཀའ་ངལ་འདི་དཀའ་ངལ་སྦེ་ར་ལུས་ནི་གི་ཉེན་ཁ། ཏེ་ག་དེམ་ཅིག་སྦེ་རོགས་ཀྱིས་ར་རྒྱབ་སྐྱོར་གནང་འབད་བ་ཅིན་རང་གིས་གནས་སྐབས་བཏོན་མི་དང་རོགས་ཀྱིས་རྒྱབ་སྐྱོར་ནི་རྟགས་མཐུན་ཏོག་ཏོ་སྦེ་འགྱོ་སྟེ་ཏེ་ད་དེ་འདི་སྦེ་གི་ཐབས་ཤེས་གནས་སྐབས་ཐོན་ཏེ་གི་ཕན་ཐོགས་འདི་ཏེ་ས་གོ་ཐེམ་ཐེ་ཁ་ལས་ཕར་འབྱུང་ཚུགས་ནི་ཨིན་པས་ཟེར། ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་རེ་འདུག། ཏེ་ཨ་ནི་བཟུམ་མའི་གི་གདོང་ལེན་རེ་ལེ་ཤ་ཐོན་འབདཝ་ད་སྐབས་ཀྱི་ཐུགས་བཞེད་མི་གནང་པས་ག་ལགས། ད་སང་ཕོད་ས་གནས་གཞུང་བཞི་པའི་གི་བཙག་འཐུ་འདི་རན་པས། ངེ་གི་གནས་ཡུན་འདི་ད་ལྟོ་ར་མཇུག་བསྡུ་རན་དོ་ཟེར། ད་ང་རྒྱབ་རྒྱབ་དྲག་ག་ལོག་གདོང་ཁར་ཐོན་ཏེ་གི་སྦེ་ལོག་ང་མི་སེར་ལུ་གདམ་ཁ་ཕུལ་ནི། ཡང་ཅིན་ཨ་ནི་དཀའ་ངལ་ཨ་ནི་ཚུ་ལས་བརྟེན་ཏེ་གི་སྦེ་སེམས་ཤུགས་དང་སྤྲོ་བ་ཅིག་ཐེབས་སྨོ་ལགས། ཡང་ཅིན་དཀའ་ངལ་ཨ་ནི་ཚུ་ལས་བརྟེན་ཏེ་གི་སྦེ་ང་འདི་རྒྱབ་བཤུད་རྐྱབ་དགོཔ་འདྲས་ཟེར་གྱི་མནོ་བསམ་ནི་ག་བཏངམ་མས་ཟེར་ལགས། ད་རྒྱབ་བཤུད་རྐྱབ་ནི་གི་འདི་ད་སེམས་ཐག་ར་མེད་ཟེར་ཞུ་དོ་ལགས། ད་རང་མི་ད་ལྟོ་ཨམ་ཅིག་མི་ཉམ་ཆུང་ཅིག་ཏེ་རོགས་ཀྱིས་ཏེ་རྒྱབ་སྐྱོར་འབད་དེ་གི་སྦེ་ས་གོ་ཨམ་ཅིག་ནང་ལུ་བསྐྱལ་སྦེ་སྨོ་ལགས། ཏེ་རང་ཉམས་མྱོང་ཐོབ་ཡོན་ཏན་ཐོབ་ཞིནམ་ལས་རྒྱབ་བཤུད་རྐྱབ་པ་ཅིན་མི་རང་རང་འབྱུང་ཁུངས་མེདཔ་བཟུམ་འགྱོ་ནི་མས་ཟེར་ཞུ་ནི་ལགས། ད་རང་ཉམས་མྱོང་ཨམ་ཅིག་ཐོབ་ཞིནམ་ལས་མི་སེར་གྱི་དཀའ་ངལ་འདི་ད་སེལ་ནི་གི་དོན་ལས་ད་ང་ར་གིས་ཧ་གོ་ར་གོ་ལགས། ད་དུས་ཅི་ནང་འབད་བ་ཅིན་ས་ནཱ་ལས་སྦེ་གསུང་དོ་བཟུམ་སྦེ་ད་གནམ་མེད་ས་མེད་འབད་ནི་གི་གོ་སྐབས་ཅིག་མི་མཇལ་བས་ལགས། ཏེ་སང་ཕོད་ལས་ཏེ་མི་སེར་ཚུ་གིས་རྒྱབ་སྐྱོར་གནང་སྟེ་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ཏེ་ད་འཆར་གཞི་སོ་སོ་སྦེ་ར་ཏེ་བརྩམས་ཏེ་གི་སྦེ་ཏེ་མི་སེར་ལུ་ཕྱག་ཞུ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མ་པ་དེ་བཟུམ་ཅིག་མེད་དེ་གི་འབད་རུང་ར་ང་བཅས་ནཱ་རྒེད་འོག་ནང་ལུ་ཏེ་མི་སྟོབས་ཀྱི་ཨ་ནི་མེད་དེ་གི་འབད་རུང་ར་ཏེ་ང་སེམས་ཤུགས་འདི་མ་ད་ཉམས་ནི་མེད་ཟེར་ཞུ་དོ་ལགས། ཏེ་ག་དེ་སྦེ་ཟེར་བ་ཅིན་ད་དེ་ཚུ་ཞབས་ཏོག་ཕུལ་དགོ་པ་ཅིན་ཏེ་ཕུལ་ནི་གི་དོན་ལས་ཏེ་ད་ལྟོ་རྒེད་འོག་ད་ང་བཅས་འདི་ཐག་རིང་ས་མེད་ལགས། གནམ་མེད་ས་མེད་ཅིག་ལགས། འབད་བ་ཆུ་མིག་རྒེད་འོག་ལས་འབདཝ་ད་ལུ་གནམ་མེད་ས་མེད་མེད་ལགས། ཏེ་ཕར་གྱི་ཏེ་སྒོ་ནོར་གྱི་སྦེ་དཀའ་ངལ་ནང་བཟུམ་ཏེ་སྒོ་ནོར་གྱི་ཐོན་པ་ཅིན་ཏེ་ཕར་གྱི་སྒོ་ནོར་ཏེ་ཀོལ་འབད་དེ་གི་སྦེ་ཏེ་ཁོ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་དེ་བཟུམ་དཀའ་ངལ་སེལ་དོ་ཟེར་ཞུ་ནི་ལགས། ལགས། ད་ཅི་ད་རེས་མི་ཤེསཔ་མཐོངམ་རྒས་ཤོས་ག་ར་འབད་རུང་བསླབ་བྱ་འདི་ག་ཅི་ར་རྐྱབ་མས་ཟེར་བ་ཅིན་ད་ན་གཞོན་ཚུ་གིས་དུས་ཚོད་ཨ་ནེམ་ཅིག་ཁར་ལུ་གདོང་ཁར་ཐོན་ཏེ་གི་སྦེ་ཕྱག་ཞུ་དགོ་ཟེར་ར་བཀའ་གནངམ་མས་ཟེར། ཨིན་རུང་ས་གོ་ཐེམ་ཐེ་ཁ་ལས་ཕར་གྱི་ཕྱག་ཞུ་མི་ཚུ་བལྟ་བ་ཅིན་རོགས་མི་སྡེ་འགོ་ཁྲིདཔ་སྦེ་མང་ཤོས་ཅིག་ཁུ་ཁུབ་ཚུ་སྨོ་ལགས། ལོ་ན་རྒས་ཤོས་ཉམས་མྱོང་ཅན་ཚུ་གིས་ར་ཕྱག་ཞུཝ་ཨིན་པས་ཟེར། ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་ན་གཞོན་ཚུ་གིས་གདོང་ཁར་ཐོན་ཏེ་གི་སྦེ་ཨ་ནི་བཟུམ་མའི་གི་འགན་ཁུར་འབག་ནི་འདི་དུས་ཚོད་རན་ཆི་འདུག་ཟེར་གྱི་ཐུགས་བཞེད་ཅིག་གནངམ་མས་ག་ཟེར། ག་ཅི་སྨོ་ཟེར་བ་ཅིན་ནཱ་ད་ཟླཝ་བདུན་དེ་ཅིག་ཕྱག་ཞུ་ཚར་ཡི་སྨོ་ལགས། ནཱ་ལས་ཕར་ཡང་ཕྱག་ཞུ་ནི་གི་དུས་ཚོད་ད་ངོ་དག་པ་ཅིག་འདུག། ཨ་ནེམ་ཅིག་གི་ནང་འཁོད་ནང་ལུ་ནཱ་གིས་ཤེས་ནི་མས་པ་ལགས། ད་ཨ་ནེམ་ཅིག་ན་གཞོན་ཨིན་པས། ཨ་ནེམ་ཅིག་གོ་སྐབས་ཐོབ་སྟེ་གི་སྦེ་འགན་ཁུར་འབགཔ་མས། ཨ་ནི་འབདཝ་ད་ལུ་ད་རྒས་ཤོས་ཚུ་གིས་བསླབ་བྱ་རྐྱབ་མི་འདི་ཨིན་པས་སྨ་རེ་ཟེར། ང་བཅས་ན་གཞོན་ཚུ་གིས་འབད་ནི་གི་གདོང་ཁ་འདི་དུས་ཚོད་འདི་ད་རིས་ཨིན་པས་ཟེར་གྱི་ཐུགས་བཞེད་རེ་གནང་དོ་ག་ཟེར། ཏེ་ག་དེ་སྦེ་འདུག་ལགས། ད་ན་གཞོན་ཚུ་ག་ར་ད་རྒྱབ་བཤུད་རྐྱབ་སྦེ་སྡོད་མི་མས་ལགས། ཏེ་ང་ར་གིས་མནོཝ་མས་ལགས། ད་ན་གཞོན་ཚུ་འདི་གདོང་ཁར་ཐོན་ཏེ་གི་ད་འབད་ནི་གི་དུས་ཚོད་ཁར་ལྷོད་ནུག་ཟེར་ལགས། ཏེ་ག་དེ་སྦེ་ཟེར་བ་ཅིན་ད་དང་ཕུ་གི་མི་ཚུ་གིས་འབད་བ་ཅིན་ཏེ་དང་ཕུ་གི་དབང་ལུ་ཐོན་ཏེ་གི་སྦེ་ལཱ་ག་ཅི་ར་འབད་རུང་ ཏེ་འདི་ནང་ལུ་དབང་ཐེབས་ཏེ་སྡོདཔ་མས་ལགས། ཏེ་ང་བཅས་ར་ན་གཞོན་བཟུམ་ཅིག་འོང་སྟེ་གིས་འབད་བ་ཅིན་ཏེ་ད་ད་ནངས་པ་དེང་སང་གི་ཏེ་ལཱ་ཚུ་འབད་ནི་གི་གོ་སྐབས་གནམ་མེད་ས་མེད་བྱོན་མས་ལགས། དེ་འབདཝ་ད་ལུ་ཏེ་ང་བཅས་ན་གཞོན་ཚུ་གིས་འདི་འབད་བ་ཅིན་ད་ང་གིས་འབད་མི་ཚུགས། ང་ལུ་ཨ་ནི་བཟུམ་ཏེ་ཉམས་མྱོང་ར་མེད་ཟེར་མནོ་དོ་མས་ལགས། ཏེ་ང་བཅས་ག་ར་འབད་རུང་ཏེ་འབད་ར་མ་འབད་བའི་ཉམས་མྱོང་ཐོབ་མི་འདི་ག་ཡང་མི་འོང་མས་སྨོ་ལགས། ཏེ་ལཱ་དང་བྱ་བ་ག་ཅི་ར་འབད་རུང་ཏེ་འབད་ཡི་འབད་ཡི་སྦེ་ཙམ་ཅིག་ཏེ་ཉམས་མྱོང་ཐོབ་པས་ཟེར་ཞུ་ནི་ལགས། ཏེ་ཁྲམ་ཁྲམ་ས་ཏེ་ཉམས་མྱོང་ཐོབ་མི་འདི་ག་ཡང་མི་འོང་མས་ཟེར་ཞུ་ནི་ལགས། ཏེ་ན་གཞོན་ཚུ་ག་ར་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་འདི་བཟུམ་སྦེ་བཅའ་མར་གཏོགས་པ་ཅིན་འདི་ཏེ་ང་གིས་འདི་ལེགས་ཤོམ་སྦེ་གོ་སྐབས་ཏེ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་སྒྲུབ་ནི་གི་ཏེ་བསོད་བདེ་བསོད་ནམས་ཅིག་འདུག་ཟེར་ཞུ་ནི་ལགས། ལགས། ཅིག་ད་ན་གཞོན་གྱི་གོ་སྐབས་རྐྱངམ་ཅིག་ལུ་ཡང་མ་བལྟ་བར་ས་གོ་ནང་མི་སྡེ་འགོ་ཁྲིདཔ་སྦེ་རང་འགན་ཁུར་འབག་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་དང་པ་ཅིག་ད་རེས་རྒྱལ་ཡོངས་ཀྱི་དམིགས་ཡུལ་འབད་བ་ཅིན་ས་གནས་ཀྱི་དཔལ་འབྱོར་འདི་སྒྲིང་སྒྲིང་བཟོ་དགོ་པས་སྨོ་ལགས། ཏེ་རྒཔོ་རང་གིས་བལྟ་སྟེ་འབད་རུང་ནཱ་ས་གོ་ནང་གྲོང་གསེབ་པའི་གི་འོང་འབབ་ཚུ་ཡར་སེང་རྐྱབ་དགོ་པས་ཟེར། ཨ་ནི་འབདཝ་ད་ནཱ་ཨུ་ར་རྒེད་འོག་ནང་བཟུམ་ཅིག་འབད་བ་ཅིན་རྒཔོ་ཁྱོད་ར་གིས་མ་འོངས་པའི་ནང་ལུ་རྒཔོ་སྦེ་ར་འཕྲོ་མཐུད་དེ་གིས་སྦེ་ཕྱག་ཞུ་ནི་གོ་སྐབས་ཐོབ་པ་ཅིན་གོ་སྐབས་སྦོམ་ཤོས་ཅིག་ཨ་ནི་བཟོ་ཚུགསཔ་ཅིག་ཡོད་ཟེར་མི་ཅིག་ག་ཅི་ཡོད་ག་ཟེར། ད་གོ་སྐབས་བཟོ་ཚུགསཔ་འདི་ང་གིས་འདི་ལེ་ཤ་ར་བྱོན་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་ང་བཅས་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ད་གཙོ་བོ་ར་ད་ཧེ་མ་ལས་ར་ཀེ་བ་ལུ་ཤུགས་བཏོན་ཏེ་ཡོད་ལགས། ཏེ་ད་ལྟོ་ཡང་ཨ་ནི་སྦེ་ར་ཡོད་ལགས། ད་ཀེ་བ་གཅིག་གིས་འོང་འབབ་བཟོ་ཚུགས་པ་ཅིན་འདི་མི་བདེན་པས་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཀེ་བ་འདི་ང་བཅས་ཀྱིས་ག་དེམ་ཅིག་བཙུགས་ཏེ་གིས་འབད་རུང་ར་ཏེ་གོང་ཚད་ང་བཅས་ཀྱིས་གོང་ཚད་བཏང་ནི་གི་འདི་མར་ལུ་ཕྱི་རྒྱལ་ཁབ་ཀྱི་མི་ཚུ་གིས་སླབ་ཁ་མས་ལགས། ད་ཨ་ནི་འབདཝ་ད་ལུ་ཀེ་བ་གིས་འདི་བརྟན་ཏོག་ཏོ་ཅིག་ག་ནི་ཡང་མིན་འདུག་ཟེར་མནོཝ་མས་ལགས། ད་གོ་སྐབས་ཟེར་མི་འདི་ལགས་ང་བཅས་གོ་སྐབས་ཟེར་རུང་ར་ཏེ་ད་དཀར་དང་གནག་ཚུ་འདུག་ཡོད་ལགས། ཨ་ནི་ཚུ་ཏེ་ང་བཅས་ར་དཔེ་འབད་བ་ཅིན་ཨ་ནི་ཚུ་ཐག་སྦེ་སྨོ་ལགས། ཏེ་ཚོང་འབྲེལ་འབད་ནི་གི་ཚོང་འབྲེལ་འབད་དེ་གིས་སྦེ་ཏེ་རང་གུ་རང་ལུ་འོང་འབབ་བཟོ་ནི་གི་ཏེ་ལམ་ཅིག་ལེ་ཤ་ར་མཐོངམ་མས་ལགས། དཔེ་འབད་བ་ཅིན་ང་བཅས་ནཱ་རྒེད་འོག་ནང་འབད་བ་ཅིན་ཏེ་ཤ་མུ་གི་ཡོད་ལགས། ཤ་མུ་དེ་ལས་སྨན་རྫས་ཀྱི་རིགས་ཚུ་ཏེ་བསྡུ་ལེན་འབད་དེ་བཙོང་ནི་གི་ད་ཨ་ནི་བཟུམ་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ལུ་ཏེ་ཁོང་གིས་གནམ་མེད་ས་མེད་ཨ་ནི་ཕར་ལུ་ཨ་ནི་མ་འབད་བར་སྦེ་ལགས། གནམ་མེད་ས་མེད་ཨ་ནི་མ་འབད་བར་སྦེ་མང་ཤོས་ཀྱིས་ར་ཀེ་བ་ལུ་ཏེ་བརྩོན་འགྲུས་བསྐྱེད་མི་འདུག་ལགས། ཏེ་ང་ག་དེམ་ཅིག་སྦེ་གལ་སྲིད་ང་ར་ཤུལ་ལས་ཐོབ་མི་སེར་ཚུ་གིས་གོ་སྐབས་གནང་སྟེ་གིས་སྦེ་འོང་པ་ཅིན་ཏེ་ང་གིས་འདི་ད་ཀེ་བ་གཅིག་ལུ་མེན་པར་ཏེ་སོ་སོ་ལགས་སྒོ་ནོར་གྱི་ལགས་སྒོ་ནོར་གྱི་དེ་ལས་ང་བཅས་ར་གི་ཨ་ནི་དཀར་དང་གནག་དེ་ལས་ཏེ་ང་བཅས་ནཱ་ཤ་མུ་ཨ་ནི་ཚུ་ནང་ལུ་སྦེ་མངམ་སྦེ་འགྱོ་ནི་གི་ཏེ་རེ་བ་ཡོད་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལགས། གནས་སྐབས་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། དེ་འབདཝ་ད་གནས་སྐབས་འདི་གྲུབ་འབྲས་སྦེ་ཐོན་དགོ་ཏེ་འགན་ཁུར་འབག་ཐངས་ལུ་རག་ལས་མས་ཟེར། ལོགས་ཅིག་ཁ་ལས་མི་སེར་སོ་ནམ་པ་ཚུ་གིས་མནོ་བསམ་བཏང་ཐངས་ཅིག་བསྒྱུར་བཅོས་འབད་དགོ་ནི་མས་ཟེར་སྨོ་ལགས། གཅིག་གུ་རྐྱངམ་ཅིག་ཤུགས་མ་རྐྱབ་པར་ཞིན་ན་གཞན་མི་ཐེམ་ཐེ་ཁ་ལས་ཕར་གཙོ་རིམ་བཟུང་སྟེ་གིས་སྦེ་ལཱ་འབད་དགོཔ་ཁག་ཆེ་ཟེར། གཅིག་འདི་ད་རྒཔོ་ཁྱོད་ར་གི་ཁ་ཐུག་ལས་འབད་རུང་འགན་ཁུར་འབག་སྟེ་གིས་སྦེ་ཏེ་གནས་སྐབས་ཨ་ནི་བཟུམ་ཅིག་ཡོད། ཨ་ནི་འདི་ཨ་ནི་སྦེ་བཟོ་ནི་ཟེར་བ་ཧ་ཟེར་རྒྱུ་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་འགོ་དཔོན་ཚུ་གི་རྒྱབ་སྐྱོར་དང་མཉམ་འབྲེལ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒཔོ་ཁྱོད་ར་གིས་ཨ་ནི་ཚུ་སྒྲུབ་དགོ་པ་ཅིན་མི་སེར་སོ་ནམ་པ་ཚུ་གི་མནོ་བསམ་བཏང་ཐངས་རྒཔོ་ཁྱོད་ར་གི་འགན་ཁུར་འབག་ཐངས་དེ་ལས་འབྲེལ་བ་ཡོད་པའི་གཙུག་སྡེ་ཁག་གི་རྒྱབ་སྐྱོར་ཅིག་རེ་བ་རེ་ཆེ་ག་ཅི་བསྐྱེདཔ་མས་ཟེར། ད་རྒྱབ་སྐྱོར་ཟེར་རུང་ཨ་ནི་ལགས། ད་གཙོ་བོ་ར་ད་མི་སེར་ལུ་རང་གིས་ཞུ་དགོ་ལགས་ལེགས་ཤོམ་སྦེ་ལགས། ད་མི་སེར་གྱིས་ད་ཁོང་ལུ་སེམས་ཤུགས་ལེགས་ཤོམ་སྦེ་བྱིན། ཏེ་ང་བཅས་ནཱ་རྒེད་འོག་ནང་ལས་འབད་རུང་འདྲ་ཏེ་གཞན་གྱི་ལས་ཁུངས་ནང་ལས་ཕར་ལས་འབད་རུང་འདྲ་ཏེ་གཙོ་བོ་ར་མི་སེར་ལུ་དགོཔ་ག་ཅི་སྨོ་ལགས། ཏེ་འདི་ཁོང་གི་འོང་འབབ་བཟོ་ནིའི་དོན་ལས་ཁོང་ལུ་ག་ཅི་དགོ་པས་ལགས། ཨ་ནི་ཚུ་ཁོང་ལུ་ཏེ་དུས་ཚོད་ཁར་ལུ་ཏེ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་འདི་ནང་ལུ་སེམས་ཤུགས་མ་པ་ལས་བསྐྱེད་འོང་ཟེར་མནོཝ་མས་ལགས། ཏེ་གཙོ་བོ་ར་ཏེ་རང་གིས་ད་ཁོང་ལུ་འོང་འབབ་བཟོ་ནི་གི་ཅ་ཆས་ག་ཅི་དགོ་པས་ལགས། དཔེ་འབད་བ་ཅིན་ད་ཀར་ནང་ཀར་བཟུམ་ཅིག་བཞག་པ་ཅིན་ད་ཀར་འདི་སྨོ་ལགས། ད་གཙོ་བོ་ར་ཀར་བསྡུ་ནི་གི་མེ་ཤིན། དེ་ལས་ཀར་འཐག་ནི་གི་དེ་ལས་བཙོང་སའི་གི་ས་གོ་ཅིག་བསྟན་བྱིན་པ་ཅིན་ཏེ་འདི་གིས་ཡང་ཏེ་གནམ་མེད་ས་མེད་ཏེ་ཏི་རུ་བཟོ་ནི་གི་འོང་འབབ་བཟོ་ནི་གི་ཏེ་གོ་སྐབས་གནམ་མེད་ས་མེད་རེ་ཡོད་ཟེར་ཞུ་དོ། གོ་སྐབས་ཨ་ནི་སྦེ་བཟོ་ཚུགས་པ་ཅིན་ནཱ་ས་གོ་གི་མི་ཚུ་གིས་ཏེ་སྤྲོ་བ་སྐྱེ་འོང་ག་ལགས། ད་སྤྲོ་བ་འདི་སྐྱེ་འོང་ལགས། ཏེ་སྤྲོ་བ་སྐྱེ་འོང་ལགས། ཏེ་ད་སྤྲོ་བ་མ་སྐྱེ་བ་ཅིན་སྨོ་ལགས། ད་ཁོང་གིས་འདི་ད་ཀེ་བ་ཅིག་ནང་ལུ་ད་ནི་སྡོད་མི་པ་ད་ཀེ་བ་གིས་ཏན་ཏན་ག་ནི་མིན་འདུག་ཟེར་ད་ཏེ་ཤེས་ཅི་པ་འདི་ལགས། ད་ལོ་མང་རབས་ཅིག་གི་རྒྱབ་ལས་ད་ཀེ་བ་གིས་ཏེ་གོང་ཁྲེ་ཁྲེ་ཁབ་ཐོབ་ཁྲེ་ཁྲེ་ཁབ་མི་ཐོབ་པའི་དོན་མེད་ལགས། ཏེ་ཨ་ནི་ཀ་དང་ཨ་ནི་ཚུ་གིས་འབད་བ་ཅིན་ད་རང་གི་ནང་ཏེ་ཡང་རང་གི་ནང་ལས་བཏོན་ཏེ་ཉོ་མི་ཡང་ང་བཅས་ནཱ་རྒྱལ་ཁབ་ནང་ལུ་ཡོད་པ་འདི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོང་གིས་ཏེ་ཨ་ནི་འབད་འོང་ཟེར་ར་མནོཝ་མས་ལགས། ད་ཅི་ནཱ་རྒཔོ་ན་གཞོན་ཅིག་སྦེ་འབདཝ་ད་ན་གཞོན་དང་འབྲེལ་བའི་གི་ལོ་རྒྱུས་ཚུ་མི་ལུ་ཞུ་ང་བཅས་ལས་རིམ་གཟིགས་མི་ཚུ་ལུ་ཞུ་དགོཔ་ཁག་ཆེ་སྨོ་ལགས། ད་ད་རེས་དུས་ཚོད་དང་བསྟུནམ་ད་ན་གཞོན་ཚུ་གིས་གདོང་ཁར་ཐོན་དགོ་ཟེར་མི་འདི་བདེན་ར་བདེན་པས་ཟེར། ན་གཞོན་ཚུ་ལུ་གོ་སྐབས་སྦེ་མི་ཚུ་གིས་བློ་གཏད་དང་ཡིད་ཆེས་བསྐྱེད་དེ་ར་གནངམ་མས་ཟེར། སྤྱོད་དཔོན་ད་རེས་རྒཔོ་ཁྱོད་ར་ཨིན་པས་ཟེར། དེ་འབདཝ་ད་ང་བཅས་ན་གཞོན་གདོང་ཁར་ཐོན་ཏེ་གིས་སྦེ་ངོ་ཚབ་སྦེ་འགོ་ཁྲིདཔ་སྦེ་ཕྱག་ཞུ་མི་ཚུ་གིས་མནོ་བསམ་ཅིག་ག་ཅི་བཏང་དགོཔ་འདུག་ཟེར་བ་ཅིན་ད་ཧེ་མ་རོགས་རྒཔོ་རྒས་ཤོས་ས་གོ་ནང་སྡོད་མི་གི་མི་ཚུ་གིས་ཏེ་ཕྱག་ཞུ་མི་འདི་བ་ལྷག་སྦེ་ད་རེས་ང་བཅས་ན་གཞོན་ཚུ་གིས་འགན་ཁུར་འབག་པ་ཅིན་འགྱུར་བ་གསརཔ་ཅིག་ཨ་ནི་ཐོན་འོང་ཟེར་མི་ཅིག་གོ་ནི་མས་ཟེར། ཨ་ནི་ཅིག་ཐུགས་བཞེད་ག་ཅི་གནངམ་མས། ཏེ་ང་བཅས་ཀྱིས་འདི་ད་འགྱུར་བ་འདི་ད་ག་ར་ནང་འགྱུར་བ་གནམ་མེད་ས་མེད་འདི་འབག་ཚུགས་འོང་ཟེར་མནོཝ་མས་ལགས། ང་གིས་འདི་ལགས། དཔེ་འབད་བ་ཅིན་ད་ཧེ་མ་གི་མི་ཚུ་གིས་འབད་བ་ཅིན་ད་དང་ཕུ་གི་ད་ཨ་ནི་ལུ་འགྱོཝ་མས་པ་འདི་ལགས། ག་ཅི་ར་འབད་རུང་ཏེ་ད་འཆར་གཞི་ཨ་ནི་བརྩམས་ཏེ་འབད་རུང་དང་ཕུ་གི་ཨ་ནི་ནང་འགྱོ་སྦེ་ལགས། ཨ་ནི་འགྱོ་ནི་གི་འགྱོ་ནི་འདུག་པ་འདི་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ད་ནངས་པ་འདི་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཕར་གཞན་མི་ཕར་ལུ་ག་དེ་སྦེ་ཡོད་ན་འདི་ཚུ་ག་ར་ཧ་གོ་ཨ་ནི་ཚུ་ཤེས་ཚུགསཔ་སྦེ་འདི་ལགས། ཏེ་ཨ་ནི་ཤེས་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་མས། ང་བཅས་ཀྱིས་ཡང་ཏེ་ཁོང་གིས་ཨ་ནི་བཟུམ་འབད་དེ་མནོ་སྟེ་གིས་སྦེ་ང་བཅས་ཀྱིས་འབད་ཚུགས་ནི་གི་འོས་འབབ་གནམ་མེད་ས་མེད་བྱུངམ་མས་ཟེར་ཞུ་ནི། འབད་ཐངས་བྱ་ཐངས་ཀྱི་ཐད་ཁར་ལྷོདཔ་ད་ཧེ་མ་གི་མི་ཚུ་གིས་ཧེ་མ་གི་འབད་ཐངས་ཧེ་མ་གི་མནོ་ཐངས་གུ་ར་སྡོདཔ་མས་ཟེར། ན་གཞོན་ཚུ་འབདན་ད་རེས་ནངས་པ་གི་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་ལཱ་འབད་ཚུགས་པས་ཟེར། ད་རྒཔོ་ཁྱོད་ར་ད་རེས་ཀྱི་གནས་ཡུན་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ལུ་འཆར་གཞི་13པའི་གི་ནང་ལུ་འཆར་གཞི་གི་རིམ་པ་དག་པ་ཅིག་ཕྱག་ཞུ་ནི་གི་གོ་སྐབས་ཐོབ་ནི་ཨིན་པས། འདི་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ཡོད་ལགས། ཨིན་རུང་མཇུག་གི་གོ་སྐབས་ཅིག་ང་རྒཔོ་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་རྒཔོ་གཞོནམ་ཅིག་སྦེ་སྨོ་ལགས། དུས་མིན་བཙག་འཐུ་ནང་ལས་ད་རེས་བཙག་འཐུ་གྲུབ་སྟེ་གིས་སྦེ་ཕྱག་ཞུ་སྟེ་ཟླ་ངོ་བདུན་བ་བརྒལ་མ་འགྱོ། ང་མི་མང་ལུ་ཞུ་དགོ་པའི་གི་བློ་འདི་ཨ་ནི་ཨིན་ཟེར་ཁོའི་ཁ་ཐུག་ལས་འགྲིག་ནི་མིན་འདུག་ཟེར་ལུས་སོཔ་རེ་ཡོད་པ་ཅིན་མཇུག་གི་གོ་སྐབས་ཅིག་ང་ཨ་ནི་ཕུལ་གེ་ལགས། ལགས་ལགས། ད་དུས་ཅི་ད་ང་ར་འདི་གནམ་མེད་ས་མེད་ཨ་ནི་བཟུམ་གོ་སྐབས་ཅིག་ཐོབ་པའི་གནམ་མེད་ས་མེད་སྐལ་བ་བཟང་ཡི་ཟེར་མནོཝ་མས་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཏེ་དང་པ་ར་ཏེ་ང་བཅས་ར་ཨུ་ར་རྒེད་འོག་གི་མི་སེར་ག་ར་གིས་ཏེ་ང་ལུ་དེ་བཟུམ་མའི་གོ་སྐབས་གནང་། ཏེ་མི་དབང་ང་བཅས་ར་གི་རྒེད་འོག་ནང་ལུ་ཕྱག་ཞུ་ནི་གི་གོ་སྐབས་གནང་འབདཝ་ད་ལུ་ཏེ་དང་པ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་ད་ཞུ་ནི་གོ་སྐབས་ཐོབ། ཏེ་གཉིས་པ་ཏེ་དུས་ཅི་ཏེ་ང་བཅས་ནཱ་བུམ་ཐང་རྫོང་ཁག་ནང་ལུ་ཏེ་ནམ་ཡང་ཏེ་འབད་མ་མྱོང་བའི་གི་ཏེ་རྒྱལ་ཡོངས་དུས་ཆེན་འདི་ནཱ་བརྩི་སྲུང་འབད་ནི་གི་གོ་སྐབས་ཐོབ། ཏེ་ང་ར་ཡང་འདི་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་བརྩི་སྲུང་འབད་ནི་གི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ནཱ་ཁ་ཙ་ཉིནམ་ཅིག་ཁར་ལུ་ལགས་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ། མི་དབང་ཡབ་སྲས་དང་ཏེ་སྐུ་འཁོར་ཏེ་ང་བཅས་ར་གི་སྐྱབས་རྗེ་ཚུ་བྱོན་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ང་ར་གནམ་མེད་ས་མེད་ཏེ་བསམ་པ་རྫོགས་ཅི་ཟེར་ཞུ་ནི་ལགས། རྒཔོ་སྦེ་འབད་བའི་གི་དཔའ་ཉམས་ཨ་ནེ་སྦེ་བྱུང་ཚུགས་ཅི་ཟེར། ལགས་ལགས། རྒཔོ་ཁྱོད་ར་ན་གཞོན་ཅིག་འབད་རུང་ཁུག་ཁུགཔ་ཅིག་བཟུམ་སྦེ་ར་ནཱ་ས་གོ་གི་དཀའ་ངལ་སྐྱིད་སྡུག་རྒཔོ་ཁྱོད་ར་གིས་ཐབས་ཤེས་གནས་སྐབས་གཞན་མི་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་རྒྱབ་སྐྱོར་དང་མཉམ་འབྲེལ་གནང་དགོཔ་ཚུ་མ་བཏུབ་བཏུབ་སྦེ་སེལ་ཏེ་གིས་སྦེ་བཞུགས་དེས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ལས་ཕར་ཡང་གནས་ཡུན་ཡོདཔ་ཅིག་ལྷག་མཇུག་འདི་ཨིནམ་འདྲཝ་ཅིག་འབད་བ་ཅིན་ཟླ་ངོ་བརྒྱད་དགུ་ཅིག་བ་བརྒལ་མིན་འདུག་ཟེར་སྨོ། ཨ་ནེམ་ཅིག་གི་ནང་འཁོད་ནང་ལུ་ཡང་མི་སེར་གྱི་དཀའ་ངལ་དང་སྐྱིད་སྡུག་མི་སེར་དང་བསྟུན་གྲོས་ཚུ་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཏེ་འཆར་གཞི་གོང་འཕེལ་གྱི་རིམ་པ་ཚུ་ནང་འགྱུར་བ་སྦོམ་སྦེ་འབག་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ཡོད་ཟེར། ག་ཅི་ར་འབད་རུང་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡང་ཕུལ་དོ་ཟེར་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ཚུ་ང་བཅས་ནཱ་ཨུ་ར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རྒཔོ་གཞོན་ཤོས་ཅིག་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར། ནཱ་ལས་ཕར་ཡང་ས་གོ་ཐེམ་ཐད་ཁར་ལས་ཕར་ང་བཅས་རྒེད་འོག་གོང་འཕེལ་གྱི་ལས་རིམ་རྒེད་འོག་ནང་གི་སྟབས་མ་བདེཝ་ཚུ་ལུ་གཞི་བཟུང་སྟེ་གིས་སྦེ་ཨ་ནི་སྦེ་གི་ལས་རིམ་ཚུ་འཕྲོ་མཐུད་དེ་གིས་སྦེ་ར་ཕུལ་འོང་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS་ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡི་མི་འདི་རྗེས་ལས་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་སྔོན་འགྲོ་གི་གྲོས་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་ཀྱིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་བེ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry་གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུ་གི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་རྒྱུན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt་དང་ http://admission.rub.edu.bt་ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་ཡང་ན་བཟང་སྤྱོད་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་ སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་སྐྱེལ་བའི་541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་གྲུ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. EPIS operational in 300 health facilities, but full utilization remains a challenge. And IMF warns of Asia's vulnerability to war-induced energy shock. The Electronic Patient Information System, EPIS, has now been implemented in 300 health facilities across the country. However, achieving full use of the system remains a challenge. According to the Health Ministry and the GovTech Agency, unstable power supply and poor network connectivity continue to limit its use in some areas. The EPIS system is currently operational in 58 hospitals and 186 primary health centers nationwide. As of last month, about 92% of patients were registered and attended through the system. So far, around 6,400 health professionals have been registered as users, and more than 604,000 patient records have been entered into the system. The GovTech Agency said achieving full utilization of EPIS across the country remains difficult due to extreme weather conditions and challenging terrain which affect reliable internet connectivity. To address the issue, the agency and the Health Ministry are exploring the use of Starlink technology to improve network reliability. The agency has also migrated the EPIS platform to a more secure and reliable database system. We have recently established redundant backup servers at Gelephu Central Regional Referral Hospital, one at Eastern Regional Referral Hospital, that is Mongar, and Jigme Dorji Wangchuck National Referral Hospital, and also Government Data Center. And this is to ensure uninterrupted service. Even if one server fails, other servers will serve as backups. More than 158 pieces of medical equipment, including biochemistry and hematology machines, were integrated with the EPIS system in February. However, integrating older medical equipment remains a challenge, limiting smooth data exchange. To improve the system's reliability and user experience, the GovTech Agency continues to collect feedback from health workers and make necessary improvements. High attrition among health professionals is also affecting the consistent use of the system. Although some of the health staff were trained through online sessions, there is need for a structured and comprehensive training mechanism to ensure reliable, effective, and standardized use of EPIS across the health system, across the health facility. The Health Ministry also plans to integrate EPIS training into the curriculum of the Khesar Gyalpo University of Medical Sciences. This will ensure that newly recruited health professionals are trained to use the system. In addition, the ministry plans to establish dedicated EPIS teams in each health facility to train new staff. Meanwhile, the GovTech Agency is also working to improve the EPIS mobile application, which currently allows patients to view their medical records. The EPIS was rolled out in 2023 to enhance health service delivery and record keeping to reduce the use of prescription papers. Singye Dema, BBS News. In an effort to align national examinations and assessments with international standards, The Ministry of Education and Skills Development has begun piloting a joint certification by the Bhutan Council for School Examination and Assessment, BCSEA, and Cambridge. Students will begin receiving the joint certification after completing class 12 from next year. Joint certification will allow BCSEA examination to be recognized as equivalent to the Cambridge International Assessment System. The BCSEA will conduct the exams and students will receive joint certificates bearing both BCSEA and Cambridge seals. By doing this, it will enhance the credibility of the certification and strengthen its global recognition. ད་ལས་ཕར་གྱི་ད་ང་བཅས་ཇོའིནཊ་སར་ཊི་ཕི་ཀེ་ཤཱན་ཐོབ་པའི་སྒང་ལས། There are lots of opportunities for students. For instance, it will help them get admission to international universities for further studies. Though we are already recognized, after the joint certification, it will make a difference as it recognizes the BCSEA certificate as equal to Cambridge. It will create greater opportunities to gain admission and jobs at the international level. ཏེ་གོ་སྐབས་ཡང་མངམ་སྦེ་ཐོབ་ནི་གི་གོ་སྐབས་ཨིན་ཟེར་ཞུ་ནི་ཨིན། According to officials, the examinations for the joint certification will be fully competency-based, requiring higher order thinking skills. While the program is still in its pilot phase, Class 11 students this year will receive the joint certification next year after completing Class 12. Students currently in Class 10 will be awarded the certification in 2028. With additional information from Sangay Chozom, this is Sonam Yuden for BBS News. Ambassador of Bhutan to the State of Kuwait, Phub Dorji, presented his letter of credence to His Highness Sheikh Mishal Al Ahmad Al Jaber Al Sabah, Emir of the State of Kuwait, at Bayan Palace yesterday. During the audience with His Highness the Emir, Ambassador Phub Dorji conveyed the warm greetings and good wishes of His Majesty the King, Her Majesty the Gyaltsuen, His Majesty the Fourth Druk Gyalpo, the royal family, and government and people of Bhutan. Diplomatic relations between Bhutan and Kuwait were established in 1983 with the opening of the office of the Bhutanese Consulate General in Kuwait. This was later upgraded to an embassy in April 1986. The Embassy of the State of Kuwait in Bhutan was established in December 2010. Samten Dolkar, BBS News. Access to international markets and premium buyers is improving for Bhutanese products. Since their launch, Bhutan Seal Award and Brand Bhutan certification have made it easier for local products to gain stronger visibility and better market reach. As part of ongoing efforts to strengthen market linkages, several products were awarded the Bhutan Seal for quality, while others received Brand Bhutan certification today. Bhutanese products, ranging from handcrafted silk shawls to herbal tea and mountain spring water, have been recognized for their quality, authenticity, and innovation under the Bhutan Seal Award and Brand Bhutan certification. Seven products, including Dorji Jadram Nature by Druk Bronze Casting Works, raw silk shawl from Damcho's Collection, and nettle-based products from Tarayana Rural Crafts and Green Craft Bhutan, received the Bhutan Seal Award along with a cash prize of 25,000 ngultrum each. The award honors excellence in handicrafts and artisanal products. Products are assessed on craftsmanship, authenticity, and overall quality. In addition, 12 products received the Brand Bhutan certification under the Made in Bhutan and Grown in Bhutan labels. The certification assesses origin, quality, ethical production practices, and environmental sustainability. Under the Grown in Bhutan category, Himalayan Gooseberry Tea by Menjong Sorig Pharmaceuticals Corporation Limited received certification. In the Made in Bhutan category, Green Craft Bhutan received three certifications for its Chemla shawl, block jacket, and Trima jacket. Bhutan Agro received three certifications for its premium mountain spring water products. Tarayana Rural Crafts received five certifications for its nettle-based products. In terms of scale and number, we can't, we may not compete la. But in terms of quality, in terms of how we produce, we got to stand out. ཨ་ནི་ལགས། And all these product I see like will be fetching in terms of income la, in terms of price tag, ང་བཅས་ཀྱིས་སླབ་ནི་འདུག་པ། These items will go on and fetch not cost-based price, but will fetch value-based pricing. The fact that we managed to get this award signifies that we meet certain quality standards, and in order to meet the quality standards, we have to put in our proper systems in place, ensuring good quality control, and then the other, the necessary systems in place to ensure that we have a quality product. Receiving this recognition is very important, and I'm very fortunate that I've received this. And with this recognition, we are able to create visibility for our product. At the same time, it really helps in marketing our product. This award is very important to our company because it assures that our quality is maintained la. We have been receiving this award for several years, and to ensure that we maintain our quality, such kind of recognition gives us confidence that the quality is throughout maintained and is well received by people who judge it and people who buy it. Officials from the Department of Trade say the certification will improve market access by linking producers to international trade fairs, exhibitions, and export platforms. They added that the certification also assures buyers of quality, authenticity, and ethical production, helping Bhutanese products command premium prices in international markets. We, the department provides first priority to the recipients, whether in any market access platforms la, such as trade fairs, exhibitions, expositions, pop-up events, and even road shows la. And then another priority is given to them during any capacity building programs la. And those things help them with market linkages, and then also helps them improve their already excellent products. Since its launch in 2016, more than 100 products have been certified under the Brand Bhutan initiative. Similarly, over 120 products have received the Bhutan Seal Award since its introduction in 2009. Nearly 80 participants took part in the Bhutan Seal Award and Brand Bhutan certification process in February this year. Officials say the initiative is also expected to raise awareness about certified Bhutanese products and encourage consumers to support local industries. The Department of Trade intends to continue the initiative to support local producers and strengthen Bhutan's presence in regional and international markets. For Karma Wangdi, Kezang Chophel, BBS News. A heavy hailstorm at around 4:30 this evening severely damaged acres of chilies, maize, buckwheat, and other crops in Sergithang Gewog in Tsirang. There are also reports of damage to crops, vegetables, and fruit trees in other gewogs across the district. The district disaster focal person said he has contacted gewog administrative officers but has so far received damage reports only from the Sergithang Gewog administration. The official added that thorough assessments will be carried out from tomorrow to determine the extent of the damage. A 60-year-old man died in Kurizampa, Mongar last night after a tree reportedly struck by lightning fell onto a temporary shelter where he was staying. Another man who was with the victim was injured in the incident. He is currently receiving treatment at Gyalpozhing Hospital. The farm road to Yebisa Chiwog in Punakha's Chubu Gewog is in poor condition, raising safety concerns. People say it is only a matter of time before a serious accident happens. This road may be less than a half kilometer from the Punakha Gasa highway, but it is one of the busiest stretches in the area. More than 50 households of Yebisa Chiwog rely on it every day. Tourists use the same route to reach Khamsum Yuley Namgyal Choeten. The road also leads to a popular rafting point along the Mochu, keeping traffic constant throughout the stay. But the road is in poor condition. Residents say it's decades old. The blacktop has worn out, potholes have formed, the surface is uneven and the road is narrow. Adding to the problem, the road falls under Kabisa Gewog but mainly serves the people of Yebisa Chiwog in Chubu Gewog. This overlap has delayed major road maintenance work. It has become extremely difficult as all tourists have to travel through this road. We are unsure who is responsible for its maintenance. I have discussed the issue with the Gewog administrations, but it has not been resolved, with each side saying one part falls under Chubu Gewog and the other under Kabisa Gewog. Difficulties arise, especially when a loaded vehicle ascending the slope meets another vehicle descending from the opposite side. While experienced drivers may manage, it becomes more challenging for new and inexperienced drivers as tourist transport vehicles use this stretch. Such problems have persisted for more than 5 years. ལོ་ཅིག་ལྔ་དྲུག་དེ་ཅིག་མ་གཏོགས་ཐོན་འདུག་ལགས། ཆརཔ་ཤུགས་སྦེ་རྐྱབ་འབདཝ་ད་ཧ་ཀ་ཧ་ཀ་འཐོན། So far, there have been no incidents involving people, but minor vehicle damage continues to occur. If the road remains in the same condition, there is a risk of accidents that could also affect people. ག་རི་ལུ་ཨ་ཙི་རེ་དཀའ་ངལ་ཞུ་དེ་ཡོད་ལགས། གནམ་བྱཱར་སོངམ་ལས་ཏེ་ད་གནམ་མེད་ས་མེད། For those of us living along the road, this creates a high-risk situation. We must remain constantly vigilant, fearing that any vehicle could meet with an accident and fall towards our side. ག་རི་འབག་ཏོ་རི་ད་འོ་ཚུ་འོང་མི་ཤུལ་ཁ་ལུ་ང་དང་ཁྱིམ་དང་ཏེ་མི་དང་དེ་མི་དང་ག་ཟེར་མནོ་སྦེ་སྦེ། The issue has been discussed several times at the Dzongkhag Tshogdu. Now, the district administration has prioritized the road for improvement. About 4 million ngultrum has been proposed to carry out maintenance and blacktop the road in the next financial year. ང་བཅས་ཀྱི་མ་དངུལ་ཚད་གཞི་འདི་འབད་བ་ཅིན་ད་ལྟོ་རུ། Engineers have estimated a total cost at 4 million ngultrum. Once the proposal is submitted and approved, the road improvement work could begin latest by November this year. 10ཨ་ཅིག་ལས་འདི་འགོ་བཙུགས་ལཱ་འབད་ཚུགས་འོང་ནི་རེ་བ་ཡོད་ཟེར་ཞུ་དོ་ལགས། Once improved, the road will make travel safer for residents and visitors. It will also help farmers in Yebisa Chiwog, one of the key vegetable producing chiwogs, to transport their produce to markets more easily. For now, residents are hoping the repairs come before a major accident forces action. For Changa Dorji in Punakha, Namgay Dem for BBS News. Asia's economic outlook could face new risks if the ongoing Middle East conflict leads to prolonged energy supply disruptions. The International Monetary Fund, IMF, warns that Asian economies are particularly vulnerable because of their heavy dependence on imported oil and gas from the region. The IMF estimates that oil and gas use accounts for about 4% of Asia's gross domestic product, nearly double that of Europe. With limited domestic production, the region depends heavily on imports to meet its energy demand. The IMF warns that higher fuel prices could push inflation up and slow economic growth. Under its baseline forecast, Asia's growth is expected to ease from about 5% in 2025 to around 4.4% in 2026 and 4.2% in 2027. However, under more severe scenarios, growth could fall by 1 to 2 percentage points by next year. Reuters reports that the conflict could also disrupt supplies of gas and oil-related chemicals used in industries such as machinery manufacturing and food production. The IMF expects inflation in Asia to rise from about 1.4% last year to around 2.6% this year before easing slightly in 2027. The IMF says policymakers should respond cautiously, providing targeted support to vulnerable groups while avoiding broad fuel subsidies and price controls that could be costly and difficult to reverse. Kezang Chopel for BBS News. A reminder of the headlines. EPIS operational in 300 health facilities, but full utilization remains a challenge. And IMF warns of Asia's vulnerability to war-induced energy shock. Now, in the weather forecast from the National Centre for Hydrology and Meteorology, mostly cloudy weather is expected over the country, with light to moderate rainfall likely at isolated places towards evening or night hours during the next two days. Thunderstorms with lightning and gusty winds are very likely over isolated places during the period. And that's all we have for today. Thanks for watching. Please visit bbs.bt to read our stories and check our social media accounts. Goodbye and stay safe. The online application portal for programs at the College of Natural Resources, Jigme Namgyel Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 15th April and close on 5th May 2026. Class 12 completed students of the 2025 cohort, as well as past year students who have already submitted their documents to the Office of the Vice Chancellor, Royal University of Bhutan, RUB, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled studying in RUB colleges are not eligible to apply. The selection process will take place from 10th May to 19th May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02 33 64 54 during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD, Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. This was planted 2004, sir. ཨ་ནཱ་ལས་ཕར་འབད་མི་འདི་ཚུ་ད་རུང་བཏོག་སྟེ་ཏེ་མི་འདི་ཚུ་གདན་ག་ནི་མེད་བཏོག་བཏང་མི་འདི་ལགས། ཨ་ནི་བཏོག་བཏང་། ཨ་ནཱ་པུ་ར་བཏོག་པ་སྟེ་བ་ཏེ་བསམ། འདི་ཚུ་གི་བཟའ་མི་འདི་ཚུ་ཨ་ནཱ་ཀེ་རེཀ་འབད་བཞག་པས་པ་སར། ཁ་འགག་སྦེ་སྡོད་ད་དེ་ལས་ཉིམ་ཕོག་ཨ་ནི་འབད་ད་དེ་ལེགས་ཤོམ་སྦེ་ཨ་ནི་ད་རུང་སི་པྲའུཊ་འབད་མི་བཏུབ་པས། དེ་ལས་ཨ་ནི་ཀི་ལིན་ཀཊ་སྦེ་འབད་བཞག་པ་ཅིན་དེ་ལས་ལོག་སྟེ་ར་སྐྱེ་ནི་འདུག་ལགས། ཨ་ནི་སི་སི་གི་དེ་སྟོང་ཕུ་བཟུམ་མེན་པར་སྟོང་ཕུ་དེ་ཚར་གཅིག་བཏབ་ཞིནམ་ལས་པུ་ར་ཤི་འགྱོཝ་མེན་པར་དེ་ལས་ཨ་ནི་དེ་མང་ཤོས་སྐྱེ་དེ་མེན་ལགས་ཨ་ནི། མ་པ་ཨ་ནི་ཨ་ཙི་མེ་སོ་དེ་ཨ་ནི་ཧིཊ་གི་དོན་ལས་སྦེ་འབག་འགྱོཝ་མས་ལགས། ང་བཅས་ཨ་ནི་ཤིང་ས་ཏ་འབད་ནི་དེ་གིས་ལགས། ཨ་ཙི་རེ་དེ་ལས་ད་མ་པ་ཧེ་མ་ལས་འབད་བ་ཅིན་ལེ་ཤ་འཇམ་ཅི་ལགས། ད་འདི་གནམ་མེད་ས་མེད་ཅིག་གནོདཔ་བཀལ་ནི་མིན་ནུག། ད་ང་བཅས་མི་སེར་འདི་ཚུ་གིས་ཧ་གོཝ་མས་ལགས། གོ་ནི་འདི་མ་པ་སླབ་ནི་འདི་ལེགས་ཤོམ་སྦེ་གོ་བརྡ་ཤེས་ཏེ་ག་དེ་དྲག་དྲག་འཇམ་ཏོང་ཏོ་སྦེ་ཞུ་དགོ་པས་ལགས། མི་སེར་འདི་ཚུ་ལུ་ད་འདི་ཁོ་ཁོང་འདི་ཚུ་སྦེ་ངོས་ལེན་འབད་ནི་འབད་དེ་ར་གནངམ་མས་ལགས། ད་འདི་ཧེ་མ་འབད་བ་ཅིན་འདི་པ་ཨ་ནི་འདི་ཚུ་པུ་ར་མི་མཐོང་ལགས། པུ་ར་བརྡབ་བཏངམ་མས་ལགས། དེ་ལས་ཨ་ནི་བུ་ལུ་པའིན་འདི་ཚུ་བཙུགས་བཙུགས་ཨིན། དེ་སྦེ་ད་མེ་འཚིག་འཚིག་པ་ཨ་ནི་འདི་ཚུ་འདི། ཨ་ནཱ་ལས་པུ་ར་མེ་འཚིག་འཚིག་ལགས། གཞན་ཨ་ཙི་སྦོམ་འགྱོ་འགྱོཝ་ལགས་ཨ་ནི་འདི་ཚུ་གུ་ལགས། ཨ་ནི་ཨིན་ལགས། ཨ་ནི་འདི་ཚུ་བཙུགས་བཙུགས་ཨ་ནི་ར་ཏོ་ཁ་འབད་ད་ངོ་ཤེས་པ་དེ་བཙུགས་མི་འདི་ཚུ་ཨ་ཙི་ག་ཅི་སླབ་སྨོ། དྲག་ཨ་ནི་ལེགས་ཤོམ་མེན་པར་ག་ཏོ་ག་ཏོ་སྦེ་སྡོད་འདུག་ལགས་ཁོ། ནེ་ཅར་གྱི་སྐྱེ་མི་དང་བཙུགས་མི་ཨ་ཙི་མི་འདྲ་ལགས། དེ་ལས་དེ་སྦོམ་བུ་མ་འགྱོ་བར་ཨ་ཙི་སྦོམ་འགྱོ་ད་བུ་ཨ་ཙི་སི་ལོ་ཚན་ཚན་མཐོངམ་མས་ལགས། ཨ་ནི་བཙུགས་བཙུགས་ཨིན་ལགས། ཁ་ཙ་འགྱོ་ས་ལགས། ཨ་ནཱ་ཨ་ནི་ཚུ་ལྟོ་རྐྱབ་རྐྱབ་ད་ཨ་ནི་ཚུ། དེ་ལས་ཡ་ཨ་ནཱ་ཨ་ནི་ཚུ། ཨ་ནཱ་ཨ་ནི་ཚུ་ཨ་ནཱ་ཨ་ནཱ། ཨ་ནཱ་ལས་ཡར་ལྟག་ལས་ཨ་ནཱ་ལས་ཨ་ནཱ་ལས་ཨ་ནཱ་ལྟ་མི་ད་ས་མར་ཊའིམ་ནང་འདི་མཐོང་མི་ལགས། ཨིན་པས་སྨོ། ཨ་ནཱ་ལྟེམ་ལྟེམ་མི་མཐོང་མི་ལགས། ད་ལྟོ་འདི་ཨ་ནི་ལིཕ་མེན་འདི་ཨ་ནི་འདི་ཚུ་འདི་ནེ་ཅར་གོཌ་ཨ་ནི་རྩི་ཤིང་འདི་དེ་སྦེ་ལས་མཐིལ་སྙིང་སྦེ་བཞག་བཞགཔ་ཨིན་ན་ལགས། ཨ་ནི་འདི་ཚུ་འདི་ཕར་སིཌ་ལིང་ནར་ས་རི་ནང་ལས་ང་བཅས་ར་ལོ་ཌིང་འདི་པུ་ར་ང་བཅས་གཉིས་འབད་དགོ་པས། དེ་ལས་ཨ་ནཱ་ལཱ་འབད་མི་འདི་ཚུ་འབད་དེ། ཨ་ནི་འདི་RSPN་འདི་ཨ་ནི་ཁོ་ཨིན་ན་པྲོ་གརམ་ཨོ་ཕི་སར། त्यो अलैँची रोप्नु जस्तो छ त यता त। तपाईँको गाउँ त अलैँची रोपेको जस्तै। हजुर, हो नि। त्यस्तै भयो। ཚར་གཅིག་འབདཝ་ད་ཨ་རྟག་སོ་མ་སོ་ང་བཅས་RSPN ནང་ཨེན་ཝའི་རོན་མེནཊ་ཨེ་ཇུ་ཀེ་ཤཱན་པྲོ་གརམ་ནང་ལུ་འབོ་ནུག་པ་ལགས་ཚར་གཅིག། ཏེ་ཨ་ནི་འབོ་འབདཝ་ད་ལུ་ཁོ་གི་པྲོ་གརམ་ག་ཅི་སྨོ་ཟེརཝ་ད་ཤིང་བཙུགས་ནི་ཅིག་ཡོད་ཟེར་ཁོ་ཨ་ནི་སྦེ་ང་བཅས་ལུ་གསུངས་ཐོན། དེ་ལས་ཨ་ནི་འབདཝ་ད་ང་བཅས་ཕར་RSPN གི་མེམ་བར་ཡོད་པས་ལགས། ཏེ་ཨ་ནི་འཐུས་མི་ཚུ་ཡང་ག་ར་ཤིང་བཙུགས་མི་ལུ་སྤྲོ་བ་སྐྱེས། ཨ་ནི་འབདཝ་ད་ལུ་ཏེ་ང་བཅས་ངོ་ཤེས་པའི་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ལོ་གཉིས་འགྱོ་སྦེ་ཁོ་དང་གཅིག་ཁར་ལཱ་འབད་འབད་བལྟཝ་ད་ལུ་ཏེ་ང་བཅས་RSPN གི་ལཱ་འབད་མི་དང་ཁོ་གི་སྤྲོ་བ་དེ་ལས་ང་བཅས་ར་གི་སྤྲོ་བ་ག་ར་གཅིག་ཁར་སྦེ་ཁ་ཐུག་བཏབ་སྦེ་འབདཝ་ད་ག་ར་ལེགས་ཤོམ་སྦེ་འགྱོ་བཏུབ་པས་ཟེར་ཨིན་ལགས། ང་ཧེ་མ་གཡུས་ཁར་ཆུང་ཀུ་སྦེ་སྡོདཔ་ད་ལགས་ནོར་འཚོ་བར་འགྱོ་ནི་པ་ལགས། ཨ་ནི་ང་བཅས་ནི་ཨ་ནི་ཚལ་མ་སྦོ་ལོགས་ཁར་ཡོད་ས་ལུ། དེ་ལས་ཨ་ནཱ་འགྱོཝ་ད་འདི་ང་གིས་ཨ་ནི་སྟོང་ཕུ་གི་ཨ་ནི་ཅིག་ག་ཅི་སླབ་སྟོང་ཕུ་གི་ཨ་ནི་ཀོང་ཙེ་པུ་ར་འབད་ཞིནམ་ལས་དེ་ལས་དེ་པུ་ར་སྐྱེས་ཏེ་ནུག་ལགས། ཨ་ནི་བཱན་ཆི་སིཌ་ལིང་གི་ས་ཨ་ནི་སྦེ་རྒྱ་ཆེ་ཆེ་སྦེ། དེ་ལས་དེ་ཝའི་ག་དེ་སྦེ་དྲག་ག་སྨོ་ཨ་ནི་ཟེར་མནོ་སྟེ་ཕར་ལྟ་ཚུར་ལྟ་དེ་ལས་དེ་ལོ་ཅིག་ཡར་མར་དེ་ལས་དེ་ནེ་ཅར་ཌིས་ཊོའི་འབད་བཟོ་མི་མས་ལགས། མ་པ་ཨ་ནཱ་མནོ་ནི་མེད་པར་སྦེ་ལགས། དེ་ལས་ང་གིས་པུ་ར་སྤོག་སྟེ་དེ་ཁྱིམ་ནང་འབག་ཡི་ལགས། དེ་སྦེ་ར་ཨ་ནི་བེག་ནང་བཙུགས་ཏེ་ལགས། དེ་ལས་མར་ལྷོདཔ་ད་དེ་ལས་དེ་ང་གིས་ཨིན་ཊ་རེསཊ་སྦེ་དེ་ལས་དེ་ཡ་ང་གིས་ཨ་ནི་སྲོག་ཤིང་ནང་དེ་ལས་ཨེམ་ཊི་འདི་པ་ལགས། ཨ་ནཱ་ནང་རེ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 ་དེ་ཨ་ཙི་རེ་ཨ་ཙི་རེ་བཙུགས་བཞག་ཡི་པ་ལགས། དེ་ལས་དེ་it start growing well ལགས། From that onwards དེ་ལས་དེ་ཨ་ནཱ་ལས་འབདན་དེ་ལས་ང་གིས་ཨ་ནི་ལེགས་ཤོམ་ཅིག་ཨིན་མས་ཟེར་དེ་ལས་དེ་ཧེང་སྐལ་སྦེ་ར་བཙུགས་ད་ཡི་ལགས། དེ་ལས་དེ་ལ་ལུ་འདི་གནམ་མེད་ས་མེད་སྦོམ་འགྱོ། དེ་ལས་དེ་ང་གི་ཕོ་རྒནམ་དང་ཨ་ཞེམོ་འདི་ཚུ་གིས་ཁོང་གིས་ཁྱིམ་རྐྱབ་ད་ཡུསི་འབད་བཏང་ནུག་ཁོང་གིས། དེ་ལས་ད་ལྟོ་གཡུས་ཁར་འགྱོ་རུང་ཝའི་ཁྱེད་ཚུ་པུ་ར་བཏབ་མ་བཏབ་སྨ་རེ། ད་རུང་ཧེང་སྐལ་བཙུགས་ཚུགས་པ་ཅིན་བཙུགས་གནང་ད། ཁྱེད་ཚུ་གིས་ཧེ་མ་ང་གིས་བཙུགས་མི་རྐྱངམ་ཅིག་ར་མེན། ཁྱེད་ཚུ་གིས་དེ་ཧེང་སྐལ་བཙུགས་ནི་འདི་མིན་འདུག་ཟེར་ཨ་ནི་སྦེ་སླབ་ད་བཞག་དོ་ལགས། དེ་ལས་དེ་ཨིན་ཊ་རེསཊ་ཟེར་དེ་ལས་ཨ་ནཱ་དེ་ཡོད་ན་སྦེ་ཡིབ་ཅིག་ལས་ཨིན་ཊེན་སི་ཕི་ཀེ་ཤཱན་འདི་ང་གིས་ཡ་ད་ཨ་ནི་ཚལ་མ་ནང་འགྱོ་ཨ་ནི་སྦེ་ད་ཨ་ཙི་མི་སེར་མང་སུ་ཅིག་གིས་ཨ་ཙི་ཨ་ནི་འགྱོ་མི་སྨོ་ལགས། ང་བཅས་ར་མ་པ་ང་བཅས་ར་ཡུསི་མ་འབད་ག་གིས་འབད་ནི་སྨོ་ལགས། ང་བཅས་ར་གི་ཨ་ནི་རྒྱུ་ནོར་ཨིན་མས། དེ་ལས་ཨ་ཙི་རེ་ཨ་ཙི་རྟོགས་པ་དེ་ལས་ཨ་ཙི་བློ་ཁེལ་ཏེ་དེ་ཨ་ཙི་ཨ་ཙི་སྟབས་མི་བདེ་ཨ་ནི་སྦེ་སྡོད་པ་ཅིན་ཟེར་དེ་ལས་དེ་ང་གིས་1994དེ་ཅིག་ལས་ལོག་འགོ་བཙུགས་ཡི་ལགས་སར། ང་ར་ཨ་ནི་སྦེ་ཡར་དང་མར་འགྱོ་ཨ་ནི་སྦེ་འབད། དེ་ལས་དེ་ཤུལ་སྦེ་དེ་ང་གིས་2000ལས་འབད་ནི་འགོ་བཙུགས་ཅི་ལགས། ད་ན་ཧིང་ལས་གཅིག་ཁར་ཕྱད་སྦེ་ཧེ་མ་ར་ཕར་ཨ་ཕ་ཀུན་གསལ་ཕོ་བྲང་ཟེར་འབྲུག་ཨེ་སྐུལ་གྱི་ཚུར་ཧོང་ཀུན་གསལ་ཕོ་བྲང་ཟེར་གྱི་ལམ་ལྟག་ལུ་ཨེ་ཀར་བསྡོམས་ཀྱིས་10ལྷགཔ་ཅིག་ཨ་ནེམ་ཅིག་ནང་ལུ་ཤིང་བསྡོམས་ཀྱིས་10000དེ་ཅིག་བཙུགས་ཡི་ལགས་ན་ཧིང་། ཨ་ནཱ་འདི་ཚུ་འདི་བྷུ་ཊཱན་ཊརསཊ་ཕཱནཌ་གི་ནོར་ཅིག་ཨིན་ལགས་ཁོང་། དེ་ལས་དེ་ལཱ་འབད་ནི་དང་ཨ་ནི་འདི་ཚུ་ཁོང་བྷུ་ཊཱན་ཊརསཊ་ཕཱནཌ་གི་ནོར་ཅིག་ཨིན། དེ་ལས་ཡར་ལྟག་ལས་ཕར་དེ་འདི་WWF གི་ནོར་ཕཱན་ཌིང་འབད་ལགས། དེ་ལས་སར་ཝའི་ཝལ་རེཊ་འདི་མེ་བི་75%ཨ་ནེམ་ཅིག་འོང་ལགས་ད་ལས་འདི། དེ་ལས་ཅིག་པོརོབ་ལེམ་ག་ཅི་ཟེར་ཨ་ནི་ང་བཅས་ཀྱི་ཀ་ཤ་དང་རི་ཕག་འདི་ཚུ་གིས་ཨ་ནི་ར་ལས་ཨ་ནི་སྤོག་བཏང་། དེ་ལས་དེ་ར་སྤོག་ཨ་ཙི་སྤོག་ཏོ་ལ་ཡོད་མི་འདི་ཚུ་བཟའ་བཏང་མས། དེ་ལས་ཀ་ཤ་གིས་འདི་ཨ་ནི་དེ་རཝ་གི་གདུང་དེ་ལས་བཅག་བཞག་མས་ལགས། ཨ་ནི་ཡ་ཡ་ཡོད་ལགས་ཨ་ནི་འདི་ཚུ་འདི། དེ་ལས་དེ་ཨ་ནི་འབད་མི་འདི་ཚུ་ལུ་ནངས་པ་གནངས་ཚེ་ལོག་སྟེ་རི་ཕིལ་འབད་ནི་ལགས། ང་གིས་ཚར་གཅིག་བཙུགས་ཞིནམ་ལས་དེ་བཀོ་བཞག་ནི་མེད་པ་ལགས། ཨོཕ་ཨེནཌ་ཨོན་ད་དེ་ལས་དེ་ཕོ་ལོ་ཝིང་སི་ཛན་ནང་བུ་འགྱོ་ད་དེ་ལས་དེ་ཨ་ནི་བཙུགས་རི་ཕིལ་འབད་དགོཔ་ཡོད་པ་ཅིན་དེ་སིཌ་འདི་ཚུ་ཨ་ནཱ་འབག་འོང་བཞག། དེ་ལས་དེ་བཙུགས་དོ་ལགས། དེ་ལས་དེ་ཕར་ཁ་ཐུག་འདི་དེ་རོགས་RSPN གི་སར་འདི་ཚུ་གིས་བཙུགས་དེ་ལགས། ཨ་ནཱ་འདི་ང་བཅས་ར་བཙུགས་ཡི་པ། ཨ་ནཱ་ལས་དེ་སི་ཊུ་ཌེནཊ་ཨ་ལུ་ང་གི་ཨ་ལུ་འདི་ཚུ་འཁྱིད་འོང་། དེ་ལས་དེ་པུ་ར་ང་བཅས་ར་བཙུགས་བཙུགས་ཡི་ལགས་ཨ་ནཱ་ལས། དེ་ལས་ཡར་ལྟག་ལས་འབདན་དེ་རོགས་ཨ་ནི་RSPN གི་ཆར་འདི་ཚུ་གིས་སོན་འདི་ཡར་བསྐྱལ་ལགས། དེ་ལས་བཙུགས་ནི་འདི་ང་ར་དེ་ལས་དེ་ལགཔ་གཉིས་ཀྱིས་བཙུགས་ཡི་ལགས། དེ་ལས་ཕར་ཁ་ཐུག་འདི་ང་བཅས་ཀྱི་སི་ཊུ་ཌེནཊ་བོ་ལན་ཊི་ཡརསི་ སི་ཊུ་ཌེནཊ་བོ་ལན་ཊི་ཡརསི་རོགས་ཀོ་མི་ཊེཌ་འདུག་ལགས། རོགས་ལ་ལུ་གནམ་མེད་ས་མེད་དང་འདོད་ཡོད་མི་འདུག་ལགས། ང་བཅས་ཨ་ལུ་འདི་ཚུ་ཨ་ནི་འབདཝ་ད་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལོ་ན་ཡར་འགྱོ་མི་འདི་ཚུ་གིས་དེ་ལས་ཕིའུ་ཅར་ཇེ་ནེ་རེ་ཤཱན་གྱིས་ཨ་ནི་ང་བཅས་ལུ་ཨ་ནི་སྦེ་ཧེལཔ་འབད་ད་འདི་ད་གནམ་མེད་ས་མེད་བློ་ཡང་མི་ཁེ། དེ་ལས་ཏེ་ཨ་ཙི་ལེགས་ཤོམ་སྦེ་འགྱོ་འོང་ཟེར་མནོ་སྟེ་ཏེ་ཨ་ནི་སེམས་གནམ་མེད་ས་མེད་སེམས་ཧིང་གིས་དགའ་མས་ལགས། དེ་ལས་ཏེ་དིས་ཡར་འདི་ཏེ་ད་རུང་ར་ཨ་ལུ་འདི་ཚུ་མོ་བི་ལའིཛ་མོར་སྦེ་འབད་ནི་ཟེར་གསུངས་མས་ལགས། ངེའི་ཆ་རོགས་RSPN་གི་པོརོ་གརམ་ཨོ་ཕི་སར་ཅིག་ལགས། ཨ་ནི་འདི་གིས་ལགས། དེ་ལས་ཏེ་ཕཱན་འདི་ཚུ་འཚོལ་ནི་ཟེར་གསུངས་མས་ལགས་ཁོ་གིས། ན་ཧིང་འདི་ང་བཅས་བསྡོམས་ཏེ་ནཱ་ཁ་ཐུག་2500་དེ་ཅིག་ཕར་ཁ་ཐུག་2500་དེ་ཅིག་ཚུད་ཅི་པ། ཨ་ནི་བསྡོམས་ཏེ་5000། དིས་ཡར་འདི་མེ་བི་ཨ་ནི་ཌབ་བཱལ་སྦེ་བཙུགས་ནི་ཟེར་གསུངས་མས། གསུངས་ནི་ག་དེ་སྦེ་བཙུགས་ག་མ་ཤེས་ལགས། ཨ་ནི་རི་ཕྲེཤ་མེནཊ་དང་ལཱནཆ་ཨ་ནི་བོ་ལན་ཊི་ཡར་མངམ་སྦེ་འོང་པ་ཅིན་ནཱ་སར་གྱིས་ཨོར་ག་ནའིཛ་འབད་མས་ལགས། དེ་ལས་ང་བཅས་ནི་འོང་པ་ཅིན་རང་རང་སོའི་པེཀ་ལཱནཆ་སར། ཆུ་རེ་འབག་འོང་། དེ་ལས་ཏེ་འབའ་བ་ཀབ་100་རེ་འབག་འོང་། དེ་ལས་པེཀ་ལཱནཆ་ཉི་མ་1:30་དེ་ཅིག་བྲེཀ་འབད། དེ་ལས་ཏེ་འབའ་བ་ཀབ་འདི་ཏེ་ཆུ་ཚོད་7་ལས་ར་འོང་དོ་ལགས་ང་བཅས་ནི། དེ་ལས་ཏེ་བྲེཀ་འབད་ད་ལུ་5་ལུ་བྲེཀ་འབད་མས། 7 to 5. འོང་ལགས། More than office hour remember. ཨ་ནི་འབད་དགོ་པས་ལགས། ད་ག་དེམ་ཅིག་ཟེར་ཏེ་ནཱ་སྤང་བཏབ་མས་ལགས། པུ་ར་གཡའ་རི་རི་དེ་ལས་ཏེ་ཤིང་ཅིག་པུ་ར་ཅར་ཀོལ་བཟུམ་སྦེ་ནཱ་བཏང་བཏང་སྦེ་ད་དེ་ལས་ཏེ་ཨ་ཙི་སེམས་སྐྱོ་མས་ལགས་ཨ་ནི་འདི། ཏེ་ང་བཅས་རྒྱལ་ཁབ་འདི་རང་བཞིན་གནས་སྟངས་ཀྱི་མིང་གཏམ་ཐོན་མི་ཨིན་མས་སྨོ་ཤིག། ཨ་ནི་བཟུམ་སྦེ་རོགས་ཕྱི་རྒྱལ་གྱི་མི་འདི་ཚུ་ལུ་ཨ་ནི་བཟུམ་སྟོན་བཞག་པ་ཅིན་ཨ་ཙི་བློ་བཙོང་ས་ཡི་གཞི་ཅིག་ཨིན་མས་ཟེར་མནོཝ་མས་ལགས། ཏེ་དུས་ཅི་ལོ་ནང་ལུ་ཨ་ནཱ་ལུ་ཤིང་མིན་འདུག། ད་ཤིང་བཙུགས་དགོ་པས་ཟེར། དེ་ལས་ང་བཅས་RSPN་ནང་ལས་བ་ཇེཊ་ཆེམ་ཆེམ་ཅིག་འཚོལ་ཏེ་ཨ་ནི་འབདཝ་ད་ལུ་ད་དུང་ཅིག་ཨེ་ཀར་23་ཡོད་པས་ལགས། ཏེ་ཨ་ནཱ་ལུ་ཤིང་15000་དེ་ཅིག་བཙུགས་ནི་གི་འཆར་གཞི་ཡོད་ལགས། ཏེ་ད་ལྟོ་ཚུན་ཚོད་བར་ན་འདི་ང་བཅས་ཀྱི་2000་ཟེར་རུང་ང་བཅས་འཐུས་མི་མེམ་བཱརསི་བོ་ལན་ཊི་ཡར་ཡོད་པ་ལགས། ཏེ་ཨ་ནི་ཚུ་དང་ག་ར་གཅིག་ཁར་འབད་འབད་9000་ལྷགཔ་ཅིག་བཙུགས་ཏེ་ལགས་ད་ལྟོ་ཚུན་ལགས། ཏེ་ད་རུང་ལྷག་ལུས་7000་དེ་ཅིག་ཡོད་པས་ལགས། ཏེ་ཨ་ནི་འདི་ད་འགོ་བཙུགས་ནི་འབད་འབདཝ་ཨིན་ལགས། ཏེ་RSPN་གི་ཁ་ཐུག་ལས་ཏེ་སོ་སོ་སྦེ་སྦེ་ཨ་རྟག་ལུ་མ་ནི་ཊ་རི་དང་འདི་ཚུ་ག་ནི་མེད་སྨོ། མེད་ལགས། ག་ཅི་ཨ་ནི་འདི་ཚུ་འདི་ཁོང་གི་ཨ་ནི་ཀོན་ཛར་ཝེ་ཤཱན་ཨོར་ག་ནའི་ཛེ་ཤཱན་སྦེ་ག་དེ་དྲག་དྲག་ཁོང་ལུ་ཨ་ནི་རྒྱབ་སྐྱོར་འབད་དེ་ལས་ཏེ་ད་ལགཔ་གཅིག་ཁར་འཐིབས་ཏེ་སྦེ་ལཱ་འབད་ནི་ཟེར་མནོ་སྟེ་སྦེ་ལགས་ད་འདི། མ་པ་ཨ་ནི་སྦེ་བལྟ་བ་ཅིན་ལཱ་འདི་འུ་སྡུག་སི་སི་ཉམས་ཚད་སི་སི་ཅིག་མེན་སྨོ། མ་པ་ཨ་ནི་འབད་དེ་ར་སྡོད་པ་ཅིན་འདི་གནམ་ས་འུ་མི་བདེ་བས་ལགས། གོ་ལེ་སྦེ་བཏང་དོ་བ་ལགས། རང་གི་ཨོན་སི་པེསི་སྦེ་ར་ངལ་འཚོ་འབད་ངལ་འཚོ་འབད་དེ་སྦེ་ར་ངེའི་ཆ་རོགས་འདི་ཁོ་གཞོནམ་སྦེ་ཨིན་པས། ལ་ག་ཏར་བཙུགས་ད་མས་ཁོ་གིས་འདི། ཁ་ཙ་འདི་ཡིབ་ཅིག་300་དེ་ཅིག་བཙུགས་ད་ནི་ཁོ་ར་རྐྱངམ་ཅིག་སྦེ། ངེའི་འདི་100་ལས་བཙུགས་མི་ཚུགས་པས་ལགས། ཨ་ཙི་ལོ་ན་ཡར་འགྱོ་ནི་འདི་ཨིན་པས་ལགས། ཌི་ཕ་རེནསི་ཨ་ནེམ་ཅིག་འདུག། འདི་ལས་ཡོད་པས་ཟེར་བ། ལགས་པ། དེ་མེན་ཨ། མ་པ་ལེགས་པོ་ཨ་ལེ་རེ་ནས་ཏེ་བུ་ཐུར་རྒྱལ་མེན་ལ་ལེགས་པོ་རང་འོན་ཏོ་ཨ་ལེ་རེ་ནས་ཏེ་རོགས་ཏེ་ཕན་མ་ག་ཨ་ཐུར་ཆོ་ནི་ད་ད་ཁོང་ལ་མ་པ་ཤོ་ནང་ཕན་མ་ཅ་ལ། ས་ལེ་ལང་པ་ཐུར་ཨང་ར་བུ་ར་ལང་ར་མ་ལོ་ལ། ཁོ་འདི་ངེའི་བུ་ཨིན་ལགས། མིང་འདི་བསོད་ནམས་རྟ་མགྲིན་ཟེར་སླབ་ཨིན། དེ་ལས་འདི་ཕར་RTC་ནང་ན་ཧིང་བཟོ་ཅི་ལགས། དེ་ལས་འདི་ད་རེས་ནངས་པ་ཨིན་ཊར་བིའུ་ཚར་གཉིས་བཏང་ཡི་ལགས། དེ་འབདཝ་ད་ཨ་ནི་ཀོ་ལི་ཕའི་མ་འགྱོ་གཡོག་མ་ཐོབ། ད་ལྟོ་དེ་སྦེ་ར་སྡོད་སྡོདཔ་ཨིན་ལགས། ཁྱིམ་ནང་ར་ལགས། བི་ཀོམ་ལགས། ཁོ་ར་ཀོ་མརསི། ཨ་ནི་བི་ཀོམ་ལྷབ་སྦེ་འབད་འབདཝ་ད་ལུ་ཨ་ནི་རའིཊ་སབ་ཇེཀཊ་འབག་ནུག་ཟེར་མནོཝ་མས་ལགས། མནོ་ནི་མནོཝ་མས་ལགས། སླབ་ད་ལཱ་འདི་ཐོབ་ནི་ལཱ་ཁག་འདུག་ལགས། ཏེ་ཨ་པ་གིས་ད་ག་ཅི་ར་སླབ་དོ་ཟེར་ལོ། ཏེ་ད་ཨ་ནི་བཟུམ་སྦེ་འབད་དེ་འབད་འབད་འབད། ཚ་ད་འདི་གཏམ་ལ་ལ་དེ་ནི་རོ། མ་པ་ལས་སླབ་མི་ཐོབ། ཏེ་ཨའི་གི་ཁ་ཐུག་ལས་ག་ཅི་སླབ་ནི་མས། སླབ་ནི་སླབ་འོང་ལགས། ཚ་ད་གཏམ་ལ་ད་སླབ་མི་ཚེ་ག་ཅི་ཡོད་ཟེར། ཀི་ལཱསི་10་ལས་ཀོ་ལེཇ་མ་ཐོབ་པར་དེ་ལས་ཀལ་ཀི་ནང་ཚུད་ཡི། དེ་ལས་12་ལས་མ་ཐོབ་པར་RTC་ཚུད། དེ་ལས་སཔ་པོརཊ་ད་ནི་དེ་ཨིན་ཟེར་མནོཝ་མས། ཇོབ་ར་ཇོབ་མར་ཀེཊ་ར་ཨ་ཙི་ཨ་ནི་སབ་ཇེཀཊ་དང་འཁྲིལ་ཏེ་གནམ་མེད་ས་མེད་ཀམ་པི་ཊི་ཤཱན་གནམ་མེད་ས་མེད་འདུག་པ་ལགས། ཁོང་གི་ཨ་ནི་བི་ཀོམ་ནང་འདི། དེ་ལས་ལཱ་ཐོབ་དགོ་པ་ཅིན་འདི་ཕྲང་ཕྲང་ར་ཊེཀ་ནི་ཀཱལ་གི་རེ་ཇུ་ཨེཊ་འབད་དགོ། ཨ་ནི་ཨིན་ཇི་ནི་ཡ་རིང་དང་དེ་ལས་འདི་མེ་ཌི་ཀཱལ་སའེནསི་ཕོ་རེསི་ཊི་སའེནསི་ཨ་ནི་བཟུམ་བལྟ་དགོ་པས་ལགས། ཁོང་གི་འདི་ཚུ་འདི་སབ་ཇེཀཊ་ཨ་ནི་བལྟ་མི་མང་ཤོས་འབད་ནི་འདི་གིས་དེ་ལས་ཊོ་པར་རྐྱངམ་ཅིག་ཨ་ནི་ཐོབ་མས་ལགས། མ་ལ་ལ་ཨོམ་པ་གིས་གཡོག་ལ་མ་ཡོང་པའི་ལགས་མེན་ན་ལགས། ཨོ་ཕིསི་ཁར་ད་བི་ཟི་ཅ་ས། ད་ཨོ་ཕིསི་ཁར་ཕིན་ཐང་ནི་ཕ་གི་སོ་སོ་ར། རོགས་ཁར་ད་བི་ཟི་ཨ་ནཱ་ཆོ་ན་རོ། ཤོ་པིང་ད་པུ་ར་ཅང་ཏེ་ཕིན་ཅ་ས། གནམ་མེད་ས་མེད་ཤོ་པིང་ཨ་ནི་ཨང་ར་མ་ལ་མེན་ལགས། སབ་ཇི་ཨུ་ནུ་བ་དང་ཨུ་ནུ་ཐུར་ཤི་ལགས། ར་ཧང་ར་མོ་ས། ཕ་གི་ཨ་ནི་རོ་ཆོ་ལ་ད་དོ་ལོ་ར་ཕིན་ཅ་ཅི། བུ་རང་ནང་ཁ་དེ་ལ་ཀ་མི་ཤོ་རོ་རོ་ཐུར་ཏིན་གེ་ལ། པུ་ར་ཤིང་ཆེ་ལི་མ་ནེ་ད་ས་ཊར་ཌེ་ཡ་པུ་ར་ཁ་མུ་རོ་ཀི་ཟིག་ཅི། དོབ་ཆ་བུ་ཅི་ཅ་ལ། Oi, ata. Thank you. ཨ་ཏ་གི་ཤིང་འདི་ཚུ་དེ་བ་ར་བཞག་མས། ག་ནི་པ་ལཱན་འབད་འོང་ཟེར་ལགས། ད་རིས་པ་ལཱན་འབད་ནི་ང་བཅས། Some we will plant today. ང་བཅས་ན་ཧིང་གི་རི་པི་ལེསི་མེནཊ་འབད་དགོ། དེ་ལས་ད་རིས་ནངས་པ་ཨ་ཞང་གིས་ཨ་ནི་སི་ཊུ་ཌེནཊ་གི་ཀེམཔ་འདི་ཚུ་མཇུག་བསྡུ་དོ་ཡོདཔ་ལགས། ང་བཅས་ད་ལྟོ་ས་མར་ཀེམཔ་ཅིག་མཇུག་བསྡུ་ས་ཅིག་ཨིན་ལགས། ཁོང་ཨ་ལུ་ཨཱརཊ་ཀམ་པི་ཊི་ཤཱན་རྐྱབ་སྦེ། ཨོ་ལགས། ཨ་ནི་ཁྱིམ་ནི་ནི་ཏེ་ཨཱརཊ་ཀམ་པི་ཊི་ཤཱན་ཅིག་རྐྱབ། དེ་ལས་ཝི་ནར་འདི་ཚུ་ག་ར་ནཱ་འབོ་སྦེ་ལགས། ཨོ་ལགས། དེ་ལས་1་ཝིཀ་ང་བཅས་ཀྱི་བེ་སིཀ་བི་ཞུ་ཨལ་ཨཱརཊ་གི་ཀེམཔ་ཅིག་ཨིན། ནངས་པ་གནངས་ཚེ་ཁོང་གི་ཨེག་ཟི་བི་ཤཱན་འདི་ནོ་བེམ་བར་ནང་རྐྱབ་འོང་ལགས། ནོ་བེམ་བར་ནང་སྦོམ་སྦེ་རྐྱབ་འོང་། དོ་རུང་ཁོང་ཨིན་ཝའིཊ་འབད། ནོ་བེམ་བར་འདི་ཨ་ནི་པཱརཀ་ནང་ཡུསི་འབད་ནི་ལགས། ཕེསི་ཊི་བཱལ་ཨཱརཊ་ཕེསི་ཊི་བཱལ་འབད་ནི། དེ་ལས་གཞན་ཨ་ནི་གར་བེཇ་དང་ཨ་ནི་འདི་ཚུ་ཁྱེད་མ་འཐུ་སྟེ་ར་བཞུགས་མི་མེན་ན། ག་དེ་སྦེ་ཨ་ནི་འདི་ཚུ། གར་བེཇ་འདི་ཚུ་འདི་ཨ་རྟག་སོ་ནམ་བཟུམ་ཅིག་ང་བཅས་འབད་མི་ཚུགས་མས་ལགས། ཨ་རྟག་དང་ང་འདི་ཧེ་མ་ལས་ལགས། ད་ལོ་30་དེ་ཅིག་ཨ་ནི་ལགས། ང་བཅས་གཞོནམ་སྦེ་སྡོད་པའི་སྒང་ལས་ར་ཆ་རོགས་ཨིན་ལགས། ཅིག་ཅིག་ཁྱིམ་ནང་འགྱོ་འགྱོ་བ་ཟ། དེ་འབདཝ་ད་ད་རེས་ཨ་ལུ་འདི་ཚུ་དང་ཆ་ཡོན་ཏན་ཨ་ཙི་ཙི་གར་བེཇ་གི་སྐོར་ལས་དེ་ལས་ཨིན་ཝའི་རོན་མེནཊ་སྐོར་ལས་འདི་ཨ་ཙི་ཙི་ང་བཅས་ཀྱིས་སླབ་ཚུགས་མི་འདི་ཁོ་བཀའ་དྲིན་ལགས། ཁོ་གི་མོ་ཊི་ཝེ་ཤཱན་ནང་སྦེ་ང་བཅས་ལཱ་འབད་དོ་ལགས། ཛམ་བྷ་ལ་གི་རིན་ཏ་ར་དྲེ་མ་ཀུ་ལི་ཀུ་ལི་པུ་ར་ར་ནཱ་ཚང་ནང་ལས་ཕར་ཐེའུ་ནང་ལས་ཕར་བཀོ་བཞག་ནུག། ནངས་པ་གནངས་ཚེ་ཨ་ནི་དུས་ཚོད་ཅིག་ཐོབ་ད་འདི་པི་ཙ་སྦེ་ར་ཨ་ནི་འདི་ཚུ་ས་གཙང་ས་ལུ་འབག་སྟེ་མེ་བཏང་ནི་ཟེར་མནོ་སྟེ་ལགས། ཨ་ནི་འདི་ཚུ་འདི་དེ་ལས་ཡར་རླུང་དར་དང་ཨ་ནི་འདི་ཚུ་ལགས། ད་ཅིག་ཀམ་པི་ལེན་འབད་ཅིག་ཨ་ནི་བཟུམ་ཏེ་ཅིག་རླུང་དར་ཆ་མི་འདི་ཚུ་ང་བཅས་ཀྱིས་རང་བདེན་གྱི་རྐྱངམ་ཅིག་མནོ་བསམ་བཏང་སྟེ་མེན་པར་དེ་སྦེ་ད་ཨ་ནི་ས་གི་ཨ་ནི་འདི་ཚུ་འདི་ཨ་ཙི་མནོ་བསམ་མ་བཏང་བཟུམ་མཐོང་མས་ལགས། ག་ཅི་སྨོ་ཟེར་བ་ཅིན་རླུང་དར་ཆ་ད་བུ་ཨ་ཙི་ལེགས་ཤོམ་མེད་པར་ཡར་ཡར་འགྱོ་ཨ་ནི་རླུང་དར་ཆ་སྟེ་དེ་ལས་ཏེ་ཨ་ནཱ་གདོང་ཁའི་མེ་ཤིང་འདི་ཚུ་པུ་ར་བཏོག་བཏང་མས་པ། ཏེ་ང་བཅས་འབྲུག་འདི་ཚུ་དེ་ལས་ཏེ་ཡར་ཤར་ཞལ་ལག་འདི་ཚུ་པུ་ར་བཏོག་བཏང་། དེ་ལས་ཏེ་ལ་ལུ་འདི་མགུ་ཏོ་ར་བཏོག་སྟེ་འདུག་ལགས། ང་གིས་ཨ་ཡ་ཨ་ཡ་ཡོད་ལགས་ཨ་ནི་འདི་ཚུ་འདི། དེ་ལས་ཏེ་ཡར་ཨ་ནི་མགུ་ཏོ་བཏོག་ཞིནམ་ལས་འདི་བཟོ་མི་འདི་དེ་ལས་གོ་རོཐ་མིན་འདུག་ལགས། དེ་ལས་ལ་ལུ་འདི་ཤིང་འདི་ཚུ་ཨ་ནི་སྦེ་རླུང་དར་གྱི་ཆ་དང་ཤིང་ཨ་ནི་ཆུང་ཀུ་ཆུང་ཀུ་འདི་ཚུ་འདི་ཨེ་ཀོ་དང་མེན་སི་ཊིམ་འདི་དང་དེ་ལས་འདི་ཤི་འགྱོ་མས་ལགས། དེ་ལས་ང་བཅས་ལེ་ཤ་ཅིག་ར་བཅོ་ཁ་འབད་དེ་ལགས། ད་རུང་འོང་ལགས། ནངས་པ་གནངས་ཚེ་ཨ་ནི་ཨོལ་ཕི་ལེག་འདི་ཚུ་འདི་པུ་ར་འཐུ་ནི་སྦེ་ཨིན་ལགས། ད་ལྟོ་ཨ་ནཱ་མ་པ་འདི་ཆ་ནི་སྦེ་མེན་པར་རོ་ཁྱི་འདི་ཚུ་གིས་པུ་ར་མེདཔ་བཏང་ནུག། འདི་ད་ལྟོ་སློབ་དཔོན་འདི་ཚུ་གཟིགས་ས་ཨིན་པས། ཏེ་ཨ་ནཱ་འདི་པུ་ར་རོ་ཁྱི་ལྔ་དྲུག་དེ་ཅིག་ཨ་རྟག་ར་སྡོད་དོ་ལགས་ཁོང་། ཨིན་མས་ལགས། ད་དེ་ལས་འདི་ཆ་ས་འདི་ཡར་ཡར་འབག་འགྱོ་བ་ཅིན་ས་གཙང་དྲགས་ལེ་ཤ་འདུག་སྟེ་ལགས། ཆ་རུང་ར་ཨ་ནི་རླུང་དར་འདི་ཨ་ནི་ཐབ་འདི་ཚུ་ལེགས་ཤོམ་འདི་ཞལ་ལག་ལས་ཞལ་ལག་ལས་ཧེང་འབད་བ་ཅིན་དྲག་པས་པ། མེན་སི་ཊིམ་ལས་བསྡམས་བཞག་སྟེ་སྐྱེ་མི་བཏུབ་པས་ལགས། མི་ཤི་འགྱོ་མས་ལགས། ཤིང་འདི་ཚུ་ཨ་ཡ་ལས་ལེ་ཤ་ཡོད་ལགས་ང་། མ་པ་ཀོན་ཛར་བེ་ཤཱན་ཟེརཝ་ད་ཁོ་འདི་ཀོན་ཛར་བེ་ཤཱན་ངོ་མ་ར་ཨིན་ལགས། ག་ཅི་སྨོ་ཟེར་ན་ཁྲིག་ཁྲི་སྦེ་ར་ཕར་ཆ་ནི་ར་བ་རུ་འདི་ཚུ་འཐུ་མི་ཡང་ཁོ་ཨིན་ལགས། ཏེ་ཁྲིག་ཁྲི་ཁྲིག་ཁྲི་སྦེ་ར་ཡར་རི་ཁ་ལས་ཕར་ད་ཨིན་ཝའི་རོན་མེནཊ་ཨེ་ཇུ་ཀེ་ཤཱན་པྲོ་གརམ་ད་ལས་འགོ་ད་ཁྲིད་མི་ཡང་ཁོ་ར་ར་ཨིན་ལགས། ཏེ་ཁྲིག་ཁྲི་འབདཝ་ད་མར་ག་རི་ལམ་སེལ་ཟེར་ཁོ་ར་ཐོན་ནུག་མས། ཏེ་ག་ཏེ་མོ་ཁོ་ར་རྐྱངམ་ཅིག་ཕར་འགྱོ་ཚུགས། ཏེ་ཁྲིག་ཁྲི་སྦེ་ང་ཁོ་ལུ་གི་རུ་སྦེ་ཝའི་ད་ག་ར་འདི་ཁྱོད་འབད་མ་ད་རུང་ལ་ལུ་ཅིག་ལཱ་ཡང་མི་ཐོབ་པར་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ང་ཁོ་ལུ་ཨ་ནི་སྦེ་སྤྲོ་དོ། ཁ་ཙ་ཁ་ཉིནམ་ང་བཅས་ཤིང་བཙུགས་ད་ཇུ་ལའི་ལུ་འདི་ཨ་ནི་འདི་ཚུ་ཡར་སི་ཊུ་ཌེནཊ་བོ་ལུན་ཊི་ཡར་ཡར་མུ་ཏི་ཐང་ཧའི་སི་ཀུལ་གྱི་སི་ཊུ་ཌེནཊ་བོ་ལུན་ཊི་ཡར་དེ་ལས་ཏེ་ཨར་ཨེསི་པི་ཨེན་གྱི་མེམ་བར་འདི་ཚུ་གིས་སྦེ་པུ་ར་དྭངས་ཁྲིག་ཁྲི་ཐོན་ཡི་ལགས། ད་རུང་ར་ད་རེས་ད་ཟླཝ་གཉིས་གསུམ་ཅིག་བར་ན་ར་ཨ་ནི་བཟུམ་བཟོ་བཞག་ནུག་ལགས། ད་རུང་ར་ཨ་ནཱ་ལས་ཏེ་ཨ་ཙི་མ་བཀུར་བཏུབ་པས་པ། ག་ཅི་སྨོ་ཟེར་བ་ཅིན་འདི་ང་བཅས་ཡར་བསྟན་པ་བཞེངས་ས་ལོརཌ་བུདྡྷ་གི་མེན་ཝེ་སྦེ་ད་མི་ཆེ་འབྲིང་ཆུང་གསུམ་ག་ར་ཨ་ནཱ་ལུ་མཇལ་མི་པ། དེ་ལས་ཏེ་ང་བཅས་ག་ར་འབད་རུང་མནོ་བསམ་བཏང་དགོཔ་ཅིག་འདུག་ལགས། ཨ་ནི་བཟུམ་འདི་འདི་ལགས། ཨ་ཙི་སེམས་སྐྱོ་སི་སྦེ་མཐོངམ་མས་ལགས། ཨ་ནི་བཟུམ་སྦེ་འབད་དོ་ལགས། ལ་ལུ་གིས་འདི་ཨ་ནི་ང་བཅས་ཕར་ད་ཚུར་ཨ་ཕ་ཨ་ཕ་ལས་ཕར་བཀོམ་འདི་ཚུ་ལ་ལུ་འདི་ག་རི་ནང་འབག་འོང་བཀོ་ནི་འདུག་ཟེར་སླབ་མས་ལགས། ཕྱི་རུ་ཕྱི་རུ། ཨ་ནཱ་ལགས། ཨིན་ལགས། ཨ་ནི་ཧེ་མ་རོགས་ཆུ་ཊེང་ཀི་མས་པ། དེ་ལས་ཏེ་ད་རེས་ནངས་པ་འདི་ཆུ་འདི་མིན་འདུག་ཟེར། དེ་ལས་ཏེ་ང་གིས་ཨ་ནཱ་ཕར་ཚུར་ལམ་ཅིག་ཡར་སོང་། དེ་ལས་ཏེ་བཙོག་པ་ཨ་ཕ་ལས་ཕར་འཐུ། དེ་ལས་ཏེ་ཁ་ཙ་ལྟེམ་ལྟེམ་ཨིན་ལགས། ང་གིས་ཨ་ནཱ་འབད་བཞག་ཡི་ལགས། ཨ་ནཱ་ཚུན་ཚོད་ཨ་ནཱ་ཚུན་ཚོད་འབད་བཞག། ཨ་ནཱ་ལས་ཕར་འབད་ནི་ཡོད་ལགས། ཨ་ནཱ་ལས་ཕར་ད་ལྟེམ་ལྟེམ་ཡོད་ལགས། ཨ་ནཱ་ལས་ཕར་ཊའིམ་མ་ཁོམ་པར་འབད་མ་ཚུགས་ལགས། ཨོ་འབག་འབག་ག་སྦེ་རོགས་ག་རི་ནང་འབག་འོང་སྟེ་བཀོ་ནི་འདུག་ལགས། མཐོང་ནུག་པ་ལགས། ཕྱི་རུ་ཕྱི་རུ་འབག་འོང་། དེ་ལས་ཏེ་ཚར་གཅིག་འདི་ང་གིས་ཨ་ནི་མི་འདི་ཚུ་ཁྱེར་ལགས། ཁུར་ཆ་འབག་སྟེ་ར་འོང་སྟེ་ལགས། ཨ་མར་བཀོ་བཞག་མས་ལགས། དེ་ལས་དེ་སྦེ་ཁྱིམ་ནང་ལོག་འབག་སོང་ཟེར་སླབ་ད་ཨ་ཙི་སེམས་མི་བཏུབ་པས་ལགས། དེ་ལས་ཏེ་ཨ་ནཱ་ར་བཀོ་བཞག། དེ་ལས་ང་ར་གིས་འཐུ་འབག་འོང་སྟེ་དེ་ལས་ནཱ་བཀོ་ཡི་ལགས། དེ་ལས་ཨ་ནི་འདི་ནངས་པ་གནངས་ཚེ་ད་རུང་ར་ཀོན་ཊི་ནིའུ་ཨེ་ཤཱན་འབད་ནི་ཨིན་ལགས། ད་ལྟོ་ཆར་འདི་ཚུ་ཨ་ཙི་མ་ཁོམ་པས། དེ་ལས་སི་ཊུ་ཌེནཊ་འདི་ཚུ་འགོ་བཙུགས་ནི་འདི་གིས་ཨ་ཙི་སེ་ཊལ་འབད་ཞིནམ་ལས་དེ་ལས་ཨ་ནི་བུ་ཕད་ཙི་ནང་བཙུགས་ཞིནམ་ལས་ཡར་ལམ་ཁར་བཏོན། དེ་ལས་ཏེ་སི་ཊི་ལུ་ཌི་པོ་ཟིཊ་འབད་ནི་ལགས། འོང་ལགས། ཨ་ནི་ད་ལྟོ་ཊེམ་པོ་ར་རི་ཨིན་ལགས་ནཱ་འདི། ओथा का जाउ दाउ निमा दासु छितु न्योङपा न्योङपा करा रोके ओथा सिङबा छेनी। नि थोला जोर थुङका कता र छेन्चा रोके ता। आले जोर थुङका कता बु छेन्चा ला। नि ओथा सको सको दुस्नि आथा होङकाङ त चा ओने गोक्छा ओमा सक गोक्पा इनि किनि से सार थुर्की बान पिन दोला चोक ताम चि थाकि मला मिला। ओइंग ला। ओम निङ दाक्पा थुर दियो ला ओथा सिङबा छेनी ला। रोके। ओहा नका सको सको पुरा रोके दुस्से ला। सागो हिंसा रियो आन्या गाता बुद्ध पन गा देवा गा चोक्पा पा थाम्चा दुवाङ नका थुप्ला ला रोक्ति। उन थाम्चा रोके दुङमा ला। ओदा ला का आइ ओथा दाङमा का चोक्पा चोक्पा गेमा थोङला ओन्या ला आइ चोक जोङला न्योम हिंसा के रियो थोङला दावा चंगा। हिंसा के रिंचा रियो चला रोके दा जा दिके ओना का। खिमसं बाके बने ओहा नोंग से बाके रोके ओथा सिङबा छेना ओम हिंसा संग चेला ओम लिक पर ला कोकना ला। ओमर चोक्पा बा तरांग सा फेगर का पुरा दुम डस्टबिन गारी हप्ता थुरगा जब निसिंग साम सिक चला ता। पुरा दोंग चुक चला। नि ओहा नंग का बराटा मा सिक पा सोंग लम दांग हम दा की गेम चा गेलो ला। ओहा नंग का सि पुरा। ཡི་རུ་ཀ་ལ་རོག་ཏེ་དོང་པུ་ར་གི་མ་ལ་ཀ་ན་མེ་ཨ་ནི་ཝག་ཙ་ག་ཕི་ཕི་ཕི་ཝེསི་པར་མ་ཧང་ཅི་མོ་པུ་ར་ཨ་ནི་ཐུབ་པ་ན་དུ་འོང་ག་རོག་ཀེ་མ་བཟང་མི་ཧིང་སང་སི་རུ་ཅང་དུ་འོང་ག་གོད་པི་རང་མར་པ་རུ་ས་གོ་མ། ད་ཨ་ཏོ་བསོད་ནམས་འདི་ད་ཤིང་ཏེ་ཁོ་བཟུམ་སྦེ་ར་བཙུགས་ང་བཅས་ག་ར་ཁོ་བཟུམ་སྦེ་བཙུགས་ད་པ་ཅིན་དེ་ལས་ཡུདཔ་ཅིག་ལས་བྷུ་ཊཱན་ལུ་ནགས་ཚལ་གྱིས་མ་ཤོངམ་ཅིག་འགྱོ་འོང་ལགས། དེ་ཚུ་ཅིག་མི་ཕུད་རྡོག་གཅིག་གིས་ཤིང་20,000, over 20,000 བཙུགས་ང་བཅས་ཀྱི་ཧཱཕ་ལའིཕ་ཊའིམ་མས་ཏེ་སྨོ་ལགས། ཨ་ནི་ཅིག་མི་རེ་རེ་གིས་20,000 རེ་བཙུགས་ད་པ་ཅིན་ཏེ་ང་བཅས་ཀྱི་ད་རུང་ང་བཅས་ར་གི་གོངམ་འདི་ཚུ་གི་ཌྲིམས་འདི་ཕུལ་ཕིལ། དེ་ལས་གོརོསི་ནེ་ཤ་ནཱལ་ཧེ་པི་ནེསི་འདི་ད་ང་བཅས་མི་རེ་རེ་གིས་ཨ་ནཱ་ཁོ་བཟུམ་སྦེ་འགན་ཁུར་ཨ་ནེམ་རེ་འབག་ག་བཅུག་པ་ཅིན་དེ་ལས་ཏེ་ང་བཅས་བྷུ་ཊཱན་འདི་སེམ་པཱལ་སྦེ་ད་ལྟོ་ཏེ་པེ་པར་གུ་ག་ར་གིས་ཏེ་གནམ་མེད་ས་མེད་ཆ་བཞག་སྨོ་ལགས། ད་ཨ་ནི་རི་ཡལ་སྦེ་ར་ཆ་བཞག་དགོ་པ་ཅིན་ཨ་ནི་ཁྱོད་བཟུམ་འབད་དགོ་ཏེ། དེ་མ་ཏེ་ཁྱོད་ར་བུ་ཏེ་ཨ་ནི་སྦེ་མེན་ཏེ་ཁྱོད་ར་བུ་ནི་ཨ་ནི་སྦེ་ཟེར་ར་ཁྱོད་ར་ཁྱོད་ཀྱི་ཐམ་ཅིག་མས་ཏེ་ང་བཅས། ད་ཁོ་གིས་ཐམ་ཅིག་འབད་དེ་ར་འབད་རུང་གནམ་མེད་ས་མེད་ཉན་ར་འདོད་ལགས། ང་བཅས་ཨ་ལུ་འདི་ཚུ་ག་ར་ཨིན་ཕུ་ལུ་ཨེནསི་འབད་ཁོང་གིས་ཨ་ཙི་ཙི་ག་དེ་སྦེ་ཝེསཊ་མེ་ནེཇ་མེནཊ་གི་སྐོར་ལས་ཤེས། དེ་ལས་ཨིན་ཝའི་རོན་མེནཊ་གི་ཀོན་སར་ཝེ་ཤཱན་གི་སྐོར་ལས་ཨ་ཙི་ཤེས་འབད་མི་འདི་ཏེ་ཁྱོད་བཀའ་དྲིན་ལེགས་པོ་ཨིན་ཏེ། ཁྱོད་ཀྱིས་ཨ་ནི་བཟུམ་དཔེ་བཟང་པོ་སྟོནམ་ད་ཏེ་ང་བཅས་ག་ར་ལུ་ཏེ་ཕན་ཐོགས། དེ་ནང་ལས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་པས། ད་ངེའི་རེ་བ་ཅིག་འདི་ཁྱོད་ཨེ་ཝི་རི་ཡར་ཐོབ་དགོ་ཟེར་ཟེར་གོ། ཨ་ནི་འདི་འདྲ་མེན་མེན་ན། ཨ་ནི་འདི་འདྲ་མེན་མེན་ན། མེན་མེན། ང་བཅས་ཀྱིས་ལཱ་འབད་མི་འདི་ཏེ་ཨ་ནི་འདི་ཐིགས་པ་ཅིག་ཨིན་མས་ཏེ། ཨོ་ཤི་ཨན་ནང་དེ་ར་དེ་ར་འབད་རུང་ཏེ་ཝ། ཆུང་ཀུ་ཆུང་ཀུ་གནམ་མེད་ས་མེད་ཆུང་ཀུ་དེ་ར་འབད་ཨ་ནི་ཡོད་པ་ཏེ་རེ་ཀོག་ནི་ཤཱན་འདི་ཨ་ནི་ཏི་རུ་གི་ཨེ་མའུནཊ་མེན་པ་ལགས། ཏི་རུ་500 600 ད་རུང་གོངམ་འདི་ཚུ་གིས་ཏེ་སྟོང་ཕྲག་སྦེ་གནང་འབདཝ་ད་ཨ་ནི་རེ་ཀོག་ནི་ཤཱན་འདི་དམ་ཅིག་ཁྱོད་ར་གིས་ལེགས་ཤོམ་སྦེ་ད་ང་འབད་དགོ་ཨིན། ད་ཨ་ནི་འདི་རུང་ཨ་ནི་གནམ་མེད་ས་མེད་ཟེར་བ་ལུ་ཁྱོད་ར་ཉན་ར་འདུག། གཉིས་པ་ཅིག་ང་བཅས་ཆ་ཁྱབ་ཀྱིས་ཁྱོད་ཨ་ནི་རེ་ཀོག་ནི་ཤཱན་ཐོབ་ད་ལུ་ཝའི་རོགས་ཨ་རྟག་གིས་ཨ་ནི་སྦེ་འབད་དོ་ཟེར་གི་ལགས། ཁྱོད་ཀྱིས་ཨ་ནི་གི་ཨིན་ཕུ་ལུ་ཨེནསི་འདི་འཛུལ་ཏེ་འོང་མ་ད་ག་ར་ལུ། ཏེ་ཨ་ནི་ད་ཨིན་ཕུ་ལུ་ཨེནསི་འདི་རའིཊ་སྦེ་འགྱོ་དོ་རོང་སྦེ་འགྱོ་དོ་ར་ལུ་ལོ་ད་འདི་ཨ་རྟག་ར་རེ་ཀོག་ནི་ཤཱན་ད་ག་ཅི་ཨིན་ན་ཏེ་ཁོ་རྐྱངམ་གཅིག་གིས་བཟོ་འབད་ཟེར། རེ་ཀོག་ནི་ཤཱན་ང་བཅས་ཐོབ་སྟེ་ག་ཅི་ཨིན་ན་ཏེ་ཁོ་རྐྱངམ་གཅིག་ཟེརཝ་ད་ཨ་ནི་འདི་ང་བཅས་ཀྱིས་ཨིན་ཕུ་ལུ་ཨེནསི་འབད་ཚུགས་པ་ལགས། ལ་ལུ་གིས་ཨ་ནི་ཨེ་ཊི་ཊིཡུཌ་ལེ་ཤ་ཡོད། ད་རེས་ནངས་པ་རང་གིས་ག་ནི་མ་འབད་རོགས་ཀྱིས་འབདཝ་ད་ལུ་གནམ་མེད་ས་མེད་སླབ་མི་ལེ་ཤ་ཡོད་ལགས། རྒྱབ་ཁ་ལས་ཨ་ནི་སླབ་ནི་འདི་འཇམ་ར་འཇམ་པ། དེ་སྦེ་རང་ཐོན་གདོང་ཁར་ཐོན་སྦེ་ལཱ་འབདཝ་ད་ལུ་ཨ་ཙི་འབད་མི་འབད་བ། འབད་མ་ཚུགསཔ་འདི་མི་འབད་བ་ལགས། ཏེ་ད་རེ་ཀོག་ནི་ཤཱན་འདི་ང་འབད་བ་ཅིན་འདི་ད་བུ་ན་བུ་ར་བྱིན་པ་ཅིན་ཨེ་ཝི་རི་ཨེ་ནུ་ཝལ་རེ་ཀོག་ནི་ཤཱན། ག་ཚོད་ཅིག་ཁྱོད་ཤིང་བཙུགས་ནི་འདི་ཚར་གཅིག་དོན་ལས་མི་བཞག་པ། ཏེ་ཁྱོད་ལུ་རེ་ཀོག་ནའིཛ་འབད་རུང་མ་འབད་རུང་ར་ཁྱོད་ཤིང་བཙུགས་ར་འདུག་སྨོ། ཁྱོད་ལུ་རེ་ཀོག་ནའིཛ་འབད་རུང་མ་འབད་རུང་ར་ཁྱོད་ཀྱིས་ཁྱོད་ཀྱི་འགན་ཁག་ཕོག་མི་འདི་སྒྲུབ་སྟེ་ར་འདུག། དེ་འབདཝ་ད་རེ་ཀོག་ནའིཛ་འདི་དོན་ཅིག་ཕར་གཞན་མི་ལུ་ཨིན་ཕུ་ལུ་ཨེནསི་འབད་ནི་དོན་ལས། ང་གིས་ལཱ་ཁག་དགོ་མི་ར་ཨ་ཞང་ཨིན་ལགས། པར་ཊི་མི་ར་ཨ་ནི་ཁོ་གིས་བཟོ་དེ་ནང་འདི་ལགས། The online application portal for programs at the College of Natural Resources, Jigme Namgyel Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 15th April and close on 5th May 2026. Class 12 completed students of the 2025 cohort, as well as past year students who have already submitted their documents to the Office of the Vice Chancellor, Royal University of Bhutan, RUB, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled studying in RUB colleges are not eligible to apply. The selection process will take place from 10th May to 19th May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.iub.edu.bt or http://admission.iub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02 33 64 54 during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati, starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD, Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzangpo, a warm welcome to BBS News. I'm Samten Dolkar and these are the headlines. EPIS operational in 300 health facilities, but full utilization remains a challenge. And IMF warns of Asia's vulnerability to war-induced energy shock. The Electronic Patient Information System, EPIS, has now been implemented in 300 health facilities across the country. However, achieving full use of the system remains a challenge. According to the Health Ministry and the GovTech agency, unstable power supply and poor network connectivity continue to limit its use in some areas. The EPIS system is currently operational in 58 hospitals and 186 primary health centers nationwide. As of last month, about 92% of patients were registered and attended through the system. So far, around 6,400 health professionals have been registered as users, and more than 604,000 patient records have been entered into the system. The GovTech agency said achieving full utilization of EPIS across the country remains difficult due to extreme weather conditions and challenging terrain which affect reliable internet connectivity. To address the issue, the agency and the Health Ministry are exploring the use of Starlink technology to improve network reliability. The agency has also migrated the EPIS platform to a more secure and reliable database system. We have recently established redundant backup servers at Gelephu Central Regional Referral Hospital, one at Eastern Regional Referral Hospital, that is Mongar, and Jigme Dorji Wangchuck National Referral Hospital, and also Government Data Center. And this is to ensure uninterrupted service. Even if one server fails, other servers will serve as backups. More than 158 pieces of medical equipment, including biochemistry and hematology machines, were integrated with the EPIS system in February. However, integrating older medical equipment remains a challenge, limiting smooth data exchange. To improve the system's reliability and user experience, the GovTech agency continues to collect feedback from health workers and make necessary improvements. High attrition among health professionals is also affecting the consistent use of the system. Although some of the health staff were trained through online sessions, there is need for a structured and comprehensive training mechanism to ensure reliable, effective, and standardized use of EPIS across the health system, across the health facility. The Health Ministry also plans to integrate EPIS training into the curriculum of the Khesar Gyalpo University of Medical Sciences. This will ensure that newly recruited health professionals are trained to use the system. In addition, the ministry plans to establish dedicated EPIS teams in each health facility to train new staff. Meanwhile, the GovTech agency is also working to improve the EPIS mobile application, which currently allows patients to view their medical records. The EPIS was rolled out in 2023 to enhance health service delivery and record keeping to reduce the use of prescription papers. Singye Dema, BBS News. In an effort to align national examinations and assessments with international standards, the Ministry of Education and Skills Development has begun piloting a joint certification by the Bhutan Council for School Examination and Assessment, BICSI, and Cambridge. Students will begin receiving the joint certification after completing class 12 from next year. Joint certification will allow BICSI examination to be recognized as equivalent to the Cambridge International Assessment System. The BICSI will conduct the exams and students will receive joint certificates bearing both BICSI and Cambridge seals. By doing this, it will enhance the credibility of the certification and strengthen its global recognition. ད་ལས་ཕར་གྱི་ད་ང་བཅས་ཇོའིནཊ་སར་ཊི་ཕི་ཀེ་ཤཱན་ཐོབ་པའི་སྒང་ལས། There are lots of opportunities for students. For instance, it will help them get admission to international universities for further studies. Though we are already recognized, after the joint certification, it will make a difference as it recognizes the BICSI certificate as equal to Cambridge. It will create greater opportunities to gain admission and jobs at the international level. ཏེ་གོ་སྐབས་ཡང་མངམ་སྦེ་ཐོབ་ནི་གི་གོ་སྐབས་ཨིན་ཟེར་ཞུ་ནི་ཨིན། According to officials, the examinations for the joint certification will be fully competency based, requiring higher order thinking skills. While the program is still in its pilot phase, Class 11 students this year will receive the joint certification next year after completing Class 12. Students currently in Class 10 will be awarded the certification in 2028. With additional information from Sangay Chozom, this is Sonam Yuden for BBS News. Ambassador of Bhutan to the State of Kuwait, Phup Dorji, presented his letter of credence to His Highness Sheikh Mishal Al Ahmad Al Jaber Al Sabah, Emir of the State of Kuwait, at Bayan Palace yesterday. During the audience with His Highness the Emir, Ambassador Phup Dorji conveyed the warm greetings and good wishes of His Majesty the King, Her Majesty the Gyaltsuen, His Majesty the Fourth Druk Gyalpo, the royal family, and government and people of Bhutan. Diplomatic relations between Bhutan and Kuwait were established in 1983 with the opening of the office of the Bhutanese Consulate General in Kuwait. This was later upgraded to an embassy in April 1986. The Embassy of the State of Kuwait in Bhutan was established in December 2010. Samten Dolkar, BBS News. Access to international markets and premium buyers is improving for Bhutanese products. Since their launch, Bhutan Seal Award and Brand Bhutan certification have made it easier for local products to gain stronger visibility and better market reach. As part of ongoing efforts to strengthen market linkages, several products were awarded the Bhutan Seal for quality, while others received Brand Bhutan certification today. Bhutanese products, ranging from handcrafted silk shawls to herbal tea and mountain spring water, have been recognized for their quality, authenticity, and innovation under the Bhutan Seal Award and Brand Bhutan certification. Seven products, including Dorji Jadram Nature by Druk Bronze Casting Works, raw silk shawl from Damcho's Collection, and nettle-based products from Tarayana Rural Crafts and Green Craft Bhutan, received the Bhutan Seal Award along with a cash prize of 25,000 ngultrum each. The award honors excellence in handicrafts and artisanal products. Products are assessed on craftsmanship, authenticity, and overall quality. In addition, 12 products received the Brand Bhutan certification under the Made in Bhutan and Grown in Bhutan labels. The certification assesses origin, quality, ethical production practices, and environmental sustainability. Under the Grown in Bhutan category, Himalayan Gooseberry Tea by Menjong Sorig Pharmaceuticals Corporation Limited received certification. In the Made in Bhutan category, Green Craft Bhutan received three certifications for its Chemla shawl, block jacket, and Trima jacket. Bhutan Agro received three certifications for its premium mountain spring water products. Tarayana Rural Crafts received five certifications for its nettle-based products. In terms of scale and number, we can't, we may not compete la. But in terms of quality, in terms of how we produce, we got to stand out. ཨ་ནི་ལགས། And all these product, I see, like, will be fetching in terms of income ལགས, in terms of price tag, ང་བཅས་ཀྱིས་སླབ་ནི་འདུག་པ། These items will go on and fetch not cost-based price, but will fetch value-based price. The fact that we managed to get this award signifies that we meet certain quality standards, and in order to meet the quality standards, we have to put in our proper systems in place, ensuring good quality control and then the other the necessary systems in place to ensure that we have a quality product. Receiving this recognition is very important, and I'm very fortunate that I've received this. And with this recognition, we are able to create visibility for our product. At the same time, it really helps in marketing our product. This award is very important to our company because it assures that our quality is maintained la. We have been receiving this award for several years, and to ensure that we maintain our quality, such kind of recognition gives us confidence that the quality is throughout maintained and is well received by people who judge it and people who buy it. Officials from the Department of Trade say the certification will improve market access by linking producers to international trade fairs, exhibitions, and export platforms. They added that the certification also assures buyers of quality, authenticity, and ethical production, helping Bhutanese products command premium prices in international markets. We, the department provides first priority to the recipients, whether in any market access platforms such as trade fairs, exhibitions, expositions, pop-up events, and even road shows la. And then another priority is given to them during any capacity building programs la. And those things help them with market linkages, and then also helps them improve their already excellent products. Since its launch in 2016, more than 100 products have been certified under the Brand Bhutan initiative. Similarly, over 120 products have received the Bhutan Seal Award since its introduction in 2009. Nearly 80 participants took part in the Bhutan Seal Award and Brand Bhutan certification process in February this year. Officials say the initiative is also expected to raise awareness about certified Bhutanese products and encourage consumers to support local industries. The Department of Trade intends to continue the initiative to support local producers and strengthen Bhutan's presence in regional and international markets. For Karma Wangdi, Kezang Chophel, BBS News. A heavy hailstorm at around 4:30 this evening severely damaged acres of chilies, maize, buckwheat, and other crops in Sergithang Gewog in Tsirang. There are also reports of damage to crops, vegetables, and fruit trees in other gewogs across the district. The district disaster focal person said he has contacted gewog administrative officers but has so far received damage reports only from the Sergithang Gewog administration. The official added that thorough assessments will be carried out from tomorrow to determine the extent of the damage. A 60-year-old man died in Kurizampa, Mongar last night after a tree reportedly struck by lightning fell onto a temporary shelter where he was staying. Another man who was with the victim was injured in the incident. He is currently receiving treatment at Gyalpozhing Hospital. The farm road to Yebisa Chiwog in Punakha's Chubu Gewog is in poor condition, raising safety concerns. People say it is only a matter of time before a serious accident happens. This road may be less than a half kilometer from the Punakha-Gasa highway, but it is one of the busiest stretches in the area. More than 50 households of Yebisa Chiwog rely on it every day. Tourists use the same route to reach Khamsum Yuley Namgyal Choeten. The road also leads to a popular rafting point along the Mochu, keeping traffic constant throughout the stay. But the road is in poor condition. Residents say it's decades old. The blacktop has worn out, potholes have formed, the surface is uneven, and the road is narrow. Adding to the problem, the road falls under Kabisa Gewog but mainly serves the people of Yebisa Chiwog in Chubu Gewog. This overlap has delayed major road maintenance work. It has become extremely difficult as all tourists have to travel through this road. We are unsure who is responsible for its maintenance. I have discussed the issue with the Gewog administrations, but it has not been resolved, with each side saying one part falls under Chubu Gewog and the other under Kabisa Gewog. Difficulties arise, especially when a loaded vehicle ascending the slope meets another vehicle descending from the opposite side. While experienced drivers may manage, it becomes more challenging for new and inexperienced drivers as tourist transport vehicles use this stretch. Such problems have persisted for more than 5 years. So far, there have been no incidents involving people, but minor vehicle damage continues to occur. If the road remains in the same condition, there is a risk of accidents that could also affect people. For those of us living along the road, this creates a high-risk situation. We must remain constantly vigilant, fearing that any vehicle could meet with an accident and fall towards our side. The issue has been discussed several times at the Dzongkhag Tshogdu. Now, the district administration has prioritized the road for improvement. About 4 million ngultrum has been proposed to carry out maintenance and blacktop the road in the next financial year. Engineers have estimated a total cost at 4 million ngultrum. Once the proposal is submitted and approved, the road improvement work could begin latest by November this year. Once improved, the road will make travel safer for residents and visitors. It will also help farmers in Yebisa Chiwog, one of the key vegetable producing chiwogs, to transport their produce to markets more easily. For now, residents are hoping the repairs come before a major accident forces action. For Chenga Dorji in Punakha, Namgay Dem for BBS News. Asia's economic outlook could face new risks if the ongoing Middle East conflict leads to prolonged energy supply disruptions. The International Monetary Fund, IMF, warns that Asian economies are particularly vulnerable because of their heavy dependence on imported oil and gas from the region. The IMF estimates that oil and gas use accounts for about 4% of Asia's gross domestic product, nearly double that of Europe. With limited domestic production, the region depends heavily on imports to meet its energy demand. The IMF warns that higher fuel prices could push inflation up and slow economic growth. Under its baseline forecast, Asia's growth is expected to ease from about 5% in 2025 to around 4.4% in 2026 and 4.2% in 2027. However, under more severe scenarios, growth could fall by 1 to 2 percentage points by next year. Reuters reports that the conflict could also disrupt supplies of gas and oil-related chemicals used in industries such as machinery manufacturing and food production. The IMF expects inflation in Asia to rise from about 1.4% last year to around 2.6% this year before easing slightly in 2027. The IMF says policymakers should respond cautiously, providing targeted support to vulnerable groups while avoiding broad fuel subsidies and price controls that could be costly and difficult to reverse. Kezang Chopel for BBS News. A reminder of the headlines. EPIS operational in 300 health facilities, but full utilization remains a challenge. And IMF warns of Asia's vulnerability to war-induced energy shock. Now, in the weather forecast from the National Center for Hydrology and Meteorology, mostly cloudy weather is expected over the country, with light to moderate rainfall likely at isolated places towards evening or night hours during the next 2 days. Thunderstorms with lightning and gusty winds are very likely over isolated places during the period. And that's all we have for today. Thanks for watching. Please visit bbs.bt to read our stories and check our social media accounts. Goodbye and stay safe. The online application portal for programs at the College of Natural Resources, Jigme Namgyel Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 15th April and close on 5th May 2026. Class 12 completed students of the 2025 cohort, as well as past year students who have already submitted their documents to the Office of the Vice Chancellor, Royal University of Bhutan, RUB, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled studying in RUB colleges are not eligible to apply. The selection process will take place from 10th May to 19th May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02 3364 54 during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. This was planted 2004, sir. ཨ་ནཱ་ལས་ཕར་འབད་མི་འདི་ཚུ་ད་རུང་བཏོག་སྟེ་ཏེ་མི་འདི་ཚུ་གདན་ག་ནི་མེད་བཏོག་བཏང་མི་འདི་ལགས། ཨ་ནི་བཏོག་བཏང་། ཨ་ནཱ་པུ་ར་བཏོག་པ་སྟེ་བ་ཏེ་བསམ། ཁྱོད་ཀྱིས་བཟའ་མི་འདི་ཚུ་ཨ་ནཱ་ཀྲེག་འབད་བཞག་པས་པ་ས། ཁ་འགག་སྦེ་སྡོད་ད་དེ་ལས་ཉིམ་ཕོག་ཨ་ནི་འབད་ད་དེ་ལེགས་ཤོམ་སྦེ་ཨ་ནི་ད་རུང་སི་པྲའུཊ་འབད་མི་བཏུབ་པས། དེ་ལས་ཨ་ནི་ཀི་ལིན་ཀཊ་སྦེ་འབད་བཞག་པ་ཅིན་དེ་ལས་ལོག་སྟེ་ར་སྐྱེ་ནི་འདུག་ལགས། ཨ་ནི་སི་སི་གི་དེ་སྟོང་ཕུ་བཟུམ་མེན་པར་སྟོང་ཕུ་དེ་ཚར་གཅིག་བཏབ་ཞིནམ་ལས་པུ་ར་ཤི་འགྱོཝ་མེན་པར་དེ་ལས་ཨ་ནི་དེ་མང་ཤོས་སྐྱེ་ཟེར་མས་ལགས། ཨ་ནི་མ་པ་ཨ་ནི་ཨ་ཙི་མེ་སོར་དེ་ཨ་ནི་ཧིཊ་གི་དོན་ལས་སྦེ་འབག་འགྱོཝ་མས་ལགས། ང་བཅས་ཨ་ནི་ཤིང་ས་ཏ་འབད་ནི་དེ་གིས་ལགས། ཨ་ཙི་རེ་དེ་ལས་ད་མ་པ་ཧེ་མ་ལས་འབད་བ་ཅིན་ལེ་ཤ་འཇམ་ཅི་ལགས། ད་གནམ་མེད་ས་མེད་ཅིག་གནོདཔ་བཀལ་ནི་མིན་ནུག། ད་ང་བཅས་མི་སེར་འདི་ཚུ་གིས་ཧ་གོཝ་མས་ལགས། གོ་ནི་འདི་མ་པ་སླབ་ནི་འདི་ལེགས་ཤོམ་སྦེ་གོ་བརྡ་ཤེས་ཏེ་ག་དེ་དྲག་དྲག་འཇམ་ཏོང་ཏོ་སྦེ་ཞུ་དགོ་པས་ལགས། མི་སེར་འདི་ཚུ་ལུ་ད་འདི་ཁོ་ཁོང་འདི་ཚུ་སྦེ་ངོས་ལེན་འབད་ནི་འབད་དེ་ར་གནང་མས་ལགས། ད་འདི་ཧེ་མ་འབད་བ་ཅིན་འདི་པ་ཨ་ནི་འདི་ཚུ་པུ་ར་མི་མཐོང་ལགས། པུ་ར་བརྡབ་བཏང་མས་ལགས། དེ་ལས་ཨ་ནི་བུ་ལུ་པའིན་འདི་ཚུ་བཙུགས་བཙུགས་ཨིན། དེ་སྦེ་ད་མེ་འཚིག་ཚིགཔ་ཨ་ནི་འདི་ཚུ་འདི་ཨ་ནཱ་ལས་པུ་ར་མེ་འཚིག་ཚིག་ལགས། གཞན་ཨ་ཙི་སྦོམ་འགྱོ་འགྱོཝ་ལགས། ཨ་ནི་འདི་ཚུ་གུ་ལགས། ཨ་ནི་ཨིན་ལགས། ཨ་ནི་འདི་ཚུ་བཙུགས་བཙུགས་ཨ་ནི་ར་ཏོ་ཁ་འབད་ད་ངོ་ཤེས་པ་དེ་བཙུགས་མི་འདི་ཚུ་ཨ་ཙི་ག་ཅི་སླབ་སྨོ། དྲག་ཨ་ནི་ལེགས་ཤོམ་མེན་པར་ག་ཏོ་ག་ཏོ་སྦེ་སྡོད་ནི་འདུག་ལགས་ཁོ། ནེ་ཅར་གྱི་སྐྱེ་མི་དང་བཙུགས་མི་ཨ་ཙི་མི་འདྲ་ལགས། དེ་ལས་དེ་སྦོམ་བུ་མ་འགྱོ་བར་ཨ་ཙི་སྦོམ་འགྱོ་ད་བུ་ཨ་ཙི་སི་ལོ་ཚན་ཚན་མཐོང་མས་ལགས། ཨ་ནི་བཙུགས་བཙུགས་ཨིན་ལགས། ཨ་ནཱ་ཨ་ནི་འདི་ཚུ་ཁ་ཙ་འགྱོ་འགྱོ་ས་ལགས། ཨ་ནཱ་ཨ་ནི་འདི་ཚུ་ལྟོ་རྐྱབ་རྐྱབ་ད་ཨ་ནི་འདི་ཚུ། དེ་ལས་ཡ་ཨ་ནཱ་ཨ་ནི་འདི་ཚུ། ཨ་ནཱ་ཨ་ནི་འདི་ཚུ་ཨ་ནཱ་ཨ་ནཱ། ཨ་ནཱ་ལས་ཡར་ལྟ་ལས་ཨ་ནཱ་ལས་ཨ་ནཱ་ལས་ཨ་ནཱ་ལྟ་ལས་ད་ས་མར་ཊའིམ་ནང་འདི་མཐོང་མས་པ། ཨིན་པས་སྨོ། ཨ་ནཱ་ལྟེམ་ལྟེམ་སྦེ་མཐོང་མས་ལགས། ད་ལྟོ་འདི་ཨ་ནི་ལིཕ་མེན་འདི་ཨ་ནི་འདི་ཚུ་འདི་ནེ་ཅར་གོ་ཨ་ནི་ཇི་ཤིང་འདི་དེ་སྦེ་ལས་ཐིན་ནིང་སྦེ་བཞག་བཞགཔ་ཨིན་ལགས། ཨ་ནི་འདི་ཚུ་འདི་ཕར་སིཌ་ལིང་ནར་ས་རི་ནང་ལས་ང་བཅས་ར་ལོ་ཌིང་འདི་པུ་ར་ང་བཅས་གཉིས་འབད་དགོ་པས། དེ་ལས་འདི་ཨ་ནཱ་ལཱ་འབད་མི་འདི་ཚུ་འབད་དེ། ཨ་ནི་འདི་RSPN་འདི་ཨ་ནི་ཁོ་ཨིན་ལགས་པོ་རོ་གརམ་ཨོ་ཕི་སར། यता अलैँची रोप्नु जस्तो छ त यता त। तपाईँहरूको गाउँतिर अलैँची रोपेको जस्तै। हजुर, हो नि। त्यस्तै भयो। ཚར་གཅིག་འབདཝ་ད་ཨ་རྟག་སོ་མ་སོ་ང་བཅས་RSPN་ནང་Environment Education Program ནང་ལུ་འབོ་ནུག་པ་ལགས་ཚར་གཅིག། ཏེ་ཨ་ནི་འབོ་འབདཝ་ད་ལུ་ཁོ་གིས་པོ་རོ་གརམ་ག་ཅི་སྨོ་ཟེརཝ་ད་ཤིང་བཙུགས་ནི་ཅིག་ཡོད་ཟེར་ཁོ་ཨ་ནི་སྦེ་ང་བཅས་ལུ་གསུངས་ཐོན། དེ་ལས་ཨ་ནི་འབདཝ་ད་ང་བཅས་ཕར་RSPN གི་མེམ་བར་ཡོད་པས་ལགས། ཏེ་ཨ་ནི་འཐུས་མི་ཚུ་ཡང་ག་ར་ཤིང་བཙུགས་མི་ལུ་སྤྲོ་བ་བསྐྱེད། ཨ་ནི་འབདཝ་ད་ལུ་ཏེ་ང་བཅས་ངོ་ཤེས་པའི་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ལོ་གཉིས་འགྱོ་སྦེ་ཁོ་དང་གཅིག་ཁར་ལཱ་འབད་འབད་བལྟཝ་ད་ལུ་ཏེ་ང་བཅས་RSPN གི་ལཱ་འབད་མི་དང་ཁོ་གི་སྤྲོ་བ་དེ་ལས་ང་བཅས་ར་གི་སྤྲོ་བ་ག་ར་གཅིག་ཁར་སྦེ་ཁ་ཐུག་བཏབ་སྦེ་འབདཝ་ད་ག་ར་ལེགས་ཤོམ་སྦེ་འགྱོ་བཏུབ་པས་ཟེར་ཨིན་ལགས། ང་ཧེ་མ་གཡུས་ཁར་ཆུང་ཀུ་སྦེ་སྡོདཔ་ད་ལགས་ནོར་འཚོ་བར་འགྱོ་ནི་པ་ལགས། ཨ་ནི་ང་བཅས་ནི་ཨ་ནི་ཚལ་མ་སྦོ་ལོགས་ཁར་ཡོད་ས་ལུ། དེ་ལས་ཨ་ནཱ་འགྱོཝ་ད་འདི་ང་གིས་ཨ་ནི་སྟོང་ཕུ་གི་ཨ་ནི་ཅིག་ག་ཅི་སླབ་སྟོང་ཕུ་གི་ཨ་ནི་ཀོང་ཙེ་པུ་ར་འབད་ཞིནམ་ལས་དེ་ལས་ཏེ་པུ་ར་སྐྱེས་ཏེ་ནུག་ལགས། ཨ་ནི་བན་ཆི་སིཌ་ལིང་འདི་ཚུ་ཨ་ནི་སྦེ་རྒྱ་ཆེ་ཆེ་སྦེ། དེ་ལས་ཏེ་ཝའི་ག་དེ་སྦེ་དྲག་ག་སྨོ་ཨ་ནི་ཟེར་མནོ་སྟེ་ཕར་ལྟ་ཚུར་ལྟ། དེ་ལས་ཏེ་ལོ་ཅིག་མ་དེ་ལས་ཏེ་ནེ་ཅར་ཌིས་ཊོའི་འབད་བཟོ་མི་མས་ལགས། མ་པ་ཨ་ནཱ་མནོ་ནི་མེད་པ་སྦེ་ལགས། དེ་ལས་ང་གིས་པུ་ར་སྤོག་སྟེ་ཏེ་ཁྱིམ་ནང་འབག་ཡི་ལགས། ཏེ་སྦེ་ར་ཨ་ནི་བེག་ནང་བཙུགས་ཏེ་ལགས། དེ་ལས་མར་ལྷོདཔ་ད་དེ་ལས་ཏེ་ང་གིས་ཨིན་ཊ་རེསཊ་སྦེ་དེ་ལས་ཏེ་ཡ་ང་གིས་ཨ་ནི་སྲོག་ཤིང་ནང་དེ་ལས་ཨེམ་ཊི་འདི་པ་ལགས། ཨ་ནཱ་ནང་རེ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 ་ཏེ་ཨ་ཙི་རེ་ཨ་ཙི་རེ་བཙུགས་བཞག་ཡི་པ་ལགས། དེ་ལས་ཏེ་it start growing well ལགས། From that onwards དེ་ལས་ཏེ་ཨ་ནཱ་ལས་འབདན་དེ་ལས་ང་གིས་ཨ་ནི་ལེགས་ཤོམ་ཅིག་ཨིན་མས་ཟེར་དེ་ལས་ཏེ་ཧེང་སྐལ་སྦེ་ར་བཙུགས་ད་ཡི་ལགས། དེ་ལས་ཏེ་ལ་ལུ་འདི་གནམ་མེད་ས་མེད་སྦོམ་འགྱོ། དེ་ལས་ཏེ་ང་གི་ཕོ་རྒནམ་དང་ཨ་ཞེམོ་འདི་ཚུ་གིས་ཁོང་གིས་ཁྱིམ་རྐྱབ་ད་ཡུཛ་འབད་བཏང་ནུག་ཁོང་གིས། དེ་ལས་ད་ལྟོ་གཡུས་ཁར་འགྱོ་རུང་ཝའི་ཁྱེད་ཚུ་པུ་ར་བཏབ་མ་བཏབ་སྨ་རེ། ད་རུང་ཧེང་སྐལ་བཙུགས་ཚུགས་པ་ཅིན་བཙུགས་གནང་ད། ཁྱེད་ཚུ་གིས་ཧེ་མ་ང་གིས་བཙུགས་མི་རྐྱངམ་ཅིག་ར་མེན། ཁྱེད་ཚུ་གིས་འདི་ཧེང་སྐལ་བཙུགས་ནི་འདི་མིན་འདུག་ཟེར་ཨ་ནི་སྦེ་སླབ་ད་བཞག་དོ་ལགས། དེ་ལས་ཏེ་ཨིན་ཊ་རེསཊ་ཟེར་དེ་ལས་ཨ་ནཱ་འདི་ཡོད་ན་སྦེ་ཡིབ་ཅིག་ལས་ཨིན་ཊེན་སི་ཕི་ཀེ་ཤཱན་འདི་ང་གིས་ཡ་ད་ཨ་ནི་ཚལ་མ་ནང་འགྱོ་ཨ་ནི་སྦེ་ད་ཨ་ཙི་མི་སེར་མང་སུ་ཅིག་གིས་ཨ་ཙི་ཨ་ནི་འགྱོ་མི་སྨོ་ལགས། ང་བཅས་ར་མ་པ་ང་བཅས་ར་ཡུཛ་མ་འབད་ག་གིས་འབད་ནི་སྨོ་ལགས། ང་བཅས་ར་གི་ཨ་ནི་རྒྱུ་ནོར་ཨིན་མས། ཏེ་དེ་ལས་ཨ་ཙི་རེ་ཨ་ཙི་རེ་བཏོག་པ་དེ་ལས་ཨ་ཙི་བློ་ཁེལ་ཏེ་ཏེ་ཨ་ཙི་ཨ་ཙི་སྟབས་མི་བདེ་ཨ་ནི་སྦེ་སྡོད་པ་ཅིན་ཟེར་ཏེ་དེ་ལས་ཏེ་ང་གིས་1994དེ་ཅིག་ལས་ལོག་འགོ་བཙུགས་ཡི་ལགས་སར། ང་ར་ཨ་ནི་སྦེ་ཡར་དང་མར་འགྱོ་ཨ་ནི་སྦེ་འབད། དེ་ལས་ཏེ་ཤུལ་སྦེ་འདི་ང་གིས་2000ལས་འབད་ནི་འགོ་བཙུགས་ཅི་ལགས། ད་ན་ཧིང་ལས་གཅིག་ཁར་ཕྱད་སྦེ་ཧེ་མ་ར་ཕར་ཨ་ཕ་ཀུན་གསལ་ཕོ་བྲང་འོང་ས་འབྲུག་ཨེ་སི་ཀུལ་གྱི་ཚུར་ཧོང་ཀུན་གསལ་ཕོ་བྲང་འོང་ས་གི་ལམ་ལྟག་ལུ་ཨེ་ཀར་བསྡོམས་ཀྱིས་10ལྷགཔ་ཅིག་ཨ་ནེམ་ཅིག་ནང་ལུ་ཤིང་བསྡོམས་ཀྱིས་10000དེ་ཅིག་བཙུགས་ཡི་ལགས་ན་ཧིང་། ཨ་ནཱ་འདི་ཚུ་འདི་བྷུ་ཊཱན་ཊརསཊ་ཕཱནཌ་གི་ནོར་ཅིག་ཨིན་ལགས་ཁོང་། དེ་ལས་ཏེ་ལཱ་འབད་ནི་དང་འདི་ཚུ་ཁོང་བྷུ་ཊཱན་ཊརསཊ་ཕཱནཌ་གི་ནོར་ཅིག་ཨིན། དེ་ལས་ཡར་ལྟག་ལས་ཕར་འདི་འདི་WWF གིས་ནོར་ཕཱན་ཌིང་འབད་ལགས། དེ་ལས་སར་ཝའི་ཝལ་རེཊ་འདི་མེ་བི་75%ཨ་ནེམ་ཅིག་འོང་ལགས་ད་ལས་འདི། དེ་ལས་ཅིག་པོརོབ་ལེམ་ག་ཅི་ཟེར་ཨ་ནི་ང་བཅས་ཀྱི་ཀ་ཤ་དང་རི་ཕག་འདི་ཚུ་གིས་ཨ་ནི་ར་ལས་ཨ་ནི་སྤོག་བཏང་། དེ་ལས་ཏེ་ར་སྤོག་ཨ་ཙི་སྤོག་ཏོ་ལུ་ཡོད་མི་འདི་ཚུ་བཟའ་བཏང་མས། དེ་ལས་ཀ་ཤ་གིས་འདི་ཨ་ནི་ཏེ་རཝ་གི་གདུང་དེ་ལས་བཅག་བཞག་མས་ལགས། ཨ་ནི་ཡ་ཡ་ཡོད་ལགས་ཨ་ནི་འདི་ཚུ་འདི། དེ་ལས་ཏེ་ཨ་ནི་འབད་མི་འདི་ཚུ་ལུ་ནངས་པ་གནངས་ཚེ་ལོག་སྟེ་རི་ཕིལ་འབད་ནི་ལགས། ང་གིས་ཚར་གཅིག་བཙུགས་ཞིནམ་ལས་འདི་བཀོ་བཞག་ནི་མེད་པ་ལགས། ཨོཕ་ཨེནཌ་ཨོན་ད་དེ་ལས་ཏེ་ཕོ་ལོ་ཝིང་སི་ཛན་ནང་འགྱོ་ད་དེ་ལས་ཏེ་ཨ་ནི་བཙུགས་རི་ཕིལ་འབད་དགོཔ་ཡོད་པ་ཅིན་འདི་སིཌ་འདི་ཚུ་ཨ་ནཱ་འབག་འོང་བཞག། དེ་ལས་ཏེ་བཙུགས་དོ་ལགས། དེ་ལས་ཏེ་ཕར་ཁ་ཐུག་འདི་ཏེ་རོགས་RSPN གི་སར་འདི་ཚུ་གིས་བཙུགས་དེ་ལགས། ཨ་ནཱ་འདི་འདི་ང་བཅས་ར་བཙུགས་ཡི་པ། ཨ་ནཱ་ལས་ཏེ་སི་ཊུ་ཌེནཊ་ཨ་ལུ་ང་གི་ཨ་ལུ་འདི་ཚུ་འཁྱིད་འོང་། དེ་ལས་ཏེ་པུ་ར་ང་བཅས་ར་བཙུགས་བཙུགས་ཡི་ལགས་ཨ་ནཱ་ལས། དེ་ལས་ཡར་ལྟག་ལས་འབདན་ཏེ་རོགས་ཨ་ནི་RSPN གི་ཆར་འདི་ཚུ་གིས་སོན་འདི་ཡར་བསྐྱལ་ལགས། དེ་ལས་བཙུགས་ནི་འདི་ང་ར་དེ་ལས་ཏེ་ལགཔ་གཉིས་ཀྱིས་བཙུགས་ཡི་ལགས། དེ་ལས་ཏེ་ཕར་ཁ་ཐུག་འདི་ང་བཅས་ཀྱི་སི་ཊུ་ཌེནཊ་བོ་ལན་ཊི་ཡརསི་སི་ཊུ་ཌེནཊ་བོ་ལན་ཊི་ཡརསི་རོགས་ཀོ་མི་ཊེཌ་འདུག་ལགས། རོགས་ལ་ལུ་གནམ་མེད་ས་མེད་དང་འདོད་མི་འདུག་ལགས། ང་བཅས་ཨ་ལུ་འདི་ཚུ་ཨ་ནི་འབདཝ་ད་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལོ་ན་ཡར་འགྱོ་མི་འདི་ཚུ་གིས་དེ་ལས་ཕིའུ་ཅར་ཇེ་ནེ་རེ་ཤཱན་གྱིས་ཨ་ནི་ང་བཅས་ལུ་ཨ་ནི་སྦེ་ཧེལཔ་འབད་ད་འདི་ད་གནམ་མེད་ས་མེད་བློ་ཡང་མི་ཁེལ། དེ་ལས་ཏེ་ཨ་ཙི་ལེགས་ཤོམ་སྦེ་འགྱོ་འོང་ཟེར་མནོ་སྟེ་ཏེ་ཨ་ནི་སེམས་གནམ་མེད་ས་མེད་སེམས་ཧིང་གིས་དགའ་མས་ལགས། དེ་ལས་ཏེ་དིས་ཡར་འདི་ཏེ་ད་རུང་ར་ཨ་ལུ་འདི་ཚུ་མོ་བི་ལའིཛ་མོར་སྦེ་འབད་ནི་ཟེར་གསུངས་མས་ལགས། ངེའི་ཆ་རོགས་RSPN གི་པོ་རོ་གརམ་ཨོ་ཕི་སར་ཅིག་ལགས། ཨ་ནི་འདི་གིས་ལགས། དེ་ལས་ཏེ་ཕཱནཌ་འདི་ཚུ་འཚོལ་ནི་ཟེར་གསུངས་མས་ལགས་ཁོ་གིས། ན་ཧིང་འདི་ང་བཅས་བསྡོམས་ཏེ་ནཱ་ཁ་ཐུག་2500དེ་ཅིག་ཕར་ཁ་ཐུག་2500དེ་ཅིག་བཙུགས་ཅི་པ། ཨ་ནི་བསྡོམས་ཏེ་5000། དིས་ཡར་འདི་མེ་བི་ཨ་ནི་ཌ་བཱལ་སྦེ་བཙུགས་ནི་ཟེར་གསུངས་མས། གསུངས་ནི་ག་དེ་སྦེ་བཙུགས་ག་མ་ཤེས་ལགས། ཨ་ནི་རི་ཕྲེཤ་མེནཊ་དང་ལཱན་ཆི་ཨ་ནི་བོ་ལན་ཊི་ཡར་མངམ་སྦེ་འོང་པ་ཅིན་ནཱ་སར་གྱིས་ཨོར་ག་ནའིཛ་འབད་མི་ལགས། དེ་ལས་ང་བཅས་ནི་འོང་པ་ཅིན་རང་རང་སོ་པེཀ་ལཱན་ཆི་སར། ཆུ་རེ་འབག་འོང་། དེ་ལས་དེ་འབག་པ་སྐབས་ཇ་རེ་འབག་འོང་། དེ་ལས་པེཀ་ལཱན་ཆི་ཉི་མ་1:30དེ་ཅིག་བྲེཀ་འབད། དེ་ལས་དེ་འབག་པ་སྐབས་དེ་ཆུ་ཚོད་7ལས་ར་འོང་དོ་ལགས་ང་བཅས་ནི། དེ་ལས་དེ་བྲེཀ་འབད་ད་ལུ་5ལུ་བྲེཀ་འབད་མི། 7 to 5. འོང་ལགས། More than office hour ཨིན་མས། ཨ་ནི་འབད་དགོ་པས་ལགས། ད་ག་དེམ་ཅིག་ཟེར་ཏེ་ནཱ་སྤང་བཏབ་མི་ལགས། པུ་ར་གཡའ་རི་རི་དེ་ལས་དེ་ཤིང་ཅིག་པུ་ར་ཅར་ཀོལ་བཟུམ་སྦེ་ནཱ་བཏང་བཏང་སྦེ་ད་དེ་ལས་དེ་ཨ་ཙི་སེམས་སྐྱོ་མི་ལགས་ཨ་ནི་འདི། ཏེ་ང་བཅས་རྒྱལ་ཁབ་འདི་རང་བཞིན་གནས་སྟངས་ཀྱི་མིང་གཏམ་ཐོན་མི་ཨིན་མས་སྨོ་ཤིག། ཨ་ནི་བཟུམ་སྦེ་རོགས་ཕྱི་རྒྱལ་གྱི་མི་འདི་ཚུ་ལུ་ཨ་ནི་བཟུམ་སྟོན་བཞག་པ་ཅིན་ཨ་ཙི་བློ་བཙོང་ས་ཡི་གཞི་ཅིག་ཨིན་མས་ཟེར་མནོཝ་མས་ལགས། ཏེ་དུས་ཅི་ལོ་ནང་ལུ་ཨ་ནཱ་ལུ་ཤིང་མིན་འདུག། ད་ཤིང་བཙུགས་དགོ་པས་ཟེར། དེ་ལས་ང་བཅས་RSPNནང་ལས་བ་ཇེཊ་ཆམ་ཆིམ་ཅིག་འཚོལ་ཏེ་ཨ་ནི་འབདཝ་ད་ལུ་ད་ཨེ་ཀར་23མེད་པས་ལགས། ཏེ་ཨ་ནཱ་ལུ་ཤིང་15000དེ་ཅིག་བཙུགས་ནི་གི་འཆར་གཞི་ཡོད་ལགས། ཏེ་ད་ལྟོ་ཚུན་ཚོད་བར་ན་འདི་ང་བཅས་ཀྱི་2000ཟེར་རུང་ང་བཅས་འཐུས་མི་མེམ་བརསི་བོ་ལན་ཊི་ཡར་ཡོད་པ་ལགས། ཏེ་ཨ་ནི་ཚུ་དང་ག་ར་གཅིག་ཁར་འབད་འབད་9000ལྷགཔ་ཅིག་བཙུགས་ཏེ་ལགས་ད་ལྟོ་ཚུན་ལགས། ཏེ་ད་རུང་ལྷག་མཇུག་7000དེ་ཅིག་ཡོད་པས་ལགས། ཏེ་ཨ་ནི་འདི་ད་འགོ་བཙུགས་ནི་འབད་འབདཝ་ཨིན་ལགས། ཏེ་RSPNགི་ཁ་ཐུག་ལས་ཏེ་སོ་སོ་སྦེ་སྦེ་སྦེ་ཨ་རྟག་ལུ་མཱན་ཌེ་ཊ་རི་དང་འདི་ཚུ་ག་ནི་མེད་སྨོ། མེད་ལགས། ག་ཅི་ཨ་ནི་འདི་ཚུ་འདི་ཁོང་གི་ཨ་ནི་ཀོན་ཛར་ཝེ་ཤཱན་ཨོར་ག་ནའི་ཛེ་ཤཱན་སྦེ་ག་དེ་དྲག་དྲག་ཁོང་ལུ་ཨ་ནི་རྒྱབ་སྐྱོར་འབད་དེ་ལས་དེ་ད་ལགཔ་གཅིག་ཁར་འཐིབས་ཏེ་སྦེ་ལཱ་འབད་ནི་ཟེར་མནོ་སྟེ་སྦེ་ལགས་ད་འདི། མ་པ་ཨ་ནི་སྦེ་བལྟ་བ་ཅིན་ལཱ་འདི་འུ་སྡུག་སི་སི་ཉམས་ཚད་སི་སི་ཅིག་མེན་སྨོ། མ་པ་ཨ་ནི་འབད་དེ་ར་སྡོད་པ་ཅིན་འདི་གནམ་ས་འུ་མི་བཏུབ་པས་ལགས། གོ་ལེ་སྦེ་བཏང་དོ་བ་ལགས། རང་གི་ཨོན་སི་པེསི་སྦེ་ར། ངལ་འཚོ་སྦེ་ངལ་འཚོ་སྦེ་དེ་སྦེ་ར་ངེའི་ཆ་རོགས་འདི་ཁོ་གཞོནམ་སྦེ་ཨིན་པས། ལ་ག་ཏར་བཙུགས་ད་མས་ཁོ་གིས་འདི། ཁ་ཙ་འདི་ཡིབ་ཅིག་300དེ་ཅིག་བཙུགས་ད་ནི་ཁོ་ར་རྐྱངམ་ཅིག་སྦེ། ངེའི་འདི་100ལས་བཙུགས་མི་ཚུགས་པས་ལགས། ཨ་ཙི་ལོ་ན་ཡར་འགྱོ་ནི་འདི་ཨིན་པས་ལགས། ཌིཕ་རེནསི་ཨ་ནེམ་ཅིག་འདུག། མ་པ་ལིག་པུ་ཨ་ལི་རེ་ནེ་ཏེ་བུ་ཐུར་རྒྱལ་མེན་ལ་ལིག་པུ་རང་འོན་ཏོ་ཨ་ལི་རེ་ནེ་ཏེ་རོགས་ཏེ་ཕན་མ་ག་ཨ་ཐུར་ཆོ་ནེ་ཏ་ཏ་ཁོ་ན་ལ་མ་པ་ཤོ་ནང་ཕན་མ་ཅ་ལ། ས་ལེ་ལང་པ་ཏོ་ར་ཨང་ར་བྲ་ལང་ར་མ་ལ་ལ། ཁོ་འདི་ངེའི་བུ་ཨིན་ལགས། མིང་འདི་བསོད་ནམས་རྟ་མགྲིན་ཟེར་སླབ་ཨིན། དེ་ལས་འདི་ཕར་RTCནང་ན་ཧིང་བཟོ་ཅི་ལགས། དེ་ལས་འདི་ད་རེས་ནངས་པ་ཨིན་ཊར་བིའུ་ཚར་གཉིས་བཏང་ཡི་ལགས། དེ་འབདཝ་ད་ཨ་ནི་ཀོ་ལི་ཕའི་མ་འགྱོ་གཡོག་མ་ཐོབ། ད་ལྟོ་དེ་སྦེ་ར་སྡོད་སྡོདཔ་ཨིན་ལགས། ཁྱིམ་ནང་ར་ལགས། བི་ཀོམ་ལགས། ཀོ་མརསི། ཨ་ནི་བི་ཀོམ་ལྷབ་སྦེ་འབད་འབདཝ་ད་ལུ་ཨ་ནི་རའིཊ་སབ་ཇེཀཊ་འབག་ནུག་ཟེར་མནོཝ་མས་ལགས། མནོ་ནི་མནོཝ་མས་ལགས། སླབ་ད་ལཱ་འདི་ཐོབ་ནི་ལཱ་ཁག་འདུག་ལགས། ཏེ་ཨ་པ་གིས་ད་ག་ཅི་ར་སླབ་དོ་ཟེར་ལོ། ཏེ་ད་ཨ་ནི་བཟུམ་སྦེ་འབད་དེ་འབད་འབདཝ་ད། ཚ་ད་འདི་གཏམ་ལ་ལ་ཏེ་འདི་རུ་མ་པ་ལས་སླབ་མི་ཐོབ། ཏེ་ཨའི་གི་ཁ་ཐུག་ལས་ག་ཅི་སླབ་ནི་མས། སླབ་ནི་སླབ་འོང་ལགས། ཚ་ད་གཏམ་ལ་ཏེ་སླབ་མི་ཚུགས་ག་ཅི་འབད་ཟེར། ཀི་ལཱསི་10ལས་ཀོ་ལེཇ་མ་ཐོབ་པར་དེ་ལས་ཀལ་ཀི་ནང་ཚུད་ཡི། དེ་ལས་12ལས་མ་ཐོབ་པར་ཨར་ཊི་སི་ཚུད། དེ་ལས་སཔོརཊ་ད་ནི་དེ་ཨིན་ཟེར་མནོཝ་མས། ཇོབ་ར་ཇོབ་མར་ཀེཊ་ར་ཨ་ཙི་ཨ་ནི་སབ་ཇེཀཊ་དང་འཁྲིལ་ཏེ་གནམ་མེད་ས་མེད་ཀམ་པི་ཊི་ཤཱན་གནམ་མེད་ས་མེད་འདུག་པ་ལགས། ཁོང་གི་ཨ་ནི་བི་ཀོམ་ནང་འདི་དེ་ལས་ལཱ་ཐོབ་དགོ་པ་ཅིན་འདི་ཕྲང་ཕྲང་ར་ཊེཀ་ནི་ཀལ་གི་རེ་ཇུ་ཨེཊ་འབད་དགོ། ཨ་ནི་ཨིན་ཇི་ནི་ཡ་རིང་དང་དེ་ལས་འདི་མེ་ཌི་ཀལ་སའེནསི་ཕོ་རེསི་ཊི་རི་སའེནསི་ཨ་ནི་བཟུམ་བལྟ་དགོ་པས་ལགས། ཁོང་གི་འདི་ཚུ་འདི་སབ་ཇེཀཊ་ཨ་ནི་བལྟ་མི་མང་ཤོས་འབད་ནི་འདི་གིས་དེ་ལས་ཊོ་པར་རྐྱངམ་ཅིག་ཨ་ནི་ཐོབ་མས་ལགས། ང་ལ་ལ་འོན་པ་གི་ཡོད་ལ་མ་ཡོང་པའི་ལ་གོ་མེ་ལམ་ལ། ཨོ་ཕིས་ཁ་ད་བི་ཟི་ཅ་ས། ད་ཨོ་ཕིས་ཁ་ཕིན་ཐང་ནི་ཕའི་ག་སོ་སོ་ར། རོ་ཀ་ད་བི་ཟི་ཨ་ན་ཆོ་ན་རོ། ཤོ་པིང་ད་པུ་ར་ཅང་ཏི་ཕིན་ཅ་ས། གནམ་མེད་ས་མེད་ཤོ་པིང་ཨ་ནི་ཨང་ར་མ་ལ་མེ་ལ། སབ་ཇི་ཨུ་ནུ་བ་དང་ཨུ་ཐུར་ཤི་ལ། ར་ཧང་ར་མོ་ས། ཕའི་ག་ཨ་ནི་རོ་ཆོ་ལ་ད་དོ་ལོ་ར་ཕིན་ཅ་ཅི། བུ་རང་ནང་ཀ་དེ་ལ་ཀ་མི་ཤོ་རོ། རོ་ཐུར་ཏིན་གེ་ལ། པུ་ར་ཤིང་ཆེ་ལི་མ་ནེ་ད། སེ་ཊར་ཌེ་ཡ་པུ་ར་ཁ་མུ་རོ་ཀི་ཟིག་ཅ། དོབ་ཆ་བུ་ཅི་ཅ་ལ། ཝེ་ཨ་ཏོ། མ་ཆེ་བ་ལེ་ཤ་ཡ་སི་མེ། ལོང་ཊའིམ། ཏེ། ཀེམ་ཅིག་འོང་གོ། ཨ་ལུ་ཚ་ཅིག་ཆེ་འོང་མི་ལ་ག་དེ་སྦེ་ག་སི་མེ། ཨ་ཏ་གི་ཤིང་འདི་ཚུ་དེ་བ་ར་བཞག་མས། ག་ནི་པི་ལཱན་འབད་འོང་ཟེར་ལགས། ཨ་ཅི་འདི་ཆ་རོགས་ལེ་ཤ་འདི། ད་རིས་པི་ལཱན་འབད་ནི་ང་བཅས་some will plan today. དེ་ལས་ད་རིས་ནངས་པ་ཨ་ཞང་གི་ཨ་ནི་སི་ཊུ་ཌེནཊ་གི་ཀེམཔ་འདི་ཚུ་མཇུག་བསྡུ་དེས་པོ་ལགས། ང་བཅས་ད་ལྟོ་སམ་མར་ཀེམཔ་ཅིག་མཇུག་བསྡུ་ས་ཅིག་ཨིན་ལགས། ཨ་ལུ་ཨཱརཊ་ཀམ་པི་ཊི་ཤཱན་རྐྱབ་སྦེ། ཨོ་ལགས། ཨ་ནི་ཨཱརཊ་ཀམ་པི་ཊི་ཤཱན་ཅིག་རྐྱབ། དེ་ལས་ཝི་ནར་འདི་ཚུ་ག་ར་ནཱ་འབོ་སྦེ་ལགས། ཨོ་ལགས། དེ་ལས་ཝན་ཝིཀ་ང་བཅས་ཀྱི་བེ་སིཀ་བི་ཞུ་ཨལ་ཨཱརཊ་གི་ཀེམཔ་ཅིག་ཨིན། ནངས་པ་གནངས་ཚེ་ཁོང་གི་ཨེག་ཟི་བི་ཤཱན་འདི་ནོ་བེམ་བར་ནང་རྐྱབ་འོང་ལགས། ནོ་བེམ་བར་ནང་བོམ་བེ་རྐྱབ་འོང་། དོ་རུང་ཁོང་ཨིན་བའིཊ་འབད། ནོ་བེམ་བར་འདི་ཨ་ནི་པཱརཀ་ནང་ཡུཛ་འབད་ནི་ལགས། ཕེསི་ཊི་བཱལ་ཨཱརཊ་ཕེསི་ཊི་བཱལ་འབད་ནི། དེ་ལས་གཞན་ཨ་ནི་གར་བེཇ་དང་ཨ་ནི་འདི་ཚུ་ཁྱེད་མར་འཐུ་སྟེ་ར་བཞུགས་མི་མེན་ན་ག་དེ་སྦེ་ཨ་ནི་འདི་ཚུ། གར་བེཇ་འདི་ཚུ་འདི་ཨ་རྟག་བསོད་ནམས་བཟུམ་ཅིག་ང་བཅས་འབད་མི་ཚུགས་མས་ལགས། ཨ་རྟག་དང་ང་འདི་ཧེ་མ་ལས་ལགས། ད་ལོ་30་དེ་ཅིག་ཨ་ནི་ལགས། ང་བཅས་གཞོནམ་སྦེ་སྡོད་པའི་སྒང་ལས་ར་ཆ་རོགས་ཨིན་ལགས། ཅིག་ཅིག་ཁྱིམ་ནང་འགྱོ་ཅིག་འོ་ཟ། དེ་འབདཝ་ད་ད་རེས་ཨ་ལུ་འདི་ཚུ་དང་གཅིག་ཁར་ཡོན་ཏན་ཨ་ཙི་ཅིག་གར་བེཇ་གི་སྐོར་ལས་དེ་ལས་ཨིན་ཝའི་རོན་མེནཊ་སྐོར་ལས་འདི་ཨ་ཙི་ཅིག་ང་བཅས་ཀྱིས་སླབ་ཚུགས་མི་འདི་ཁོ་བཀའ་དྲིན་ལགས། ཁོ་གི་མོ་ཊི་བེ་ཤཱན་ནང་སྦེ་ང་བཅས་ལཱ་འབད་དོ་ལགས། ཛམ་བྷ་ལ་གིརིན་ཏཱ་ར་དྲེས་མ་ཀུ་ལི་ཀུ་ལི་ག་པུ་ར་ར་ནཱ་ཚང་ནང་ལས་ཕར་ཐེའུ་ནང་ལས་ཕར་བཀོ་བཞག་ནི། ནངས་པ་གནངས་ཚེ་ཨ་ནི་དུས་ཚོད་ཅིག་ཐོབ་ད་འདི་པི་ཙ་སྦེ་ར་ཨ་ནི་འདི་ཚུ་ས་གཙང་ས་ལུ་འབག་སྟེ་མེ་བཏང་ནི་ཟེར་མནོ་དེས་ལགས། ཨ་ནི་འདི་ཚུ་འདི་དེ་ལས་ཡ་ཡི་རླུང་དང་ད་ཨ་ནི་འདི་ཚུ་ལགས། ད་ཅིག་ཀམ་པི་ལེན་འབད་ཅིག་ཨ་ནི་བཟུམ་ཐོན་ཅིག་རླུང་དང་ཆ་མི་འདི་ཚུ་ང་བཅས་ཀྱིས་རང་དོན་གྱི་རྐྱངམ་ཅིག་མནོ་བསམ་བཏང་སྟེ་མེན་པར་དེ་འབདཝ་ད་ཨ་ནི་ས་གི་ཨ་ནི་འདི་ཚུ་འདི་ཨ་ཙི་མནོ་བསམ་མ་བཏང་བཟུམ་མཐོང་མས་ལགས། ག་ཅི་སྨོ་ཟེར་བ་ཅིན་རླུང་དང་ཆ་ད་བུ་ཨ་ཙི་ལེགས་ཤོམ་མེད་པར་ཡར་འགྱོ་ཨ་ནི་རླུང་དང་ཆ་སྟེ་དེ་ལས་ཏེ་ཨ་ནཱ་གདོང་ཁའི་མི་ཤིང་འདི་ཚུ་པུ་ར་བཏོག་བཏང་མས་པ། ཏེ་ང་བཅས་སྒྲུབ་འདི་ཚུ་དེ་ལས་ཏེ་ཡར་ཤར་ཞལ་ལག་འདི་ཚུ་པུ་ར་བཏོག་བཏང་། དེ་ལས་ཏེ་ལ་ལུ་འདི་མགུ་ཏོ་ར་བཏོག་སྟེ་འདུག་ལགས། ང་གིས་ཨ་ཡ་ཨ་ཡ་ཡོད་ལགས་ཨ་ནི་འདི་ཚུ་འདི། དེ་ལས་ཏེ་ཡར་ཨ་ནི་མགུ་ཏོ་བཏོག་ཞིནམ་ལས་འདི་བཟོ་མི་འདི་དེ་ལས་གོ་རོཐ་མིན་འདུག་ལགས། དེ་ལས་ལ་ལུ་འདི་ཤིང་འདི་ཚུ་ཨ་ནི་སྦེ་རླུང་དང་གི་ཆ་དང་ཤིང་ཨ་ནི་ཆུང་ཆུང་འདི་ཚུ་འདི་ཨེ་ཀོ་དང་མེན་སི་ཊིམ་འདི་དང་དེ་ལས་འདི་ཤི་འགྱོ་མས་ལགས། དེ་ལས་ང་བཅས་ལེ་ཤ་ཅིག་ར་བཅོ་ཁ་འབད་དེ་ལགས། ད་རུང་འོང་ལགས། ནངས་པ་གནངས་ཚེ་ཨ་ནི་ཨོལ་ཕི་ལེག་འདི་ཚུ་འདི་པུ་ར་འཐུ་ནི་སྦེ་ཨིན་ལགས། ད་ལྟོ་ཨ་ནཱ་མ་པ་འདི་ཆ་ནི་སྦེ་མེན་པར་རོ་ཁྱི་འདི་ཚུ་གིས་པུ་ར་མེདཔ་བཏང་ནུག། འདི་ད་ལྟོ་སློབ་དཔོན་འདི་ཚུ་གཟིགས་ས་ཨིན་པས། ད་ཨ་ནཱ་འདི་པུ་ར་རོ་ཁྱི་ལྔ་དྲུག་དེ་ཅིག་ཨ་རྟག་ར་སྡོད་དོ་ལགས་ཁོང་། ཨིན་མས་ལགས། ད་ དེ་ལས་འདི་ཁྲ་ས་འདི་ཡར་ཡར་འབག་འགྱོ་བ་ཅིན་ས་གཙང་དྲགས་ལེ་ཤ་འདུག་ཏེ་ལགས། ཆ་རུ་ར་ཨ་ནི་རླུང་རྟ་འདི་ཨ་ནི་ཐབ་འདི་ཚུ་ལེགས་ཤོམ་འདི་ཞལ་ལག་ལས་ཞལ་ལག་ལས་ཧེང་འབད་བ་ཅིན་འདྲ་བས་པ། མེན་སྟེམ་ལས་བསྡམས་བཞག་སྟེ་སྐྱེ་མི་བཏུབ་པས་ལགས། མི་ཤི་འགྱོ་མི་ལགས་ཤིང་འདི་ཚུ། ཨ་ཡ་ལས་ལེ་ཤ་ཡོད་ལགས་ང་། མ་པ་ཀོན་ཛར་ཝེ་ཤཱན་ཟེརཝ་ད་ཁོ་འདི་ཀོན་ཛར་ཝེ་ཤཱན་ངོ་མ་ར་ཨིན་ལགས། ག་ཅི་སྨོ་ཟེར་ན་ཁྲིག་ཁྲི་སྦེ་ར་ཕར་ཆ་ནི་རག་རོག་འདི་ཚུ་འཐུ་མི་ཡང་ཁོ་ཨིན་ལགས། ཏེ་ཁྲིག་ཁྲི་ཁྲིག་ཁྲི་སྦེ་ར་ཡར་རི་ཁ་ལས་ཕར་ད་ཨིན་ཝའི་རོན་མེནཊ་ཨེ་ཇུ་ཀེ་ཤཱན་པྲོ་གརམ་ད་ལས་འགོ་ད་ཁྲིད་མི་ཡང་ཁོ་ར་ར་ཨིན་ལགས། ཏེ་ཁྲིག་ཁྲི་འབདཝ་ད་མར་ག་རི་ལམ་སེལ་ས་ཡང་ཁོ་ར་ཐོན་ནུག་མེན། ཏེ་ག་ཏེ་སྨོ་ཁོ་ར་རྐྱངམ་ཅིག་ཕར་འགྱོ་ཚུགས། ཏེ་ཁྲིག་ཁྲི་སྦེ་ང་ཁོ་ལུ་གི་རུ་སྦེ་ཝའི་ད་ག་ར་འདི་ཁྱོད་འབད་མ་ད་རུང་ལ་ལུ་ཅིག་ལཱ་ཡང་མི་ཐོབ་པར་གནམ་མེད་ས་མེད་ལཱ་བཏངམ་མས་ཟེར་ང་ཁོ་ལུ་ཨ་ནི་སྦེ་སྤྲོ་དོ། ཁ་ཙ་ཁ་ཉིནམ་ང་བཅས་ཤིང་བཙུགས་ད་ཇུ་ལའི་ལུ་འདི་ཨ་ནི་འདི་ཚུ་ཡར་སི་ཊུ་ཌེནཊ་བོ་ལན་ཊི་ཡར་ཡར་མུ་ཏི་ཐང་ཧའི་སི་ཀུལ་གྱི་སི་ཊུ་ཌེནཊ་བོ་ལན་ཊི་ཡར་དེ་ལས་ཏེ་RSPN གི་མེམ་བར་འདི་ཚུ་གིས་སྦེ་པུ་ར་དྭངས་ཁྲིག་ཁྲི་ཐོན་ཡི་ལགས། ད་རུང་ར་ད་རེས་ད་ཟླཝ་གཉིས་གསུམ་ཅིག་བར་ན་ར་ཨ་ནི་བཟུམ་བཟོ་བཞག་ནི་ལགས་ད་རུང་ར། ཨ་ནཱ་ལས་ཏེ་ཨ་ཙི་མ་བཀུར་ཏེ་འབད་བ་ག་ཅི་སྨོ་ཟེར་བ་ཅིན་འདི་ང་བཅས་ཡར་བསྟན་པ་བཞེངས་ས་ལོརཌ་བུདྡྷ་གི་མེན་ཝེ་སྦེ་ད་མི་ཆེ་འབྲིང་ཆུང་གསུམ་ག་ར་ཨ་ནཱ་ལུ་མཇལ་མི་འབད་དེ་ལས་ཏེ་ང་བཅས་ག་ར་འབད་རུང་མནོ་བསམ་བཏང་དགོཔ་ཅིག་འདུག་ལགས། ཨ་ནི་བཟུམ་འདི་འདི་ལགས། ཨ་ཙི་སེམས་སྐྱོ་སི་སྦེ་མཐོངམ་ལགས། ཨ་ནི་བཟུམ་སྦེ་འབད་དོ་ལགས། ལ་ལུ་གིས་འདི་ཨ་ནི་ང་བཅས་ཕར་ད་ཚུར་ཨ་ཕ་ཨ་ཕ་ལས་ཕར་བཀོམ་འདི་ཚུ་ལ་ལུ་འདི་ག་རི་ནང་འབག་འོང་བཀོ་འདི་ཚུ་སླབ་མས་ལགས་ཕྱི་རུ་ཕྱི་རུ། ཨ་ལ་ལ། ཨིན་ལགས། ཨ་ནི་ཧེ་མ་རོགས་ཆུ་ཊེང་ཀི་མེད་པ་དེ་ལས་ཏེ་དེ་ནང་བ་འདི་ཆུ་འདི་མིན་འདུག་ཟེར། དེ་ལས་ཏེ་ང་གིས་ཨ་ནཱ་ཕར་ཚུར་ལམ་ཅིག་ཡར་སོང་། དེ་ལས་ཏེ་བཙོག་པ་ཨ་ཕ་ལས་ཕར་འཐུ། དེ་ལས་ཏེ་ཁ་ཙ་ལྟེམ་ལྟེམ་ཨིན་ལགས། ང་གིས་ཨ་ནཱ་འབད་བཞག་ཡི་ལགས། ཨ་ནཱ་ཚུན་ཚོད་ཨ་ནཱ་ཚུན་ཚོད་འབད་བཞག། ཨ་ནཱ་ལས་ཕར་འབད་ནི་ལགས། ཨ་ནཱ་ལས་ཕར་ད་ལྟེམ་ལྟེམ་ཨིན་ལགས། ཨ་ནཱ་ལས་ཕར་ཊའིམ་མ་ཁོམ་པར་འབད་མ་ཚུགས་ལགས། ཨོ་འབག་འབག་ག་སྦེ་རོགས་ག་རི་ནང་འབག་འོང་སྟེ་བཀོ་འདུག་ལགས། མཐོང་ནི་བ་ལགས། ཕྱི་རུ་ཕྱི་རུ་འབག་འོང་། དེ་ལས་ཏེ་ཚར་གཅིག་འདི་ང་གིས་ཨ་ནི་མི་འདི་ཚུ་ཁྱེར་ལགས། ཁུར་ཆ་འབག་སྟེ་ར་འོང་སྟེ་ལགས། ཨ་མ་བཀོ་བཞག་མས་ལགས། དེ་ལས་དེ་སྦེ་ཕྱི་ནང་ལོག་འབག་སོང་ཟེར་སླབ་ད་ཨ་ཙི་སེམས་མི་བཏུབ་པས་ལགས། དེ་ལས་ཏེ་ཨ་ནཱ་ར་བཀོ་བཞག། དེ་ལས་ང་ར་གིས་འཐུ་འབག་འོང་སྟེ་དེ་ལས་ནཱ་བཀོ་ཡི་ལགས། དེ་ལས་ཨ་ནི་འདི་ནངས་པ་གནངས་ཚེ་ད་རུང་ར་ཀོན་ཊི་ནིའུ་ཨེ་ཤཱན་འབད་ནི་ཨིན་ལགས། ད་ལྟོ་ཆར་འདི་ཚུ་ཨ་ཙི་མ་ཁོམ་པས། དེ་ལས་སི་ཊུ་ཌེནཊ་འདི་ཚུ་འགོ་བཙུགས་ནི་འདི་གིས་ཨ་ཙི་སེ་ཊལ་འབད་ཞིནམ་ལས་དེ་ལས་ཨ་ནི་བུ་ཕན་ཚུན་ནང་བཙུགས་ཞིནམ་ལས་ཡར་ལམ་ཁར་བཏོན། དེ་ལས་ཏེ་སི་ཊི་ལུ་ཌི་པོ་ཟིཊ་འབད་ནི་ལགས། འོང་ལགས། ཨ་ནི་ད་ལྟོ་ཊེམ་པོ་ར་རི་ཨིན་ལགས་ནཱ་འདི། ཨོ་ཐ་ག་ཟའོ་ད་ཉི་མ་ད་སི་ཆུ་ཏི་ཉོང་པ་ཉོང་པ་ག་ར་རོགས་ཀྱི་ཨོ་ཐ་ཤིང་འབག་ཆེ་ནི། ནི་ཐོ་ལ་ཟོར་ཐུང་ཀ་ག་ཏ་ར་ཆེན་ཅ་རོགས་ཀྱི་ད། ཨ་ལས་ཟོར་ཐུང་ཀ་ག་ཏ་བུ་ཆེན་ཅ་ལགས། ནི་ཨོ་ཐ་ས་ཀོ་སོ་ཀོ་དུས་ནི་ཨ་ཐ་ཧོང་ཀོང་ཏུ་ཅ་ཨོ་ནི་གོག་ཆོ་ཨོ་མ་ས་ཀོ་གོག་པ་ནི་ཁྱི་ནི་ཤོ་ཤ་ཐུར་གི་བན་ཕིན་དོ་ལ་ཙོག་ཐམས་ཅད་ཐ་གི་མ་མི་ལགས། འོ་ཡིན་གི་ལགས། ཨོ་ཉིང་དག་པ་ཐུར་དེ་ཨོ་ལ་ཨོ་ཐ་ཤིང་འབག་ཆེ་ནི་ལགས། རོགས་ཀྱི། ཨོ་ཧ་ན་ག་ས་ཀོ་སོ་ཀོ་པུ་ར་རོགས་ཀྱི་དུས་ས་ལགས། ས་གོ་ཧིང་ས་རི་ཨ་ནི་ག་ཏ་བུ་ད་པོན་ག་དེ་བ་ག་ཙོག་པ་པ་ཐམས་ཅད་དུ་བ་ན་ག་ཐུབ་ལ་ལ་རོགས་ཏེ། འོ་ཐམས་ཅད་རོགས་ཀྱི་དུ་མ་ལགས། འོ་ད་ལ་ཀ་ཨེ་ཡོ་ཐ་དང་མ་ཀ་ཙོག་པ་ཙོག་པ་གེ་མ་ཐོང་ལ་འོ་ནི་ལ་ནི་ཨེ་བུ་ཙོག་ཇོང་ལ་ཡོ་མི་ཧིང་སང་ཀེ་རི་ཐོང་ལ་ད་བ་ཙམ་ག་ཧིང་སང་ཀེ་རིན་ཆ་རི་ཅ་ལ་རོགས་ཀྱི་ད་ཟེ་ཡ་དེ་གེ་བ་ན་ག་ཨ་ཁྱིམ་སང་པ་ཀེ་བུ་ནི་ཧ་ནོང་སེ་པ་ཀེ་རོགས་ཀྱི་བ་ད་ཤིང་འབག་ཆེ་ན་ཨ་མི་ཧིང་སང་སང་ཅེ་ལ་ཨ་མི་ལེགས་པར་ལི་ལ་ཀོ་ཀ་ན་ར། ཨོ་མར་ཙོག་པ་པ་ད་རང་ས་ཕེ་གོར་ཀ་པུ་ར་དུང་ནི་ཌསཊ་བིན་ག་རི་ཧབ་ཏ་ཐུར་ག་ཛབ་ནི་ཚིང་སམ་ཤིག་ཅ་ལ་ད་པུ་ར་དོང་ཙུག་ཅ་ལ། ནི་ཨོ་ཧ་ནང་ཀ་བ་ར་ཏ་མ་ཤིག་པ་སོང་ལམ་དང་ཧམ་ད་ཀི་གེམ་ཅ་གེ་ལོ་ལ། ཨོ་ཧ་ནང་ཀ་ཤིག་པུ་ར། ནི་རུ་ཀ་ལ་རོགས་ཏེ་དོང་པུ་ར་གེ་མ་ལ་ཀ་ན་མེ་ཉ་ཉ་འོག་ཙ་ག་ཕི་ཕི་ཕི་ཝེསཊ་པར་མ་ཧང་ཆི་མོ་པུ་ར་ཨ་ནི་ཐུ་བ་ན་དུང་ཀ་རུ་ཀ་མ་ཟང་ནི་ཧིང་སང་སུ་རུ་ཅང་དུང་ཀ་གོད་པ་རང་མར་པ་རུ་ཅ་ལ་བ་མ། ད་ཨ་ཏོ་བསོད་ནམས་འདི་ད་ཤིང་ཏེ་ཁོ་བཟུམ་སྦེ་ར་བཙུགས། ང་བཅས་ག་ར་ཁོ་བཟུམ་སྦེ་བཙུགས་ད་པ་ཅིན་དེ་ལས་ཡུདཔ་ཅིག་ལས་བྷུ་ཊཱན་ལུ་ནགས་ཚལ་གྱི་མ་ཤོངམ་ཅིག་འགྱོ་འོང་ལགས། ག་ཅི་ཅིག་མི་ཕུད་རྡོག་གཅིག་གིས་ཤིང་20,000, over 20,000 བཙུགས། ང་བཅས་ཀྱི་ཧཱཕ་ལའིཕ་ཊའིམ་མས་ཏེ་སྨོ་ལགས། ཨ་ནི་ཅིག་མི་རེ་རེ་གིས་20,000རེ་བཙུགས་ད་པ་ཅིན་ཏེ་ང་བཅས་ཀྱི་ད་རུང་ང་བཅས་ར་གི་གོངམ་འདི་ཚུ་གི་ཌྲིམས་འདི་ཕུལ་ཕིལ། དེ་ལས་གོརོསི་ནེ་ཤ་ནཱལ་ཧེ་པི་ནེསི་འདི་ད་ང་བཅས་མི་རེ་རེ་གིས་ཨ་ནཱ་ཁོ་བཟུམ་སྦེ་འགན་ཁུར་ཨ་ནེམ་རེ་འབག་ག་བཅུག་པ་ཅིན་དེ་ལས་ཏེ་ང་བཅས་བྷུ་ཊཱན་འདི་སེམ་པཱལ་སྦེ་ད་ལྟོ་ཏེ་པེ་པར་གུ་ག་ར་གིས་ཏེ་གནམ་མེད་ས་མེད་ཆ་བཞག་སྨོ་ལགས། ད་ཨ་ནི་རིཡལ་སྦེ་ར་ཆ་བཞག་དགོ་པ་ཅིན་ཨ་ནི་ཁྱོད་བཟུམ་སྦེ་འོ་ཏེ། དེ་མ་ཏེ་ཁྱེད་ར་བུ་ཏེ་ཨ་ནི་སྦེ་མེན་ཏེ་ཁྱེད་ར་བུ་ནི་ཨ་ནི་སྦེ་ཟེར་ར་ཁྱེད་ར་ཁྱོད་ཀྱི་ཐམ་ཅིག་མེན་ཏེ་ང་བཅས། ད་ཁོ་གིས་ཐམ་ཅིག་འབད་དེ་ར་འབད་རུང་གནམ་མེད་ས་མེད་ཉན་རང་འདུག་ལགས། ང་བཅས་ཨ་ལུ་འདི་ཚུ་ག་ར་ཨིན་ཕུ་ལུ་ཨེནསི་འབད་ཁོང་གིས་ཨ་ཙི་ཙི་ག་དེ་སྦེ་ར་ཝེསཊ་མེ་ནེཇ་མེནཊ་གི་སྐོར་ལས་ཤེས། དེ་ལས་ཨིན་ཝའི་རོན་མེནཊ་གི་ཀོན་ཛར་ཝེ་ཤཱན་གི་སྐོར་ལས་ཨ་ཙི་ཤེས་འབད་མི་འདུག། ཏེ་ཁྱོད་བཀའ་དྲིན་ལེགས་པོ་ཨིན་ཏེ། ཁྱོད་ཀྱིས་ཨ་ནི་བཟུམ་དཔེ་བཟང་པོ་སྟོནམ་ད་ཏེ་ང་བཅས་ག་ར་ལུ་ཏེ་ཕན་ཐོགས། དེ་ནང་ལས་ ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་འདུག། ད་ངེའི་རེ་བ་ཅིག་འདི་ཁྱོད་ཨེབ་རི་ཡར་ཐོབ་དགོ་ཟེར་རེ་བ། ཨ་ནི་འདི་དྲག་པས་མེན་ན། ཨ་ནི་འདི་དྲག་པས་མེན་ན། ང་བཅས་ཀྱི་ལཱ་འབད་མི་འདི་ཏེ་ཨ་ནི་འདི་ཐིགས་པ་ཅིག་ཨིན་མི་འདི་ཨོ་ཤི་ཨན་ནང་འདི་དེ་རེ་འབད་རུང་ཏེ་ཝ། ཆུང་ཀུ་ཆུང་ཀུ་གནམ་མེད་ས་མེད་ཆུང་ཀུ་ཨིན་མི་དེ་རེ་འབད་ཨ་ནི་ཡོད་པ་དེ་རེ་ཀོ་ནེ་ཤཱན་འདི་ཨ་ནི་ཏི་རུ་གི་ཨེ་མའུནཊ་མེན་པ་ལགས། ཏི་རུ་500་600་ད་རུང་གོངམ་འདི་ཚུ་གིས་ཏེ་སྟོང་ཕྲག་སྦེ་གནང་འབདཝ་ད་ཨ་ནི་རེ་ཀོ་ནེ་ཤཱན་འདི་དང་པ་ཅིག་ཁྱོད་ར་གིས་ལེགས་ཤོམ་སྦེ་ད་ང་འབད་འབདཝ་ཨིན། ད་ཨ་ནི་འདི་རུང་ཨ་ནི་གནམ་མེད་ས་མེད་ཟེར་འབད་རུང་ཁྱོད་ར་ངལ་རངས་འདུག། གཉིས་པ་ཅིག་ང་བཅས་ཆ་ཁྱབ་ཀྱིས་ཁྱོད་ཨ་ནི་རེ་ཀོ་ནེ་ཤཱན་ཐོབ་ད་རུང་ཨ་རུང་ཨ་རྟག་གི་ཨ་ནི་སྦེ་འབད་དོ་ཟེར་གི་ཁྱོད་ཀྱིས་ཨ་ནི་གི་ཨིན་ཕུ་ལུ་ཨེནསི་འདི་འཛུལ་ཏེ་འོང་མས་ད་ག་ར་ལུ། ཏེ་ཨ་ནི་འདི་ད་ཨིན་ཕུ་ལུ་ཨེནསི་འདི་རའིཊ་སྦེ་འགྱོ་བཏུབ་རོང་སྦེ་འགྱོ་བཏུབ། ར་ལུ་ཨིན་ལོ་ད་འདི་ཨ་རྟག་ར་རེ་ཀོ་ནེ་ཤཱན་ད་ཨིན་ག་ཅི་ཨིན་ན་ཏེ་ཁོ་རྐྱངམ་ཅིག་གིས་བཟོ་འབད་ཟེར། རེ་ཀོ་ནེ་ཤཱན་ང་བཅས་ཐོབ་སྟེ་ག་ཅི་ཨིན་ན་ཏེ་ཁོ་རྐྱངམ་ཅིག་ཟེར་བ་ད། ཨ་ནི་འདི་ང་བཅས་ཀྱིས་ཨིན་ཕུ་ལུ་ཨེནསི་འབད་ཚུགས་པ་ལགས། ལ་ལུ་གིས་ཨ་ནི་ཨེ་ཊི་ཊིའུཌ་ལེ་ཤ་ཡོད། ད་རེས་ནངས་པ་རང་གིས་ག་ནི་མ་འབད་རོགས་འབདཝ་ད་ལུ་གནམ་མེད་ས་མེད་སླབ་མི་ལེ་ཤ་ཡོད་ལགས། རྒྱབ་ཁ་ལས་ཨ་ནི་སླབ་ནི་འདི་འཇམ་ར་འཇམ་ར་འབད་དེ་རང་ཐོན་གདོང་ཁར་ཐོན་སྦེ་ལཱ་འབདཝ་ད་ལུ་ཨ་ཙི་འབད་མི་འབད་བ། འབད་མ་ཚུགསཔ་འདི་མི་འབད་བ་ལགས། ཏེ་ད་རེ་ཀོ་ནེ་ཤཱན་འདི་ང་འབད་བ་ཅིན་འདི་ད་ན་བུ་ར་བྱིན་པ་ཅིན་ཨེབ་རི་ཨེ་ནུ་ཨལ་རེ་ཀོ་ནེ་ཤཱན། ག་ཅི་ཅིག་ཁྱོད་ཤིང་བཙུགས་ནི་འདི་ཚར་གཅིག་དོན་ལས་མི་བཞག་པ་ཏེ་ཁྱོད་ལུ་རེ་ཀོ་ནའིཛ་འབད་རུང་མ་འབད་རུང་ར་ཁྱོད་ཤིང་བཙུགས་ར་འདུག་སྨོ། ཁྱོད་ལུ་རེ་ཀོ་ནའིཛ་འབད་རུང་མ་འབད་རུང་ར་ཁྱོད་ཀྱིས་ཁྱོད་ཀྱི་འགན་ཁག་ཕོག་མི་འདི་སྒྲུབ་སྟེ་ར་འདུག། དེ་འབདཝ་ད་རེ་ཀོ་ནའིཛ་འདི་དོན་ཅིག་ར་ཕར་གཞན་མི་ལུ་ཨིན་ཕུ་ལུ་ཨེནསི་འབད་ནི་དོན་ལས། ང་གིས་ལཱ་ཁྱེར་དགོ་མི་ར་ཨ་ཞང་ཨིན་ལགས། པར་ཊི་མི་ར་ཨ་ནི་ཁོ་གིས་ཚུ་དེ་ནང་ནི་ལགས། The online application portal for programs at the College of Natural Resources, Jigme Namgyel Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 15th April and close on 5th May 2026. Class 12 completed students of the 2025 cohort, as well as past year students who have already submitted their documents to the Office of the Vice Chancellor, Royal University of Bhutan, RUB, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled studying in RUB colleges are not eligible to apply. The selection process will take place from 10th May to 19th May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02 33 64 54 during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD, Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. བཅོམ་ལྡན་འདས་གང་དག་ཆོས་ཀྱི་ཀུན་ཏུ་དཔའ་བ་མང་བ་སྡིག་པའི་ཕུང་པོ་ལས་ཀུན་ཏུ་དཔའ་བ་ཁ་རོག་ངལ། སྡིག་པའི་ལས་ཀྱི་ཕུང་པོ་ཀུན་གྱིས་མ་བྲིས་ཤིང་། ཀུན་ཏུ་དཔའ་བ་གང་དེ་ཞེས་པ་ག་ར་སངས་རྒྱས་གངྒཱའི་ཀླུང་12 བྱེ་མ་ལ་གནས་སེམས་བསྐྱེད་པ་བས་ནི་གང་གིས་གང་རུང་གི་མདོ་ལ་སྨྲས་པ་དེ་དེ་བས་མི་དགེ་བའི་ཕུང་པོ་ཆེས་མང་དུ་བསྐྱེད་དེ། ཀུན་ཏུ་དཔའ་བ་གང་དག་ཐེག་པ་ཆེན་པོ་ལ་གནས་པའི་སེམས་བསྐྱེད་པ་དེ་དག་ཀྱང་དེ་བས་མི་དགེ་བའི་ཕུང་པོ་ ཅིག་མང་དུ་བསྐྱེད་པར་འགྱུར་ཏེ། ཀུན་ཏུ་དཔའ་བ་སེམས་ཅན་དེ་དག་ནི་ཚིག་པ་སྟེ་ཚིག་པ་ཉིད་དུ་ཀུན་ཏུ་དཔའ་བས་ཟེར་བ་བཅོམ་ལྡན་འདས། སེམས་ཅན་དེ་དག་ནི་ཐར་པར་བགྱི་མི་ནུས། བཅོམ་ལྡན་འདས་བཀའ་སྩལ་པ། ཀུན་ཏུ་དཔའ་བ་སྟེ་དེ་བཞིན་དུ་རབ་འབྱམས་མི་ནི་ཀུན་ཏུ་དཔའ་བ་སྟེ་དེ་མི་ནི་མི་ལ་ལ་ཅིག་གོ་ཅེ་ལ་དེ། པཎ་གྲངས་ཚད་ཀ་རམ་བུ་རམ་པ་རམ་བུ་གྲོ་མར་ཀུ་བའི་སྨན་གང་ཡང་རུང་བ་ཞིག་གོ་ལ་ཀུན་ཏུ་དཔའ་བ་དེ་བཞིན་དུ་དེ་བཞིན་དུ་དེ་སླར་བདག་ནི་ཀུན་ཏུ་དཔའ་བ་ཟེར་བ་བཅོམ་ལྡན་འདས་སྔོ་མེད་དུ་བ་དེ་བྱུང་ནས་བཀའ་སྩལ་པ་དེ་ཀ་མ་ཅི་མི་ཤེས་ཀྱི། སེམས་ཅན་གཞན་ལ་ཆོས་ནི་མ་བཏང་ནས་མཚོན་ཐང་ཅིག་ལྟ་བུའི་སྲོག་ཆད་མ་ནི་ཀུན་ཏུ་དཔའ་བ་མ་བྱུང་བ་དེ་ཀ་འདི་མ་ཅི་མ་འཚོ་བར་གྱུར་ནམ་ཟེར་བ་བྱུང་བ་འདི་ལ་སྡུག་བསྔལ་དག་ནི་བདག་གིས་ཤེས། ལིང་ག་སྡིག་པ་མི་དགེ་བ་ལིང་ག་མ་ཏོག་ཅི་མི་བྱུང་བ་སེམས་དཔའ་དེ་ཀུན་ཏུ་དཔའ་བོ་མི་བདེ་ན་མ་སྡུག་བསྔལ་དྲན་པ་དང་སྡིག་པ་དང་བྱུང་བ། དེ་ཚེ་ཆོས་དང་ངན་སོང་སྦྱིན་པ་དང་བྱང་ཆུབ་ཀྱི་སེམས་ཀྱི་དགེ་བའི་ཆོས་ཅན་དུ་ཡོངས་སུ་བཟུང་བ་དེ་ནི་དེ་མ་ནི་མི་ཤེས་ཆོས་འཕགས་པ་མྱ་ངན་གྱི་མི་རིང་ང་དེ་བཞིན་དུ་སྐྱབས་བྱེད་མི་བདེ་བ་དེ་བཞིན་གཤེགས་ཀུན་ཏུ་དཔའ་བ་སོགས་ཀྱི་བ་དང་དྲན་པ་ཅན་དུ་འཕགས་པའི་རིན་ཐང་ཆེ་བ་དེ་བཞིན་དུ་ཆོས་ལ་སྦྱིན་པ་དེ་བ་དེ་མི་བདེ་བ་སྦྱིན་པ་དེ་རེ་ཐག་ཆོད་པ་དེ་དེ་ཀ་